པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་གཙོ་དོན་ཚུ་ཞུ་གེ། ཉིན་གྲངས་གསུམ་གྱི་རིང་ལུ་འགོ་འདྲེན་འཐབ་མི་འབྲུག་ཡུལ་རྩོམ་རིག་དང་སྒྱུ་རྩལ་དུས་སྟོན་འདི་ཁ་ཙ་མཇུག་བསྡུ་ཡོདཔ་ཨིན་མས། ཏེ་དུས་སྟོན་མཇུག་བསྡུའི་རྟེན་འབྲེལ་ནང་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཏེ་དུས་སྟོན་འདི་མཐར་འཁྱོལ་ཅན་སྦེ་འགོ་འདྲེན་འཐབ་ནི་ལུ་རྒྱབ་སྐྱོར་འབད་མི་ག་ར་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་ནུག། ད་རུང་ལས་རིམ་འདི་ནང་ལུ་ཏེ་བལ་པོ་གི་ཚོང་པ་ཅིག་གིས་བྲིས་མི་Made in Nepal ཟེར་མི་ཀི་དེབ་འདི་སྒོ་འབྱེད་མཛད་གནང་ནུག། ཏེ་དུས་ཅི་གི་དུས་སྟོན་ནང་ལུ་རྒྱལ་ཁབ་16གི་ནང་ལས་གསལ་བཤད་འབད་མི་81འཛོམས་ཡོདཔ་ད་ཁོང་ཆ་ཁྱབ་ཀྱིས་མི་ཟེར་མི་འདི་ག་ཅི་ཨིན་ན་གི་སྐོར་ལས་ལོ་རྒྱུས་ཚུ་བཤད་དེ་ཡོདཔ་ཨིན་མས། འབྲུག་ལུ་ཨ་ཇོ་གདོང་དཀར་གྱི་ཏེ་གྱང་ཁ་མཐོ་ཤོས་འདི་ར་ཧཱ་ཏེ་གོ་ལ་ལུ་ཡོདཔ་ལས་ཏེ་ས་གནས་འདི་ཉམས་སྲུང་འབད་དོ་ཡོད་པའི་གི་སྐྱེ་ལྡན་ལྟ་བཤལ་གྱི་ཏེ་དཔེ་སྟོན་གྱི་ས་གནས་ཅིག་སྦེ་འོང་ནི་ཨིན་མས། ལས་རིམ་འདི་ཡང་རྒྱལ་ཁབ་ནང་ལུ་ཁག་ཆེ་ཤོས་ཅིག་ཨིན་མི་ཨ་ཇོ་གདོང་དཀར་འཆམ་ས་གི་ས་གོ་ཉམས་སྲུང་འབད་ནི་དང་ཏེ་ས་གནས་ཀྱི་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལུ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལྟ་བཤལཔ་ཚུ་གི་དོན་ལུ་སེམས་བསྐྱེད་དེ་འཆམ་ས་གི་ས་གོ་ཉམས་སྲུང་འབད་ནི་ལུ་གཙོ་རིམ་བཟུང་འོང་ཟེར་བཤད་ཅི། ཀི་ལོ་མི་ཊར་4ལྷགཔ་ཅིག་ཡོད་མི་རང་བཞིན་གྱི་རྨི་ལམ་འདི་ཨ་ཇོ་གདོང་དཀར་འཆམ་སའི་ས་གོ་སྐོར་ར་རྐྱབ་སྟེ་ཡོདཔ་ཨིན་མས། རྨི་ལམ་འདི་ཡང་སང་ཕོད་སྤྱི་ཟླ་9པའི་ནང་རྒྱལ་སྤྱིའི་ཨ་ཇོ་གདོང་དཀར་གྱི་ཉིནམ་བརྩི་སྲུང་དང་འབྲེལ་སྒོ་འབྱེད་འབད་ནི་སྦེ་ཡོདཔ་ད་འདི་ཡང་ལྟ་བཤལཔ་ཚུ་གིས་ནགས་ཚལ་ནང་ལས་ཕར་རི་དྭགས་སེམས་ཅན་ཚུ་ལུ་གནོད་པ་མེད་པར་ལྟ་ཚུགས་པའི་ཐབས་ལམ་ཚུ་སྟོན་ཏེ་བཟོ་བཀོད་འབད་ཡོདཔ་ཨིན་མས། ཏེ་ཧཱ་ཏེར་གོ་ལ་ལུ་ཨ་ཇོ་གདོང་དཀར་སྐྱེ་ལྡན་ལྟ་བཤལ་ལས་རིམ་འདི་ཡང་རྒྱལ་སྤྱིའི་གནམ་གཤིས་ལས་འགུལ་གྱིས་རྒྱབ་སྐྱོར་འབད་དེ་འབྲུག་ལུ་ཡོད་པའི་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་དང་འཇིགས་མེད་གེ་སར་རང་བཞིན་སྲུང་སྐྱོབ་ས་ཁོངས་གཉིས་ཀྱིས་འགོ་བཙུགས་ནུག། རྒྱ་མཚོ་མཐའ་མ་ལས་མི་ཊར་3000ལྷགཔ་ཅིག་གི་ས་ཁར་ཏེར་གོ་ལའི་ནགས་ཚལ་ནང་ལས་ཕར་ཨ་ཇོ་གདོང་དཀར་ཚུ་འཆམ་སའི་ས་གནས་ཅིག་ཨིན་མས། ཏེ་ཞིབ་འཚོལ་ཚུ་གིས་རྒྱལ་ཁབ་ནང་འཁོད་ལུ་ཨ་ཇོ་གདོང་དཀར་གྱི་ཞིབ་འཇུག་འབད་བའི་སྐབས་ས་ཁོངས་འདི་ནང་ལུ་ཨ་ཇོ་གདོང་དཀར་42ཡོདཔ་སྦེ་ཐོ་བཀོད་འབད་མི་འདི་རྒྱལ་ཁབ་ཀྱི་གཞན་མི་ས་གནས་ཚུ་དང་ཕྱདཔ་ད་གྱངས་ཁ་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ད་རུང་ཞིབ་འཇུག་འདི་གིས་ས་གནས་འདི་ཉམས་སྲུང་འབད་དགོཔ་ཁག་ཆེཝ་སྦེ་ཡོདཔ་མ་ཚད་སྐྱེ་ལྡན་ལྟ་བཤལ་དང་མཐའ་འཁོར་ཤེས་ཡོན་དེ་ལས་ཞིབ་འཚོལ་གྱི་ས་གོ་ཅིག་སྦེ་གོང་འཕེལ་གཏང་དགོ་པའི་སྐོར་ལས་ཡང་ཚུད་དེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཏེར་གོ་ལ་འདི་ཧཱ་ཁྲོམ་དང་མཐའ་ཟུར་གྱི་རྒེད་འོག་དགའ་སྐྱིད་གླིང་དང་གསང་སྦས་རྒེད་འོག་ཚུ་མཐུད་སའི་ལམ་ཅིག་སྦེ་ཡོངས་གྲགས་ཐོན་ཡོདཔ་ཨིན། ཨིན་རུང་སྐྱེ་ལྡན་ལྟ་བཤལ་གྱི་ལས་རིམ་འདི་གིས་སྦེ་ད་ལས་ཕར་ས་གནས་འདི་ནང་ལུ་ལྟ་བཤལཔ་ཚུ་གིས་རྒྱལ་ཁབ་ནང་གི་མཐའ་འཁོར་གནས་སྟངས་དང་ཤིང་དང་སྲོག་ཆགས་རིགས་ཚུ་གི་སྐོར་ལས་ཧ་གོ་ཚུགས་པའི་ས་གོ་ཅིག་ལུ་འགྱུར་ཚུགས་པའི་རེ་བ་ཡོདཔ་ཨིན་མས། ད་རུང་ལས་རིམ་འདི་ནང་ལུ་རང་བཞིན་དང་མཐའ་འཁོར་གནས་སྟངས་ལུ་གནོད་པ་མེདཔ་སྦེ་གཞི་རྟེན་མཐུན་རྐྱེན་ཚུ་སྦོམ་མེདཔ་སྦེ་བཞག་ནི་ཨིནམ་མ་ཚད་ཕྱགས་སྙིགས་འཛིན་སྐྱོང་དང་ ལྟ་བཤལཔ་ཚུ་ལམ་སྟོན་དང་འཁྲིལ་ཏེ་གནས་དགོཔ་སྦེ་བཟོ་ནི་ལུ་གཙོ་བོ་བཏོནམ་ཨིན་མས། ཏེ་ལས་རིམ་འདི་གིས་མཐའ་འཁོར་ཉམས་སྲུང་ལས་ལྷག་སྟེ་ས་གནས་ཀྱི་མི་སེར་ཚུ་ལུ་མགྱོན་ཁྱིམ་དང་ལམ་སྟོན་པའི་ཞབས་ཏོག་དེ་ལས་ས་གནས་ཀྱི་ཐོན་སྐྱེད་དང་མཐའ་འཁོར་ལུ་བརྟེན་པའི་ཚོང་ལཱ་འབད་མི་ཚུ་ལུ་གོ་སྐབས་བཟོ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། སྤྱི་ལོ་2021ལུ་ཨ་ལུ་གཅེས་སྐྱོང་འཐབ་མི་ཚུ་ལུ་ཏེ་སེམས་ཁམས་དང་འབྲེལ་བའི་གི་གཅེས་སྐྱོང་འཐབ་ཐངས་དང་སེམས་ཤུགས་བསྐྱེད་བཅུག་ནི་ཏེ་དེ་ལས་ཨ་ལུ་ཚུ་དང་གཅིག་ཁར་ལུ་མཐུན་ལམ་སྒྲིང་སྒྲིང་བཟོ་ནི་གི་དོན་ལས་རྫོང་ཁག་གསུམ་ནང་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ཁོང་གཅེས་སྐྱོང་འཐབ་མི་ཚུ་གིས་སྦྱོང་བརྡར་ལས་རིམ་འདི་གིས་ཕན་སྦོམ་སྦེ་ར་ཐོགས་པས་ཟེར་མས། ད་ལྟོ་འབད་བ་ཅིན་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཅིག་རྩི་རང་རྫོང་ཁག་གི་རང་ཐང་གླིང་རྒེད་འོག་ནང་ཡོད་པའི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་ནང་ཨ་ལུ་ཚུ་ཕྱད་པར་འགྱོ་བའི་བསྒང་ར་ཨིན་མས། ཏེ་ལྟེ་བ་འདི་ནང་གི་ཨ་ལུ་ཚུ་རྐྱངམ་ཅིག་མེན་པར་ཨ་ལུའི་ཕམ་དང་ཡང་ཕྱད་དེ་བསླབ་བྱ་ལམ་སྟོན་ཚུ་ཡང་བྱིན་དོ་ཡོདཔ་ཨིན་མས། ཁོང་ར་གི་སེམས་ཁམས་ཀྱི་གནས་སྟངས་ལུ་ཨ་ནི་ཚུ་འདི་ག་བཟུམ་ཅིག་ཨིན་ན་ཁོང་ཧ་མ་གོ་ཡི་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ལས་རིམ་འདི་ཚར་གཅིག་ནང་ལུ་མཇུག་བསྡུ་སྦེ་མེན་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ཧེ་མ་དང་ཕྱདཔ་ད་ལུ་འདི་ད་ཁོང་ར་གི་སེམས་ཁམས་ཀྱི་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ཀྱིས་ཨ་ནི་ལས་རིམ་གྱི་ནང་ལས་སྦེ་ཁོང་ལུ་ཨ་ནི་སླབ་ཚུགསཔ་ཅིག་ཟེར་ཞུ་ནི། འགོ་བཙུགས་ཞིནམ་ལས་དེ་ལས་འདི་ད་ཁོང་ར་གི་ཆ་རོགས་འདི་ཚུ་གཅིག་ཁར་འབྲེལ་བ་འཐབ། དེ་ལས་འདི་ཕམ་འདི་ཚུ་གཅིག་ཁར་ཏེ་འབྲེལ་བ་འཐབ་ཞིནམ་ལས་ཏེ་བློ་སླབ་ནི་གི་ཐད་ཁ་ལས་འབད་དེ་འབད་རུང་རྩེདམོ་རྩེ་ནི་གི་ཐད་ཁ་ལས་འབད་དེ་འབད་རུང་ཏེ་ད་བཞེས་སྒོ་ཟ་ཐངས་ཅིག་མེན་མོ་ལགས། ཨ་ནི་ལས་ར་འགོ་བཙུགས་ཏེ་ཏེ་གནམ་མེད་ས་མེད་ཀྱི་ཡར་རྒྱས་འགྱོ་ཡི་ཟེར་ཞུ་ནི་ལགས། ཏེ་མོ་བཏབ་ལས་རིམ་འདི་གི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་སློབ་སྟོན་པ་འདི་ཚུ་གིས་སེམས་ཁམས་དང་འབྲེལ་བའི་གདོང་ལེན་དང་བྱ་སྟབས་མ་བདེཝ་ཚུ་དེ་ཅིག་ར་མ་ཐོན་པའི་ཤེས་ཅི། ཁོང་གིས་ངེ་གི་སྟབས་མ་བདེཝ་ཚུ་གི་སྐོར་ལས་དྲི་བའི་སྐབས་ང་ར་གིས་འབད་རུང་ཧིང་སངས་ས་སྦེ་སླབ་ཚུགས་པས། དེ་མ་ཚད་འབྲེལ་བ་འཐབ་ཅི་འཐབ་ཅི་འབདཝ་ད་ཁོང་གིས་སླབ་མི་ཚུ་ང་གིས་ཡང་ལེགས་ཤོམ་སྦེ་ཧ་གོ་ཚུགསཔ་གིས་མ་ཚད་སེམས་ཡང་ཧིང་སངས་ས་སྦེ་ཚོརཝ་མས། म्याडम आएर म्याडमकोबाट मात्रै सिक्ने होइन, किनभने हामी घरमा गएर སློབ་སྟོན་པ་འདི་གིས་གནང་མི་ལམ་སྟོན་འདི་ཚུ་ང་བཅས་ག་ཏེ་ར་སྡོད་དེ་འབད་རུང་གཡོག་བཀོལ་དོ། དེ་མ་ཚད་ལཱ་ག་ཅི་ར་འབད་རུང་ང་བཅས་རའི་ཨ་ལུ་ཚུ་གཅེས་སྐྱོང་དང་འབྲེལ་ཏོག་འབད་ཚུགས་པས། सब्जी काट्दैछ भने पनि नानी यो यस्तो हो, यो यस्तो हो भनेर। गाडी छैन आफ्नो हो। ང་ལུ་སྣུམ་འཁོར་ཡང་མེདཔ་ལས་ཨ་ལུ་འདི་གཅེས་སྐྱོང་ལྟེ་བའི་ནང་སྐྱེལ་བའི་སྐབས་དུས་ཡུན་ལེ་ཤ་སྦེ་འགོརཝ་མས། དེ་མ་ཚད་ང་ར་ཁྱིམ་ནང་ལཱ་ལེ་ཤ་ཡོདཔ་ལས་སྟབས་ར་མི་བདེ་བས། དེ་འབད་ནི་འདི་གིས་སློབ་སྟོན་པ་ཚུ་ང་བཅས་རའི་ཁྱིམ་ནང་ལས་ཕར་འོང་སྟེ་སློབ་སྟོན་འབད་མི་འདི་གིས་ཁེ་ཕན་སྦོམ་སྦེ་ར་འདུག། महिनामा एकखेप आएको यही नै फाइदा छ हामीलाई। ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་ཅིག་གིས་སླབ་མི་ནང་དམིགས་བསལ་གྱིས་ར་ལོ་2འོག་འཇུག་འབད་མི་ཨ་ལུ་ཚུ་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་འབྲེལ་བ་ཚུ་འབྱུང་དོ་ཡོདཔ་ལས་གཅེས་སྐྱོང་འཐབ་མི་ཚུ་གིས་སེམས་ཁམས་འཕྲོད་བསྟེན་འདི་ཡང་སྒྲིང་སྒྲིང་དགོཔ་འདི་གལ་ཆེ་ཟེར་བཤད་ཅི། ཏེ་ཁོང་ར་ཁོང་ར་བདག་འཛིན་འཐབ་མ་ཚུགས་པར་བརྟེན་ང་བཅས་ཕམ་གྱིས་བདག་འཛིན་འཐབ་དགོཔ་འདི་ད་ཁྲིམས་ནང་ར་ཡོད་པས་ལགས། གཅིག་འདི་ཨ་ནི་གིས་ར་ཁག་ཆེ། གཉིས་པ་འདི་རང་གི་སྨོ་ལགས་ཟླཝ་དགུ་ཕོག་ནང་འབད་སྦེ་ཐོན་ཐོན་གྱི་ཨ་ལུ་མས། མ་པ་ལས་ར་ང་བཅས་ཀྱི་ཀླདཔ་ནང་ར་ཕམ་འདི་གིས་ཨ་ལུ་ལུ་དགའ་ནི་དང་བརྩེ་བ་འདི་མ་པ་ལས་འདི་འོང་ལགས། དེ་འབདཝ་ད་ལུ་ཨ་ནི་འདི་སེམས་ཁམས་ནད་གཞི་ཅིག་ཡོད་པ་ཅིན་ཨ་ནི་ལུ་ཐོ་ཕོག་ནི་འདི་གིས་ཨ་ལུ་ལེགས་ཤོམ་སྦེ་བདག་འཛིན་འཐབ་མི་ཚུགས། ཏེ་རྒྱབ་སྐྱོར་ཚུ་འབད་ནི་གི་དོན་ལུ་རྩི་རང་དང་བཀྲ་ཤིས་སྒང་དེ་ལས་སྤུ་ན་ཁ་ལུ་ཡོད་པའི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་དང་རྫོང་ཁག་ཤེས་རིག་འགོ་དཔོན་75ལུ་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ལས་རིམ་འདི་ཡང་འཛམ་གླིང་སྤྱི་ཚོགས་རྒྱལ་སྤྱིའི་ཨ་ལུའི་མ་དངུལ་དང་ཤེས་རིག་ལྷན་ཁག་གིས་རྫོང་ཁག་གསུམ་གྱི་ཨ་ལུ་དང་ཨ་ལུ་བདག་འཛིན་འཐབ་མི་500ལྷགཔ་ཅིག་ལུ་སྦྱོང་བརྡར་ཚུ་བྱིན་ནུག། དེ་ལས་བརྟེན་འབྲུག་གི་རྒྱལ་ཡོངས་ཕ་མའི་ཤེས་ཡོན་ལས་རིམ་འདི་ལུ་ཡང་ལྷན་ཐབས་འབད་འོང་ཟེར་ཨིན་མས། ཏེ་ཨ་ལུ་གཅེས་སྐྱོང་འཐབ་མི་ཚུ་གིས་ཨ་ལུ་དང་ཕམ་ཚུ་ལུ་སེམས་ཁམས་རྒྱབ་སྐྱོར་དང་གཞན་མི་བསླབ་བྱ་ལམ་སྟོན་བྱིན་ནི་དེ་གིས་སློབ་སྟོན་པ་ཁོང་ར་གིས་མ་དོ་བར་ཨ་ལུ་དང་ཕམ་ཚུ་གི་སེམས་ཁམས་སྒྲིང་སྒྲིང་བཞག་ཚུགས་པའི་ཁེ་ཕན་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་དང་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཁ་ཐུག་ལུ་ཨིན་པ་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ཏེ་ས་གནས་ཁག་ཚུ་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་6པའི་22གཟའ་ཕུརཔ་ལུ་དྲོ་པ་ཆུ་ཚོད་7དང་སྐར་མ་13ལས་ཏེ་གཟའ་སྐར་བཟངམ་ལས་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ས་ཐག་རིང་ས་ལམ་འགྲུལ་འབད་ནི་དང་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དྲག་པོའི་གི་ལཱ་གི་རིགས་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་ལེགས་ཤོམ་ཡོད་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་6པའི་23གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་དེ་ལས་ཨ་ལུ་གསར་སྐྱེསཔ་གཞིས་ཁར་བཏོན་ནི་དང་རྩོད་དོན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉིན་མ་ཆུ་ཚོད་1་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15་ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17769254་དང་77765208་དེ་ལས་17961144་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་གལ་སྲིད་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་འབྱུང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5་དྲོ་པ་ཆུ་ཚོད་10་ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་བཙོང་སྤྲོད་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་འཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་8པའི་སྤྱི་ཚེས་7་ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37་བཙུགས་ཏེ་དུས་ཡུན་ཆུ་ཚོད་1་གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་7700་ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700་དང་https://www.tashicell.com/super-r་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1་ལས་31་ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ ཀཱཐ་མན་ཌུ། ཀོལ་ཀ་ཏ། ལྡི་ལི། ཌཱ་ཀ། གོ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30་མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026་དང་2027་ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་18་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000་དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1་གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000་ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700་དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8་པའི་གི་སྤྱི་ཚེས་1་ལས་31་ཚུན་རྒྱལ་སྤྱིའི་འགྲུལ་སྐྱོད་བེང་ཀོག་དང་སིང་ག་པོར། ཀཱཐ་མན་ཌུ། ཀོལ་ཀ་ཏ། ལྡི་ལི། ཌཱ་ཀ། གོ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30་མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9་པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་ཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་8་པའི་སྤྱི་ཚེས་7་ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝཱལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་7780522་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026་དང་2027་ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་18་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000་དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8་པའི་སྤྱི་ཚེས་15་ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254་དང་77765208་དེ་ལས་17961144་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་གལ་སྲིད་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱིན་འོང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱེད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་5་དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་བཙོང་སྤྲོད་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཆུ་ཁ་རྫོང་ཁག་འོག་ལུ་རྒེད་འོག་11དང་དེ་ནང་ལུ་སྤྱི་འོག་11ཡོད་པའི་ནང་ལས་གཅིག་སྤ་ག་དགོན་པའི་སྤྱི་འོག་དེ་ཨིན་མས། ཏེ་དེ་ནང་གི་གཡུས་ཚན་འདི་སྐྱིད་ཉམས་ལྡན་པའི་ས་གནས་ཅིག་ནང་ཨིནམ་ལས་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཡང་ཨ་ནི་གཡུས་ཀྱི་ལྟག་ལུ་གདན་ས་བཏབ་གནང་སྟེ་ཡོདཔ་ཨིན་མས། ཏེ་དགོན་པ་འདི་སྣུམ་འཁོར་གྱི་གཞུང་ལམ་ཁ་ལས་ཁ་ཡར་བལྟ་སྟེ་སོ་ནམ་ཞིང་ལམ་བདའ་སྟེ་ཀི་ལོ་མི་ཊར་9ལྷགཔ་ཅིག་འགྱོཝ་ད་ལྷོད་ཚུགས་པས། ཏེ་ཆུ་ཁ་རྫོང་ཁག་འོག་ལུ་གནས་དང་དགོནམ་ལེ་ཤ་ཅིག་ར་ཡོད་པའི་གྲས་ལས་ཨ་ནི་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཧེ་མ་སྤྱི་ལོ་1726ལུ་སྤ་ག་གཡུས་ཁ་ལུང་རིགས་དགོན་པ་ལུ་སྐུ་འཁྲུངས་མི་སྤ་ག་དགེ་བཤེས་ཀུན་དགའ་རྒྱ་མཚོ་མཆོག་གིས་བཞེངས་གནང་ནུག། དེ་སྦེ་བཞེངས་དགོ་མི་དེ་ཡང་རྗེ་ཀུན་དགའ་རྒྱ་མཚོ་མཆོག་སྤ་ག་དགོན་པའི་གཡུས་ཀྱི་ལྟག་ལུ་དགོནམ་རྙིངམ་མཚོ་སྒོ་སྡིངས་ཟེར་མི་དེ་ནང་ལུ་གདན་ས་བཏབ་གནང་སྟེ་བཞུགས་པའི་སྐབས་ལུ་མཆོད་པའི་ཏིང་རེ་རེ་སྦེ་བྱ་ཨོ་ལ་གིས་འབག་སྟེ་དགོནམ་འོག་མ་ད་རེས་ལྷ་ཁང་ཡོད་ས་ལུ་བསྐྱལཝ་ལས་ལུང་བསྟན་དེ་ནང་ལུ་ཨིན་པས་ཟེར་གདན་ས་གཙུག་ལག་ཁང་གསརཔ་བཞེངས་གནང་གནངམ་ཨིན་མས། ད་དེ་ཁོ་ར་གི་རིགས་རྒྱུད་འདི་སླབ་འགྱོ་ཅི་པ་ཅིན་ཏེ་མར་ས་སྐྱ་གི་རིགས་རྒྱུད་ཅིག་མས། ཡར་ལས་མར་གྱི་ཏེ་དེ་སྦེ་ཏེ་འཁྲུངས་ས་འདི་མར་ཨ་མ་གི་ལྷ་ཁང་ཅིག་ཡོད། ཨ་ནཱ་ལུ་ཨིན་ཟེར་ཞུ་ནི། ད་ཨ་ནཱ་ལུ་ཡབ་བསོད་ནམས་དོན་གྲུབ་ཟེར་མི་དང་ཡུམ་བུ་ཁྲིད་མགོ་ལེགས་ཟེར་མི་གཉིས་ཀྱི་སྲས་སུ་ལུ་ཏེ་སྤྱི་ལོ་1702ལུ་སྐུ་འཁྲུངས་ནུག་ཟེར་ཞུ་ནི། ཁོ་སྐུ་འཁྲུངས་ཏེ་གི་སྦེ་དེ་ལས་ཁོ་ར་གིས་ཡང་ག་ཅི་ལོ་ཡང་མཐའ་དག་གསང་སྔགས་རྒྱ་མཚོ་གི་ཀློང་སྦེ་ཏེ་ཕྱག་དཔེ་ག་ར་ཡང་གཟིགས། ཏེ་ལས་ཕུརཔ་མཐའ་དག་གི་ཕུརཔ་མཐའ་དག་འདི་ཏེ་དེ་ལས་ནཱ་ལུ་བཙུགས། ཏེ་ཁོ་ར་ཆོས་བརྒྱུད་འདི་རིས་མེད་སྦེ་ཡར་སོ་ནུག་པ་ཟེར་ཞུ་ནི། ཡུདཔ་ཅིག་དགུང་ལོ་25དེ་ཅིག་སྐབས་སུ་ལུ་ཏེ་ནཱ་གི་འདི་ལྷ་ཁང་འདི་བཞེངས་བཞེངསཔ་བཟུམ་ཅིག་ཨིན་མས་ཟེར་ཞུ་ནི། ཏེ་དེའི་སྔོན་མ་ལུ་མ་འོངས་པའི་གི་ལུང་བསྟན་བཟུམ་ཅིག་ད་དཔོན་སློབ་གྲགས་པ་རྒྱ་མཚོ་ཟེར་མི་འདི་གིས་ཕར་གྱི་རི་ལས་གཟིགསཔ་ད་ལུ་ནཱ་གི་འདི་དུང་དཀར་གཡས་འཁྱིལ་གྱི་གུ་ལུ་ཏེ་དེ་ལས་སེར་ཤུལ་གྱི་མེ་ཏོག་གིས་གང་སྟེ་གི་སྦེ་གཟིགས། ཏེ་མ་འོངས་པ་ནང་ལུ་ཏེ་དགེ་སློང་གི་སྡེ་སྦོམ་སྦེ་ཆགས་འོང་ཟེར་གྱི་ལུང་བསྟན་ཅིག་གནང་སྦེ་ཞིནམ་ལས་ཁོ་ལྷོད་ཞིནམ་ལས་འགོ་བཟུང་སྟེ་ཁོ་གི་ནང་ན་དགེ་སློང་གི་སྡེ་གནམ་མེད་ས་མེད་དར་ཁྱབ་འགྱོ། ཏེ་སངས་རྒྱས་བསྟན་པ་གནམ་མེད་ས་མེད་སྤེལ་ནུག་ཟེར་ཞུ་ནི། ཏེ་ཁོ་ར་གི་སྐུ་སྐྱེ་ཡང་སྲིད་འདི་བཟུམ་ཅིག་འབད་སོང་ཅི་རུང་ཏེ་དང་པ་ག་ཅི་སྨོ་ཟེར་བ་ཅིན་ཀ་བ་དཔལ་བརྩེགས་ཀྱི་ཡང་སྲིད་མས། ཤུལ་མ་ལུ་འགྲོ་མགོན་ཆོས་རྒྱལ་འཕགས་པའི་སྐྱེ་བ་བཞེས་ནུག། ཤུལ་མ་དེ་ལས་ཤུལ་མ་རྗེ་རྒྱལ་མཚན་པའི་སྐྱེ་བ་བཞེས་ནུག། མཐའ་མཇུག་ཀུན་མཁྱེན་གོ་བོ་རབ་འབྱམས་པའི་སྐྱེ་བ་བཞེས་ནུག། དེ་ལས་དེ་སྦེ་ཀུན་དགའ་རྒྱ་མཚོ་ཟེར་ཏེ་ཨ་ནི་བྱོན་ནུག་ཟེར་ཞུ་ནི། གདན་ས་དང་པ་ར་ཨ་ནི་ཨ་ཕི་ཨིན་ལགས། དེ་སྒང་འབདན་ང་བཅས་ལྷ་ཁང་རྙིངམ་ཟེར་ཞུ་ཡི། སྐབས་ཅིག་ལས་གཉིས་དོན་གསུམ་ཟེར། དགའ་བའི་དོན་སྐྱིད་པའི་དོན་བསམ་པའི་གི་དོན་དོན་གསུམ་འབྲུ་གསུམ་འདི་གིས་སྨོན་ལམ་ག་བཏབ་ཐོན་འདི་གིས་གཉིས་དོན་གསུམ་ཟེར་ད་ཨ་ཕི་ནང་ནི་སྦེ་ཞུ་ཡི། ད་ཨ་ནི་གདན་ས་འདི་ཟླཝ་གཅིག་པའི་སྐུ་ཆས་གང་བླམ་ཆོསཔ་བཏང་འོང་འདི་རྗེ་ཀུན་དགའ་རྒྱ་མཚོ་གི་སྐུ་ཆས་ཨིན་ལགས་ནི། ཨ་ནི་རྗེ་ཀུན་དགའ་རྒྱ་མཚོ་གིས་གདན་ས་འདི་དེ་སྦེ་མི་བཏུབ་པས། ད་ང་བཅས་ནཱ་ལྷ་ཁང་འདི་སྦོམ་བཅའ་དགོ་པས་ཟེར་ཏེ་ཐུགས་སྨོན་གནང་། ཏེ་ད་ལས་རྗེ་ཀུན་དགའ་རྒྱ་མཚོ་གིས་གདན་ས་བཅའ། ཏེ་ལོག་བཅའ་མི་འདི་བཞེངས་ནི་འདི་རྗེ་བཙུན་དམ་ཆོས་རྒྱལ་མཚན་གྱིས་བཞེངས་བཞེངསམ་མས་ལགས། ཏེ་དེ་ལས་དེའི་ཤུལ་མ་ལུ་དེ་ལས་ཞབས་དྲུང་འཇིགས་མེད་ནོར་བུ་བྱོན་ཏེ་གི་སྦེ་ཏེ་དེ་ལས་ནཱ་གི་རྒྱ་སྐྱེད་གནང་མི་ལོ་རྒྱུས་འདུག། ད་དེའི་སྐབས་ལུ་ཏེ་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་ཏེ་རྗེ་ནཱ་གི་བླམ་བྱང་ཆུབ་རྒྱལ་མཚན་ཟེར་མི་འདི་ཏེ་བྱང་ཆུབ་རྒྱལ་མཚན་ཟེར་མི་འདི་ནཱ་བཞུགས་སྡོདཔ་ད་ལུ་ཏེ་ཁོ་གིས་ཞབས་དྲུང་འཇིགས་མེད་ནོར་བུ་འདི་ཏེ་ཁོ་རའི་གི་སློབ་ཕྲུག་བཟུམ་ཅིག་ཨིན་དོ་མས། ད་ཞབས་དྲུང་འཇིགས་མེད་ནོར་བུའི་སློབ་དཔོན་བཟུམ་ཅིག་ཨིན་དོ་མས་བྱང་ཆུབ་རྒྱལ་མཚན་འདི། ཏེ་ཞབས་དྲུང་འཇིགས་མེད་ནོར་བུ་ནཱ་ཏེ་ས་ལམ་གྱི་རྟེན་འབྲེལ་སྦེ་ཏེ་ནཱ་བཞུགས། ཏེ་རྒྱ་སྐྱེད་ཅིག་གནང་དགོ་པས་ཟེར། ཏེ་ནཱ་བྱོན་འབདཝ་ད་ཏེ་དེ་ལས་ཞབས་དྲུང་འཇིགས་མེད་ནོར་བུ་གསུངས་གསུངསམ་མས། ད་ཏེ་ང་ཆོསཔ་དཀརཔོ་དམརཔོ་ཟེར་ཨ་ནི་སྦེ་གྱལ་བཅད་དེ་སྦེ་བཞུགསཔ་ད་ལུ་ཡར་ལས་མར་གཟིགས། ཏེ་ད་ཁྱོད་ཀྱིས་འདི་བཞེངས་མི་ཚུགས་འོང་ཟེར། ལུང་བསྟན་འདི་ཏེ་མར་ཨ་ལུ་འདི་ལུ་འདུག། ཏེ་ཨ་མི་འདི་གིས་བཞེངས་འོང་ཟེར། འབདཝ་ད་ལུ་ཏེ་ཨ་མི་དམ་ཆོས་རྒྱལ་མཚན་ཟེར་མི་འདི་ཏེ་ཆོསཔ་སྦེ་ད་ལྟོ་ཨ་ལུ་ཅིག་སྦེ་མར་ཡོད་དོ་མས་ཁྱོད། ཏེ་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ལས་ད་མར་ལུང་བསྟན་ཁོ་ལུ་ཡོད། ཁོ་གིས་མེན་ཏེ་དཀའ་ཚེགས་ག་ནི་མེད་པར་བཞེངས་འོང་ཟེར། ཏེ་ཨ་ནི་སྦེ་ཁོ་ལུ་བཀའ་གནང་སྟེ་འབདཝ་ད་ཏེ་དེ་ལས་ཁོ་གི་སྐབས་སུ་ལུ་ཏེ་དེ་ལས་གནམ་མེད་ས་མེད་བཞེངས་མ་ཚུགས་པས། དེ་ལས་ཏེ་དེ་ལས་ཨ་ནི་ཁོ་གི་ཨ་ནི་དམ་ཆོས་རྒྱལ་མཚན་གྱིས་ཏེ་དེ་ལས་ཁོ་ཕོཝ་རྒྱགས་ཏེ་འབད་བཅུག་སྦོམ་སོང་བའི་སྒང་ལས་ཏེ་དེ་ལས་འབད་ཁོ་གིས་སྦེ་ཏེ་དེ་ལས་ནཱ་གི་ཏེ་ནཱ་གི་རྒྱལཔོ་འདི་ཏེ་ང་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་བཙུགས་བཙུགསཔ་བཟུམ་ཅིག་མས། ད་ནཱ་གི་རྒྱལཔོ་འདི། ཏེ་ཨ་ནི་འབད་ཞིནམ་ལས་ཏེ་ནཱ་ལུ་ཏེ་ག་ཅི་ར་དེ་སྦེ་འབད་ཟེར་རུང་དཀའ་ངལ་ག་ནི་མེད་པར་ཏེ་ནཱ་གི་རྒྱལཔོ་འདི་གིས་རུང་ཏེ་ཉེ་ས་འབད་རུང་ག་ཅི་འབད་རུང་ཏེ་རྫོགསཔ་ཅིག་ཏེ་འཕྲོ་ལས་ཏེ་སྦྱིན་བདག་ཚུ་གིས་བསྐུལ་ཏེ་གིས་སྦེ་ཏེ་ད་ཡར་ལས་འབག་འོང་། ཏེ་ནཱ་བླམ་རྫོགས་ཟེར་མནོཝ་ཅིག་ཏེ་ཁོ་ར་ཐུགས་ཀྱི་ག་ཅི་ལོ་ཐུགས་རྗེ་ཡ་ད་ད་རིས་འབདན་ཏེ་ཆུ་མེད་མི་ད་མེན་ཉེ་ས་རྫོགས་ཟེར་སྨ་རེ་མནོཝ་ཅིག་ཏེ་དེ་ནང་འབད་བ་ལས་ཏེ་ཡར་ཝང་ལས་ཀྱི་སྦྱིན་བདག་འདི་ཚུ་གིས་ཏེ་ཆུམ་ཏོག་ཏེ་མར་ཏེ་དེ་ལས་ཤ་ཨ་ནི་འབག་འོང་མི་ཟེར་མས། ཏེ་ག་དེམ་ཅིག་འབག་འོང་ཟེརཝ་ད་ཏེ་ནཱ་བླ་མའི་གི་ཏེ་གཟིམ་ཁང་ཅིག་ཡར་བཏང་སྟེ་མས། ཏེ་ནཱ་ཤ་ཟ་ད་ཨ་ནི་སྦེ་རྫོགས་ཟེར་སླབ་སྟེ་མས། ཏེ་ཨ་ནི་འབད་ནི་འདི་ནཱ་སྐྱེ་འོང་མས་ཟེར། ཏེ་ལྟ་བུ་ར་ཏེ་ཨ་ནི་རྒྱལཔོ་འདི་གིས་ཨ་ནི་སྦེ་བསྐུལ་བསྐུལ་དཀའ་ལས་ག་ནི་མེད་པར་རྐྱབ་ད་ཡི་ཟེར་མས། ཏེ་དེ་ལས་ནཱ་གི་ཁྲི་ཟུར་འཇའ་ཟེར་དགུ་ཨིན་ན་ཅིག་བཙུགས་ནུག། ཏེ་ཨ་ནི་འདི་ཚུ་ཡང་ཏེ་ཞབས་དྲུང་འཇིགས་མེད་ནོར་བུ་ཁོ་ར་གིས་ཕྱག་དམ་རྐྱབ། རེ་རེ་ལུ་ཐུགས་སྨོན་གནང་པུ་ར་ཨ་ནི་སྦེ་བཙུགས་ཡི་ཟེར་ཞུ་ནི། ཏེ་པ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ནང་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་འདི་མ་ཉམས་པར་འཛིན་སྐྱོང་སྤེལ་གསུམ་འབད་མི་དགེ་སློང་དང་ཆོས་པའི་སྡེ་སྦེ་ཡོདཔ་ཨིན་མས། ཏེ་ཧེ་མ་གི་མི་རྒན་ཤོས་གཉིས་གསུམ་ཅིག་ད་ལྟོ་ཡང་འདུག། ཏེ་ང་བཅས་ཆུང་ཀུ་སྦེ་ལོ་15་སྦེ་སྡོད་པའི་སྒང་ཏེ་ལྷ་ཁང་འདི་ནང་ལུ་འབུམ་སྡེ་ཟླཝ་དང་པའི་ཀུན་རིག་ལས་མར་འགོ་བཙུགས་པས་ལགས། ཏེ་ཟླཝ་དང་པའི་ཀུན་རིག་འགོ་བཙུགས་དགོ་མི་འདི་གོང་ས་སྐུ་ཞབས་ཨོ་རྒྱན་དབང་ཕྱུག་ཞིང་གཤེགས་ཀྱི་སྐུ་རིམ་སྦེ་ཏེ་ཕར་ལས་མཐིལ་ལུ་མར་ལས་མཆོད་མེ་གི་ས་གནང་། ཏེ་ནཱ་སྐུ་རིམ་ཞག་16་འདི་ཟླཝ་དང་པའི་ཀུན་རིག་ཞག་16་འདི་ང་བཅས་བྱ་རྒྱུ་སྦེ་བཟུང་དགོ་ལགས། ད་ཨ་ནི་ཕར་ལས་ཚུར་ལུ་ཆུམ་དང་ང་བཅས་ཆོསཔ་ཆ་ཁྱབ་ཀྱིས་རེ་རེ་ཆུམ་ཁེ་རེ་ཆུམ་ཁེ་རེ་ཆུམ་དང་རྐྱབ་གཉིས་འདི་གིས་རྐྱབ་བཏང་ལགས། ཏེ་ཟླཝ་དང་པའི་ཀུན་རིག་ཞག་16་འདི་སོ་སོ་འདི་སོ་སོའི་ཧོ་འདི་ཨ་ནི་དྲངམ་ཨིན་ལགས། ཏེ་ད་ལས་ཟླཝ་དང་པའི་ཀུན་རིག་ཞག་16་འདི་བཟུང་ཞིནམ་ད་མ་བཟུང་མི་བཟུང་ཕྱག་ཁར་ལྷོདཔ་ད་ད་ལས་ཚེས་15 ཚེས་8་ལུ་ནི་གནམ་གྱི་སྟོང་མཆོད། ད་ལས་ཚེས་15་ལུ་དྲོ་པ་གནས་བརྟན་གསོལ། ཏེ་དེ་ཡང་ང་བཅས་སྐབས་དེ་འདི་ཕྱ་རི་གོ་ཆུང་དམར་དུ་ཅིག་གྱོན་མས། ཨ་ནཱ་ལས་ཨ་མ་ལྷོད་ལགས་འགོ་མཇུག། ཡར་ལས་མར་འགོ་བཙུགས་མི་འདི་གིས་ཨ་ནཱ་ལུ་འགོ་བཙུགས་ཆ་མཉམ་ཏེ་ཆོསཔ་ཆ་མཉམ་སྐད་ཅིག་ཆང་གི་ཁྲོ་རབ་འོང་ཤ་ནེམ་འབུ་བཙུགས་ཏེ་དེ་སྒང་ཏེ་སྐད་ཆ་སྦེ་ཉམས་མས་ལགས། ད་དེ་སྒང་ཨིན་ན་སོ་ད་འོང་སྟེ། ང་བཅས་ཨ་ནི་ཅིག་སྦེ་ནཱ་ཆོས་ལྷ་ད་ནཱ་ཨ་ནཱ་དཀར་པོ་དང་དཀར་པོ་ནང་ཨིན་ཏེ། ཚུར་བཀའ་གཏེར་ཁ་མ་གང་འབག། མི་ད་རིས་ཚུར་མི་མེད། བཀའ་གཏེར་བཀལ། དྲོ་པ་ཨེ་ཕྱི་རུ་འདི་ཕྱི་རུ་བཏང་ས་ཅིག་ལོང་། ཕྱི་ཙོག་ཨ་མ་གི་མདུན་ལམ་བྱང་། ད་ཨ་ནི་ཁོ་ཚེ་རིང་ཡག་པོ་ཐུབ་པས། ལོ་ཧ་ལམ་ཡར་སོང་སྨོ་ལགས་ནི། ད་ལོ་ང་ནཱ་མ་ལོ་10་11་མས། ད་ལོ་ང་ལོ་90་ལང་མི་རེ། 90་ཁ་ཤས་ཤེས་ག་ཁེབ་ས་ང་ལང་མས། ཏེ་ཧེ་མ་འབད་བ་ཅིན་པ་ག་དགོན་པའི་ལྷ་ཁང་འདི་ནང་ལུ་སྐུ་མཆེད་འབུམ་སྡེའི་སྐབས་ཁྲུས་གནང་པ་ཟེར་ཨ་ནཱ་ལས་ཕར་དུས་ཡུན་སྐར་མ་30་དེ་ཅིག་འགྱོ་དགོ་པའི་ཆུ་མོ་ཡན་ལག་བརྒྱད་ལྡན་ཟེར་མི་སྒྲུབ་ཆུ་ཡོད་ས་ལུ་འགྱོ་དོ་ཡོདཔ་ཨིན་མས། ཆུ་མོ་ཡན་ལག་བརྒྱད་ལྡན་འདི་ཏེ་ང་བཅས་ཕར་ཟླཝ་དང་པའི་གི་ཀུན་རིག་བཟུང་ཚེས་15་ཟེར་དྲོ་པ་གསོལ་ཁྲུས་གསོལ་བཞི་ས་ཡི་ཚུ་ལུ་ཏེ་ནཱ་ལས་ཕར་བླ་མ་དགོངས་སྐོར་ཞུ། ཏེ་ཧེ་མ་ལས་ཐབ་ཐབ་ཁོང་གསུམ་བཏང་ནུག་ལགས་ཕར་ལུ། ཏེ་ད་ལས་གསོལ་ཁྲུས་ཚུ་ལུ་ཏེ་ཆོསཔ་ཆ་ཁྱབ་ནཱ་ལས་ཕར་ཆིབས་ཏེ་རྩ་བླ་མའི་ཧེ་མ་ལས་ཏེ་བང་ཏིང་ཏེ་བརྡུང་། བླམ་དབུ་མཛད་ཆོསཔ་ཆ་མཉམ་ཆིབས་ཏེ་རྩ་བང་ཏིང་ཏེ་བརྡུང་སྟེ་ཕར་སྤང་ར་སྦོམ་ཡོད་ལགས། ཏེ་གྲིབ་བསིལ་བཟོ་བླ་མའི་གཞོན་སྐྱབས། ཏེ་ད་ལས་ཕར་ཆུ་ཚོད་བསྐུལ་མི་བསྐུལ། ཆུ་ཨ་ནི་ཅིག་ཡོད་ལགས། ཅོག་རོ་རོ་རོ་ཅོག་དང་ཡར་ལས་མར་ལུ། མཆོད་རྟེན་ཅིག་ཡོདཔ་ལགས་ཨ་ནཱ་ལུ། ཏེ་མཆོད་རྟེན་འདི་སྐབས་ཅིག་ལས་ཏེ་ཕར་ཨ་ནི་འབད་མི་མེད་པར་ཏེ་ཉམས་གསོ་ཞུ་ཞུ་ས་འདི་ཨིན། ནོར་གྱི་ཤིང་བཏེག་ལྷོ་བསྐོར་སྦེ་སྦེ་བཤམས་ཏེ་གཞན་ཆོས་སྡེ་ཅིག་ཡོད། ཏེ་ཨ་ནཱ་ཁྲུས་གནང་ཆུ་མོ་རྒྱན་ལས་འགྱིམ་སྟེ་ཁྲུས་གནང་བ་ད་མི་གྲིབ་ཆ་ཚུད་ཚུདཔ་ཨ་ནེམ་ཏེ་འབདཝ་ཚུ་ཆུ་འཐུང་ཁ་ལས་ཆུ་ཁྲུས་ཚུད་ཚུད་ཨ་ནེམ་འབདཝ་ད་ཏེ་གནམ་མེད་ས་མེད་ཏེ་གྲིབ་སྦེ་ཤི། ཏེ་ནཝ་ཚ་བ་ཤི། ཨ་ནི་ང་བཅས་ར་མིག་ཏོ་སྒྲིབ་སྒྲིབ་ཡོད་རུང་ག་ཅི་ཡོད་རུང་ཨ་ནི་ཆུ་འདི་གི་ཆུ་འཐུང་སྦེ་འབད་བ་ཅིན་ཏེ་ཁོ་གནམ་མེད་ས་མེད་ཆུ་མོ་ཡན་ལག་གི་ནི་ཆུ་མིག་བྱང་ཆུབ་བདུད་རྩི་ཆུ་འདི་ནི་འདི་གནས་མཆོག་ཏུ་ཟེར་མི་འདི་ཨ་ནི་མས་ལགས། སྐྱིད་སྡུག་ཚིག་དང་ཆོས་ཀྱི་ཆོས་རྡོ་རྗེ་རྩེ་དགུ་རྣམས་ཟེར་ཨོ་རྒྱན་རིན་པོ་ཆེ་གིས་ཏེ་གསུངས་ཞལ་ལས་གསུངས། ཏེ་ཆུ་མིག་བྱང་ཆུབ་བདུད་རྩི་ཆུ་འདི་ཨ་ཕི་ནང་ཨིན། ཆུ་མིག་ཡན་ལག་བརྒྱད་ནི་ཆུ་འདི་ཨིན་ལགས། ཏེ་ཧེ་མ་འབད་བ་ཅིན་ནཱ་ནང་ལུ་སྤང་སྦོམ་སྦེ་ཡོདཔ་ཨིན་རུང་ད་རེས་ནངས་པ་སྤང་ཡང་ག་ར་ཚལ་མ་གིས་སྤུར་ཏེ་ཡོདཔ་མ་ཚད་ཆུ་ཡང་སྐམ་སྟེ་ཆུང་ཀུ་ཅིག་ལུ་འགྱུར་ཏེ་དང་ཕུ་ཕམ་ཚུ་གི་སྐབས་ལུ་འབད་སྲོལ་ཡོད་མི་ལུགས་སྲོལ་ཚུ་ཨ་ཙི་ཉམས་འགྱོ་དོ་ཡོདཔ་ཨིན་མས། ཏེ་ལྷ་ཁང་འདི་ལོ་ངོ་མང་རབས་ཅིག་འགྱོ་མི་ལས་བརྟེན་ཏེ་ཉམས་ཆག་ཤོར་ཏེ་འདུག་ཟེར་ཨིན་མས། ད་ཉམས་ནི་འདི་མ་པ་ལས་ར་ཏེ་རབ་གནས་དེམ་གུ་ར་ལྷོད་སོ་ནུག་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཧེ་མ་ནཱ་འབུམ་སྡེ་བཏང་དེམ་སྦེ་སྡོདཔ་ད་ལུ་མར་ལས་ཨ་ལུ་ཚུ་ཡར་མར་འཛེགས་འགྱོཝ་ད་ལུ་ཏེ་ཁྲལ་ཁྲལ་ར་གནམ་མེད་ས་མེད་སྤར་ཡི། ཏེ་སྤརཝ་ད་ར་ང་ཨ་ལུ་ཚུ་ལུ་སླབ་པས། ཝའི་སེམས་རྐྱབ་མེན་ན་ཟེར་ཁྲལ་ཁྲལ་ར་ཁྲི་གུ་ལས་ལོང་བལྟ་དགོ་ཟེར། ཏེ་ཨ་ནི་སྦེ་ཏེ་ང་བཅས་ཀྱིས་ག་ཅི་ལོ་ཏེ་ཅིག་འབད་ན་ཁོ་ཨ་ནི་སྦེ་མེ་ལྕེ་བཞི་ཡར་སོང་སྟེ་མེ་ལྕེ་མ་བཞིཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ལུ་དང་ང་བཅས་པུ་ར་ནཱ་རུམ་རྐྱབ་ཐད་རི་བ་རི་འགྱོ་ནི་མས་ཟེར་ཞུ་ནི། ཏེ་ལྷ་ཁང་འདི་སྤྱི་ལོ་2011ལུ་གཞུང་གྲྭ་ཚང་གིས་ཁོང་སྤ་ག་དགོན་པའི་མི་སེར་ཚུ་ལས་རྩིས་བཞེས་ཏེ་དེ་ནང་ལུ་བླམ་གི་འགོ་འདྲེན་ཐོག་ལུ་སློབ་གྲྭ་ཅིག་ཡང་གཞི་བཙུགས་གནང་ནུག། ཁོང་མི་སེར་ཚུ་ལས་ཏེ་ང་དེ་ནང་ལུ་ད་སློབ་གྲྭ་ཅིག་བཙུགས་ནི་ཨིན། ད་ཁྱེད་ཀྱིས་དེ་དབང་ཚད་འདི་ང་བཅས་ལུ་རྩིས་སྤྲོད་ན་མི་སྤྲོད་ན་ཟེར་ཁོང་ར་ལུ་དྲིཝ་ད་ལུ་ཏེ་ཁོང་ར་གིས་ད་སློབ་གྲྭ་བཙུགས་ག་ར་དེ་སྦེ་འབད་བ་ཅིན་ཏེ་རྩིས་སྤྲོད་ནི་ཨིན་ཟེར། ནཱ་ལུ་བཏང་དགོ་མི་འབུམ་སྡེ་40ཐམ་པ་བཏང་དགོ་པས་ཟེར་ཞུ་ནི། བཏང་དགོཔ་ར། ཏེ་དེ་ནང་མ་དངུལ་ཡང་གནམ་མེད་ས་མེད་མིན་ནུག། ཏེ་ལ་ལུ་12000རེ་ལ་ལུ་ཏེ་དྲུག་དྲུག་ལ་ལུ་ལྔ་ལྔ་ཏེ་ཨ་ནི་ལེན་ནི་ཨ་ནི་གིས་སྦེ་ཏེ་འབུམ་སྡེ་ག་ར་ཨ་ནི་གིས་བཟུང་སྡོད་ནུག་ཟེར་ཞུ་ནི། ཏེ་ཨ་ནི་འབད་ཞིནམ་ལས་དེ་ལས་ཁོང་གིས་ད་ཁོང་ཨ་ནི་དེ་འབད་མ་ཚུགས་པས། གནམ་མེད་ས་མེད་དཀའ་ངལ་ཡོད་ཞིནམ་ལས་ཏེ་དེ་ལས་ཁོང་གིས་ད་དེ་སྦེ་འབད་བ་ཅིན་ད་བླ་མ་གིས་ར་དེ་སྦེ་འབད་ད་པ་ཅིན་ཏེ་ང་བཅས་རྩིས་སྤྲོད་ནི་ཟེར་འབད་ཞིནམ་ལས་ན་ཧིང་2011 དབྱིན་ཟླ་11པའི་ཏ་རིག་9ཨིན་ན་ཅིག་ལས་ཏེ་དེ་ལས་ཏེ་ཡར་ལས་གཞུང་གྲྭ་ཚང་ཡང་མི་སློབ་དཔོན་བྱོན། དེ་ལས་ཏེ་ཡར་བླ་མ་ཡེ་ཤེས་སྲོལ་འཛིན་གྱི་ད་ག་ར་འོང་སྟེ་གིས་སྦེ་ཏེ་དེ་ལས་ཁོང་ལས་ང་བཅས་ཀྱིས་ཏེ་གཞི་དང་ཏེ་གྲྭ་ནང་གི་ཆོས་ཅ་ལ་ལས་འགོ་བཟུང་པུ་ར་ར་རྩིས་ལེན་ཡི་ཟེར་ཞུ་ནི། ཏེ་ལྷ་ཁང་འདི་རྒྱལ་ཁབ་ནང་ལུ་རྩ་ཆེ་དྲགས་ཅིག་དང་ནང་རྟེན་ཡང་བཀའ་འགྱུར་གཏེར་མ་རྩ་ཆེ་དྲགས་སྦེ་ཡོདཔ་ཨིན་རུང་སྤྱི་ལོ་2012སྤྱི་ཟླ་གཉིས་པའི་སྤྱི་ཚེས་29ལུ་མེ་ལྷའི་ཞལ་ལུ་སོང་མི་ལས་བརྟེན་ད་རེས་ནངས་པ་ལྷ་ཁང་འདི་ཤུལ་ར་མེདཔ་སྦེ་ཕྱི་ཁ་ལུ་ཡོད་པའི་གྲྭ་ཤག་འདི་དང་དེ་གི་ཟུར་ཁ་ལུ་ཡོད་པའི་ལྷ་ཁང་ཆུང་ཀུ་ཅིག་ལས་བརྒལ་མཇལ་མི་ཚུགས་པས། ད་སྔོན་མ་གི་འདི་ག་ཅི་སྨོ་ཟེར་བ་ཅིན་རྐྱེན་འདི་ག་ཅི་ལས་བརྟེན་བྱུང་ཡི་ཟེར་བ་ཅིན་ཏེ་ད་ཞུ་བ་ཅིན་དེ་སྦེ་ཡང་མནོཝ་མས། ད་བི་ཇིལ་གྱི་ཧེ་མ་ལས་ཡང་བི་ཇིལ་འདི་བཙུགསཔ་ད་ལུ་ར་ལེགས་ཤོམ་སྦེ་མ་བཙུགས་པས་འབད་ཞིནམ་ལས་ཏེ་དེའི་སྐབས་ལུ་རླུང་འདི་གནམ་མེད་ས་མེད་ཤུགས་ཏེ་འཕུ། ཏེ་འཕུ་ཞིནམ་ལས་ཏ་རིག་གཅིག་གཅིག་གུ་དཀྲོག་དཀྲོགཔ་མས་པ། ཏེ་དཀྲོག་ཞིནམ་ལས་སྦེ་ཏེ་དེ་ལས་དེ་གུ་རྐྱབ། ཏེ་དེ་ལས་ཨ་ནི་སྦེ་ཡར་ཐོག་ཁ་ལས་མར་དང་པ་ར་ཡར་ཤ་མོ་ནང་ཤི་ཡར་སོ་ཡི། ཏེ་ཨ་ནི་ཤི་ཡར་སོ་ཞིནམ་ལས་ཏེ་དེ་ལས་པུ་ར་ར་ཨ་ནི་སྦེ་ཉམས་འགྱོ་ཡི་ཟེར་ཞུ་ནི། ཕར་ཕུངམ་འདི་འབད་ས་བསམ་གཟང་ཁར་ཊི་བི་འདུག་པ་ལགས། ཊི་བི་ནང་བལྟཝ་ད་དྲོ་ཅིག་བལྟཝ་ད་བུམོ་འདི་སླབ་སྟེ་ཨ་པ་ཝའེ་ང་བཅས་རྒྱལ་མོ་ལྷ་ཁང་འདི་བཟུམ་ཅིག་མེ་མཆོད་བཞེས་ཏེ་བལྟ་ཤིག་ལོ། ཏེ་བལྟ་ཟེར་ཨིན་མས། གནམ་མེད་ས་མེད་མེ་འབར་ཟེར་ཟེར་ཟེར། ཏེ་ད་ཏེ་ཊེ་བཱལ་འདི་གུ་ལས་མར་ར་གང་གིས་སྤོ་སོ་ནུག། ད་ལས་ཏེ་ཉིནམ་ཨིན་ན་ནུབ་མོ་ཨིན་ན་ར་མ་ཤེས་པས། ཆོསཔ་རྒྱལཔོ་འདི་ཚུ་རྒྱལ་མོ་ཨིན་མནོ་སྟེ་ཏེ་རང་གི་མཚམས་ཁང་ནང་ལུ་མ་ཎི་རེ་བགྱང་། ཏེ་ཐུན་རེ་བཏང་སྦེ་སྡོདཔ་མ་གཏོགས་མར་ལས་ནཱ་བལྟཝ་ད་ཏེ་འབུམ་ཁམ་ཤོར་མས་ལགས། ས་ཆ་གཞན་ཅིག་ཁ་ལས་ཕར་ཡར་ཡོད་ཟེར་ཨ་ཙི་ཅིག་མནོ་བ་མེད་པར་སེམས་ཁ་ནང་མི་འབད་བ་ལགས། ད་ཨ་ཙི་སེམས་ཨིནམ་ར་མར་ལས་ནཱ་བལྟཝ་ད་ཏེ་ནཱ་ཧམ་ཐི་ཐི་འབདཝ་ད་ཨ་ཙི་ཅིག་ཏེ་སེམས་ཕམ་སོ་ཆགས་འགྱོཝ་མས་ལགས། ད་དེ་སྒང་ང་བཅས་སྡོད་པའི་སྒང་ཨ་ནི་སྦེ་ཨིན། ད་ཨ་ནེམ་ཅིག་གུ་དུས་ཀྱི་འགྱུར་བ་དང་ཁྲིད་འདི་ཡམ་ཅིག་གུ་ཐོན་སོང་ནུག་སྨ་རེ་མནོ་སྟེ་ད་ཨ་ཙི་ཙི་སེམས་ཕམ་མས་ལགས། ཨ་ཁ་མི་ཤེསཔ་ད་ང་བཅས་དྲོ་པ་ལྟ་བའི་སྒང་ལས་གནམ་མེད་པུ་ར་དམར་སེ་སུ་འགྱོ་དོ་ལགས། དེ་ག་ཅི་སྦེ་ཨིན་ན་ཟེར་མནོ་སོང་ཧ་ག་ཡ་ད་ལུ་པུ་ར་མི་ཤེས་ཤི་དོ་ལགས་ཟེར་དོ་ལགས། དེ་ལས་ང་བཅས་ཨ་ལུ་ཆུང་ཀུ་ཚུ་ཧོང་དེ་ལས་ཅ་ལ་བཏོན་ཨ་ནི་སྦེ་ལགས། ལག་པར་མེ་འབདཝ་ད་ཨ་ཙི་ཙི་ནི་ཅ་ལ་རེ་འབད་རུང་ཨ་ནི་སྦེ་འགྱོ་དོ་བཟུམ་སྦེ་ལགས། འདི་སྟོང་ཁ་ཁ་སྦེ་ཚུགས། ང་ནཱ་འོངམ་ད་ཧ་ག་མེ་ཤེས་ས་སོ། ཏེ་ལྷ་ཁང་འདི་མེ་མཆོད་བཞེས་ཏེ་ར་འབད་རུང་བསོད་ནམས་གྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་སྲོལ་ཡོད་དོ་བཟུམ་སྦེ་ནང་ན་གི་ནང་རྟེན་རྩ་ཆེ་དྲགས་དག་པ་ཅིག་མེ་རྐྱེན་མ་བྱུང་པར་ཐོབ་སྟེ་འདུག། ཨ་ནི་བླམ་བསྟན་དར་རྒྱས་ཟེར་མི་འདི་ཏེ་ནཱ་སྤ་རོ་དགོན་པ་གི་བླམ་སྦེ་མཛད་ནུག་པ། ཏེ་དེ་སྒང་གནམ་མེད་ས་མེད་དགེ་བཤེས་མཁས་པ་སྦེ་ཏེ་ཁོ་ངོ་མ་འདི་ད་ནཱ་གནམ་མེད་ས་མེད་དེ་སྒང་ལས་ཆོས་པའི་སྡེ་ལུ་ཆགས་སོང་། ཏེ་དེ་ལས་གནམ་མེད་ས་མེད་ཀྱི་མཁས་པ་ཙང་ཙ་ར་སྦེ་ཆོས། ཏེ་དེ་ལས་ནཱ་བླམ་བསྐོ་ནི་གུ་ལྷོདཔ་ད་ཏེ་ག་ར་གིས་ཏེ་ག་ཅི་སྨོ་ཟེར་བ་ཅིན་ག་ར་འབད་ནི་གི་རེ་བ་བསྐྱེད་དེ་འབད་འབད། ཏེ་དེ་སྦེ་འབད་སྒང་ལས་གཅིག་གིས་གཅིག་འབད་དགོ་པས་འབད་ཞིནམ་ལས་ཏེ་མ་འགྲིག་པས། ཏེ་དེ་ལས་ཉིནམ་གཅིག་བཟུམ་ཅིག་སྦེ་ཏེ་དེ་ལས་མར་ཨ་མ་སྤ་རོ་གཡུས་ཁ་གི་ཏེ་རྩ་རྒས་འདི་དེ་འབད་བ་ཅིན་ང་བཅས་མར་རྩ་རྒས་འདི་བསྐྱལ་ད་གེ་ཟེར་ཏེ་ཁོང་ར་ཨ་ནི་སྦེ་སླབ་སླབ་མས། ཏེ་དེ་ལས་བཏུབ་པས་ཟེར་ཏེ་ཁོང་ར་གིས་ཞུ་སྟེ་སྦེ་ཏེ་ཨ་ནི་ཚར་གཅིག་སྦེ་ཏེ་དེ་ལས་མར་བླམ་འདི་ཞུ་ཞུ་ཡི་ཟེར་མས། ཏེ་ཁོ་མར་གླང་མོ་སྡོད་དོ་བར་ན་ཁོ་ར་ཁྱོད་ཡར་སྤ་རོ་དགོན་པ་གི་བླམ་སྦེ་འགྱོ་དགོ་པས་ཟེརཝ་ད་ཏེ་དེ་ལས་ཁོ་གིས་ཏེ་བཏུབ་ཟེར་ཁོ་ར་མཐོང་ནུག། ཏེ་དེ་ལས་ནཱ་བྱོན་ཏེ་གི་སྦེ་ཏེ་དེ་ལས་ནཱ་བཞུགས་འབུམ་སྡེ་གནང་། ཏེ་ལྟ་བུ་ར་ཨ་ནི་སྦེ་བཞུགས་འབདཝ་ད་ལུ་ཏེ་ཁོ་རྩ་རྒས་ཚར་གཅིག་འབད་ནི་འདི་གིས་ཏེ་ཆོསཔ་འདི་ཚུ་གིས་ཁོ་ལུ་བརྙས་བཅོས་འབད་སོ་ཚར་གཅིག་སྦེ་ཏེ་དེ་སྦེ་ར་བཞུགས་ཡི་དོ་མས། ཏེ་ཚར་གཅིག་འབདཝ་ད་ཁོ་ཀུན་རིག་ས་སྐྱ་གི་ཀུན་རིག་ཟེར་གནང་འདུག་པ་ཏེ་ནཱ། ཏེ་ཀུན་རིག་གནངམ་ད་གཟུངས་ཐག་རྡོ་རྗེ་ཏེ་ཕྱག་ལུ་བཤེད་སྦེ་བཞུགསཔ་ད་ལུ་ཏེ་དེ་ལས་ཁོ་ར་ཏེ་ཁྲེ་ཁྲེ་ར་ཏེ་ཞལ་གྱི་ཤོག་གུ་དྲག་སྟེ་དོ་མས། ཏེ་དེ་ལས་དེ་ནང་ཆོསཔ་འདི་ཚུ་གིས་ད་རྩ་རྒས་འདི་ད་བཞུགས་སྒར་དྲངས་ཏེ་གི་སྦེ་ཏེ་དགོད་བྲ་མས་ཟེར་དེ་སྦེ་འབད། ཏེ་དེ་ཅིག་བར་ན་ཁོ་ཏེ་དབུ་མཛད་འདི་གིས་ཏེ་ཁོ་ལུ་མ་པ་ལས་དད་པ་མ་འདྲཝ་ཅིག་ཡོད་དོ་མས། ཁོ་གི་ཆོས། ཏེ་དེ་ལས་དབུ་མཛད་འདི་ལུ་ཁོ་རའི་ན་བཟའ་གི་གུ་བཀལ་སྦེ་ཁྱོད་ར་ཚར་ལྟ་ཟེར་འབདཝ་ད་འབད་ཟེར་ཏེ་ཀུན་རིག་གི་ལྷ་ཚོགས་འདི་ཚུ་ཏེ་གནམ་མེད་ས་མེད་ཀྱི་མཇལ། དེ་ལས་མཆོད་པའི་ལྷམ་འདི་ཚུ་གཟུངས་ཐག་རྡོ་རྗེ་གུ་ཡར་མར་འགྱོ། ཏེ་འབབ་རུང་ས་ཏེ་ཨ་ནི་འབདཝ་ད་ར་ཁོ་གི་གུ་དྲག་སྟེ་དོ་མས། ཏེ་ཨ་ནི་སྦེ་མཇལ་ཡི་ཟེར་མས། ཏེ་ཤུལ་མ་གཤགསཔ་ད་ལུ་ཏེ་དེ་ལས་མར་ཨ་མ་གཅིག་ཁར་མེ་མཆོད་ཕུལ། མེ་བཏང་སྦེ་འབདཝ་ད་ཏེ་དེ་ལས་སྐབས་ལས་ཨ་ནི་སྦེ་སླེབས་ད་དགྲ་བོ་འོང་འོངམ་མས་པ་ཨ་ནི་སྦེ་ཕུལ། ཏེ་དེ་ལས་དེ་ནང་ཆོསཔ་འདི་ཚུ་ད་རྩ་རྒས་ཀྱི་སྐབས་ལས་ནཱ་ཐོན་འོང་དོ་ཟེར་ལགས། ཏེ་ད་དུང་ཏེ་མེ་བཏང་བཞག་སྦེ་ཏེ་དེ་ཚེ་ཨ་ནི་སྦེ་ཐལ་བ་ཡང་མར་ཕྱག་སྦེ་བཞག་བཞགཔ་མས། ཏེ་དེ་ཉིནམ་གཉིས་གསུམ་ཅིག་ཨ་ནི་སྦེ་བཞགཔ་འདྲས། ཏེ་དེ་ལས་ཨ་ནི་འབདཝ་ད་ལུ་ཏེ་ཨ་མི་ནང་ལས་ཏེ་ཞག་སྤུབས་ཏེ་མེ་འབར་འབར་ཟེར་ར་ཕྱི་རུ་ང་ར་ཨ་ནི་སྦེ་སྡོད། ཏེ་ག་ཅི་ཨིན་ན་བལྟ་བར་སོང་ཟེར་བལྟ་བར་འགྱོཝ་ད་འབད་ཟེར། ཏེ་ཨ་ནི་ཀབ་ལི་གུ་ཨོཾ་ཨཱཿཧཱུྃ་སྦེ་ཏེ་སྡོད་ནུག་ཟེར་མས། ཏེ་ཨ་ནཱ་ལས་ཏེ་པོ་ཏི་གི་ཏེ་ཁོ་རའི་གི་སྤུར་གདུང་བཟུམ་ཅིག་སྦེ་ཏེ་དེ་ལས་ཨ་ནི་མཆོད་རྟེན་འདི་བཞེངས་ཡར་ནཱ་བཙུགས་ནུག་ཟེར་མས། ཀུན་དགའ་རྒྱ་མཚོ་ཁོ་ར་གི་ཕྱག་བྲིས་ད་ག་ཅི་ལོ་གཟིགས་སྣང་ཟེར་ང་བཅས་ར་འབད་བ་ཅིན་ཉམས་ལེན་གུ་བཞུགས་ཞིནམ་ལས་ཏེ་དེ་ལས་ནི་ང་བཅས་འབདན་ཏེ་ད་གཉིད་ལམ་བཟུམ་སྦེ་ཨ་ནི་སྦེ་ཤར་ནི་ཡོད་དོ་མས་པ་གཟིགས་སྣང་ཟེར། ཏེ་དེ་ལས་ཏེ་ཞིང་ཁམས་འདི་ཚུ་ཨ་ནི་སྦེ་ཨ་ནི་སྦེ་ཡོད། ཏེ་ཨ་ནི་སྦེ་ཟེར་བ་ཅིན་ཏེ་དེ་ལས་ཁོ་ར་ཕྱག་བྲིས་གནང་ཡི་གནང་ཡི་ནི་པུ་ར་ར་ཨ་ནི་སྦེ་ཏེ་པུ་ར་ཨ་ནི་སྦེ་བྲིས་བཞག་མི་ཨ་ནི་ཨིན་ཟེར། ཏེ་ཨ་ནི་ལུ་གཟིགས་སྣང་ཟེར་སླབ་ཨིན་ཟེར། ཨ་ནི་ཏེ་དགའ་ལྡན་གྱི་ཞིང་བཀོད་ཨིན་ནི་པུ་ར་ར་ཨ་ནི་སྦེ་གཟིགསཔ་ད་ནཱ་པུ་ར་ར་ནཱ་ཁོ་ར་པར་སྦེ་ཨ་ནི་སྦེ་ཨ་ནི་ཚུ་པུ་ར་ཨ་ནི་སྦེ་གཟིགས་སྣང་ཟེར་མི་འདི་ཨ་ནི་ཨིན་ཟེར། ཏེ་དེ་ལས་ཨ་ནི་འདི་འཇམ་དཔལ་མཚན་བརྗོད་ཁོ་ར་ལྟ་བུ་ན་བུ་ཐུགས་དམ་གནང་ནི་འདི་འཇམ་དཔལ་མཚན་བརྗོད་འདི་ཨ་ནི་གནང་ནུག། ཏེ་སྔོན་མ་འདི་འབད་བ་ཅིན་ཨ་ནི་གསེར་བྲིས་སྦེ་ཅིག་ཡོད་པས། ད་དེ་མེ་འཚིག་སོང་སྟེ་ཏེ་ཨ་ནི་རྐྱངམ་ཅིག་ལུས་ཏེ་ནུག་པ། ཏེ་ཁོ་ར་ཐུགས་དམ་དྲོ་པ་དང་ཏེ་ཕྱི་རུ་ལྟ་བུ་ན་བུ་འཇམ་དཔལ་མཚན་བརྗོད་ནང་ཨ་ཕ་ཨ་ཕི་ནང་ལུ་མཆོད་རྟེན་ཅིག་ཡོད་པ། མཆོད་རྟེན་གྱི་འོག་ལུ་བཞུགས་ཁྲི་ཟེར་ཅིག་འདུག། ཏེ་ཨ་ནཱ་ལུ་ག་ཅི་སྨོ་ཟེར་བ་ཅིན་ནཱ་ལས་བྱོནམ་ད་ཡང་ཨ་མི་ནང་ལུ་ཏེ་ཐུགས་དམ་འཇམ་དཔལ་མཚན་བརྗོད་ནང་ཕར་ལས་ཚུར་བྱོན་རུང་ཡང་ནཱ་ལུ་ཏེ་ འཇམ་དཔལ་མཚན་བརྗོད་ཚར་གསུམ་གནང་སྦེ་ཏེ་དེ་ལས་ནཱ་བྱོན་དགོ་ཟེར་མས་པ། ཨ་ནི་མཚན་བརྗོད་སྤང་ཁ་ཟེར་སླབ་མས་པ། ཏེ་ང་བཅས་རའི་སླབ་སྲོལ་ལས་ཡང་པ་ཀབ་དང་རྒྱན་ཆོས་མ་ལྷབ་ཟེར་སླབ་མི་འདི་ཁུངས་སྦོམ་སྦེ་ར་ཡོད་པའི་སྐོར་ལས་ཁོང་ར་པ་ཀ་གྱོན་པའི་རྒན་ཤོས་ཅིག་གིས་སླབ་མི་ནང་། པ་ཀབ་དང་རྒྱན་ཆོས་མ་ལྷབ་ཟེར་མི་འདི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་བཅུ་ཏེ་བླ་མ་གིས་ནཱ་ལས་མར་བོད་ས་བོད་རྒྱལ་མ་པ་ཀ་བོད་རྒྱལ་མ་བྱོན། ང་བཅས་ནཱ་བཀའ་འགྱུར་ལྷབ་མི་སྦྱིན་བདག་ཐོན་ཏེ་ཏེ་ནཱ་ང་བཅས་ནཱ་བཀའ་འགྱུར་མེད་པར་ཏེ་ལོ་བླམ་ནཱ་ལས་མར་བྱོན་མར་པ་ཀ་ལས་ཆོས་ཞུ་སོངམ་ད་མར་ལས་ཆོས་རིན་མ་སྟེརཝ་མས་ལགས། ཏེ་ད་ལས་རྒྱུན་ཟླཝ་10་11་ནང་ཏེ་བླམ་ནཱ་ལས་ཏེ་ད་ག་དེ་སྦེ་འདི་མི་བཏུབ་པས། ད་བཀའ་འགྱུར་ཅིག་འདི་བཞེངས་ར་བཞེངས་དགོ་ནི་མས་ཟེར་ཐུགས་སྨོན་གནང་། ཏེ་ནཱ་ལས་མར་བར་ཐག་སྟབས་གང་བྱོནམ་ད་ཏེ་མར་གནསཔ་མར་ཁོ་རའི་གི་གནསཔ་འདི་བཞུགས་ས་སྟབས་གང་གནསཔ་འདི་བཞུགས་ས་ལུ་བཞུགས་སྦེ་སྦེ་འབདཝ་ད་ཏེ་ཆོ་འཕྲུལ་ཐུགས་སྨོན་ཅིག་གནང་ཧའོ། ད་ང་ཡར་འགྱོ་རིན་མེད། ད་ནི་བཀའ་འགྱུར་འདི་བཞེངས་ནི་ཅིག་ག་དེ་སྦེ་དྲག་ག་སྨོ་མནོ་ཐུགས་སྨོན་གནང་སྦེ་སྦེ་བཞེངས་བཞེངསམ་མས་ལགས། ཏེ་ཆོ་འཕྲུལ་ཐུགས་སྨོན་ནང་ལུ་མ་ཡི་ཨམ་གཡང་དམ་འདི་གིས་ཁྱོད་ཐུགས་རྗེ་བཞེས་མི་དགོ་ཟེར། ཐུགས་ཚ་གྱང་བཞེས་མི་དགོ་ཟེར། ཆོས་ཨ་ནེམ་ཅིག་གི་ཧ་ཐུ་ལུ་ཨ་ནི་ཆོས་འདི་མ་རྫོགས་ས་ཆ་ཨ་ནེམ་ཅིག་ཁར་ཨིན་ཟེར། ཤིང་སྦོམ་ཤོས་ཨ་ནེམ་ཅིག་ཡོད་ཟེར། ཁྱོད་ར་ཕྱག་གཡོག་བཏང་ཨ་ནི་ལས་བཞེས་པར་བྱོན་ཟེར། ཏེ་དེ་ལས་དྲོ་པ་བླ་མ་གིས་བཞེངསམ་ཅིག་ཏེ་གསེར་སྐྱེམས་གནང་། དེ་ལས་གནསཔ་འདི་ཏེ་གསོལ་ཁ་གནང་སྦེ་སྦེ་ཏེ་ཕྱག་གཡོག་ཚུ་བཏངམ་ད་ཨ་ནི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་བཅུ་དེ་ཅིག་གི་གུ་ལས་བཞེངས་ཤེས་ཡི་ཟེར་མས་ལགས། ཤུལ་ར་རྫོགས་ནི་མེད། ཤུལ་ར་རྫོགས་ནི་མེད་པར། ཏེ་ང་བཅས་པ་ཀབ་དང་རྒྱན་ཆོས་མ་ལྷབ་ཟེར་མི་འདི་མ་པ་ཆོས་ཁྱད་པར་ཡོད་དེ་མེན་པ་ཅིན་ཁོ་རྟེན་ཏི་རུ་ལས་བྱོན་བྱོནམ་བཟུམ་ཅིག་མས་པ་ལགས། ད་ཨ་ནི་གིས་སྦེ་ཏེ་དེ་སྔ་འབད་ས་ཡར་ལས་མར་ག་ཅི་འབད་ར་ཞབས་ག་ཅི་སྐུ་གཟུགས་མ་བདེ་རུང་ག་ཅི་མ་བདེ་རུང་དེ་ཚུ་ལས་ཕྱག་གཡོག་བཏངམ་ཅིག་ནང་ཡང་བཀའ་འགྱུར་རྟེན་འདི་ཞལ་ཕྱེཝ་ཅིག་དེ་ལས་ཏེ་གཙང་སྦེ་འབདཝ་བཟུམ་ཧིང་སངས་ས་ལོང་ཡོད་ལགས། ང་བཅས་བཀའ་འགྱུར་པོ་ཏི་འདི་པོ་ཏི་གཅིག་གི་རྒྱུད་སྐབས་འདི་ཞལ་ཕྱེཝ་ཅིག་ཧིང་སངས་ས་ཡར་འོང་། ཏེ་བྱིན་རླབས་འདི་ཨ་ནི་སྦེ་པ་ཀབ་དང་རྒྱན་ཆོས་མ་ལྷབ་ཟེར་མི་ནང་ཨ་ནི་མས་ལགས། པུ་ར་ཚིག་ཚུ་ཡོད་པ་ཏེ། ཨ་ནི་དེ་ད་ནི་གཡསཔ་ཅིག་ཁར་རུལ་རུལ་འབད་ནི་དེ་གིས་ཏེ་ནི་ཐམས་ཅད་ཆུ་རེ་རེ་འབད་ནི་དེ་གིས་ཨ་ནི་ལུས་ཏེ་མི་ད་ནི་མས། གཞན་འདི་ཏེ་ཨ་ནི་ཡོད་པ། ཏེ་དེ་ལས་ནཱ་སྙིང་པོ་དོན་གསུམ་གྱི་མཆོད་རྟེན་ཟེར་མི་འདི་ཏེ་ད་ཨ་ནི་ད་རེས་ངོ་མ་འདི་ར་ཨ་ནི་མས་ཟེར་ཞུ་ནི། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་མཆོད་རྟེན་བྱིན་རླབས་ཆེ་ཤོས་གསུམ་སྦེ་བརྩི་ནི་འདུག་པ། ད་ཏེ་ཨ་ནི་སྙིང་པོ་དོན་གསུམ་མཆོད་རྟེན་འདི་བྱིན་རླབས་ཆེ་དྲགས་སྦེ་འཕགས་པ་སྤྱན་རས་གཟིགས་ཀྱི་བདེན་པའི་ཨིན་པའི་ལོ་རྒྱུས་བཤདཔ་མས། ཏེ་ད་གཅིག་འདི་ནཱ་ང་བཅས་ར་ཡར་མཐའ་བྲག་ནང་ཡོད་པས་ཟེར་མས་པ། ཡར་མཐའ་བྲག་ནང་ཡོད་དེ་མཇལ་དགོ་ཟེར། ཏེ་མཐའ་བྲག་ནང་ལས་དེ་ལས་ནཱ་པ་ཀ་དགོན་པ་ཡོད་དེ་མཇལ་ཡི་ཟེར། ཏེ་གསུམ་པ་འདི་མར་རྡོ་མཁའ་སྤྱོད་དགོན་པ་ཡོད་ཟེར། ཨ་ནི་གསུམ་འདི་ཏེ་མཇལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ངན་སོང་གསུམ་ལས་གྲོལ་ཡི་ཟེར་ཏེ་བཤད་སྲོལ་ཨ་ནི་སྦེ་འདུག་ཟེར་ཞུ་ནི། ཏེ་དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་ཚུ་ལྷ་ཁང་འདི་མེ་མཆོད་བཞེས་མི་ལས་བརྟེན་གནས་སྐབས་ཅིག་སྡོད་ས་དང་དཔེ་ཆ་ལྷབ་ས་གཅིག་ཁར་སྦེ་ཨ་ནི་གྲྭ་ཤག་རྙིངམ་འདི་ནང་ལུ་ཨིན་མས། དཔེ་ཆ་ལྟ་ས་དང་གཟིམ་ས་དང་ག་ར་ད་ལྟོ་དེ་གུ་ཨིན་ཟེར། ཏེ་ད་དེ་ཡང་ཉེན་ཁ་ཅན་གུ་ལྷོད་ཅི་ཟེར་ཞུ་ནི། ད་མར་འོག་ལས་མར་པུ་ར་ར་ནཱ་ཨ་ནི་སྦེ་ཟམ་འདི་གིས་སྦེ་ཏེ་ཁ་ཙ་ཁ་ཉིནམ་མར་འོག་གི་ཁྱིམ་འདི་ནང་ལུ་ཨ་ལུ་ཚུ་ཅ་ལ་བཞག་ས་དང་ང་བཅས་ར་གི་ཅ་ལ་ལ་བཞག་ས་པུ་ར་མར་མེད་པའི་ཁྱིམ་འདི་སྒྲིང་སྒྲིང་ཅིག་ཡོད་ནུག། ད་ནཱ་ཡོད་དེ་ཅིག་མར་ཡོད་དེ་སྒྲིང་སྦེ་ཡོད་པས། ཏེ་ཨ་ནི་ད་ནཱ་རུམ་རྐྱབ་སྦེ་ད་པུ་ར་ར་ཅ་ལ་ལ་ལུ་པུ་ར་ནཱ་ནང་ཁོག་ནང་ཡོད་ཟེར་ཞུ་ནི། ད་མར་འོག་ལུ་ཨ་ནི་སྦེ་ད་ཨ་ནི་བཟུམ་སྦེ་ད་ནཱ་གི་འདི་ཡང་ད་ག་ཅི་སྨོ་ཟེར་བ་ཅིན་ད་ད་ར་ཨ་ལུ་ཚུ་ད་ང་བཅས་ནཱ་རུམ་རྐྱབ་ཀྱི་ལྟོ་འདི་ད་གནམ་མེད་ས་མེད་ཀྱི་ཏེ་ཚ་གྱང་ལངམ་ལངམ་ས་ར་ཡོད་ཟེར་ཞུ་ནི། ད་ཨ་ནི་ དཔེ་ཆ་ལྟ་ས་ཨ་ཙི་མིན་ནུག་ལགས། ཨ་ཙི་ག་ར་ཅིག་ཁར་ལྟ་དགོ་ནི་ཨ་ཙི་དཀའ་ངལ་འདུག་ལགས། དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་མང་ཤོས་ཅིག་ཚོད་འཛིན་མེདཔ་ལས་དགོན་པའི་བླམ་གིས་སྦེ་སྦྱིན་བདག་ཚུ་ཡོད་དེ་ཉིན་ལྟར་བཞིན་དུ་གསོལ་ཚོགས་ཚུ་བཞེས་མི་ཚོད་འཛིན་ཡོད་མི་ཨ་ལུ་ཚུ་དང་འདྲ་མཉམ་སྦེ་ར་བྱིན་མི་མས། དང་པ་ར་ཨ་ལུ་13་ཨིན་ན་ཅིག་བཙུགས་ཅི་ཟེར་ཞུ་ནི། ཏེ་དེ་ལས་ཨ་ནཱ་མར་བཙུགས་ཅི་བཙུགས་ཅི་ཏེ་ད་ལྟོ་མཚན་ཐོ་ཡོད་མི་ཏེ་ཆུ་ཁ་གྲྭ་ཚང་ནང་ལས་ཁོང་ལྔ་འབད་མི་ཅིག་ཡོད། ཏེ་དེ་མེན་ཟེར་ཅིག་འདི་ག་ར་ད་ལྟོ་ང་ར་གིས་ར་གསོ་སྟེ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྦྱིན་བདག་འདི་ཚུ་གིས་ད་སྐྱབས་ཆབ་དང་སྒང་ཁ་འདི་ཚུ་གིས་ཏེ་ཡར་ཐིམ་ཕུག་སྡོད་མི་ཏེ་ག་ར་ང་ར་གིས་ཧེ་མ་སྤང་རི་ཟམ་པ་སྡོདཔ་ད་ལུ་ཏེ་འབྲེལ་བ་ཡོད་མི་ཁོང་ཆ་ཁྱབ་ཀྱིས་ཏེ་རྒྱབ་སྐྱོར་འབད་དེ་གིས་སྦེ་ཏེ་ང་ནཱ་ད་རེས་ཨ་ལུ་ཚུ་ཡང་ཏེ་དཀའ་ངལ་ག་ནི་མེད་པར་ཏེ་གསོ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་པ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པ་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་མ་ཉམས་པར་འཛིན་སྐྱོང་འབད་མི་ཡོདཔ་མ་ཚད་ད་ལས་ཕར་ཡང་སངས་རྒྱས་ཀྱི་བསྟན་པ་འཛིན་སྐྱོང་འབད་མི་ཚུ་བཞུགས་སའི་ལྷ་ཁང་ལོག་གསར་བཞེངས་གནང་ནི་ཨིན་མས། ཏེ་ས་ལྷང་གི་རྟེན་འབྲེལ་འདི་ནང་ལུ་ཁོང་ར་པ་ག་དགོན་པའི་མི་སེར་ཚུ་དང་ཉེ་འདབས་ཀྱི་མི་སེར་མང་རབས་ཅིག་འཛོམས་ཏེ་འདུག། ཏེ་ས་ལྷང་རྟེན་འབྲེལ་དང་རབ་གནས་ག་ཅི་ར་འབད་རུང་དེ་ནང་ལུ་རྟ་རྒྱུན་གྱི་གསུང་ཆོས་གནང་སྟེ་བགེགས་བསྐྲད་གནང་དགོ་མི་དེ་ཡང་ལྷ་ཁང་གསར་བཞེངས་འབད་ནི་ཨིན་མི་ས་དེ་ནང་ལུ་ཡོད་མི་གནོད་པའི་དགྲ་བོ་བགེགས་དང་འབྱུང་པོ་ཚུ་ག་ར་ཕར་བདའ་བཏང་སྟེ་རྐྱེན་བར་ཆད་སེལ་ནིའི་དོན་ལུ་རྟ་རྒྱུན་གནང་མི་མས། ཏེ་ང་བཅས་རའི་ལྷ་ཁང་དགོན་སྡེ་དང་ཁྱིམ་གསརཔ་ག་ཅི་ར་འབད་རུང་དེ་ཚུ་མ་བཞེངས་པའི་ཧེ་མ་བླམ་ལེགས་ཤོམ་ཅིག་ཞུ་སྟེ་སའི་ལྷ་མོ་ལས་ས་ལྷང་དགོ་མི་དེ་ཡང་ལྷ་ཁང་འདི་བཞེངས་ནིའི་ལཱ་འགོ་བཙུགས་ཞིནམ་ལས་མཇུག་མ་བསྡུ་ཚུན་རྐྱེན་བར་ཆད་ཚུ་ག་ནི་ཡང་མ་བྱུང་པར་ལཱ་ཚུ་ལེགས་ཤོམ་སྦེ་ར་མཇུག་བསྡུ་བཅུག་ཟེར་ས་ལྷངམ་ཨིན་མས། ས་ལྷང་རྟེན་འབྲེལ་ངོ་མ་ར་དེ་འབད་དགོ་མི་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ཀྱི་ས་རྡོ་རི་བྲག་ཐམས་ཅད་འདི་ག་ར་ག་ཅི་སྨོ་ཟེར་བ་ཅིན་ཀླུ་ས་བདག་གིས་མ་འོང་མི་ཅིག་མེད་པ། ཏེ་ཨ་ནི་འབད་ཞིནམ་ལས་ད་ཀླུ་ས་བདག་གི་དབང་ཡོད་ཞིནམ་ལས་འགོ་བཟུང་ད་ད་རེས་གཟའ་སྐར་རྟེན་འབྲེལ་ཕུན་སུམ་ཚོགས་པའི་དུས་ཚོད་ཨ་ནེམ་ཅིག་ལུ་ཏེ་ད་སྐྱབས་རྗེ་རིན་པོ་ཆེ་ནཱ་ས་གཞི་བྱིན་གྱིས་བརླབས། ཏེ་བྱིན་གྱིས་བརླབས་མ་ཚད་ཏེ་དེ་ལས་ད་ཀླུ་ས་བདག་འདི་ཚུ་ལས་ད་ང་བཅས་ཀྱི་ས་གོ་འདི་ཨ་ནེམ་ཅིག་ཨིན། ཨ་ནཱ་ལུ་ཏེ་ང་བཅས་ཀྱིས་ད་ལྷ་ཁང་འདི་ཨ་ནི་སྦེ་བཞེངས་ནི་ཨིན་ཟེར་ཏེ་ཁོང་ལས་ཧམ་བཟུམ་ཅིག་ཨིན་ཟེར་ཞུ་ནི། ཏེ་པ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཚར་གཅིག་མེ་མཆོད་བཞེས་ཏེ་ར་འབད་རུང་ལོག་སྟེ་ལེགས་ཤོམ་སྦེ་ཧེ་མ་བ་ལྷགཔ་སྦེ་བཞེངས་ཚུགས་པའི་རེ་བ་ཡོད་ཟེར་ཨིན་མས། ལྷ་ཁང་འདི་ད་ཁོང་ར་སྲོལ་འཛིན་གྱི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་ཐོག་གཉིས་གུ་ཕབ་སྟེ་ཨིན་ཟེར་ཞུ་ནི། ད་ཐོག་གཉིས་འདི་མ་བཏུབ་བཏུབ་སྦེ་ཏེ་ཁོང་ར་གིས་ཧེ་མ་ལས་རིམ་བཟོ་བའི་སྒང་ལས་ར་ད་དེ་ནང་ལུ་འབྲིང་ཤོས་མར་ལས་ཕའུན་ཌེ་ཤཱན་ར་བཙུགས་ཞིནམ་ལས་ལྕགས་བཙུགས་ཏེ་དེ་ལས་རྡོ་གིས་སྦེ་རྩིགཔ་རྐྱབ་སྟེ་གིས་སྦེ་སྒྲིང་སྒྲི་སྦེ་བཟོ་ནི་སྦེ་ཏེ་ལོག་ཅི་ལོག་ཅི་བཟོ་མ་དགོཔ་སྦེ་ཏེ་ད་བཟོ་བའི་སྒང་ལས་ར་མ་བཏུབ་བཏུབ་སྦེ་བཟོ་ནི་གི་འཆར་གཞི་ཨ་ནི་སྦེ། ཏེ་དེ་ལས་ཨ་ལུ་ཚུ་སྡོད་ས་འདི་ཡང་མར་འོག་ལས་ཕར་རིམ་པ་བཞིན་དུ་མར་ལས་ཕར་སྦེ་འབད་ཞིནམ་ལས་ཏེ་དེ་སྦེ་རྐྱབ་ནི་སྦེ་བཟོ་ཡི་ཟེར་ཞུ་ནི། དེའི་བར་དུ་ལུ་ད་ངེ་གི་མི་ཚེ་ཚེ་ལུ་ང་གིས་སྔོན་མ་ཨ་ནཱ་ལུ་ཏེ་ལྷོད་འོང་མནོ་བའི་གི་མནོ་བསམ་ཡང་མེད། བསམ་བློ་ཡང་མ་པ་ལས་འཁོར་ཡང་མ་འཁོར་ཟེར་སླབ་ནི། ང་ར་ཡུལ་ཕར་གྱི་ཕར་ལས་མར་འབད་འབད་ཞིནམ་ལས་ཏེ་ད་ད་རེས་ཨ་ནི་བཟུམ་ཅིག་ནང་ལྷོད་པའི་སྒང་ལས་ད་སངས་རྒྱས་ཀྱི་བསྟན་པ་མས། ང་ར་གིས་ད་ང་ར་མི་འདི་མིན་མ་ཤེས་ཡོད་མི་འདི་ཡང་ང་ར་གིས་ནཱ་བཏང་སྟེ་གིས་སྦེ་དེ་ནང་ལུ་མ་བཏུབ་བཏུབ་སྦེ་བཟོ། སངས་རྒྱས་བསྟན་པ་མ་ཉམས་ཀྱི་བར་དུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་ཤི་རུང་བློ་འགྱོད་པ་མེདཔ་ཅིག་བཟོ་སྟེ་སྦེ་ད་ལྟོ་ཏེ་སྨོན་ལམ་ཡང་དེ་བཏབ། ཏེ་ང་ར་གིས་ག་དེ་དྲག་དྲག་ཤུགས་རྐྱབ་སྟེ་འབད་དོ་ཟེར་ཞུ་ནི། མེ་མཆོད་བཞེས་མི་འདི་ད་དུས་སྐབས་འདི་ཏེ་ང་བཅས་ར་མི་དབང་ཡབ་སྲས་ཚུ་མི་དབང་འབྲུག་རྒྱལ་ལྔ་པ་དེ་ལས་སྐྱབས་རྗེ་རྗེ་མཁན་ཏེ་ཁྲི་རབས་70པ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ ཏེ་ཁོ་ར་ལུ་ཁོང་གིས་བཞེངས་ནི་གི་ཏེ་དུས་སྐབས་ལུ་ལྷོད་ལྷོདཔ་མས་ཟེར་ངེའི་སེམས་ཁ་ལུ་ཨ་ནི་སྦེ་བྱུང་ཡི། ཏེ་དེ་སྦེ་བྱུངམ་མས་ཟེར་སླབ་དགོ་མི་དོན་དག་ངོ་མ་འདི་ཏེ་ད་རེས་སྐྱབས་རྗེ་རིན་པོ་ཆེ་གིས་ཏེ་བླམ་ཁོ་ར་ཞུ་བཞིན་དུ་ལུ་ནི་ནང་ལུ་ཞབས་བཅགས་གནངམ་ད་དང་པ་བྱོནམ་ད་ཏེ་ཉིནམ་ཞག་གི་གུ་མཇུག་ལས་བཀྲ་ཤིས་ཀྱི་ཏེ་ཕར་ས་ལྷང་འབདཝ་ད་ཏེ་ཉིནམ་ཞག་གི་གུ་སྦེ་སྦེ་ཏེ་ག་ར་གནམ་མེད་ས་མེད་ཏེ་འཇིགས་སྐྲག་ཆེ་ཏོག་ཏོ་སྦེ། དེ་ལས་མར་ས་ལྷང་ནང་ལུ་ཏེ་སྐྱབས་རྗེ་གིས་ཏོག་ཙེ་འདི་གསེར་གྱི་ཏོག་ཙེ་འདི་ས་ཁར་རྐྱབ་མར་ལས་ལོང་སྟེ་སྦེ་དེ་ནང་ཨོམ་བླུགསཔ་ད་ཏེ་ཨོམ་འདི་གྱངས་ཁ་རྐྱབ་ཟེར་རུང་ཨོམ་སྐམ་ནི་མེད་མི་འདི་རྟེན་འབྲེལ་ལེགས་པ་ཅིག་ལུ་བརྩིཝ་ཨིན་མས། ཏེ་དེ་འབདཝ་ད་ང་རའི་སེམས་ཁ་ལས་ཏེ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གིས་བཞེངས་ནི་གི་དུས་སྐབས་འབྲུག་རྒྱལ་ཁབ་ཀྱི་ཏེ་ག་ཅི་ར་འབད་རུང་ཉམས་འོག་ལྷགཔ་ཅིག་འགྱོ་ནི་འདི་ཟེར་ངེའི་སེམས་ཁ་ནང་སྦེ་བྱུང་ཡི་ཟེར་ཞུ་ནི་ཨིན། ཏེ་དགོན་པ་འདི་ག་ནི་བ་རྩ་ཆེ་ཏོག་ཏོ་བྱིན་རླབས་ཆེ་བའི་ས་གནས་ཅིག་ནང་གདན་ས་བཏབ་གནང་གནངམ་ཨིནམ་མ་ཚད་ལྷ་ཁང་ཡང་ལོག་གསར་བཞེངས་མ་བཏུབ་བཏུབ་སྦེ་གནང་ནི་ཨིནམ་ལས་དེ་ནང་ལུ་བཞུགས་མི་བླམ་དང་དགེ་སློང་ཨ་ལུ་ཚུ་དེ་ལས་པ་ཀ་དགོན་པའི་མི་སེར་ཚུ་ཡང་ལོག་སྟེ་ར་ཁོང་རའི་དགོན་པའི་ལྷ་ཁང་དེ་ནང་ལུ་ཧེ་མ་ག་ཨིནམ་སྦེ་ར་མཇལ་ཚུགས་ནི་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་ཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་8པའི་སྤྱི་ཚེས་7ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝཱལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17769254དང་777652ཀླད་ཀོར་8དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་འབྱུང་ཟེར་ཨིན་མས། གཅིག་གཉིས་གསུམ། ཨེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེ་མི་དང་དེ་བ་ལྷག་སྦེ་སྐྱེ་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་NDI ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5་དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཀྲོང་གསར་དང་རྩི་རང་དེ་ལས་གཞལམ་སྒང་དང་གསར་སྤང་རྫོང་ཁག་ཚུ་གི་དོན་ལས་ཏེ་གནམ་གཤིས་དང་མཐུན་པའི་སོ་ནམ་མཐུན་འགྱུར་གྱི་འཆར་གཞི་ཅིག་བརྩམས་ནུག། ཧཱ་ཏེ་གོ་ལ་ལུ་ཨ་ཅོ་གདོང་ཁ་གི་གྱང་ཁ་འདི་ཏེ་ལེ་ཤ་ཡོདཔ་ལས་ས་གནས་འདི་ཉམས་སྲུང་འབད་དེ་ཡོད་པའི་སྐྱེ་ལྡན་ལྟ་བཤལ་གྱི་ས་གནས་ཅིག་སྦེ་བཟོ་ནི་ཨིན་མས། འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཁབ་ནང་ལུ་ཏེ་རྩེད་རིགས་འདི་ཡུན་བརྟན་སྦེ་བཞག་ནི་གི་དོན་ལུ་ཏེ་ཐིམ་ཕུག་ལུ་འབྲུག་རྩེད་རིགས་ཚོང་འབྲེལ་ཟེར་མི་ཅིག་སྒོ་འབྱེད་འབད་ནུག། ད་གནས་ཚུལ་ཁ་གསལ། ཉིན་གྲངས་གསུམ་གྱི་རིང་ལུ་འགོ་འདྲེན་འཐབ་མི་འབྲུག་ཡུལ་རྩོམ་རིག་དང་སྒྱུ་རྩལ་དུས་སྟོན་འདི་ཁ་ཙ་མཇུག་བསྡུ་ཡོདཔ་ཨིན། ཏེ་དུས་སྟོན་མཇུག་བསྡུའི་རྟེན་འབྲེལ་གྱི་ནང་ལུ་མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་ཏེ་དུས་སྟོན་འདི་མཐར་འཁྱོལ་ཅན་སྦེ་འགོ་འདྲེན་འཐབ་ནི་ལུ་རྒྱབ་སྐྱོར་འབད་མི་ག་ར་ལུ་ཏེ་བཀའ་དྲིན་དགའ་ཚོར་ཡོད་ཟེར་གསུངས་ནུག། ད་རུང་ལས་རིམ་འདི་ནང་ལུ་ཏེ་བལ་པོ་གི་ཚོང་པ་ཅིག་གིས་བྲིས་མི་Made in Nepal ཟེར་མི་ཀི་དེབ་འདི་སྒོ་འབྱེད་མཛད་གནང་ནུག། ཏེ་དུས་ཅི་གི་དུས་སྟོན་ནང་ལུ་རྒྱལ་ཁབ་16ནང་ལས་གསེར་བཞེས་འབད་མི་81འཛོམས་ཡོདཔ་ད་ཁོང་ཆ་ཁྱབ་ཀྱིས་མི་ཟེར་མི་འདི་ག་ཅི་ཨིན་ན་གི་སྐོར་ལས་ལོ་རྒྱུས་ཚུ་བཤད་དེ་ཡོདཔ་ཨིན་མས། ཆརཔ་དུས་ཚོད་ཁར་ལུ་མ་རྐྱབ་མི་དང་ཏེ་ཚ་དྲོད་ཡར་སེང་དང་འབྲེལ་བའི་གི་གནམ་གཤིས་འགྱུར་བ་ལས་བརྟེན་ཏེ་མི་སེར་ཚུ་ལུ་སོ་ནམ་གྱི་ལཱ་འབད་ནི་འདི་གདོང་ལེན་བྱུང་དོ་ཡོདཔ་ཨིན་པས། དེ་གིས་སྦེ་ཏེ་འཛམ་གླིང་ས་བཅུད་ལས་རིམ་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་འབད་དེ་ཀྲོང་གསར་དང་རྩི་རང་དེ་ལས་ཏེ་གཞལམ་སྒང་དང་གསར་སྤང་རྫོང་ཁག་ཚུ་གི་རྒེད་འོག་37གྱི་དོན་ལུ་ཏེ་གནམ་གཤིས་དང་མཐུན་པའི་སོ་ནམ་གྱི་འཆར་གཞི་ཅིག་བརྩམས་ནུག། ཏེ་ལོ་ངོ་བཅུ་ཕྲག་གསུམ་དེ་ཅིག་གི་གནམ་གཤིས་དང་ས་ཆའི་གནས་སྡུད་ཚུ་ལག་ལེན་འཐབ་མི་འཆར་གཞི་དེ་གིས་ཏེ་ལོ་ཐོག་དང་སྒོ་ནོར་སེམས་ཅན་ཚུ་གི་དོན་ལུ་འོས་འབབ་ལྡན་པའི་ཏེ་ས་གོ་ངོས་འཛིན་འབད་ནི་དང་ཏེ་དེ་ལས་སོ་ནམ་དང་འབྲེལ་བའི་གི་འཆར་གཞི་བརྩམ་ནི་ལུ་ལམ་སྟོན་འབད་ཚུགས་ནི་མས། ལོ་ངོ་ལེ་ཤ་ཅིག་གི་རིང་ལུ་སོ་ནམ་པ་མང་ཤོས་ཅིག་གིས་ར་དུས་ཚོད་དང་འཁྲིལ་ཏེ་ཐོག་ག་ཅི་བཏབ་དགོཔ་ཨིན་ན་ཚུ་འདི་ཁོང་རའི་ཉམས་མྱོང་ལུ་བརྟེན་སྡོད་ཡོདཔ་ཨིན་མས། ཨིན་རུང་ད་རེས་འཛམ་གླིང་ནང་གནམ་གཤིས་འགྱུར་བ་འགྱོ་མི་དང་བསྟུན་གནས་སྟངས་ཚུ་འགྱུར་བ་འགྱོ་དོ་ཡོདཔ་ཨིན། ཏེ་འགོ་དཔོན་ཚུ་གིས་འབད་བ་ཅིན་ཆར་ཆུ་བརྟན་ཏོག་ཏོ་མེད་མི་དང་ཚ་དྲོད་ཡར་སེང་འགྱོ་མི་དེ་གིས་སོ་ནམ་གྱི་ལཱ་འབད་ནི་འདི་ཧིང་སྐལ་ར་གདོང་ལེན་ཅན་ཅིག་ལུ་འགྱུར་དོ་ཡོདཔ་སྦེ་བཤད་ཅི། དེ་འབད་ནི་དེ་གིས་བརྟག་ཞིབ་ཚུ་གི་གྲུབ་འབྲས་ཚུ་ལས་བརྟེན་མི་སེར་སོ་ནམ་པ་ཚུ་གིས་སོ་ནམ་གྱི་ལཱ་དང་ཐོན་ཤུགས་རྒྱ་སྐྱེད་བཏང་ཚུགས་ཟེར་ཨིན་མས། ཏེ་སོ་ནམ་བཟོད་བསྲན་གྱི་འཆར་གཞི་དེ་གིས་ལོ་ངོ་30དེ་ཅིག་གི་གནམ་གཤིས་ཀྱི་གནས་སྡུད་ཚུ་ས་ཆའི་གནས་སྟངས་དང་ཁྱད་ཆོས་དེ་བཟུམ་སྦེ་ར་ཚོང་གི་གོ་སྐབས་དང་འོས་འབབ་ལྡན་པའི་ལོ་ཐོག་ངོས་འཛིན་འབད་ནི་ཚུ་མཉམ་སྡེབ་འབདཝ་ཨིན་མས། ཨིན་རུང་འཕྲལ་འཕྲལ་གྲུབ་འབྲས་དེ་ཚུ་གིས་ཧེ་མའི་ལམ་ལུགས་དེ་ཚུ་དང་མི་མཐུན་དོ་ཡོདཔ་སྦེ་བཤད་ཅི། དཔེ་འབདན་འཆར་གཞི་དེ་དང་འཁྲིལ་བ་ཅིན་གཞལམ་སྒང་རྫོང་ཁག་ནང་ནོར་གསོ་སྐྱོང་འཐབ་ནི་འདི་འོས་འབབ་དང་ལྡན་ཏོག་ཏོ་སྦེ་ཐོན་ཡོདཔ་ཨིན་རུང་ཚོང་ལམ་དང་བཟོ་སྦྱོར་དེ་བཟུམ་སྦེ་ར་འོང་འབབ་ཀྱི་ཐད་ཁར་འབད་བ་ཅིན་སོ་ནམ་གྱི་ཐོན་སྐྱེད་མ་འདྲཝ་ཚུ་དང་ཕྱདཔ་ད་དེ་ཅིག་ར་མི་ཐོབ་དོ་ཡོདཔ་སྦེ་ཨིན་མས། དེ་འབད་ནི་དེ་གིས་འཆར་གཞི་དེ་དང་འཁྲིལ་བ་ཅིན་སོ་ནམ་གྱི་ཐོན་སྐྱེད་མ་འདྲཝ་ཚུ་དང་སྒོ་ནོར་ཐོན་ཤུགས་དེ་ལས་ཀོ་ཕི་གསུམ་འདི་རྫོང་ཁག་དེ་ནང་གི་ཐོན་ཤུགས་གཙོ་བོ་སྦེ་ངོས་འཛིན་འབདཝ་ཨིན་མས། དེ་བཟུམ་སྦེ་ར་གསར་སྤང་རྫོང་ཁག་ནང་འབད་བ་ཅིན་བྱ་གསོ་སྐྱོང་དང་ཚོད་བསྲེ་གི་ལཱ་དེ་ལས་ཤ་མོ་གསུམ་འདི་ཐོན་ཤུགས་གཙོ་བོ་དང་ཀྲོང་གསར་ལུ་སྒོ་ནོར་ཐོན་ཤུགས་དང་ཚོད་བསྲེ་དེ་ལས་ཤ་མོ་འདི་ཐོན་སྐྱེད་གཙོ་བོ་སྦེ་ངོས་འཛིན་འབདཝ་ཨིན་མས། ཏེ་རྩི་རང་ལུ་འབད་བ་ཅིན་ཚོད་བསྲེ་དང་སྒོ་ནོར་ཐོན་ཤུགས་དེ་ལས་ཕགཔ་གསོ་སྐྱོང་འཐབ་ནི་ཚུ་རྒྱབ་སྣོན་འབདཝ་ཨིན་མས། I know there's people who would say, yes, you know, my three generations have been farming on this land, so what is new? ལ་ལུ་ཅིག་གིས་འདི་ཨ་ནི་ས་གཞི་འདི་ནང་མི་རབས་ལས་མི་རབས་བརྒྱུད་དེ་ལཱ་ཚུ་འབད་ཡོདཔ་ལས་ད་རེས་ཀྱི་ལམ་ལུགས་འདི་ནང་གསརཔ་ཅིག་ག་ནི་ཡང་མེདཔ་འོང་ཟེར་སླབ་འོང་། ཏེ་འཆར་གཞི་འདི་འབད་བ་ཅིན་ས་གནས་ཚུ་ནང་འོས་འབབ་ཡོད་པའི་སོ་ནམ་གྱི་ལཱ་འབད་དགོ་པའི་ཐད་ཁར་གྲུབ་འབྲས་དང་གཅིག་ཁར་འདེམས་ཁོངས་བཟའ་ནི་ཨིན། དེ་འབད་ནི་དེ་གིས་སོ་ནམ་པ་ཚུ་གིས་ར་འབད་རུང་དུས་དང་ས་གོ་དང་བསྟུན་པའི་ཐོག་དང་གཞན་མི་སོ་ནམ་གྱི་ལཱ་ཚུ་འབད་ཚུགས་ནི་ཨིན་མི་དེ་གིས་དངུལ་འབྲེལ་དང་བཟའ་འཐུང་ཉེན་སྲུང་ལུ་ཁེ་ཕན་སྦོམ་ར་ཡོདཔ་ཨིན། In terms of improving their financial security as well as food security. དེ་མ་ཚད་སོ་ནམ་པ་དང་སྲིད་བྱུས་བརྩམ་མི་ཚུ་གིས་གྲུབ་འབྲས་དེ་ཚུ་བརྟག་དཔྱད་འབད་ནིའི་དོན་ལས་མཐུན་རྐྱེན་ཚུ་ཡང་བཟོ་སྟེ་འདུག། ཏེ་ལག་ལེན་འཐབ་མི་ཚུ་གིས་ར་འབད་རུང་ཐོག་དང་རྫོང་ཁག་དེ་བཟུམ་སྦེ་ར་ས་གནས་ཀྱི་མིང་ཚུ་བཙུགས་ཐོག་ལས་ས་གནས་གཅིག་ནང་འོས་འབབ་ལྡན་པའི་སོ་ནམ་གྱི་ལཱ་ཚུ་ངོས་འཛིན་འབད་ཚུགས་ནི་ཨིན་མས། འགོ་དཔོན་ཚུ་གིས་འབད་བ་ཅིན་འཆར་གཞི་དེ་གིས་སོ་ནམ་པ་ཚུ་ལུ་ཐོན་ཤུགས་ཡར་དྲག་བཏང་སྟེ་འོང་འབབ་ཡང་ཨོ་ཏོག་ཏོ་བཟོ་ཚུགས་པ་གིས་མ་ཚད་འཚོ་བའི་གནས་སྟངས་ལུ་ཡང་ཁེ་ཕན་ཡོདཔ་སྦེ་ཨིན་མས། དེ་མ་ཚད་ན་གཞོན་ཚུ་ལུ་ཡང་སོ་ནམ་གྱི་ལཱ་ཚུ་ནང་སེམས་ཤུགས་བྱིན་ཚུགས་ཟེར་བཤད་ཅི། ད་རུང་འཆར་གཞི་དེ་གིས་གཞུང་དང་འབྲེལ་བ་ཡོད་པའི་ལས་སྡེ་དང་གོང་འཕེལ་མཉམ་འབྲེལ་པ་ཚུ་ལུ་ཡང་མ་རྩ་གཞི་བཙུགས་ཀྱི་གོ་སྐབས་དང་འོས་འབབ་བརྟག་དཔྱད་འབད་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། ཏེ་འཛམ་གླིང་བཟའ་སྤྱོད་ལས་རིམ་གྱིས་འབད་བ་ཅིན་འཆར་གཞི་འདི་གཞན་མི་རྫོང་ཁག་ཚུ་ནང་ཡང་རྒྱ་སྐྱེད་བཏང་ནི་འདི་ལྷན་ཁག་ལུ་རག་ལས་འོང་ཟེར་བཤད་ཅི། འཛམ་གླིང་ནང་གནམ་གཤིས་འགྱུར་བའི་གདོང་ལེན་ཚུ་འགྱུར་མི་དང་བསྟུན་སོ་ནམ་གྱི་ལཱ་དང་འབྲེལ་བའི་བརྡ་དོན་དང་ལམ་ལུགས་མ་འདྲཝ་ཚུ་ལུ་བརྟེན་ཁྱད་པར་སྦོམ་སྦེ་ར་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2021ལུ་ཨ་ལུ་བཅོལ་སྐྱོང་འཐབ་མི་ཚུ་ལུ་ཏེ་སེམས་ཁམས་དང་འབྲེལ་བའི་གི་བཅོལ་སྐྱོང་འཐབ་ཐངས་དང་སེམས་ཤུགས་བསྐྱེད་བཅུག་ནི་ཏེ་དེ་ལས་ཨ་ལུ་ཚུ་དང་གཅིག་ཁར་ལུ་མཐུན་ལམ་སྒྲིང་སྒྲིང་བཟོ་ནི་གི་དོན་ལས་རྫོང་ཁག་གསུམ་ནང་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ཁོང་བཅོལ་སྐྱོང་འཐབ་མི་ཚུ་གིས་སྦྱོང་བརྡར་ལས་རིམ་འདི་གིས་ཕན་སྦོམ་སྦེ་ར་ཐོགས་པས་ཟེར་མས། ད་ལྟོ་འབད་བ་ཅིན་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཅིག་རྩི་རང་རྫོང་ཁག་གི་རང་ཐང་གླིང་རྒེད་འོག་ནང་ཡོད་པའི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་ནང་ཨ་ལུ་ཚུ་ཕྱད་པར་འགྱོ་བའི་བསྒང་ར་ཨིན་མས། ཏེ་ལྟེ་བ་འདི་ནང་གི་ཨ་ལུ་ཚུ་རྐྱངམ་ཅིག་མེན་པར་ཨ་ལུའི་ཕམ་དང་ཡང་ཕྱད་དེ་བསླབ་བྱ་ལམ་སྟོན་ཚུ་ཡང་བྱིན་དོ་ཡོདཔ་ཨིན་མས། ཁོང་ར་གི་སེམས་ཁམས་ཀྱི་གནས་སྟངས་ལུ་ཨ་ནི་ཚུ་འདི་ག་བཟུམ་ཅིག་ཨིན་ན་ཁོང་ཧ་མ་གོ་ཡི་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ལས་རིམ་འདི་ཚར་གཅིག་ནང་ལུ་མཇུག་བསྡུ་སྦེ་མེན་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ཧེ་མ་དང་ཕྱདཔ་ད་ལུ་འདི་ད་ཁོང་ར་གི་སེམས་ཁམས་ཀྱི་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ཀྱིས་ཨ་ནི་ལས་རིམ་གྱི་ནང་ལས་སྦེ་ཁོང་ལུ་ཨ་ནི་སླབ་ཚུགསཔ་ཅིག་ཟེར་ཞུ་ནི། འགོ་བཙུགས་ཞིནམ་ལས་དེ་ལས་འདི་ད་ཁོང་ར་གི་ཆ་རོགས་འདི་ཚུ་གཅིག་ཁར་འབྲེལ་བ་འཐབ། དེ་ལས་འདི་ཕམ་འདི་ཚུ་གཅིག་ཁར་ཏེ་འབྲེལ་བ་འཐབ་ཞིནམ་ལས་ཏེ་བློ་སླབ་ནི་གི་ཐད་ཁར་ལས་འབད་དེ་འབད་རུང་རྩེདམོ་རྩེ་ནི་གི་ཐད་ཁར་ལས་འབད་དེ་འབད་རུང་ཏེ་ད་བཞེས་སྒོ་ཟ་ཐངས་ཅིག་མེན་སྨོ་ལགས། ཨ་ནི་ལས་ར་འགོ་བཙུགས་ཏེ་ཏེ་གནམ་མེད་ས་མེད་ཀྱི་ཡར་རྒྱས་འགྱོ་ཡི་ཟེར་ཞུ་ནི་ལགས། ཏེ་མོ་བཏབ་ལས་རིམ་འདི་གི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་སློབ་སྟོན་པ་འདི་ཚུ་གིས་སེམས་ཁམས་དང་འབྲེལ་བའི་གདོང་ལེན་དང་བྱ་ཐབས་མ་བདེཝ་ཚུ་དུས་ཅི་ར་མ་ཐོན་པས་བཤད་ཅི། ཁོང་གིས་ངེ་གི་སྟབས་མ་བདེཝ་ཚུ་གི་སྐོར་ལས་དྲི་བའི་སྐབས་ང་ར་གིས་འབད་རུང་ཧིང་སངས་ས་སྦེ་སླབ་ཚུགས་པས། དེ་མ་ཚད་འབྲེལ་བ་འཐབ་ཅི་འཐབ་ཅི་འབདཝ་ད་ཁོང་གིས་སླབ་མི་ཚུ་ང་གིས་ཡང་ལེགས་ཤོམ་སྦེ་ཧ་གོ་ཚུགསཔ་གིས་མ་ཚད་སེམས་ཡང་ཧིང་སངས་ས་སྦེ་ཚོརཝ་མས། म्याडम आएर म्याडमकोबाट मात्रै सिक्ने होइन, किनभने हामी घरमा गएर སློབ་སྟོན་པ་འདི་གིས་གནང་མི་ལམ་སྟོན་འདི་ཚུ་ང་བཅས་ག་ཏེ་ར་སྡོད་དེ་འབད་རུང་གཡོག་བཀོལ་དོ། དེ་མ་ཚད་ལཱ་ག་ཅི་ར་འབད་རུང་ང་བཅས་རའི་ཨ་ལུ་ཚུ་གཅེས་སྐྱོང་དང་འབྲེལ་ཏོ་འབད་ཚུགས་པས། काट्दैछ भने पनि नानी यो यस्तो हो, यो यस्तो हो भनेर। गाडी छैन आफ्नो हो। ང་ལུ་སྣུམ་འཁོར་ཡང་མེདཔ་ལས་ཨ་ལུ་འདི་གཅེས་སྐྱོང་ལྟེ་བའི་ནང་སྐྱེལ་བའི་སྐབས་དུས་ཡུན་ལེ་ཤ་སྦེ་འགོརཝ་མས། དེ་མ་ཚད་ང་ར་ཁྱིམ་ནང་ལཱ་ལེ་ཤ་ཡོདཔ་ལས་སྟབས་ར་མི་བདེ་བས། དེ་འབད་ནི་འདི་གིས་སློབ་སྟོན་པ་ཚུ་ང་བཅས་རའི་ཁྱིམ་ནང་ལས་ཕར་འོང་སྟེ་སློབ་སྟོན་འབད་མི་འདི་གིས་ཁེ་ཕན་སྦོམ་སྦེ་ར་འདུག། महिनामा एकखेप आएको यही नै फाइदा छ हामीलाई। ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་ཅིག་གིས་སླབ་མི་ནང་དམིགས་བསལ་གྱིས་ར་ལོ་2་འོག་རྒྱུ་འབད་མི་ཨ་ལུ་ཚུ་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་འབྲེལ་བ་ཚུ་འབྱུང་དོ་ཡོདཔ་ལས་གཅེས་སྐྱོང་འཐབ་མི་ཚུ་གིས་སེམས་ཁམས་འཕྲོད་བསྟེན་འདི་ཡང་སྒྲིང་སྒྲིང་དགོཔ་འདི་གལ་ཆེ་ཟེར་བཤད་ཅི། ཏེ་ཁོང་ར་ཁོང་ར་བདག་འཛིན་འཐབ་མ་ཚུགས་པའི་བརྟེན་ང་བཅས་ཕམ་གྱིས་བདག་འཛིན་འཐབ་དགོཔ་འདི་ད་ཁྲིམས་ནང་ར་ཡོད་པས་ལགས། གཅིག་འདི་ཨ་ནི་གིས་ར་ཁག་ཆེ། གཉིས་པ་འདི་རང་གི་སྨོ་ལགས་ཟླཝ་དགུ་ཕོག་ནང་འབད་སྦེ་ཐོན་ཐོན་གྱི་ཨ་ལུ་མས། མ་པ་ལས་ར་ང་བཅས་ཀྱི་ཀླདཔ་ནང་ར་ཕམ་འདི་གིས་ཨ་ལུ་ལུ་དགའ་ནི་དང་བརྩེ་བ་འདི་མ་པ་ལས་འདུ་འོང་ལགས། དེ་འབདཝ་ད་ལུ་ཨ་ནི་འདི་སེམས་ཁམས་ནད་གཞི་ཅིག་ཡོད་པ་ཅིན་ཨ་ནི་ལུ་ཐོ་ཕོག་ནི་འདི་གིས་ཨ་ལུ་ལེགས་ཤོམ་སྦེ་བདག་འཛིན་འཐབ་མི་ཚུགས། ཏེ་རྒྱབ་སྐྱོར་ཚུ་འབད་ནི་གི་དོན་ལུ་རྩི་རང་དང་བཀྲ་ཤིས་སྒང་དེ་ལས་སྤུ་ན་ཁ་ལུ་ཡོད་པའི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་དང་རྫོང་ཁག་ཤེས་རིག་འགོ་དཔོན་75ལུ་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ལས་རིམ་འདི་ཡང་འཛམ་གླིང་སྤྱི་ཚོགས་རྒྱལ་སྤྱིའི་ཨ་ལུའི་མ་དངུལ་དང་ཤེས་རིག་ལྷན་ཁག་གིས་རྫོང་ཁག་གསུམ་གྱི་ཨ་ལུ་དང་ཨ་ལུ་བདག་འཛིན་འཐབ་མི་500ལྷགཔ་ཅིག་ལུ་སྦྱོང་བརྡར་ཚུ་བྱིན་ནུག། དེ་ལས་བརྟེན་འབྲུག་གི་རྒྱལ་ཡོངས་ཕ་མའི་ཤེས་ཡོན་ལས་རིམ་འདི་ལུ་ཡང་ལྷན་ཐབས་འབད་འོང་ཟེར་ཨིན་མས། ཏེ་ཨ་ལུ་གཅེས་སྐྱོང་འཐབ་མི་ཚུ་གིས་ཨ་ལུ་དང་ཕམ་ཚུ་ལུ་སེམས་ཁམས་རྒྱབ་སྐྱོར་དང་གཞན་མི་བསླབ་བྱ་ལམ་སྟོན་བྱིན་ནི་དེ་གིས་སློབ་སྟོན་པ་ཁོང་ར་གིས་མ་དོ་བར་ཨ་ལུ་དང་ཕམ་ཚུ་གི་སེམས་ཁམས་སྒྲིང་སྒྲིང་བཞག་ཚུགས་པའི་ཁེ་ཕན་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་དང་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་ལུ་ཨ་ཅོ་གདོང་དཀར་གྱི་གྱངས་ཁ་མཐོ་ཤོས་ར་ཧཱ་ཏེ་གོ་ལ་ལུ་ཡོདཔ་ལས་ཏེ་ས་གནས་འདི་ཉམས་སྲུང་འབད་དེ་ཡོད་པའི་སྐྱེ་ལྡན་ལྟ་བཤལ་གྱི་དཔེ་སྟོན་ས་གནས་ཅིག་སྦེ་འོང་ནི་ཨིན་མས། ལས་རིམ་འདི་ཡང་རྒྱལ་ཁབ་ནང་ལུ་ཁག་ཆེ་ཤོས་ཅིག་ཨིན་མི་ཨ་ཅོ་གདོང་དཀར་འཆམ་ས་གི་ས་གོ་ཉམས་སྲུང་འབད་ནི་དང་ཏེ་ས་གནས་ཀྱི་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལུ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལྟ་བཤལཔ་ཚུ་གི་དོན་ལུ་སེམས་ཅན་འདི་འཆམ་སའི་ས་གོ་ཉམས་སྲུང་འབད་ནི་ལུ་གཙོ་རིམ་བཟུང་འོང་ཟེར་བཤད་ཅི། ཀི་ལོ་མི་ཊར་4ལྷགཔ་ཅིག་ཡོད་མི་རང་བཞིན་གྱི་རྨི་ལམ་འདི་ཨ་ཅོ་གདོང་དཀར་འཆམ་སའི་ས་གོ་སྐོར་ར་རྐྱབ་སྟེ་ཡོདཔ་ཨིན་མས། རྨི་ལམ་འདི་ཡང་སང་ཕོད་སྤྱི་ཟླ་དགུ་པའི་ནང་རྒྱལ་སྤྱིའི་ཨ་ཅོ་གདོང་དཀར་གྱི་ཉིནམ་བརྩི་སྲུང་དང་འབྲེལ་སྒོ་འབྱེད་འབད་ནི་སྦེ་ཡོདཔ་ད་དེ་ཡང་ལྟ་བཤལཔ་ཚུ་གིས་ནགས་ཚལ་ནང་ལས་ཕར་རི་དྭགས་སེམས་ཅན་ཚུ་ལུ་གནོད་པ་མེད་པར་ལྟ་ཚུགས་པའི་ཐབས་ལམ་ཚུ་སྟོན་ཏེ་བཟོ་བཀོད་འབད་ཡོདཔ་ཨིན་མས། ཏེ་ཧཱ་གཏེར་སྒོ་ལ་ལུ་ཨ་ཅོ་གདོང་དཀར་སྐྱེ་ལྡན་ལྟ་བཤལ་ལས་རིམ་འདི་ཡང་རྒྱལ་སྤྱིའི་གནམ་གཤིས་ལས་འགུལ་གྱིས་རྒྱབ་སྐྱོར་འབད་དེ་འབྲུག་ལུ་ཡོད་པའི་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་དང་འཇིགས་མེད་གེ་སར་རང་བཞིན་སྲུང་སྐྱོབ་ས་ཁོངས་གཉིས་ཀྱིས་འགོ་བཙུགས་ནུག། རྒྱ་མཚོ་མཐའ་མ་ལས་མི་ཊར་3000་ལྷགཔ་ཅིག་གི་ས་ཁར་གཏེར་སྒོ་ལའི་ནགས་ཚལ་ནང་ལས་ཕར་ཨ་ཅོ་གདོང་དཀར་ཚུ་འཁྱམ་སའི་ས་གནས་ཅིག་ཨིན་མས། ཏེ་ཞིབ་འཚོལ་ཚུ་གིས་རྒྱལ་ཁབ་ནང་འཁོད་ལུ་ཨ་ཅོ་གདོང་དཀར་གྱི་ཞིབ་འཇུག་འབད་བའི་སྐབས་ས་ཁོངས་འདི་ནང་ལུ་ཨ་ཅོ་གདོང་དཀར་42ཡོདཔ་སྦེ་ཐོ་བཀོད་འབད་མི་འདི་རྒྱལ་ཁབ་ཀྱི་གཞན་མི་ས་གནས་ཚུ་དང་ཕྱདཔ་ད་གྱངས་ཁ་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ད་རུང་ཞིབ་འཇུག་འདི་གིས་ས་གནས་འདི་ཉམས་སྲུང་འབད་དགོཔ་ཁག་ཆེཝ་སྦེ་ཡོདཔ་མ་ཚད་སྐྱེ་ལྡན་ལྟ་བཤལ་དང་མཐའ་འཁོར་ཤེས་ཡོན་དེ་ལས་ཞིབ་འཚོལ་གྱི་ས་གོ་ཅིག་སྦེ་གོང་འཕེལ་གཏང་དགོ་པའི་སྐོར་ལས་ཡང་ཚུད་དེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གཏེར་སྒོ་ལ་འདི་ཧཱ་ཁྲོམ་དང་མཐའ་ཟུར་གྱི་རྒེད་འོག་དགའ་སྐྱིད་གླིང་དང་གསང་སྦས་རྒེད་འོག་ཚུ་མཐུད་སའི་ལམ་ཅིག་སྦེ་ཡོངས་གྲགས་ཐོན་ཡོདཔ་ཨིན། ཨིན་རུང་སྐྱེ་ལྡན་ལྟ་བཤལ་གྱི་ལས་རིམ་འདི་གིས་སྦེ་ད་ལས་ཕར་ས་གནས་འདི་ནང་ལུ་ལྟ་བཤལཔ་ཚུ་གིས་རྒྱལ་ཁབ་ནང་གི་མཐའ་འཁོར་གནས་སྟངས་དང་ཤིང་དང་སྲོག་ཆགས་རིགས་ཚུ་གི་སྐོར་ལས་ཧ་གོ་ཚུགས་པའི་ས་གོ་ཅིག་ལུ་འགྱུར་ཚུགས་པའི་རེ་བ་ཡོདཔ་ཨིན་མས། ད་རུང་ལས་རིམ་འདི་ནང་ལུ་རང་བཞིན་དང་མཐའ་འཁོར་གནས་སྟངས་ལུ་གནོད་པ་མེདཔ་སྦེ་གཞི་རྟེན་མཐུན་རྐྱེན་ཚུ་སྦོམ་མེདཔ་སྦེ་བཞག་ནི་ཨིནམ་མ་ཚད་ཕྱགས་སྙིགས་འཛིན་སྐྱོང་དང་ལྟ་བཤལཔ་ཚུ་ལམ་སྟོན་དང་འཁྲིལ་ཏེ་གནས་དགོཔ་སྦེ་བཟོ་ནི་ལུ་གཙོ་བོ་བཏོནམ་ཨིན་མས། ཏེ་ལས་རིམ་འདི་གིས་མཐའ་འཁོར་ཉམས་སྲུང་ལས་ལྷག་སྟེ་ས་གནས་ཀྱི་མི་སེར་ཚུ་ལུ་མགྱོན་ཁྱིམ་དང་ལམ་སྟོན་པའི་ཞབས་ཏོག་དེ་ལས་ས་གནས་ཀྱི་ཐོན་སྐྱེད་དང་མཐའ་འཁོར་ལུ་བརྟེན་པའི་ཚོང་ལཱ་འབད་མི་ཚུ་ལུ་གོ་སྐབས་བཟོ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། ལོ་10དེ་ཅིག་གི་ཧེ་མ་ལས་ཆུ་ཁ་རྫོང་ཁག་དུང་སྣ་དང་ཏེ་མེ་ཏ་ཁ་རྒེད་འོག་གཉིས་ཀྱི་ལམ་འདི་ཏེ་རྩི་ནག་བཏང་ནི་སྦེ་ཡོད་རུང་ད་ལྟོ་ཡང་རྩི་ནག་བཏང་མ་ཚུགས་པར་ཡོདཔ་ལས་ཏེ་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་ས་གནས་ཀྱི་མི་སེར་ཚུ་གིས་ལམ་སྐྱོ་དྲགས་སྦེ་ཡོད་མི་ལུ་བརྟེན་ཏེ་དམིགས་བསལ་གྱི་གནམ་བྱཱར་དང་ཏེ་གློ་བུར་གྱི་སྟབས་མ་བདེཝ་ཚུ་ཐོན་པའི་སྐབས་ཧེང་སྐལ་ར་ཐོ་ཕོགཔ་མས་ཟེར་བཤད་ཅི། དེ་གིས་སྦེ་ཏེ་མེ་ཏ་ཁ་རྒཔོ་གིས་ཏེ་གནད་དོན་འདི་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ལུ་ཞུ་བ་ཕུལ་ནུག། སྤྱི་ལོ་2014གཞུང་གཉིས་པའི་སྐབས་ཆུ་ཁ་རྫོང་ཁག་གི་དུང་སྣ་རྒེད་འོག་དང་མེ་ཏ་ཁ་རྒེད་འོག་གཉིས་ནང་འཁོར་ལམ་འདི་རྩི་ནག་བཏང་ནི་སྦེ་ལཱ་གི་རིན་བསྡུར་ཚུ་ཡང་འབད་ཡོདཔ་ཨིན་མས། ཨིན་རུང་མེ་ཏ་ཁ་རྒཔོ་གིས་འབད་བ་ཅིན་ལཱ་འདི་གི་དོན་ལུ་ཁག་འབག་ལེ་ཤ་ཅིག་ར་ཡོད་དེ་འབད་རུང་རྨེ་སྟོད་ཆུ་ལུམ་ལས་མེ་ཏ་ཁ་རྒེད་འོག་ལྟེ་བ་ཚུན་གྱི་འཁོར་ལམ་གྱི་ལཱ་ཚུ་རྐྱངམ་ཅིག་ལེགས་ཤོམ་སྦེ་མཇུག་བསྡུ་ཡོདཔ་སྦེ་བཤད་ཅི། ང་བཅས་ཀྱིས་སྒང་ལས་ཕར་དུང་མེ་ཏ་ཁ་གི་ལམ་འདི་རྩི་ནག་བཏང་ཡི་ལགས། མཐར་འཁྱོལ་མ་ཚུགས་ལགས། འདི་ང་བཅས་ར་གིས་ནཱ་ཐེབས་སྦེ་བལྟ་བ་ཅིན་ཁག་འབག་གི་འཐུས་ཤོར་ནུག་ཟེར་ཞུ་ནི། ཨ་ནི་འབདཝ་ད་ལུ་གཞུང་གིས་མ་དངུལ་མ་གནངམ་མེན་མས། གནང་ནུག། ཁག་འབག་གི་འཐུས་ཤོར་ནུག། ཁག་འབག་ག་ཅི་སྦེ་འཐུས་ཤོར་ནུག། ལམ་ལུགས་ཀྱིས་འགྱོ་མ་བཏུབ་པས་སྨོ། ཨ་ནི་འབདཝ་ད་ལུ་དུམ་གྲ་ཅིག་ང་བཅས་ར་སྲིད་བྱུས་སོར་དགོཔ་འདུག་ཟེར། འཐུས་འདི་ག་ལས་ཤོར་ནུག། ཁག་འབག་གི་འཐུས་ཤོར་སོང་ནུག། ཁག་འབག་ག་ཅི་སྦེ་འཐུས་ཤོར་མས། སྲིད་བྱུས་ཀྱིས་མ་བཏུབ་ཨིན་ན། མི་སྟོབས་མེདཔ་ཨིན་ན། ཁག་འབག་ནང་ཨི་ཇི་པི་ནང་ཚུདཔ་ད་ལུ་ལམ་ལུགས་ལས་བརྟེན་ཏེ་འགྱོ་མ་བཏུབ་ཨིན་ན་སེལ་དགོ་པས་པ་ལགས། དེ་མ་ཚད་ད་ལྟོ་གཞུང་གིས་ར་འབད་རུང་འཁོར་ལམ་འདི་ཡར་དྲག་བཏང་སྟེ་རྩི་ནག་བཏང་ནི་སྦེ་ཁས་བླངས་འབད་ཡི་ཟེར་བཤད་ཅི། ད་རུང་རྒཔོ་གིས་འབད་བ་ཅིན་དངུལ་ཀྲམ་ས་ཡ་67དེ་ཅིག་བགོ་བཀྲམ་འབད་དེ་ཡོད་པའི་འཁོར་ལམ་འདི་གི་ལཱ་གོ་རིམ་དང་པའི་ནང་ན་ཧིང་སྤྱི་ཟླ་དང་པའི་ནང་ལས་འགོ་བཙུགས་ཡོདཔ་ད་དུས་ཅི་སྤྱི་ཟླ་ལྔ་པའི་ནང་མཇུག་བསྡུ་དགོཔ་སྦེ་ཨིན་མས། བླེག་ཊོབ་འདི་མི་ཊར་བལྟ་བ་ཅིན་15དང་20དེ་ཅིག་བཏང་ནུག་ལགས། ཏེ་འདི་ལམ་འདི་ཁག་འབག་གི་ཁ་ཐུག་ལས་སྟབས་མ་བདེཝ་ང་ར་གིས་བལྟཝ་ད་འདི་མ་མཇལ་ཟེར། ག་ཅི་སྨོ་ཟེར་བ་ཅིན་ཡོད་ཨིན་འགྱོ་མས་པ་ལགས། ལམ་གྱི་གནས་སྟངས་འབད་རུང་ཧའི་ཝེ་གི་སྦོ་ལོགས་ཁར་མས་པ་ལགས། ཅ་ཆས་མཁོ་སྒྲུབ་འབད་རུང་འཇམ་ཏོང་ཏོ་འདུག། ལཱ་གི་གནས་སྟངས་འབདཝ་ད་ལུ་ཌིས་ཊརབ་མི་རྐྱབ་པར་ང་བཅས་ལམ་འདི་མ་ལས་སྦེ་འགྱོ་ནི་ཨིན་མས། ཁོ་གིས་དུས་ཚོད་ཁར་ལུ་མཇུག་བསྡུ་མ་ཚུགས་ཨིན་ལགས། ད་ད་ལས་ཕར་ལུ་ག་དེ་སྦེ་མཇུག་བསྡུ་ནི་ཨིན་ན། ལྟ་རྟོག་ག་གིས་མཛད་ནི་ཨིན་ན་མ་གཞི་མཛད་དེ་འདུག། ཨིན་རུང་དུམ་གྲ་ཅིག་ད་ང་བཅས་ཨ་ནི་གི་ལམ་འདི་གཞུང་གི་མ་དངུལ་འདི་གནམ་མེད་ས་མེད་གནང་དེས་ལགས། དེ་འབདཝ་ད་གྲུབ་འབྲས་ཅིག་ཐོན་ནི་མིན་འདུག་ཟེར། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འགོ་དཔོན་ཚུ་གིས་བཤད་མི་ནང་གནམ་གཤིས་ལེགས་ཤོམ་སྦེ་མེད་མི་ལས་བརྟེན་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་ཟེར་ཨིན་མས། ཀོན་ཊེཀ་ཊར་གྱི་འདི་ཁ་ཐུག་ལས་འདི་ཏེ་མ་ཐི་ཡང་མ་ཤོར། གཞུང་གི་ཁ་ཐུག་ལས་མ་དངུལ་འདི་ཡང་སྟབས་མ་བདེཝ་མ་ཐོན། ཏེ་ང་བཅས་ཁ་ཐུག་ལས་ལྟ་རྟོག་འབད་མི་འདི་ཚུ་ཡང་ད་ལྟོ་ཚུན་ཚོད་འདི་སྟབས་མ་བདེཝ་མ་ཐོན་ཟེར་ཞུ་ནི་ལགས། དེ་འབདཝ་ད་ལུ་ག་དེ་སྦེ་ཡར་སོང་སྨོ་ཟེར་བ་ཅིན་མར་ཆརཔ་ཉིནམ་གཅིག་རྐྱབ་པའི་སྒང་ལས་ནི་ཉིནམ་གཉིས་གསུམ་ཅིག་སྐམ་མི་བཏུབ་པས་ལགས། རློན་སྦེ་སྡོད་དོ་མས། ད་ཨིན་པས། ད་ཉིནམ་གཉིས་གསུམ་ཅིག་ད་སྐམ་དོ་མས་ཟེར་ཅིན་ད་རུང་ཆརཔ་ག་ཨ་ནི་སྦེ་ཆརཔ་རྐྱབ་མས་ལགས། ཁོ་གིས་འདི་ད་དྭངས་ཤ་ཚར་གཅིག་རྐྱབ་གེ་སླབ་དེ་ལགས། ད་ཨ་ནི་ལཱ་འདི་འགོ་བཙུགས་གེ་ཟེར་ཏེ་ད་ཆརཔ་ནང་འདི་ཡང་མི་སེར་ལུ་ཕན་མ་ཐོགས། གཞུང་ལུ་ཕན་མ་ཐོགས། ཏེ་ང་བཅས་ག་ར་སྟབས་མ་བདེཝ་བཟོ་བས་ཟེར། ད་རུང་ཁོ་གིས་སླབ་མི་ནང་ལས་འགུལ་གྱི་ཞག་དུས་འདི་ཡང་དུས་ཅི་ལོ་མཇུག་ཁམས་ཚུན་ཕར་འགྱངས་འབད་དེ་ཡོདཔ་ད་ལཱ་ཚུ་ཡང་འཕྲོ་མཐུད་དེ་ར་འབད་ཚུགས་པའི་དམིགས་གཏད་བསྐྱེད་དོ་ཟེར་ཨིན་མས། ཏེ་གནད་དོན་འདི་གི་ཐད་ཁར་རྫོང་ཁག་ཚོགས་འདུ་གིས་ཕུན་ཚོགས་གླིང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་ཡི་གུ་ཅིག་བཙུགས་ནི་སྦེ་འདུག། ཕུལ་མི་འདི་གྲུབ་འབྲས་ཡོདཔ་ཅིག་སྦེ་ར་བཟོ་གེ་ཟེར་ལགས། དབྱེ་ཞིབ་འདི་མ་གཏོགས་ཏོག་སྦེ་ར་གནང་གེ། ང་བཅས་ར་ཆ་ཁྱབ་འབད་ནི་འདི་ཚུ་འདི་ནང་འཛུལ་ཏེ་དབྱེ་ཞིབ་གནང་གེ་ཟེར་ལགས། དེ་བཟུམ་སྦེ་རྫོང་ཁག་གི་ཁ་ཐུག་ལས་འབད་རུང་དུམ་གྲ་རེ་གསུང་གྲོས་གནང་སྟེ་འགྱོ་བ་ཅིན་ང་བཅས་ཀྱིས་གསོལ་འདེབས་བཙུགས་ཞུ་དོ་ཟེར་ཞུ་ནི་ལགས། དེ་ནང་ལུ་ག་དེ་ཅིག་རྒྱབ་སྣོན་ཅིག་གནང་ཡ་ཟེར་མཛད་གནང་ཟེར་ལགས། དེ་ལས་ཡར་ལས་མར་བྱོན་མི་གི་འཐུས་མི་འདི་ཚུ་གིས་འབད་ནི་འདི་ཚུ་རེ་ཏེ་དེ་ནང་ལུ་ལྟ་རྟོག་རེ་དུམ་གྲ་རེ་མཛད་གནང་སྟེ་འགྱོ་བ་ཅིན། ཏེ་ད་རེས་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོད་ནི་འདི་གིས་མི་ཚུ་ལུ་གདོང་ལེན་བྱུངམ་བྱུང་ས་ར་འདུག། བདུན་ཕྲག་ལས་གཅིག་འདི་གིས་སྦེ་ང་བཅས་ནཱ་ལས་ཕར་ཡར་དང་མར་འགྱོ་ནི་ལུ་དཀའ་ངལ་ཐོན་ཐོན་ས་ར་ཡོད་ཟེར་ཞུ་ནི་ལགས། དེ་ལས་འདི་གིས་མ་དོ་བར་ད་རུང་ང་བཅས་ར་ནཝ་ཚཝ་རེ་སྦེ་གནམ་མེད་ས་མེད་དཀའ་ངལ་ནང་སྡོད་དགོ་པས་ཟེར་ཞུ་ནི་ལགས། དེ་ལས་འདི་གིས་མ་དོ་བར་ཏེ་ང་བཅས་ར་ཕམ་རྒན་ཤོས་འདི་ཚུ་ཨིན་མས་ལགས། ད་རེས་ནངས་པ་ཏེ་གནས་སྟངས་ཨ་ནི་བཟུམ་ཅིག་ནང་འབད་བ་ཅིན་གནམ་མེད་ས་མེད་དཀའ་ངལ་ནང་སྡོད་དགོ་པས་ཟེར་ཞུ་ནི་ལགས། ཏེ་ད་སྤྲོ་བ་ཨིན་པས་ལགས། ག་རི་གཉིས་གསུམ་དེ་ཅིག་འགྱོ་ཚར་ཏེ་འདི་གི་ཤུལ་མ་ང་བཅས་ཀྲིག་ཀྲི་ང་བཅས་ལྷོད་འབདཝ་ད་ལུ་ཏེ་ང་བཅས་ར་ལམ་བསུབ། དེ་ལས་ང་བཅས་མི་བཞི་ལྔ་ཅིག་ཆགས་རྡོ་སྒྲིལ་མ་ཚུགས་པར་གནམ་མེད་ས་མེད་དཀའ་ངལ་ནང་སྦེ་ཨ་ནི་སྦེ་དཀའཝ་ཅིག་འདི་ར་ཐོན་ནུག་ཨིན་ཟེར་ཞུ་ནི། ཏེ་ལམ་འདི་གིས་གདོང་སྣ་དང་མེ་ཏོག་ཁ་རྒེད་འོག་གི་མི་ཚུ་ལུ་རྐྱངམ་ཅིག་མེན་པར་ཕུན་ཚོགས་གླིང་དང་ལོག་ཅི་ན་དང་དགེ་གླིང་རྒེད་འོག་གི་གཡུས་ཚན་དག་པ་ཅིག་གི་དོན་ལུ་ཡང་ཕན་ཐོགས་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཡུན་བརྟན་རྩེད་རིགས་ཀྱི་མ་དངུལ་བཟོ་ནི་གི་དོན་ལུ་ཁ་ཙ་ཐིམ་ཕུག་ལུ་ཏེ་འབྲུག་ཨོ་ལིམ་པིག་ཚོགས་པའི་ཚོང་འབྲེལ་གྱི་ཡན་ལག་ཅིག་སྦེ་འབྲུག་རྩེད་རིགས་ཚོང་འབྲེལ་ཟེར་མི་ཅིག་སྒོ་འབྱེད་འབད་ནུག། ཏེ་Beyond the Peak: New Heights, New Ecosystem ཟེར་མི་ལས་རིམ་འདི་ནང་འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་པོའི་སྲས་འཇུ་རྒྱལ་ཧུ་རྒྱལ་དབང་ཕྱུག་བྱོན་ཡོདཔ་ཨིན་མས། འབྲུག་རྩེད་རིགས་ཚོང་འབྲེལ་འདི་རྒྱལ་ཁབ་ནང་རྩེད་རིགས་གོང་འཕེལ་དང་ཡུན་བརྟན་སྦེ་བཞག་ནི་གི་དོན་ལུ་ཚོང་འབྲེལ་འཐབ་མི་མི་མང་ལས་སྡེ་ཅིག་སྦེ་གཞི་བཙུགས་འབད་ནུག། འབྲུག་ཨོ་ལིམ་པིག་ཚོགས་པ་དང་འཁྲིལ་བ་ཅིན་ལས་རིམ་འདི་གིས་འཐབ་ཇུས་མཉམ་འབྲེལ་དང་མ་དངུལ་རྒྱབ་སྐྱོར་ཟླ་སྒྲིལ་གྱི་ཐོབ་དབང་དང་རྩེད་རིགས་ཀྱི་ལས་རིམ་དེ་བཟུམ་སྦེ་མ་རྩ་བཙུགས་ནི་ལུ་དམིགས་ཏེ་འགོ་བཙུགས་ཡོདཔ་ཨིན་མས། ཏེ་འབྲུག་ཨོ་ལིམ་པིག་ཚོགས་པའི་ཡོངས་ཁྱབ་དྲུང་ཆེན་བསོད་ནམས་ཀརྨ་ཚེ་རིང་གིས་སླབ་མིའི་ནང་འབྲུག་གི་རྩེད་རིགས་ལས་སྡེ་འདི་གོང་འཕེལ་གྱི་འགྱུར་བ་དང་བསྟུན་ཡར་རྒྱས་གཏང་དགོཔ་ཡོད་ཟེར་ཨིན་མས། ད་རུང་ཁོ་གིས་ལས་རིམ་འདི་གི་ཐོག་ལས་མ་འོངས་པའི་ནང་རྩེད་རིགས་གོང་འཕེལ་གཏང་ནི་གི་དོན་ལུ་ཚོང་འབྲེལ་འཐབ་མི་ཚུ་དང་ཡུན་བརྟན་གྱི་མཉམ་འབྲེལ་འབད་ཚུགས་ཟེར་བཤད་ཅི། དེ་དང་གཅིག་ཁར་འབྲུག་རྩེད་རིགས་ཚོང་འབྲེལ་གྱི་སྐྱེད་ཚོགས་འཐུས་མི་དང་གནས་སྐབས་ཀྱི་སྐྱེད་ཁྱབ་གཙོ་འཛིན་འགོ་དཔོན་ཡང་ཨིན་མི་བསོད་ནམས་སྟོབས་རྒྱས་ཀྱིས་སླབ་མིའི་ནང་ལས་རིམ་འདི་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་དབུ་ཁྲིད་མཛད་དེ་གཞི་བཙུགས་འབད་ཡི་ཟེར་ཨིན་མས། ང་བཅས་ར་ད་ལྟོ་ཚུན་ཚོད་འབྲུག་རྒྱལ་ཁབ་ནང་གནམ་མེད་ས་མེད་རྩེད་རིགས་འདི་ག་དེམ་ཅིག་ར་དར་ཁྱབ་འགྱོ་སྟེ་འབད་རུང་རྩེད་རིགས་ལས་བརྟེན་ཏེ་ལྟོ་མ་ཐོབ་ལས་བརྟེན་ང་བཅས་ར་གི་འདི་རྩེད་རིགས་ལས་བརྟེན་ཏེ་ང་བཅས་ར་གི་ན་གཞོན་འདི་ཚུ་ཡང་ག་ར་ལཱ་གཡོག་ལས་འགོ་བཟུང་ག་ར་ཐོབ་ཚུགས་འོང་ཟེར་མནོ་སྟེ་དེ་གི་དམིགས་གཏད་འདི་གུ་སྦེ་གཞི་བཞག་སྟེ་སྦེ་འབྲུག་ཨོ་ལིམ་པིག་ཚོགས་པ་གི་འོག་ལུ་སྦེ་ང་བཅས་ར་གི་Bhutan Sports Ventures ཟེར་དེ་Commercial Arm of Bhutan Olympic Committee ཟེར་ང་བཅས་ཀྱིས་དེ་གཞི་བཙུགས་དགོ་མི་གི་དོན་དག་ངོ་མ་དེ་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་ལས་སྡེ་འདི་གིས་རྒྱལ་ཁབ་ནང་གི་རྩེད་རིགས་ཚུ་འཛིན་སྐྱོང་འཐབ་ནིའི་དོན་ལུ་མེན་པར་སྒེར་སྡེ་ཚུ་གིས་རྩེད་རིགས་ཀྱི་མ་དངུལ་བཟོ་ནི་ནང་གྲལ་ཁར་གཏོགས་བཅུག་ནི་གི་དོན་ལུ་ཨིན་ཟེར་བཤད་ཅི། རྒྱལ་ཁབ་ནང་ལུ་རྩེད་རིགས་མ་འདྲཝ་ག་ཅི་ར་ཡོད་དེ་འབད་རུང་དེ་ལས་བརྟེན་ཏེ་སྦེ་འོང་འབབ་འདི་ཚུ་ཐོན་ཁུངས་འདི་ཚུ་བཟོ་ནི་གི་འགན་ཁུར་འདི་ང་བཅས་ལུ་ཕོགཔ་ཨིན། དེ་འོང་འབབ་འདི་ཚུ་བཟོ་བའི་གི་མཐའ་མ་ལུ་ང་བཅས་ཀྱིས་དེ་འོང་འབབ་འདི་ཚུ་ག་ར་ཡང་འབྲུག་ཨོ་ལིམ་པིག་ཚོགས་པ་ལུ་རྩིས་སྤྲོད་པའི་གི་ལམ་འདི་ལུ་འབྲུག་ཨོ་ལིམ་པིག་ཚོགས་པ་གིས་སྦེ་ང་བཅས་ར་གི་རྩེད་རིགས་པ་དང་ཀོ་ཆེསི་དང་ག་ར་ལུ་བདག་འཛིན་འབད་ནི་འདི་འོས་འབབ་གནམ་མེད་ས་མེད་སྦོམ་ཅིག་སྦེ་ད་ལས་ཕར་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འབྲུག་ཨོ་ལིམ་པིག་ཚོགས་པ་དང་འཁྲིལཝ་ད་འབྲུག་རྩེད་རིགས་ཚོང་འབྲེལ་གྱི་ལཱ་འདི་དཔལ་འབྱོར་བཅུད་བཏབ་དང་རྒྱལ་ཡོངས་རྩེད་རིགས་ཀྱི་ཐབས་ཇུས་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་དོན་ཚུ་དང་འཁྲིལ་ཏེ་ཡོད་ཟེར་ཨིན་མས། ད་རུང་ལས་རིམ་འདི་གི་འོག་ལུ་སྤྱི་ལོ་2026གི་ཀ་བ་བིཆ་ཊུར་དང་དུས་ཅི་སྤྱི་ཟླ་བརྒྱད་པ་མཇུག་བསྡུ་ཁམས་ཅིག་ཁར་འགོ་འདྲེན་འཐབ་ནི་ཨིན་མི་སྐྱེས་ལོ་21འོག་མཇུག་གི་AFC རྐང་རྩེད་འགྲན་བསྡུར་འདི་མོ་བཏབ་ཀྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་ཨིན་མས། ཏེ་སྐྱེས་ལོ་21འོག་མཇུག་གི་AFC རྐང་རྩེད་འགྲན་བསྡུར་འདི་ནང་ལུང་ཕྱོགས་རྒྱལ་ཁབ་ཚུ་ནང་ལས་རྐང་རྩེདཔ་དང་རྐང་རྩེད་ཀྱི་འགོ་དཔོན་ཚུ་འབྲུག་ལུ་འོང་ནི་སྦེ་ཨིན་མས། དེ་དང་གཅིག་ཁར་ཀ་བ་བིཆ་ཊུར་འདི་འབྲུག་ལུ་འགོ་འདྲེན་འཐབ་ནི་ཨིནམ་ལས་འབྲུག་ལུ་རྒྱལ་སྤྱི་གི་རྩེད་རིགས་འགོ་འདྲེན་འཐབ་སའི་ས་གནས་ཅིག་དང་རྩེད་རིགས་དང་འབྲེལ་བའི་ལྟ་བཤལ་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཀྲོང་གསར་དང་རྩི་རང་དེ་ལས་གཞལམ་སྒང་དང་ཏེ་གསར་སྤང་རྫོང་ཁག་ཚུ་གི་དོན་ལས་གནམ་གཤིས་དང་མཐུན་པའི་སོ་ནམ་མཐུན་འགྱུར་གྱི་འཆར་གཞི་ཅིག་བརྩམས་ནུག། ཧ་ སྟོད་སྒོ་ལ་ལུ་ཏེ་ཨ་ཇོ་གདོང་དཀར་གྱི་གྱངས་ཁ་ལེ་ཤ་ཡོདཔ་ལས་ས་གནས་འདི་ཉམས་སྲུང་འབད་དེ་ཡོད་པའི་སྐྱེ་ལྡན་ལྟ་བཤལ་གྱི་ས་གནས་ཅིག་སྦེ་བཟོ་ནི་ཨིན་མས། འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཁབ་ནང་ལུ་རྩེད་རིགས་འདི་ཡུན་བརྟན་སྦེ་བཞག་ནི་གི་དོན་ལུ་ཏེ་ཐིམ་ཕུག་ལུ་འབྲུག་རྩེད་རིགས་ཚོང་འབྲེལ་ཟེར་མི་ཅིག་སྒོ་འབྱེད་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ར་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་6པའི་22 གཟའ་ཕུརཔ་ལུ་ཏེ་དྲོ་པ་ཆུ་ཚོད་7དང་སྐར་མ་13ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་རིག་གནས་རྩིས་ལྷབ་ནི་ས་ཐག་རིང་ས་ལམ་འགྲུལ་འབད་ནི་དང་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དྲག་པོའི་གི་ལཱ་གི་རིགས་དང་ཏེ་ཁྱིམ་གསར་པའི་ནང་ལུ་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་འདི་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་23 གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་དེ་ལས་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་1དང་སྐར་མ་37ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་777652~8དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱིན་འོང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322་6ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9་པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་ཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་8་པའི་སྤྱི་ཚེས་7་ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝཱལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37་བཙུགས་ཏེ་དུས་ཡུན་ཆུ་ཚོད་1་གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་eTiro་Banking Apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000་ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700་དང་https://www.tashicell.com/super-r་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8་པའི་གི་སྤྱི་ཚེས་1་ལས་31་ཚུན་རྒྱལ་སྤྱིའི་འགྲུལ་སྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%་མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026་དང་2027་ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་18་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600་དང་ཡང་ན་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ལས་རིམ་ཅིག་ཕུལ་བར་བཅར་དོ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ལྷན་ཁག་དང་ལས་ཁུངས་ཟེརཝ་འབད་ནི་མིན་འདུག། གཞུང་ལྟེ་བ་དང་ས་གནས་གཞུང་ཟེརཝ་འབད་ནི་མིན་འདུག། གཙུག་སྡེ་ཁག་གིས་མི་མང་གི་ཞབས་ཏོག་ཕུལ། འཆར་གཞི་གོང་འཕེལ་གྱི་ལཱ་རེ་འབད། ཏེ་མི་མང་གི་ཐོན་ཁུངས་ཚུ་ལག་ལེན་འཐབ་འབདཝ་ད་ཏེ་དྭངས་གསལ་ཅན་སྦེ་འགན་འཁྲི་ཅན་སྦེ་འགན་ཁུར་ཅན་སྦེ་ཕན་ཐོགས་ཅན་སྦེ་ལག་ལེན་འཐབ་ག་མི་འཐབ་རྩིས་བདའ་བཏང་མི་ཏེ་བཅུད་བསྡུ་བ་ཅིན་ང་བཅས་ར་གི་རྒྱལ་ཁབ་དང་མི་སེར་གྱི་དོན་ལུ་ཏེ་ཧིང་བཏོན་ཏེ་གི་སྦེ་ར་གཞུང་སྐྱོང་ལེགས་ལྡན་གྱི་ཀ་ཆེན་བཟུང་མི་ཅིག་ཏེ་རྩ་ཁྲིམས་ཅན་གྱི་གཙུག་སྡེ་ཟེར་རུང་འདྲ་རྒྱལ་གཞུང་རྩིས་ཞིབ་དབང་འཛིན་འདི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ད་རིས་ང་ར་གི་སྐུ་མགྲོན་ར་འབད་རུང་ར་སེ་ཁོང་ཚུ་གི་ལས་རིམ་ནང་ལུ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་རྩིས་ཞིབ་ཡོངས་ཁྱབ་ནང་བཞུགས་ཏེ་གི་སྦེ་ཡོད་ཟེར། ལས་རིམ་ནང་ལུ་བྱོན་པ་ལེགས་སོ། དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་རྩིས་ཞིབ་ཡོངས་ཁྱབ་ཀྱི་བདག་རྐྱེན་བཞེས་ཏེ་གི་སྦེ་ཏེ་བདག་རྐྱེན་འདི་ན་ཧིང་ལས་ར་བཞེས་ཡི་ཟེར། ཨིན་རུང་ཡང་ན་རྒྱང་བསྒྲགས་ཀྱི་ལས་རིམ་ནང་ད་རིས་འགོ་ཐོག་བྱོནམ་ལས་བརྟེན་ཏེ་གི་སྦེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་དགོ་ནི་མས་ཟེར་ལགས། ད་དང་པ་ར་ཨ་ནི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར། ཏེ་རྒྱལ་གཞུང་རྩིས་ཞིབ་དབང་འཛིན་འདི་ད་ཅི་གོང་ལས་ཞུ་དོ་བཟུམ་སྦེ་རྩ་ཁྲིམས་ཅན་གྱི་གཙུག་སྡེ་ཏེ་ག་ར་གུས་ཞབས་དང་ཡིད་ཆེས་ཐོབ་པའི་གི་གཙུག་སྡེ་ཙང་ཙང་ར་ཨིན། དེ་གི་ནང་དོན་ནི་ལས་ཏེ་ང་ར་གིས་ཨ་ནི་སྦེ་མཇལཝ་ད་ལུ་དམིགས་བསལ་གྱི་ཡིད་ཆེས་དང་བརྩི་མཐོང་འདི་ང་ར་བཟུམ་ཅིག་ལུ་འབད་བ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་ལས་བརྟེན་ཏེ་གིས་སྦེ་འགྲོ་འོང་ལས་བརྟེན་ཏེ་གིས་སྦེ་དམིགས་བསལ་གྱི་གུས་ཞབས་ཐོབ་པའི་གི་གཙུག་སྡེ་ཅིག་ར་ཨིན་ཟེར། དེ་གི་ནང་དོན་ནི་ལས་རྩིས་ཞིབ་ཡོངས་ཁྱབ་ནཱ་བཟུམ་ཅིག་འབད་བ་ཅིན་ཧེ་མ་ལས་ར་རྒྱལ་གཞུང་རྩིས་ཞིབ་དབང་འཛིན་ནང་ལུ་ཕྱག་ཞུ། དེ་ལས་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ལྷན་འཛིན་སྦེ་ཏེ་ལྷན་ཚོགས་ཐེངས་གཉིས་ནི་དེ་རེ་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཟེར། ད་ད་རེས་ལོག་སྟེ་གིས་སྦེ་ར་མར་རྒྱལ་གཞུང་རྩིས་ཞིབ་དབང་འཛིན་ནང་འགྱོ་མར་གྱི་དབུ་ཁྲིདཔ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་ད་ངེ་གི་གནས་ཡུན་ནང་ལུ་འགྱུར་བ་ཨ་ནི་བཟུམ་ཅིག་ལེགས་བཅོས་ཨ་ནི་བཟུམ་ཅིག་འབག་དགོ་ཟེར་མི་ཅིག་ཐུགས་བཞེད་ཅིག་གནང་དོ་འོང་ཟེར་ཨ་ནི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ལགས། བཀའ་དྲིན་ཆེ་ཕུན་ཚོགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཕུན་ཚོགས་ཁྱོད་ར་ལུ་ད་རེས་རྒྱང་བསྒྲགས་ཀྱི་ར་སེལ་ཁུངས་སེལ་གྱི་ལས་རིམ་ནང་ལུ་ང་ལུ་མགྱོནམ་སྦེ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་གཅིག་ཁར་ཕུན་ཚོགས་ཁྱོད་ར་ཡང་ད་དང་ཞག་གཅིག་ཁར་ལུ་རྒྱང་བསྒྲགས་ཀྱི་བརྡ་བརྒྱུདཔ་ནང་ལས་དྲག་ཤོས་ཅིག་གི་གསོལ་རས་ཐོབ་མི་འདི་ལུ་ངེའི་ཧོངས་ལས་བཀྲ་ཤིས་བདེ་ལེགས་ཟེར་ཞུ་ནི། ནི་དང་གཅིག་ཁར་ལུ་ཕམ་ཉམ་ཆུང་གི་བུ་ང་ར་གཙུག་སྡེ་ཁག་ཆེ་བའི་གཙུག་སྡེ་ཅིག་གི་དབུ་ཁྲིདཔ་ཅིག་སྦེ་བསྐོ་བཞག་མཛད་གནང་ནི་གི་སྦེ་མངའ་བདག་རྒྱལ་པོ་དང་འབྲུག་མི་ཡོངས་ལུ་ཕྱག་ཞུ་ནི་གི་གོ་སྐབས་ཐོབ་མི་འདི་ལུ་ང་ར་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ད་ང་རའི་ཁ་ཐུག་ལས་འབད་དེ་ར་འབད་རུང་ལྕོགས་གྲུབ་དང་རིག་པ་འདི་ཚུ་མེད་དེ་ར་འབད་རུང་ང་རའི་ཁ་ཐུག་ལས་ཁས་བླངས་བཟུམ་ཅིག་སྦེ་དད་དམ་ལྷག་མེད་སྒོ་ལས་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་ཁྱོད་ཀྱི་དྲི་བ་གི་ལན་ཞུ་དོ་བཟུམ་འབད་བ་ཅིན་འཆར་སྣང་དང་ལེགས་བསྒྱུར་གྱི་སྦེ་ཨིན་མས། ཧེ་མ་ར་འཆར་སྣང་གི་སྐོར་ལས་ཨ་ཙི་ཅིག་ཞུ་དགོ་ནི་མས། འཆར་སྣང་དང་འཁྲིལཝ་ད་ལུ་དེ་ལས་ལེགས་བསྒྱུར་གྱི་སྦེ་ལས་སྣ་འདི་ཚུ་འོང་མེན་པ་ལགས། ད་ང་རྩིས་ཞིབ་ཡོངས་ཁྱབ་བསྐོ་བཞག་མཛད་པའི་ཟླཝ་གསུམ་བཞི་དེ་ཅིག་ང་བཅས་རྩིས་ཞིབ་དབང་འཛིན་གྱི་ཐབས་ཇུས་ཀྱི་སྲིད་བྱུས་སི་ཊེ་ཊི་ཇིག་པི་ལཱན་གྱི་དོན་ལས་བཅའ་སྒྲིག་ག་ཅི་ར་རྐྱབ་ཅི་ག་ནཱ་ལུ་ཞུ་བ་ཅིན་ལགས། དང་པ་ར་ལོ་གཉིས་གསུམ་དེ་ཅིག་གི་ཧེ་མ་ལུ་མི་དབང་མངའ་ཞབས་མཆོག་ལས་ཞི་གཡོགཔ་ལེགས་བསྒྱུར་གྱི་བཀའ་ཐམ་ཅིག་གནང་ཡི་ལགས། ཨ་ནི་བཀའ་ཐམ་འདི་ལེགས་ཤོམ་སྦེ་འགྱོ། དེ་ལས་གནམ་ལོ་2012ལུ་རྩིས་ཞིབ་དབང་འཛིན་ལུ་མངའ་བདག་རྒྱལ་པོ་གིས་འབྲུག་ཐུགས་སྲས་ཀྱི་གཟེངས་བསྟོད་རྟགས་མ་ཅིག་ཡང་གནང་། ནི་སྒང་ལུ་ང་རྩིས་ཞིབ་ཡོངས་ཁྱབ་འོགམ་སྦེ་ཕྱག་ཞུ་སྦེ་སྡོད་ཡི། ནི་སྒང་གི་གནས་སྟངས་འདི་ཚུ་ནི་སྒང་གི་ལཱ་འབད་ཐངས་སྲིད་བྱུས་བརྩམ་ཐངས་སྙན་ཞུ་འདི་ཚུ་འབད་ཐངས་འདི་ཚུ་ངེའི་ཁ་ཐུག་ལས་སྦེ་ཧིང་སངས་སངས་སྦེ་ར་ཅིག་ར་བཏང་མས་ཟེར་ཞུ་ནི། ད་ལོ་10གྱི་རྒྱབ་ཁ་ལས་ནི་གི་གནས་སྟངས་འདི་ཚུ་འགྱུར་བཅོས་ག་དེ་སྦེ་འགྱོ་ཡི་ག། འདི་ལུ་ལེགས་བཅོས་འབད་དགོཔ་འདུག་ག་མིན་འདུག་ག་འདི་ཚུ་ག་ར་ཞིབ་དཔྱད་ལེགས་ཤོམ་སྦེ་མཛད། དེ་ལས་མངའ་ཞབས་མཆོག་གིས་ཌའི་མོནཌ་སི་ཊེ་ཊི་ཇི་གི་སྐོར་ལས་གསུང་མི་འདི་ཡང་ང་བཅས་ཀྱི་སེམས་ཁ་ལུ་བཞག། དེ་ལས་དེང་སང་གི་ད་ཡར་རྒྱས་འགྱོ་ཚར་ཚར་བའི་རྒྱལ་ཁབ་ནང་འབད་དེ་འབད་རུང་འདྲ་ཡར་རྒྱས་འགྱོ་མི་གི་རྒྱལ་ཁབ་འབད་དེ་འབད་རུང་འདྲ་ནི་ཚུ་གི་རྩིས་ཞིབ་ཀྱི་ལམ་ལུགས་འདི་ཚུ་ག་དེ་སྦེ་འགྱུར་བཅོས་འགྱོ་ནུག་ག། ནི་ལས་ང་བཅས་ལས་ལྷབ་དགོཔ་ཡོད་ག་མེད་ག་ནི་ཚུ་ག་ར་སེམས་ཁར་བཞག། དེ་ལས་ང་བཅས་ར་ཡིག་ཚང་ནང་ན་གི་ཁྱད་ཆོས་འདི་ཚུ་གཅིག་ཁར་བསྟུན་གྲོས་འབད་སྦེ་ང་བཅས་ཀྱི་ཐབས་ཇུས་ཀྱི་སྲིད་བྱུས་2025དང་30འདི་དེ་སྦེ་བརྩམས་གནང་ཡི་ཟེར་ཞུ་ནི་ལགས། ད་ནི་གི་ཐབས་ཇུས་དང་འཁྲིལ་བ་ཅིན་ང་ར་རྩིས་ཞིབ་ཡོངས་ཁྱབ་ཀྱི་འཆར་སྣང་བཟུམ་ཅིག་འབད་བ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་འདི་བློ་གཏད་ཅན་གྱི་ཡིད་ཆེས་འདྲོངས་ཚུགས་པའི་གི་མི་མང་ཐོན་སྐྱེད་སྲུང་སྐྱོབ་མཛད་མི་ཅིག་སྦེ། དེ་ལས་ཨ་ནི་སྲུང་སྐྱོབ་མཛདཔ་ད་ལུ་ཡར་རྒྱས་སྦེ་གི་ཕྱག་ལཱ་གནང་མི་ཚུ་གི་དྲང་བདེན་འདི་ག་དེ་སྦེ་ཡར་དྲག་བཏང་ནི་སྨོ། འགན་འཁྲི་འདི་ག་དེ་སྦེ་ཡར་རྒྱས་བཏང་ནི་སྨོ། ནི་ཚུ་གི་འཆར་སྣང་དང་གཅིག་ཁར་ལུ་ང་བཅས་ར་རྩིས་ཞིབ་དང་འབྲེལ་བའི་གི་མ་འོངས་ཀྱི་གནས་སྟངས་འདི་ཚུ་ག་དེ་སྦེ་མཐོང་ཚུགསཔ་བཟོ་ནི་ག་བཟོ་ནི་ཨིན་ན་གི་འཆར་སྣང་ཨིན་ཟེར་ཞུ་ནི། ད་འཆར་སྣང་ཨ་ནེ་སྦེ་བརྩམ་ད་ལུ་ང་བཅས་ར་གིས་འདི་དང་གཅིག་ཁར་ལུ་ལེགས་བསྒྱུར་ཟེར་མི་འདི་འདི་ནང་ལུ་འོངམ་མེན་པ་ལགས། རི་ཕོརམསི་འདི་ཚུ་འདི། ད་ ལེགས་བསྒྱུར་ཁག་དོན་ཚན་ཁག་ལྔ་དེ་ཅིག་ནང་ལུ་བརྩམས་ཏེ་ཡོད་པས། དོན་ཚན་རེ་རེ་ནང་ལུ་ཞུ་བ་ཅིན་ཡོདཔ་ཅིག་དུས་ཚོད་ཀྱིས་ཡང་མི་ལང་ནི་མས། ཨ་ནི་ཚུ་དོན་ཚན་ལྔ་གི་བཅུད་བསྡུ་སྟེ་སྦེ་ཞུ་བ་ཅིན་དང་པ་འདི་ང་བཅས་ར་གི་བཅའ་ཁྲིམས་དང་འཁྲིལ་འཁྲིལཝ་གི་རྩིས་ཞིབ། དངུལ་འབྲེལ་གྱི་རྩིས་ཞིབ། དེ་ལས་ཁྲིམས་བསྟུན་གྱི་རྩིས་ཞིབ། Compliance Audit། དེ་ལས་ལས་འབྲེལ་གྱི་རྩིས་ཞིབ་འདི་ཚུ། འདི་ཚུ་གི་ད་ལྟོ་སྲིད་བྱུས་དང་རྩིས་ཞིབ་རྐྱབ་ཐངས་ཀྱི་འདི་ཚུ་བསྒྱུར་བཅོས་འབད་འབད་དེང་སང་གི་ Modern Audit Institution འདི་ག་དེ་སྦེ་བཟོ་ནི་ཨིན་ན། ཨ་ནི་བཟོ་ཞིནམ་ལས་ད་ང་བཅས་ཀྱི་མི་མང་ལུ་འདི་གི་སྙིང་པོ་ཅིག་ཡོདཔ་ཅིག་སྦེ་བཟོ་ནི་གི་སྦེ་ལེགས་བསྒྱུར་ཅིག་འབད་བའི་བསྒང་ཡོད་ཟེར་ཞུ་ནི། དེ་ལས་གཅིག་འདི་ང་བཅས་ཀྱི་མི་མང་ཐོན་སྐྱེད་ཅིག་འབདཝ་ད་ལུ་ལག་ལེན་འཐབ་ད་ལུ་འགན་འཁྲི་འདི་ག་དེ་སྦེ་ཡར་དྲག་བཏང་ནི་ཨིན་ན། མ་པ་ད་ལྟོ་འགན་འཁྲི་གི་སྐོར་ལས་ལཱ་འདི་འབད་ཚར་ཡི་ལགས། འབད་ཚར་དོ། འབད་བའི་བསྒང་ཡོད། མི་མང་ལུ་ཁྱབ་བསྒྲགས་བཏང་ས་ལས་དང་མི་མང་རྩིས་ཞིབ་ཉོ་མི་ལག་ཁྱེར་ལེན་པར་འོང་མི་འདི་ཚུ་ལུ་ཡང་ང་བཅས་ཀྱིས་གོ་བ་བརྡ་སྤྲོད་བཟུམ་ཅིག་སྦེ་ཕྱག་ལཱ་འདི་འབད་བའི་བསྒང་ར་ཡོད་ཟེར་ཞུ་ནི། ད་ཡར་དྲག་ཟེར་ཞུ་ད་ལུ་ང་བཅས་ཀྱི་དབང་ཚད་འདི་མི་མང་ཐོན་སྐྱེད་འདི་ག་དེ་སྦེ་སྤྱོདཔ་མས་ག། དྲང་སེལ་ཅན་གྱི་སྤྱོདཔ་མས་ག། དྲང་བདེན་ཐོག་ཁ་ལས་སྤྱོདཔ་མས་ག། ཁྲིམས་བསྟུན་དང་གཅིག་ཁར་སྤྱོདཔ་མས་ག། འདི་ཚུ་བལྟ་ནི་གི་ཨིན་མས་པ་ལགས་སྨོ་ཤིག་ལགས། ཨ་ནི་མི་མང་ཐོན་སྐྱེད་ཀྱི་རིགས་དང་འབྲེལ་ཏེ་གིས་སྦེ་ཁྲིམས་ཀྱི་རིང་ལུགས་ Rule of Law མི་མང་ཐོན་སྐྱེད་ཀྱི་ཨ་ནི་འདི་ཚུ་ང་བཅས་ཕྱག་ཞུ་མི་ག་འབད་དེ་ར་འབད་རུང་འདི་ལུ་གུས་ཞབས་དང་བརྩི་བཀུར་ཡོདཔ་ཅིག་བཟོ་ནི་གི། ད་ང་བཅས་ཀྱི་རྩ་ཁྲིམས་ཅན་གྱི་རྩ་ཚན་ཚུ་ནང་ལུ་ཡང་ང་བཅས་ཀྱི་གཞི་རྟེན་འགན་ཁུར་ཅིག་ཡོདཔ་སྨོ་ཤིག་ལགས། ཁྱོད་དང་ང་ག་ར་ང་བཅས་ག་ར་ལུ་ཁྲིམས་ལུགས་འདི་ལུ་གུས་ཞབས་དང་བརྩི་བཀུར་འབད་དགོ་ཟེར། ཨ་ནི་འདི་ག་དེ་དྲག་དྲག་ཡར་རྒྱས་བཏང་ནི་གི། ད་ཅི་འདི་ད་ཅི་ཡང་ཞུ་ཡི། མངའ་ཞབས་ཕྱོགས་ལས་ཞི་གཡོག་གི་ལེགས་བསྒྱུར། ད་ལྟོ་ཞི་གཡོག་ལྷན་ཁག་ལས་སྡེ་འདི་ཚུ་ག་ར་ལེགས་བསྒྱུར་གྱི་དུས་ཚོད་ནང་ལས་ཕར་ཨིན་མས་ལགས། ད་ལེགས་བསྒྱུར་འགྱོ་དོ་འོང་ལགས་འགྱོ་ཡ། ད་ང་བཅས་འཆར་གཞི་13གྱི་ནང་ལུ་ཨང་གཉིས་ཅན་གྱི་དོན་ལས་མ་རྩ་མ་དངུལ་ཡོདཔ་ཅིག་ཐེར་འབུམ་དེ་ཅིག་ཡོད་པའི་གི་ལོ་རྒྱུས་སྦེ་ཨིན་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལྷན་ཁག་ལས་སྡེ་འདི་ཚུ་ནང་ལུ་ཡང་ཨང་གཉིས་ཅན་དང་འབྲེལ་བའི་གི་ལམ་ལུགས་འདི་ཚུ་གཞི་བཙུགས་འབད་དོ་འོང་མས་ལགས། ཨ་ནི་བཟུམ་སྦེ་ང་བཅས་རྩིས་ཞིབ་དབང་འཛིན་ཡང་ད་ཨ་ནི་ལས་ལྷན་ཁག་དང་ལས་སྡེ་ཚུ་ནང་ལས་མ་ཉམས་པ་ཅིན་མ་ཞནམ་ཅིག་སྦེ་འབད་ནི་གི་ཨིན་ལགས། ཨང་གཉིས་ཅན་གྱི་ཌི་ཇི་ཊལ་ཊེཀ་ནོ་ལོ་ཇི། དེ་ལས་བརྡ་དོན་གྱི་ཞིབ་དཔྱད། Data Analysis། AI གི་ཐོག་ཁ་ལས་འབད་འབད་ཨ་ནི་ད་ཅི་ཞུ་དོ་བཟུམ་སྦེ་ངེ་གི་འཆར་སྣང་ནང་ལུ་ཞུ་དོ་བཟུམ་སྦེ་མ་འོངས་ཀྱི་གནས་སྟངས་ Predictive Modeling འདི་ཚུ་ཡང་འབད་འབད་འབད་ནི་གི་འཆར་གཞི་ཨིན། ལགས། ད་ལྟོ་ནཱ་གིས་མ་མཁྱེནམ་མི་འོང་། ང་བཅས་ཀྱི་རྩིས་ཞིབ་འདི་ལོ་རྩིས་ལོ་མཇུག་བསྡུ་ཞིནམ་ལས་རྐྱངམ་ཅིག་འདི་ལུ་འགོ་བཙུགས་པས། ད་འགྱོ་བཏུབ་པ་ཅིན་ད་ང་བཅས་ཀྱི་ Concurrent Audit ལཱ་འབད་ལག་ལེན་འཐབ་ད་མི་མང་ཐོན་སྐྱེད་ལག་ལེན་འཐབ་ད་འཐབ་ད་ར་ང་བཅས་ཀྱིས་གཅིག་ཁར་གཅིག་ཁར་སྦེ་ར་འགྱོ་ནི་གི་དམིགས་པ་འདི་དེ་སྦེ་ཨིན་ཟེར་ཞུ་ནི། ལགས། དེ་ལས་གཅིག་འདི་ད་ང་བཅས་ཀྱིས་ལེགས་བསྒྱུར་ག་དེ་སྦེ་འབག་འོང་ཡོད་འབད་རུང་ག་དེམ་ཅིག་སྦེ་ཡིག་ཚང་ནང་ཕྱག་ལཱ་གནང་མི་འདི་ཚུ་རྩིས་ཞིབ་པ་ཚུ་ལྕོགས་གྲུབ་མ་བཟོ་བ་ཅིན་འདི་ང་བཅས་ཀྱི་ལེགས་བསྒྱུར་འདི་ཚུ་འདི་འདི་ནང་ལུ་མཐར་འཁྱོལ་ཅན་སྦེ་འགྱོ་མི་བཏུབ་ལགས། ཨ་ནི་ལྕོགས་གྲུབ་འདི་ཡིན་དུ་མེད་པ་རྒྱུན་ཆད་མེད་པ་སྦེ་དེ་ཡར་རྒྱས་བཏང་བཏང་ས་ར་སྡོད་ནི་གི་ཨིན་ཟེར་ཞུ་ནི་ལགས། ལགས། བཅུད་བསྡུ་སྟེ་གིས་སྦེ་གཙོ་རིམ་ལྔ་གུ་སྦེ་གཞི་བཟུང་སྟེ་ཡོད་ཟེར་བཀའ་གནང་ཡི། བཀའ་དྲིན་ཆེ་ཟེར། ད་རྒྱས་ཤིང་རྒྱསཔ་སྦེ་ཕུལ་དགོ་མི་འདི་ད་ཨ་ནི་ཚུ་ཤེས་དགོཔ་ཁག་ཆེ་བས་ལགས། ལོག་ཤུལ་ལས་འདི་དང་འཁྲིལ་ཏེ་གིས་སྦེ་ག་དེ་སྦེ་མཛད་དགོ་ག་རྩིས་བདའ་རེ་ཕུལ་དགོ། ཏེ་ད་ལྟོ་ལས་ར་ཉན་དགོཔ་ཁག་ཆེ་མནོ་སྟེ་གིས་སྦེ། ཅིག་ནཱ་ལས་བཀའ་གནང་དོ་བཟུམ་སྦེ་ར་རྩིས་ལོ་རེ་མཇུག་བསྡུཝ་ད་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་གནང་། ལོ་ལྟར་རྩིས་ཞིབ་ཀྱི་སྙན་ཞུ་ཚུ་བཏོན་འབདཝ་ད་ལུ་ཏེ་ང་བཅས་ར་གི་མི་མང་གི་ཐོན་ཁུངས་ཏི་རུ་གི་ལག་ལེན་ཚུ་ཚུལ་དང་མཐུན་ཏོག་ཏོ་སྦེ་མ་འགྱོ་མི་ཚུ་ལོག་སྤྱོད་འགྱོ་མི་ཚུ་ཁ་གསལ་སྦེ་བཀོད་པ་གིས་མ་ཚད་ཅིག་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་གྲོས་འདེབས་རེ་ཡང་བཀོད་ཡོད་པས། ཐ་ན་སྤྱི་ཚོགས་ནང་ར་བཙུགས་ཏེ་གིས་སྦེ་གསུང་གྲོས་གནང་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་ཡར་ལས་ར་ཏེ་གྲོས་གཞི་བཏོན་ཏེ་གིས་སྦེ་མཛད་ནི་ཡོད་ཟེར། ད་འབདཝ་ད་ང་ར་གིས་འདི་མནོ་བསམ་ག་ཅི་བཏངམ་མས་ཟེར་བ་ཅིན་ད་ཨ་ནི་མ་དངུལ་ལོག་སྤྱོད་འགྱོ་མི་ཚུ་ཏེ་ གློག་འདི་ཚུ་སྟབས་བདེ་ཏོག་ཏོ་སྦེ་བཟོ་སྟེ་གི་སྦེ་གདོང་ལེན་འབད་ཚུགས་པའི་གི་ལམ་ལུགས་རེ་ད་རེས་ག་དེ་སྦེ་ཡོད་ག་ཟེར་མི་ཅིག་མནོ་བསམ་བཏངམ་མས་ཟེར། གཅིག་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏེ་གྲོས་འདེབས་འབད་ཟེར་བཀོད་ད་སྦེ་གྲོས་འདེབས་བཀོད་མི་འདི་ཚུ་ཡང་ལག་ལེན་ཨིན་ཅི་མིན་ཅི་འཐབ་ར་འཐབ་དགོ་ཟེར། ཏེ་ཨ་ནི་གྲོས་འདེབས་འདི་བསྟར་སྤྱོད་འབད་ར་འབད་དགོ་ཟེར་མི་གི་དབང་ཚད་ཅིག་ག་དེ་སྦེ་འོང་ག་ཟེར་ཨ་ནི་བཟུམ་མའི་གི་དོགས་པ་རེ་ཡང་ཆགསཔ་མས་ཟེར། ཨ་ནི་ཅིག་ད་རེས་ག་དེ་སྦེ་ཡོད་ག་ཟེར། མེད་པ་ཅིན་ཨ་ནི་ཚུ་ཡང་བསྒྱུར་བཅོས་ཅིག་འགྱུར་བ་ཅིག་འབག་དགོཔ་བཟུམ་སྦེ་གཟིགསཔ་མས་ག་ཟེར། ད་མ་དངུལ་ལོག་སྤྱོད་ཀྱི་ཨིན་མས་སྨོ་ལགས། དང་པ་ར་ཅིག་ག་ར་གིས་ཧ་གོ་དགོཔ་གལ་ཆེ་ཤོས་འདི་མ་དངུལ་ལོག་སྤྱོད་མ་འགྱོ་ནི་གི་དོན་ལུ་དམ་འཛིན་ནང་འཁོད་དམ་འཛིན་ནང་འཁོད་བཀག་འཛིན་འདི་ཚུ་ག་གི་འགན་ཁུར་ཕོགཔ་སྨོ་ཟེར་བ་ཅིན་ང་བཅས་ར་གི་འགོ་ཁྲིདཔ་ཚུ་ལུ་ཕོགཔ་ཨིན་ཟེར་ཞུ་ནི། ད་དཔེ་སྦེ་ཞུ་བ་ཅིན་ད་དྲུང་ཆེན་ལྷན་ཁག་ནང་འབད་བ་ཅིན་དྲུང་ཆེན་ཡོངས་ཁྱབ་མདོ་ཆེན་མདོ་ཆེན་གཙོ་འཛིན་འདི་ཚུ་ལུ་ནང་འཁོད་སྦེ་དམ་འཛིན་འདི་སྒྲིང་སྒྲིང་བཟོ་དགོཔ་འདི་འགན་ཁག་འདི་ཁོང་ལུ་ཕོགཔ་ཨིན། མ་པ་མ་གཞི་ཨིན་ནི་འདི་ཡོད་ལགས། ཡོད་ནི་འདི་ཡོད། ཏེ་དངུལ་རྩིས་ལྷན་ཁག་ཁ་ཐུག་ལས་མཁོ་སྒྲུབ་ཀྱི་འབད་དེ་འབད་རུང་ལམ་ལུགས་དང་སྒྲིག་གཞི་བཅའ་ཡིག་འདི་ཚུ་ཡོད། དངུལ་གྱི་ཐད་ཁར་འབད་རུང་ཡོད། ཨིན་དེ་ར་འབད་རུང་འདི་སྦེ་གི་སྒྲིང་སྒྲིང་བཟོ་ཐབས་ལུ་འདི་ནང་ལུ་བཅའ་ཁ་བཅོ་ཁ་རྐྱབ་དགོཔ་ཡོད་མི་འདི་ཚུ་འདི་ག་ར་འགོ་ཁྲིདཔ་འདི་ཚུ་ལུ་ར་ཕོགཔ་ཨིན་ཟེར། ད་རྫོང་ཁག་ནང་ལུ་བཟུམ་འབད་བ་ཅིན་རྫོང་བདག་འདི་ཚུ་མས། རབ་འབྱམས་འདི་ཚུ་མས། ད་གཞན་ཕྱི་ཁ་ལས་ཀྱི་འབད་བ་ཅིན་ཏེ་སྐྱེད་ཞབས་གཙོ་འཛིན་ལོ་འཛིན་སྐྱོང་གི་སྦེ་མེ་ནེ་ཇར་འདི་ཚུ་ལུ་ཕོགཔ་ཨིན་ཟེར་ཞུ་ནི། ད་ང་བཅས་རྩིས་ཞིབ་རྐྱབ་པའི་སྐབས་སུ་ལུ་མ་དངུལ་ལོག་སྤྱོད་ཀྱི་ཤེས་རྟོགས་བྱུང་པ་ཅིན་ང་བཅས་ཀྱིས་ཁག་གཉིས་སྦེ་སེལ་ཡི་ལགས། གཅིག་འདི་ཚུལ་མིན་གྱི་ཐོག་ལས་ཨིན་མས་ག། གཅིག་འདི་ངན་ལྷད་ཀྱི་དོགས་པ་ཡོད་ག་མེད་ག་གཉིས་སྦེ་སེལ་ཞིན་ན། ད་ཚུལ་མིན་གྱི་ཐོག་ཁ་ལས་ཨིནམ་འདྲཝ་འབད་བ་ཅིན་འདི་ང་བཅས་ར་གི་རྩིས་ཞིབ་དབང་འཛིན་གྱི་ཌིའུ་པོརོ་སེསི་ཁྲིམས་ཀྱི་རིམ་གྱིས་འབད་ད་འཁྲིལ་ཏེ་གི་སྦེ་ར་ང་བཅས་ཀྱིས་ཟླཝ་གཅིག་དེ་ཅིག་གོ་སྐབས་ཕུལ། ཟླཝ་གཅིག་གི་ནང་འཁོད་ནང་ལུ་ར་སེལ་ཁུངས་སེལ་སྒྲུབ་བྱེད་འདི་ཚུ་ཡོད་པ་ཅིན་འདི་ཆ་འཇོག་མཛད་ནི་ཨིན་ན་མ་མཛད་ན་ང་བཅས་ར་གི་སྦེ་ལམ་ལུགས་ཡོད་ཟེར་ཞུ་ནི། ད་ཟླཝ་གཅིག་གི་རྒྱབ་ཁ་ལས་ར་སེལ་ཁུངས་སེལ་ཅིག་བཀོད་མ་ཚུགསཔ་ཅིག་འབད་བ་ཅིན་འདི་ལུ་ང་བཅས་ཀྱིས་སྙན་ཞུ་ཅིག་ནང་བཙུགས། སྙན་ཞུ་ནང་ལུ་ང་བཅས་ཀྱི་སྦེ་འགན་འཁྲི་གཞི་བཀོད་ཨེ་ཀའུན་ཊེ་བི་ལི་ཊི་ཕེརེམ་ཝརཀ་ཟེར་ཡོད་པས། ཨ་ནི་དང་འཁྲིལ་ཏེ་གི་སྦེ་ཐད་ཀར་གྱི་སྦེ་འགན་འཁྲི་ལྟ་རྟོག་གི་འགན་འཁྲི་བདག་སྐྱོང་གི་སྒྲིག་ཆས་ཀྱི་དང་ལེན་འདི་ཚུ་འབད་དགོ་མི་འདི་ཚུ་འདི་ནང་ལུ་བཙུགས་སྦེ་འབདཝ་ད་ལུ་ད་ལྟོ་མང་ཤོས་ཅིག་འདི་ང་གིས་འདི་སྦེ་ལེགས་ཤོམ་སྦེ་འདི་ནང་ལུ་ཆ་བཞག་སྦེ་ལོག་བཙུགས་སོ་མཐོང་ཅི་ལགས། ད་འདི་ནང་ལུ་ལ་ལུ་གིས་རེམ་གཉིསམ་གིས་འདི་ནང་ལུ་ཆ་མ་བཞག་པར་སྦེ་འབད་ཞིནམ་ལས་དེ་ལས་ལོ་ལྟར་རྩིས་ཞིབ་སྙན་ཞུ་ནང་ལུ་བཙུགས་དགོཔ་ཐོནམ་མས་ཟེར་ཞུ་ནི། ལོ་ལྟར་རྩིས་ཞིབ་སྙན་ཞུ་འདི་སྤྱི་ཚོགས་ཀྱིས་གསུང་གྲོས་གནང་། དེ་ལས་གསུང་གྲོས་གནང་བའི་གི་མཐའ་མ་ལུ་ལོ་གཅིག་གི་རྒྱབ་ཁ་ལས་འབདན་འདི་ལྷན་ཁག་དང་ལས་སྡེ་ཚུ་གི་འགོ་ཁྲིདཔ་གིས་སྦེ་ཁྲིམས་ཁང་ནང་བསྐྱལ་དགོ་ཟེར། དེ་ལས་རྩིས་ཞིབ་བཅའ་ཁྲིམས་ནང་འཁྲིལཝ་ད་ལུ་ཨ་ནི་ཁྲིམས་ཁང་ནང་བསྐྱལ་ཞིནམ་ལས་ང་བཅས་ཀྱིས་འཕྲིན་བཅོལ་དང་བསྟར་བསྡུ་བསྟར་སྤྱོད་འབད་དགོ་ཟེར་ཨིན་ལགས། ད་ལྟོ་གནམ་མེད་ས་མེད་ནི་བཟུམ་མའི་ཐད་ཁར་འདི་སྦེ་འགྱོ་མི་འཐོན་པས། ང་བལྟ་བ་ཅིན་འདི་ཡིབ་ཅིག་ང་བཅས་ར་གི་སྦེ་གྲོས་འདེབས་འདི་ཚུ་འདི་ཡིབ་ཅིག་འགྱོ་བཏུབ་བཏུབ་བཟུམ་སྦེ་ར་ཚོརཝ་མས་ལགས། ད་ཅི་ཅིག་ཞུ་ཡི་བོ་ངན་ལྷད་ཀྱི་དོགས་པ། ད་ཨ་ནི་ངན་ལྷད་དོགས་པ་ཡོད་པ་ཅིན་ད་དོགས་པ་འདི་སེལ་དགོ་པ་ཏེ་སྨོ་ཤིག་ལགས། དོགས་པ་སེལ་ནི་གི་དོན་ལས་ད་རུང་ར་ཞིབ་དཔྱད་མཐར་ཕྱིན་སྦེ་འབད་དགོ་པས། ཨ་ནི་མཐར་ཕྱིན་སྦེ་འབད་ནི་གི་དབང་ཚད་འདི་རྩིས་ཞིབ་དབང་འཛིན་ལུ་མེད་པ་ལས་བརྟེན་ཏེ་གིས་སྦེ་བཅའ་ཁྲིམས་དང་འཁྲིལཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ལུ་ཕུལ་དགོ་ཟེར། ཏེ་ཕར་ལུ་ངན་ལྷད་བཀག་སྡོམ་ལྷན་ཚོགས་ལུ་ཕུལ། ཁོང་ར་གི་ཁ་ཐུག་ལས་ཞིབ་དཔྱད་འབད་རྩིས་དཔོན་ཡོངས་ཁྱབ་ཡིག་ཚང་ནང་བཏང་། རྩིས་དཔོན་ཡོངས་ཁྱབ་ཡིག་ཚང་ནང་ལས་སྦེ་ཏེ་དྲང་ཁྲིམས་ལྷན་ཁག་ལུ་འབད་འབད་དེ་ལས་འདི་འཕྲིན་བཅོལ་དང་འཁྲིལ་ཏེ་འབད་དོ་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ལུ་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གཟིགསཔ་ད་ལུ་ངན་ལྷད་ཀྱི་དོགས་པ་ཡོད་པ་ཅིན་ཞིབ་དཔྱད་ཀྱི་དོན་ལུ་སྦེ་བཏང་མི་ཨིན། ལགས་ལགས། ཏེ་ཅིག་ཨ་ནི་ཞུ་དགོ་པས་ཟེར། ལོ་ལྟར་རྩིས་ཞིབ་སྙན་ཞུ་ཚུ་ང་བཅས་ར་གིས་མཇལ་ནི་གི་གོ་སྐབས་ཞུ་དོ་བ་ལགས། ཞུ་འབདཝ་ད་ལུ་ཏེ་ནི་རྩོད་རྙོག་གི་དབྱེ་ཁག་ཚུ་བལྟཝ་ད་ལུ་གཡོ་ཟོལ་ལོ་དེ་ལས་ནོར་འཁྲུལ་ལོ་ཟེར་ཨ་ནི་ཚུ་ལོ་དུས་ཅི་སང་ཕོད་མེན་པར་གོ་རིམ་ཨ་ནི་སྦེ་ར་སྡོདཔ་མས་པ་ལགས། ཨ་ནི་སྦེ་སྡོད་འབདཝ་ད་ལུ་ང་བཅས་ར་མི་མང་གི་གཙུག་སྡེ་ཁག་ལས་སྡེ་ཁག་ལས་འཛིན་ཚུ་ནང་ལས་ཕར་ཨ་ནི་མི་མང་གིས་ དངུལ་འབྲེལ་འཛིན་སྐྱོང་གི་ལམ་ལུགས་ཅིག་དམ་དམ་སྦེ་མེདཔ་འདྲས་ཟེར། དུས་ཅི་ཐོན་མི་འདི་སང་ཕོད་ཡང་ཐོན་མས། སང་ཕོད་ཐོན་མི་གཞེས་ཕོད་ཡང་ཐོན་འབདཝ་ད་ཏེ་སྟབས་མ་བདེཝ་འདི་ཐང་ཐེངས་ཅིག་འབད་ར་སྡོད་ས་ལྟ་འབདཝ་ད་ཏེ་ཨ་ནི་ལམ་ལུགས་ཅིག་དམ་དམ་སྦེ་མེདཔ་འདྲས་ཟེར། འདི་ནང་ལུ་འགྱུར་བ་འབད་དགོ་པའི་ལམ་ལུགས་ཅིག་ཡོད་དོ་འདྲས་ཟེར་ང་བཅས་ར་མནོ་བསམ་ཨ་ནི་སྦེ་བཏང་རེ་བ་ཨ་ནི་སྦེ་བསྐྱེདཔ་མས་ཟེར། ཏེ་ནཱ་རྩིས་ཞིབ་ཡོངས་ཁྱབ་ཀྱིས་གཟིགསཔ་ད་ལུ་ཨ་ནི་བཟུམ་མའི་གི་ལམ་ལུགས་ཅིག་བཅོ་ཁ་རྐྱབ་དགོཔ་ཡོད་ཟེར་མི་ཅིག་གཟིགསཔ་མས་ག་ཟེར། ད་ཅོག་ར་གཅིག་ལགས། ཁྱོད་ཀྱིས་མནོ་དོ་བཟུམ་སྦེ་ང་ཡང་ཨ་ནེ་སྦེ་ར་མནོ་དོ། ད་ང་བཅས་ཀྱིས་ད་ཅིག་གཟིགས་དགོཔ་འདི་གནས་སྒང་གི་ཚུལ་དང་མ་མཐུན་པའི་གཡོ་ཟོལ་གྱི་མ་དངུལ་གྱི་འདི་ཚུ་གྱངས་ཁ་ལས་བཅད། ད་ལྟོ་གི་འབད་དགོ་མི་གྱངས་ཁ་བཅད་པ་ཅིན་འདི་ལེ་ཤ་གིས་ཡར་དྲག་ར་སོང་ནུག་ཟེར་ནི་ང་གིས་འབད་བ་ཅིན། ད་ཨ་ནེ་སྦེ་འབྱུང་དགོ་མི་འདི་ད་འབད་བ་ཅིན་ཏེ་ནཱ་ལུ་ཞུ་ཡི། གཙོ་བོ་ར་ང་བཅས་ཀྱི་ལྟ་རྟོག་ལེགས་ཤོམ་མ་ལྷོད་པའི་གི་ཨ་ནཱ་ལུ་ལྟ་རྟོག་ལེགས་ཤོམ་མ་ལྷོད་པའི་གི་མས། གཅིག་འདི་ད་ནཱ་གི་མ་མཁྱེན་མི་མི་ཉམས་མྱོང་ཨ་ཙི་ཐོབ་ཅི། དེ་ལས་དགོངསམ་ཞུ་སྦེ་ཐོན་འགྱོ་བ་གིས་ཨ་ནི་གི་ད་མགུ་ཏོ་གི་གྱངས་ཁ་རྐྱབ་པ་ཅིན་ས་སྟོང་མིན་ནུག་ལགས། ཏེ་རིག་པ་དང་ལྕོགས་གྲུབ་ཉམས་མྱོང་གི་ཐད་ཁར་ཡོད་པ་ཅིན་འདི་ནང་ལུ་ས་སྟོང་ཐལ་སྲིད་པ། ཨ་ནི་འབད་ནི་འདི་གིས་མ་པ་འགོ་ཁྲིདཔ་འདི་ཚུ་ལུ་ཕྱག་ལཱ་མང་དུ་འོང་། འདི་ལྟ་རྟོག་འབད་ནི་གི་དུས་ཚོད་འདི་ཨ་ཙི་ཅིག་མ་ནམ་ཨིན་ན་མ་ལངམ་ཨིན་ན་ཨ་ནི་འདི་སྦེ་ཞིབ་འཚོལ་སོ་སོ་ཅིག་ར་འབད་དགོཔ་བཟུམ་ཅིག་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཨ་ནི་ལམ་ལུགས་ར་འདི་བཅོ་ཁ་རྐྱབ་དགོཔ་སྦེ་མི་གཟིགས་པས། ང་གིས་འབད་བ་ཅིན་འདི་ལམ་ལུགས་གནམ་མེད་ས་མེད་བཅོ་ཁ་རྐྱབ་དགོཔ་ཅིག་འདི་མི་མཇལ་ཟེར། ག་ཅི་སྨོ་ཟེར་བ་ཅིན་ད་མི་མང་ཐོན་སྐྱེད་ཀྱི་ལམ་ལུགས་བཟོ་མི་དངུལ་རྩིས་ལྷན་ཁག་མས། དངུལ་རྩིས་ལྷན་ཁག་གིས་འབད་དེ་འབད་རུང་འཛམ་གླིང་ནང་ལས་མཁས་མཆོག་འདི་ཚུ་གུ་ནཱ་ལུ་ཏི་རུ་བྱིན་མར་ལུ་Consultancy Service, World Bank, International Monetary Fund ཟེར། དེ་ལས་Asian Development Bank ནི་ཚུ་ནང་ལུ་གི་མཁས་མཆོག་འདི་ཚུ་འབག་འོང་སྦེ་བཟོ་བཟོཝ་གི་ལམ་ལུགས་དངུལ་འབྲེལ་གྱི་ལམ་ལུགས་འབད་རུང་འདྲ། མཁོ་སྒྲུབ་དང་བཟོ་སྐྲུན་འདི་ཚུ་གི་ལམ་ལུགས་འབད་དེ་འབད་རུང་འདྲ། ཨ་ནི་མཁས་མཆོག་འདི་ཚུ་གིས་བརྩམས་གནང་གནང་གི་ཨིན་པ། གཙོ་བོ་ར་འདི་ནང་གི་ལམ་ལུགས་འདི་ཚུ་བསྟར་སྤྱོད་འདི་འབད་ཐངས་ལུ་ར་རག་ལས་པས་པ་ལགས། ང་གིས་འབད་བ་ཅིན་འདི་ཚུ་ལུ་འདི་སོར་དགོཔ་གནམ་མེད་ས་མེད་ཅིག་འདི་མིན་ནུག་ཟེར་ར་མཇལཝ་མས་ལགས། ཨ་ནི་འདི། ལགས། ཅིག་ཨ་ནི་ཧེ་མ་གི་རྩོད་རྙོག་གི་དབྱེ་ཁག་ཚུ་བལྟཝ་ད་ལུ་ཅིག་ལྐོག་ཟ་ཟེར་མི་ཅིག་དེ་ར་ཐོན་ཏེ་ཡོད་པ་ལགས། ད་རེས་ཀྱི་སྙན་ཞུ་ཚུ་ནང་ཆེམ་ཅིག་མི་མཇལ་ཟེར། ཏེ་ཨ་ནི་མ་མཇལ་མི་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལོ་དུས་ཅི་སང་ཕོད་མེན་པར་རྩིས་ཞིབ་རྐྱབ་ལས་བརྟེན་ཏེ་གིས་སྦེ་གཙུག་སྡེ་ཁག་གི་འགན་ཁུར་འབག་ནི་ནང་ཕྱག་ཐེབས་སྦེ་བཞུགས་དོ་འདྲས་ཟེར། ཨ་ནི་སྦེ་རེ་བ་རེ་ཆ་ཨ་ནི་སྦེ་བསྐྱེདཔ་མས་ཟེར། ཏེ་ཨ་ནི་ལྐོག་ཟ་གི་ཐད་ཁར་ལྷོདཔ་ད་ལུ་ད་ཅི་ངན་ལྷད་ཀྱི་དོགས་པ་ཡོད་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ནང་བཏང་མི་གྲལ་ཁར་ཅིག་ཨ་ནི་ཚུ་ཡང་བཏང་མས་པ་ལགས། ཨ་ནི་འབདཝ་ད་ཧེ་མ་ལོ་10གྱི་ཧེ་མ་རྒྱལ་གཞུང་རྩིས་ཞིབ་དབང་འཛིན་ནང་ལུ་རྩིས་ཞིབ་གནང་སྟེ་གིས་སྦེ་སྙན་ཞུ་བཏོན་མི་དང་ད་རེས་ལོག་སྟེ་ལོ་10གྱི་རྒྱབ་ལས་ད་ཅི་ནཱ་ལས་བཀའ་གནང་དོ་བཟུམ་སྦེ་ར་ལོ་10གྱི་རྒྱབ་ལས་རྩིས་ཞིབ་ཡོངས་ཁྱབ་སྦེ་བྱོན། ལོག་རྩིས་ཞིབ་ཚུ་གནངམ་ད་ལུ་འགྱུར་བ་ཅིག་འདི་འོང་ནུག་ཟེར་གི་ཨ་ནི་ཅིག་མི་གཟིགས་པས་ག་ཟེར། འགྱུར་བ་ཨ་ནི་བཟུམ་ཅིག་འདུག་ཟེར་མི་ཅིག། ད་ང་རྩིས་ཞིབ་ཡོངས་ཁྱབ་སྦེ་ཟླཝ་དགུ་དེ་ཅིག་ལྷག་ཙམ་ཅིག་ཡར་སོ་ཡི། ད་འདི་གི་ཚོར་བ་སྙན་ཞུ་རྩིས་ཞིབ་སྙན་ཞུ་དང་འཁྲིལཝ་ད་ལུ་ཚོར་བ་ག་དེ་སྦེ་བྱུང་ཡི་ག་ཟེར་བ་ཅིན་སྨོ་ལགས། ད་ལྟོ་ཕྱག་ཞུ་ཡོད་མི་ཞུ་གཡོགཔ་འདི་ཚུ་གིས་དམ་ཚིག་ཅན་དང་དྲང་བདེན་ཅན་སྦེ་ཕྱག་ཞུ་བཟུམ་ཅིག་སྦེ་ར་མཇལ་ཡི་ལགས། འདི་ག་ཅི་སྦེ་ཞུཝ་སྨོ་ཟེར་བ་ཅིན་ད་བཅའ་ཁྲིམས་དང་འཁྲིལཝ་ད་ལུ་ང་གིས་ད་ཅི་ཞུ་ཡི། ག་དེམ་ཅིག་སྦེ་ངན་ལྷད་ཀྱི་དོགས་པ་རེ་ཡོད། ལྐོག་ཟ་གི་དོགས་པ་རེ་ཡོད་པ་ཅིན་ངན་ལྷད་བཀག་སྡོམ་ལུ་ཕུལ་དགོ་པས་ལགས་སྙན་ཞུ། ད་ལྟོ་ཟླཝ་དགུ་གི་ནང་འཁོད་ནང་ལུ་ང་གིས་རྩིས་ཞིབ་སྙན་ཞུ་མང་ཤོས་ཅིག་ང་རའི་ཁ་ཐུག་ལས་ངེ་གི་ཁ་ཐུག་ལས་འདི་ཆ་འཇོག་མཛད་འབདཝ་ད་ལུ་འདི་ནང་ལུ་དོགས་པ་ཡོད་པའི་གི་མིན་ནུག་ལགས། ཨ་ནི་འབད་ནི་འདི་གིས་ད་ལྟོ་སྙན་ཞུ་ཅིག་ཡང་ཕར་ལུ་ངན་ལྷད་བཀག་སྡོམ་ལྷན་ཚོགས་ལུ་ང་བཅས་ཀྱིས་ཕར་ལུ་མ་ཕུལ་ལགས། ཨ་ནི་གི་ཚོར་བ་འདི་ག་ཅི་བྱུང་མི་ག་ཟེར་བ་ཅིན་ད་ཧེ་མ་དང་ད་ལྟོ་གི་འདི་སྐབས་ལུ་ད་དྲང་བདེན་ཅན་བཟུམ་ཅིག་སྦེ་དམ་ཚིག་ཅན་བཟུམ་ཅིག་སྦེ་ཨ་ཙི་ཅིག་ཡར་དྲག་འགྱོ་དོ་བཟུམ་གྱི་ཚོར་བ་བྱུང་མས་ཟེར་ཞུ་ནི་ལགས། ཨ་ནཱ་ལུ། མི་མང་གི་ཐོན་ཁུངས་ཚུ་ལག་ལེན་འཐབ་ཏི་རུ་གི་ལག་ལེན་ནང་ལུ་འགྱུར་བ་དུམ་གྲ་ཅིག་ཡོད་པའི་གི་ཚོར་བ་བྱུང་ཡི་ཟེར། བཀའ་དྲིན་ཆེ་ལགས། ད་ད་ལྟོ་གི་ནང་ཨ་ནེམ་ཅིག་སྦེ་བཞག་པའི་ཤུལ་གནས་ཚུལ་གྱི་བར་མཚམས་ཅིག་ལེན་དགོ་ནི་མས་ཟེར། ཏེ་འཕྲོ་མཐུད་དེ་གི་སྦེ་ལོག་གོ་སྐབས་ཞུ་དགོ་ནི་མས་ཟེར་ལགས། ད་ལྟོ་གི་ནང་ལུ་ ད་གནད་དོན་གཉིས་གསུམ་དེ་ཅིག་བ་གིས་གྲོས་བསྡུར་འབད་མ་ཚུགས་ཟེར། ད་རུང་ནཱ་ལས་ཕར་གཉིས་གསུམ་དེ་ཅིག་གུ་གྲོས་བསྡུར་འབད་ནི་གི་རིམ་པ་ཡོད་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ཞུ་བའི་ཤུལ་ལས་རིམ་འདི་ལོག་འཕྲོ་མཐུད་དེ་གི་སྦེ་གནས་ཚུལ་གྱི་ཤུལ་ལས་གཟིགས་ཚུགས་ཟེར་ཞུ་ནི་ཨིན་ལགས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་e-Tiru banking apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་འཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་8པའི་སྤྱི་ཚེས་7ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝཱལ་ནང་ལུ་ལྟ་བཤལ་པ་ཚུ་འོང་ནི་གི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་77765208དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱུང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5་དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་e-Tiru་Banking་Apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་འཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་8པའི་སྤྱི་ཚེས་7ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝཱལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་77765208དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱིན་འོང་ཟེར་ཨིན་མས། གཅིག་གཉིས་གསུམ། ཨེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་NDI་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་5་དྲོ་པ་ཆུ་ཚོད་10་ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་གུས་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཀྲོང་གསར་དང་རྩི་རང་དེ་ལས་གཞལམ་སྒང་དང་གསར་སྤང་རྫོང་ཁག་ཚུ་གི་དོན་ལས་ཏེ་གནམ་གཤིས་དང་མཐུན་པའི་སོ་ནམ་མཐུན་འགྱུར་གྱི་འཆར་གཞི་ཅིག་བརྩམས་ནུག། ཧཱ་ཏེ་གོ་ལ་ལུ་ཨ་ཅོ་གདོང་ཁ་གི་གྱང་ཁ་འདི་ཏེ་ལེ་ཤ་ཡོདཔ་ལས་ས་གནས་འདི་ཉམས་སྲུང་འབད་དེ་ཡོད་པའི་སྐྱེ་ལྡན་ལྟ་བཤལ་གྱི་ས་གནས་ཅིག་སྦེ་བཟོ་ནི་ཨིན་མས། འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཁབ་ནང་ལུ་ཏེ་རྩེད་རིགས་འདི་ཡུན་བརྟན་སྦེ་བཞག་ནི་གི་དོན་ལུ་ཏེ་ཐིམ་ཕུག་ལུ་འབྲུག་རྩེད་རིགས་ཚོང་འབྲེལ་ཟེར་མི་ཅིག་སྒོ་འབྱེད་འབད་ནུག། ད་གནས་ཚུལ་ཁ་གསལ། ཉིན་གྲངས་གསུམ་གྱི་རིང་ལུ་འགོ་འདྲེན་འཐབ་མི་འབྲུག་ཡུལ་རྩོམ་རིག་དང་སྒྱུ་རྩལ་དུས་སྟོན་འདི་ཁ་ཙ་མཇུག་བསྡུ་ཡོདཔ་ཨིན། ཏེ་དུས་སྟོན་མཇུག་བསྡུའི་རྟེན་འབྲེལ་གྱི་ནང་ལུ་མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་ཏེ་དུས་སྟོན་འདི་མཐར་འཁྱོལ་ཅན་སྦེ་འགོ་འདྲེན་འཐབ་ནི་ལུ་རྒྱབ་སྐྱོར་འབད་མི་ག་ར་ལུ་ཏེ་བཀའ་དྲིན་དགའ་ཚོར་ཡོད་ཟེར་གསུངས་ནུག། ད་རུང་ལས་རིམ་འདི་ནང་ལུ་ཏེ་བལ་པོ་གི་ཚོང་པ་ཅིག་གིས་བྲིས་མི་Made in Nepal ཟེར་མི་ཀི་དེབ་དེ་སྒོ་འབྱེད་མཛད་གནང་ནུག། ཏེ་དུས་ཅི་གི་དུས་སྟོན་ནང་ལུ་རྒྱལ་ཁབ་16་ནང་ལས་གསེར་ཞྭ་འབད་མི་81འཛོམས་ཡོདཔ་ད་ཁོང་ཆ་ཁྱབ་ཀྱིས་མི་ཟེར་མི་འདི་ག་ཅི་ཨིན་ན་གི་སྐོར་ལས་ལོ་རྒྱུས་ཚུ་བཤད་དེ་ཡོདཔ་ཨིན་མས། ཆརཔ་དུས་ཚོད་ཁར་ལུ་མ་རྐྱབ་མི་དང་ཏེ་ཚ་དྲོད་ཡར་སེང་དང་འབྲེལ་བའི་གི་གནམ་གཤིས་འགྱུར་བ་ལས་བརྟེན་ཏེ་མི་སེར་ཚུ་ལུ་སོ་ནམ་གྱི་ལཱ་འབད་ནི་འདི་གདོང་ལེན་བྱུང་དོ་ཡོདཔ་ཨིན་མས། དེ་གིས་སྦེ་ཏེ་འཛམ་གླིང་ས་སྤྱོད་ལས་རིམ་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་འབད་དེ་ཀྲོང་གསར་དང་རྩི་རང་དེ་ལས་ཏེ་གཞལམ་སྒང་དང་གསར་སྤང་རྫོང་ཁག་ཚུ་གི་རྒེད་འོག་37གྱི་དོན་ལུ་ཏེ་གནམ་གཤིས་དང་མཐུན་པའི་སོ་ནམ་གྱི་འཆར་གཞི་ཅིག་བརྩམས་ནུག། ཏེ་ལོ་ངོ་བཅུ་ཕྲག་གསུམ་དེ་ཅིག་གི་གནམ་གཤིས་དང་ས་ཆའི་གནས་སྟངས་ཚུ་ལག་ལེན་འཐབ་མི་འཆར་གཞི་དེ་གིས་ཏེ་ལོ་ཐོག་དང་སྒོ་ནོར་སེམས་ཅན་ཚུ་གི་དོན་ལུ་འོས་འབབ་ལྡན་པའི་ཏེ་ས་གོ་ངོས་འཛིན་འབད་ནི་དང་ཏེ་དེ་ལས་སོ་ནམ་དང་འབྲེལ་བའི་གི་འཆར་གཞི་བརྩམ་ནི་ལུ་ལམ་སྟོན་འབད་ཚུགས་ནི་མས། ལོ་ངོ་ལེ་ཤ་ཅིག་གི་རིང་ལུ་སོ་ནམ་པ་མང་ཤོས་ཅིག་གིས་ར་དུས་ཚོད་དང་འཁྲིལ་ཏེ་ཐོག་ག་ཅི་བཏབ་དགོཔ་ཨིན་ན་ཚུ་འདི་ཁོང་རའི་ཉམས་མྱོང་ལུ་བརྟེན་སྡོད་ཡོདཔ་ཨིན་མས། ཨིན་རུང་ད་རེས་འཛམ་གླིང་ནང་གནམ་གཤིས་འགྱུར་བ་འགྱོ་མི་དང་བསྟུན་གནས་སྟངས་ཚུ་འགྱུར་བ་འགྱོ་དོ་ཡོདཔ་ཨིན། ཏེ་འགོ་དཔོན་ཚུ་གིས་འབད་བ་ཅིན་ཆར་ཆུ་བརྟན་ཏོག་ཏོ་མེད་མི་དང་ཚ་དྲོད་ཡར་སེང་འགྱོ་མི་དེ་གིས་སོ་ནམ་གྱི་ལཱ་འབད་ནི་འདི་ཧིང་སྐལ་ར་གདོང་ལེན་ཅན་ཅིག་ལུ་འགྱུར་དོ་ཡོདཔ་སྦེ་བཤད་ཅི། དེ་འབད་ནི་དེ་གིས་བརྟག་ཞིབ་ཚུ་གི་གྲུབ་འབྲས་ཚུ་ལས་བརྟེན་མི་སེར་སོ་ནམ་པ་ཚུ་གིས་སོ་ནམ་གྱི་ལཱ་དང་ཐོན་ཤུགས་རྒྱ་སྐྱེད་བཏང་ཚུགས་ཟེར་ཨིན་མས། ཏེ་སོ་ནམ་བཟོད་བསྲན་གྱི་འཆར་གཞི་དེ་གིས་ལོ་ངོ་30་དེ་ཅིག་གི་གནམ་གཤིས་ཀྱི་གནས་སྟངས་ཚུ་ས་ཆའི་གནས་སྟངས་དང་ཁྱད་ཆོས་དེ་བཟུམ་སྦེ་ར་ཚོང་གི་གོ་སྐབས་དང་འོས་འབབ་ལྡན་པའི་ལོ་ཐོག་ངོས་འཛིན་འབད་ནི་ཚུ་མཉམ་སྡེབ་འབདཝ་ཨིན་མས། ཨིན་རུང་འཕྲལ་འཕྲལ་གྲུབ་འབྲས་དེ་ཚུ་གིས་ཧེ་མའི་ལམ་ལུགས་དེ་ཚུ་དང་མི་མཐུན་དོ་ཡོདཔ་སྦེ་བཤད་ཅི། དཔེ་འབདན་འཆར་གཞི་དེ་དང་འཁྲིལ་བ་ཅིན་གཞལམ་སྒང་རྫོང་ཁག་ནང་ནོར་གསོ་སྐྱོང་འཐབ་ནི་དེ་འོས་འབབ་དང་ལྡན་ཏོག་ཏོ་སྦེ་ཐོན་ཡོདཔ་ཨིན་རུང་ཚོང་ལམ་དང་བཟོ་སྦྱོར་དེ་བཟུམ་སྦེ་ར་འོང་འབབ་ཀྱི་ཐད་ཁར་འབད་བ་ཅིན་སོ་ནམ་གྱི་ཐོན་སྐྱེད་མ་འདྲཝ་ཚུ་དང་ཕྱདཔ་ད་དེ་ཅིག་ར་མི་ཐོབ་དོ་ཡོདཔ་ཨིན་མས། དེ་འབད་ནི་དེ་གིས་འཆར་གཞི་དེ་དང་འཁྲིལ་བ་ཅིན་སོ་ནམ་གྱི་ཐོན་སྐྱེད་མ་འདྲཝ་ཚུ་དང་སྒོ་ནོར་ཐོན་ཤུགས་དེ་ལས་ཀོ་ཕི་གསུམ་དེ་རྫོང་ཁག་དེ་ནང་གི་ཐོན་ཤུགས་གཙོ་བོ་སྦེ་ངོས་འཛིན་འབདཝ་ཨིན་མས། དེ་བཟུམ་སྦེ་ར་གསར་སྤང་རྫོང་ཁག་ནང་འབད་བ་ཅིན་ཇ་གསོ་སྐྱོང་དང་ཚོད་བསྲེ་གི་ལཱ་དེ་ལས་ཤ་མོ་གསུམ་དེ་ཐོན་ཤུགས་གཙོ་བོ་དང་ཀྲོང་གསར་ལུ་སྒོ་ནོར་ཐོན་ཤུགས་དང་ཚོད་བསྲེ་དེ་ལས་ཤ་མོ་དེ་ཐོན་སྐྱེད་གཙོ་བོ་སྦེ་ངོས་འཛིན་འབདཝ་ཨིན་མས། ཏེ་རྩི་རང་ལུ་འབད་བ་ཅིན་ཚོད་བསྲེ་དང་སྒོ་ནོར་ཐོན་ཤུགས་དེ་ལས་ཕགཔ་གསོ་སྐྱོང་འཐབ་ནི་ཚུ་རྒྱབ་སྣོན་འབདཝ་ཨིན་མས། I know there's people who would say, "Yes, you know, my three generations have been farming on this land, so what is new?" ལ་ལུ་ཅིག་གིས་འདི་ཨ་ནི་ས་གཞི་འདི་ནང་མི་རབས་ལས་མི་རབས་བརྒྱུད་དེ་ལཱ་ཚུ་འབད་ཡོདཔ་ལས་ད་རེས་ཀྱི་ལམ་ལུགས་འདི་ནང་གསརཔ་ཅིག་ག་ནི་ཡང་མེདཔ་འོང་ཟེར་སླབ་འོང་། ཏེ་འཆར་གཞི་འདི་འབད་བ་ཅིན་ས་གནས་ཚུ་ནང་འོས་འབབ་ཡོད་པའི་སོ་ནམ་གྱི་ལཱ་འབད་དགོ་པའི་ཐད་ཁར་གྲུབ་འབྲས་དང་གཅིག་ཁར་འདེམས་ཁོངས་བཟའ་ནི་ཨིན། དེ་འབད་ནི་དེ་གིས་སོ་ནམ་པ་ཚུ་གིས་ར་འབད་རུང་དུས་དང་ས་གོ་དང་བསྟུན་པའི་ཐོག་དང་གཞན་མི་སོ་ནམ་གྱི་ལཱ་ཚུ་འབད་ཚུགས་ནི་ཨིན་མི་དེ་གིས་དངུལ་འབྲེལ་དང་བཟའ་འཐུང་ཉེན་སྲུང་ལུ་ཁེ་ཕན་སྦོམ་ར་ཡོདཔ་ཨིན། In terms of improving their financial security as well as food security. དེ་མ་ཚད་སོ་ནམ་པ་དང་སྲིད་བྱུས་བརྩམ་མི་ཚུ་གིས་གྲུབ་འབྲས་དེ་ཚུ་བརྟག་དཔྱད་འབད་ནིའི་དོན་ལས་མཐུན་རྐྱེན་ཚུ་ཡང་བཟོ་སྟེ་འདུག། ཏེ་ལག་ལེན་འཐབ་མི་ཚུ་གིས་ར་འབད་རུང་ཐོག་དང་རྫོང་ཁག་དེ་བཟུམ་སྦེ་ར་ས་གནས་ཀྱི་མིང་ཚུ་བཙུགས་ཐོག་ལས་ས་གནས་གཅིག་ནང་འོས་འབབ་ལྡན་པའི་སོ་ནམ་གྱི་ལཱ་ཚུ་ངོས་འཛིན་འབད་ཚུགས་ནི་ཨིན་མས། འགོ་དཔོན་ཚུ་གིས་འབད་བ་ཅིན་འཆར་གཞི་དེ་གིས་སོ་ནམ་པ་ཚུ་ལུ་ཐོན་ཤུགས་ཡར་དྲག་བཏང་སྟེ་འོང་འབབ་ཡང་ཨོ་ཏོག་ཏོ་བཟོ་ཚུགས་པ་གིས་མ་ཚད་འཚོ་བའི་གནས་སྟངས་ལུ་ཡང་ཁེ་ཕན་ཡོདཔ་ཨིན་མས། དེ་མ་ཚད་ན་གཞོན་ཚུ་ལུ་ཡང་སོ་ནམ་གྱི་ལཱ་ཚུ་ནང་སེམས་ཤུགས་བྱིན་ཚུགས་ཟེར་བཤད་ཅི། ད་རུང་འཆར་གཞི་དེ་གིས་གཞུང་དང་འབྲེལ་བ་ཡོད་པའི་ལས་སྡེ་དང་གོང་འཕེལ་མཉམ་འབྲེལ་པ་ཚུ་ལུ་ཡང་མ་རྩ་གཞི་བཙུགས་ཀྱི་གོ་སྐབས་དང་འོས་འབབ་བརྟག་དཔྱད་འབད་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། ཏེ་འཛམ་གླིང་བཟའ་སྤྱོད་ལས་རིམ་གྱིས་འབད་བ་ཅིན་འཆར་གཞི་འདི་གཞན་མི་རྫོང་ཁག་ཚུ་ནང་ཡང་རྒྱ་སྐྱེད་བཏང་ནི་འདི་ལྷན་ཁག་ལུ་རག་ལས་འོང་ཟེར་བཤད་ཅི། འཛམ་གླིང་ནང་གནམ་གཤིས་འགྱུར་བའི་གདོང་ལེན་ཚུ་འབྱུང་མི་དང་བསྟུན་སོ་ནམ་གྱི་ལཱ་དང་འབྲེལ་བའི་བརྡ་དོན་དང་ལམ་ལུགས་མ་འདྲཝ་ཚུ་ལུ་བརྟེན་ཁྱད་པར་སྦོམ་སྦེ་ར་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2021ལུ་ཨ་ལུ་བཅོལ་སྐྱོང་འཐབ་མི་ཚུ་ལུ་ཏེ་སེམས་ཁམས་དང་འབྲེལ་བའི་གི་བཅོལ་སྐྱོང་འཐབ་ཐངས་དང་སེམས་ཤུགས་བསྐྱེད་བཅུག་ནི་ཏེ་དེ་ལས་ཨ་ལུ་ཚུ་དང་གཅིག་ཁར་ལུ་མཐུན་ལམ་སྒྲིང་སྒྲིང་བཟོ་ནི་གི་དོན་ལས་རྫོང་ཁག་གསུམ་ནང་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ཁོང་བཅོལ་སྐྱོང་འཐབ་མི་ཚུ་གིས་སྦྱོང་བརྡར་ལས་རིམ་འདི་གིས་ཕན་སྦོམ་སྦེ་ར་ཐོགས་པས་ཟེར་ཨིན་མས། ད་ལྟོ་འབད་བ་ཅིན་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཅིག་རྩི་རང་རྫོང་ཁག་གི་རང་ཐང་གླིང་རྒེད་འོག་ནང་ཡོད་པའི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་ནང་ཨ་ལུ་ཚུ་ཆོས་པར་འགྱོ་བའི་བསྒང་ར་ཨིན་མས། ཏེ་ལྟེ་བ་འདི་ནང་གི་ཨ་ལུ་ཚུ་རྐྱངམ་ཅིག་མེན་པར་ཨ་ལུའི་ཕམ་དང་ཡང་ཕྱད་དེ་བསླབ་བྱ་ལམ་སྟོན་ཚུ་ཡང་བྱིན་དོ་ཡོདཔ་ཨིན་མས། ཁོང་ར་གི་སེམས་ཁམས་ཀྱི་གནས་སྟངས་ལུ་ཨ་ནི་ཚུ་འདི་ག་བཟུམ་ཅིག་ཨིན་ན་ཁོང་ཧ་མ་གོ་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ལས་རིམ་འདི་ཚར་གཅིག་ནང་ལུ་མཇུག་བསྡུ་སྦེ་མེན་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ཧེ་མ་དང་ཕྱདཔ་ད་ལུ་འདི་ད་ཁོང་ར་གི་སེམས་ཁམས་ཀྱི་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ཀྱིས་ཨ་ནི་ལས་རིམ་གྱི་ནང་ལས་སྦེ་ཁོང་ལུ་ཨ་ནི་སླབ་ཚུགསཔ་ཅིག་ཟེར་ཞུ་ནི། འགོ་བཙུགས་ཞིནམ་ལས་དེ་ལས་འདི་ད་ཁོང་ར་གི་ཆ་རོགས་འདི་ཚུ་གཅིག་ཁར་འབྲེལ་བ་འཐབ། དེ་ལས་འདི་ཕམ་འདི་ཚུ་གཅིག་ཁར་འདི་འབྲེལ་བ་འཐབ་ཞིནམ་ལས་འདི་བློ་སླབ་ནི་གི་ཐད་ཁ་ལས་འབད་དེ་འབད་རུང་རྩེདམོ་རྩེ་ནི་གི་ཐད་ཁ་ལས་འབད་དེ་འབད་རུང་ཏེ་ད་བཞེས་སྒོ་ཟ་ཐངས་ཅིག་མེན་པ་ལགས། ཨ་ནི་ལས་ར་འགོ་བཙུགས་ཏེ་ཏེ་གནམ་མེད་ས་མེད་ཀྱི་ཡར་རྒྱས་འགྱོ་ཡི་ཟེར་ཞུ་ནི་ལགས། ཏེ་མོ་བཏབ་ལས་རིམ་འདི་གི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་སློབ་སྟོན་པ་འདི་ཚུ་གིས་སེམས་ཁམས་དང་འབྲེལ་བའི་གདོང་ལེན་དང་བྱ་སྟབས་མ་བདེཝ་ཚུ་དེ་ཅིག་ར་མ་ཐོན་པས་བཤད་ཅི། ཁོང་གིས་ངེ་གི་སྟབས་མ་བདེཝ་ཚུ་གི་སྐོར་ལས་དྲི་བའི་སྐབས་ང་ར་གིས་འབད་རུང་ཧིང་སངས་ས་སྦེ་སླབ་ཚུགས་པས། དེ་མ་ཚད་འབྲེལ་བ་འཐབ་ཅི་འཐབ་ཅི་འབདཝ་ད་ཁོང་གིས་སླབ་མི་ཚུ་ང་གིས་ཡང་ལེགས་ཤོམ་སྦེ་ཧ་གོ་ཚུགསཔ་གིས་མ་ཚད་སེམས་ཡང་ཧིང་སངས་ས་སྦེ་ཚོརཝ་མས། म्याडम आएर म्याडमकोबाट मात्रै सिक्ने होइन, किनभने हामी घरमा गएर སློབ་སྟོན་པ་འདི་གིས་གནང་མི་ལམ་སྟོན་འདི་ཚུ་ང་བཅས་ག་ཏེ་ར་སྡོད་དེ་འབད་རུང་གཡོག་བཀོལ་དོ། དེ་མ་ཚད་ལཱ་ག་ཅི་ར་འབད་རུང་ང་བཅས་རའི་ཨ་ལུ་ཚུ་གཅེས་སྐྱོང་དང་འབྲེལ་ཏོག་འབད་ཚུགས་པས། काट्दैछ भने पनि नानी यो यस्तो हो, यो यस्तो हो भनेर। गाडी छैन आफ्नो हो। ང་ལུ་སྣུམ་འཁོར་ཡང་མེདཔ་ལས་ཨ་ལུ་འདི་གཅེས་སྐྱོང་ལྟེ་བའི་ནང་སྐྱེལ་བའི་སྐབས་དུས་ཡུན་ལེ་ཤ་སྦེ་འགོརཝ་མས། དེ་མ་ཚད་ང་ར་ཁྱིམ་ནང་ལཱ་ལེ་ཤ་ཡོདཔ་ལས་སྟབས་ར་མི་བདེ་བས། དེ་འབད་ནི་འདི་གིས་སློབ་སྟོན་པ་ཚུ་ང་བཅས་རའི་ཁྱིམ་ནང་ལས་ཕར་འོང་སྟེ་སློབ་སྟོན་འབད་མི་འདི་གིས་ཁེ་ཕན་སྦོམ་སྦེ་ར་འདུག། महिनामा एकखेप आएको यही नै फाइदा छ हामीलाई। ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་ཅིག་གིས་སླབ་མི་ནང་དམིགས་བསལ་གྱིས་ར་ལོ་2་འོག་འཇུག་འབད་མི་ཨ་ལུ་ཚུ་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་འབྲེལ་བ་ཚུ་འབྱུང་དོ་ཡོདཔ་ལས་བཅོལ་སྐྱོང་འཐབ་མི་ཚུ་གིས་སེམས་ཁམས་འཕྲོད་བསྟེན་འདི་ཡང་སྒྲིང་སྒྲིང་དགོཔ་འདི་གལ་ཆེ་ཟེར་བཤད་ཅི། ཁོང་ར་ཁོང་ར་བདག་འཛིན་འཐབ་མ་ཚུགས་པའི་བརྟེན་ང་བཅས་ཕམ་གྱིས་བདག་འཛིན་འཐབ་དགོཔ་འདི་ད་ཁྲིམས་ནང་ར་ཡོད་པས་ལགས། གཅིག་འདི་ཨ་ནི་གིས་ར་ཁག་ཆེ། གཉིས་པ་འདི་རང་གི་སྨོ་ལགས་ཟླཝ་དགུ་ཕོག་ནང་འབད་སྦེ་ཐོན་ཐོན་གྱི་ཨ་ལུ་མས། མ་པ་ལས་ར་ང་བཅས་ཀྱི་ཀླདཔ་ནང་ར་ཕམ་འདི་གིས་ཨ་ལུ་ལུ་དགའ་ནི་དང་བརྩེ་བ་འདི་མ་པ་ལས་འདི་འོང་ལགས། དེ་འབདཝ་ད་ལུ་ཨ་ནི་འདི་སེམས་ཁམས་ནད་གཞི་ཅིག་ཡོད་པ་ཅིན་ཨ་ནི་ལུ་ཐོ་ཕོག་ནི་འདི་གིས་ཨ་ལུ་ལེགས་ཤོམ་སྦེ་བདག་འཛིན་འཐབ་མི་ཚུགས། ཏེ་རྒྱབ་སྐྱོར་ཚུ་འབད་ནི་གི་དོན་ལུ་རྩི་རང་དང་བཀྲ་ཤིས་སྒང་དེ་ལས་སྤུ་ན་ཁ་ལུ་ཡོད་པའི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་དང་རྫོང་ཁག་ཤེས་རིག་འགོ་དཔོན་75ལུ་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ལས་རིམ་འདི་ཡང་འཛམ་གླིང་སྤྱི་ཚོགས་རྒྱལ་སྤྱིའི་ཨ་ལུའི་མ་དངུལ་དང་ཤེས་རིག་ལྷན་ཁག་གིས་རྫོང་ཁག་གསུམ་གྱི་ཨ་ལུ་དང་ཨ་ལུ་བདག་འཛིན་འཐབ་མི་500ལྷགཔ་ཅིག་ལུ་སྦྱོང་བརྡར་ཚུ་བྱིན་ནུག། དེ་ལས་བརྟེན་འབྲུག་གི་རྒྱལ་ཡོངས་ཕ་མའི་ཤེས་ཡོན་ལས་རིམ་འདི་ལུ་ཡང་ལྷན་ཐབས་འབད་འོང་ཟེར་ཨིན་མས། ཏེ་ཨ་ལུ་གཅེས་སྐྱོང་འཐབ་མི་ཚུ་གིས་ཨ་ལུ་དང་ཕམ་ཚུ་ལུ་སེམས་ཁམས་རྒྱབ་སྐྱོར་དང་གཞན་མི་བསླབ་བྱ་ལམ་སྟོན་བྱིན་ནི་དེ་གིས་སློབ་སྟོན་པ་ཁོང་ར་གིས་མ་དོ་བར་ཨ་ལུ་དང་ཕམ་ཚུ་གི་སེམས་ཁམས་སྒྲིང་སྒྲི་བཞག་ཚུགས་པའི་ཁེ་ཕན་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་དང་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་ལུ་ཨ་ཅོ་གདོང་དཀར་གྱི་གྱངས་ཁ་མཐོ་ཤོས་ར་ཧཱ་ཏེ་གོ་ལ་ལུ་ཡོདཔ་ལས་ཏེ་ས་གནས་འདི་ཉམས་སྲུང་འབད་དེ་ཡོད་པའི་སྐྱེ་ལྡན་ལྟ་བཤལ་གྱི་དཔེ་སྟོན་ས་གནས་ཅིག་སྦེ་འོང་ནི་ཨིན་མས། ལས་རིམ་འདི་ཡང་རྒྱལ་ཁབ་ནང་ལུ་ཁག་ཆེ་ཤོས་ཅིག་ཨིན་མི་ཨ་ཅོ་གདོང་དཀར་འཆམ་ས་གི་ས་གོ་ཉམས་སྲུང་འབད་ནི་དང་ཏེ་ས་གནས་ཀྱི་མི་སེར་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ནི་གི་དོན་ལུ་ཨིན་པས། ཏེ་འགོ་དཔོན་ཚུ་གིས་སླབ་མི་ནང་ལྟ་བཤལཔ་ཚུ་གི་དོན་ལུ་སེམས་ཅན་འདི་འཆམ་སའི་ས་གོ་ཉམས་སྲུང་འབད་ནི་ལུ་གཙོ་རིམ་བཟུང་འོང་ཟེར་བཤད་ཅི། ཀི་ལོ་མི་ཊར་4ལྷགཔ་ཅིག་ཡོད་མི་རང་བཞིན་གྱི་རྨི་ལམ་འདི་ཨ་ཅོ་གདོང་དཀར་འཆམ་སའི་ས་གོ་སྐོར་ར་རྐྱབ་སྟེ་ཡོདཔ་ཨིན་མས། རྨི་ལམ་འདི་ཡང་སང་ཕོད་སྤྱི་ཟླ་9པའི་ནང་རྒྱལ་སྤྱིའི་ཨ་ཅོ་གདོང་དཀར་གྱི་ཉིནམ་བརྩི་སྲུང་དང་འབྲེལ་སྒོ་འབྱེད་འབད་ནི་སྦེ་ཡོདཔ་ད་འདི་ཡང་ལྟ་བཤལཔ་ཚུ་གིས་ནགས་ཚལ་ནང་ལས་ཕར་རི་དྭགས་སེམས་ཅན་ཚུ་ལུ་གནོད་པ་མེད་པར་ལྟ་ཚུགས་པའི་ཐབས་ལམ་ཚུ་སྟོན་ཏེ་བཟོ་བཀོད་འབད་ཡོདཔ་ཨིན་མས། ཏེ་ཧཱ་གཏེར་སྒོ་ལ་ལུ་ཨ་ཅོ་གདོང་དཀར་སྐྱེ་ལྡན་ལྟ་བཤལ་ལས་རིམ་འདི་ཡང་རྒྱལ་སྤྱིའི་གནམ་གཤིས་ལས་འགུལ་གྱིས་རྒྱབ་སྐྱོར་འབད་དེ་འབྲུག་ལུ་ཡོད་པའི་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་དང་འཇིགས་མེད་གེ་སར་རང་བཞིན་སྲུང་སྐྱོབ་ས་ཁོངས་གཉིས་ཀྱིས་འགོ་བཙུགས་ནུག། རྒྱ་མཚོ་མཐའ་མ་ལས་མི་ཊར་3000ལྷགཔ་ཅིག་གི་ས་ཁར་གཏེར་སྒོ་ལའི་ནགས་ཚལ་ནང་ལས་ཕར་ཨ་ཅོ་གདོང་དཀར་ཚུ་འཆམ་སའི་ས་གནས་ཅིག་ཨིན་མས། ཏེ་ཞིབ་འཚོལ་ཚུ་གིས་རྒྱལ་ཁབ་ནང་འཁོད་ལུ་ཨ་ཅོ་གདོང་དཀར་གྱི་ཞིབ་འཇུག་འབད་བའི་སྐབས་ས་ཁོངས་འདི་ནང་ལུ་ཨ་ཅོ་གདོང་དཀར་42ཡོདཔ་སྦེ་ཐོ་བཀོད་འབད་མི་འདི་རྒྱལ་ཁབ་ཀྱི་གཞན་མི་ས་གནས་ཚུ་དང་ཕྱདཔ་ད་གྱངས་ཁ་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ད་རུང་ཞིབ་འཇུག་འདི་གིས་ས་གནས་འདི་ཉམས་སྲུང་འབད་དགོཔ་ཁག་ཆེཝ་སྦེ་ཡོདཔ་མ་ཚད་སྐྱེ་ལྡན་ལྟ་བཤལ་དང་མཐའ་འཁོར་ཤེས་ཡོན་དེ་ལས་ཞིབ་འཚོལ་གྱི་ས་གོ་ཅིག་སྦེ་གོང་འཕེལ་གཏང་དགོ་པའི་སྐོར་ལས་ཡང་ཚུད་དེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གཏེར་སྒོ་ལ་འདི་ཧཱ་ཁྲོམ་དང་མཐའ་ཟུར་གྱི་རྒེད་འོག་དགའ་སྐྱིད་གླིང་དང་གསང་སྦས་རྒེད་འོག་ཚུ་མཐུད་སའི་ལམ་ཅིག་སྦེ་ཡོངས་གྲགས་ཐོན་ཡོདཔ་ཨིན། ཨིན་རུང་སྐྱེ་ལྡན་ལྟ་བཤལ་གྱི་ལས་རིམ་འདི་གིས་སྦེ་ད་ལས་ཕར་ས་གནས་འདི་ནང་ལུ་ལྟ་བཤལཔ་ཚུ་གིས་རྒྱལ་ཁབ་ནང་གི་མཐའ་འཁོར་གནས་སྟངས་དང་ཤིང་དང་སྲོག་ཆགས་རིགས་ཚུ་གི་སྐོར་ལས་ཧ་གོ་ཚུགས་པའི་ས་གོ་ཅིག་ལུ་འགྱུར་ཚུགས་པའི་རེ་བ་ཡོདཔ་ཨིན་མས། ད་རུང་ལས་རིམ་འདི་ནང་ལུ་རང་བཞིན་དང་མཐའ་འཁོར་གནས་སྟངས་ལུ་གནོད་པ་མེདཔ་སྦེ་གཞི་རྟེན་མཐུན་རྐྱེན་ཚུ་སྦོམ་མེདཔ་སྦེ་བཞག་ནི་ཨིནམ་མ་ཚད་ཕྱགས་སྙིགས་འཛིན་སྐྱོང་དང་ལྟ་བཤལཔ་ཚུ་ལམ་སྟོན་དང་འཁྲིལ་ཏེ་གནས་དགོཔ་སྦེ་བཟོ་ནི་ལུ་གཙོ་བོ་བཏོནམ་ཨིན་མས། ཏེ་ལས་རིམ་འདི་གིས་མཐའ་འཁོར་ཉམས་སྲུང་ལས་ལྷག་སྟེ་ས་གནས་ཀྱི་མི་སེར་ཚུ་ལུ་མགྱོན་ཁྱིམ་དང་ལམ་སྟོན་པའི་ཞབས་ཏོག་དེ་ལས་ས་གནས་ཀྱི་ཐོན་སྐྱེད་དང་མཐའ་འཁོར་ལུ་བརྟེན་པའི་ཚོང་ལཱ་འབད་མི་ཚུ་ལུ་གོ་སྐབས་བཟོ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། ལོ་10དེ་ཅིག་གི་ཧེ་མ་ལས་ཆུ་ཁ་རྫོང་ཁག་དུང་སྣ་དང་ཏེ་མེ་ཏོག་ཁ་རྒེད་འོག་གཉིས་ཀྱི་ལམ་འདི་ཏེ་རྩི་ནག་བཏང་ནི་སྦེ་ཡོད་རུང་ད་ལྟོ་ཡང་རྩི་ནག་བཏང་མ་ཚུགས་པར་ཡོདཔ་ལས་ཏེ་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་ས་གནས་ཀྱི་མི་སེར་ཚུ་གིས་ལམ་སྐྱོ་དྲགས་སྦེ་ཡོད་མི་ལུ་བརྟེན་ཏེ་དམིགས་བསལ་གྱི་གནམ་བྱཱར་དང་ཏེ་གློ་བུར་གྱི་སྟབས་མ་བདེཝ་ཚུ་ཐོན་པའི་སྐབས་ཧེང་སྐལ་ར་ཐོ་ཕོགཔ་མས་ཟེར་བཤད་ཅི། དེ་གིས་སྦེ་ཏེ་མེ་ཏོག་ཁ་རྒཔོ་གིས་ཏེ་གནད་དོན་འདི་འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་ལུ་ཞུ་བ་ཕུལ་ནུག། སྤྱི་ལོ་2014གཞུང་གཉིས་པའི་སྐབས་ཆུ་ཁ་རྫོང་ཁག་གི་དུང་སྣ་རྒེད་འོག་དང་མེ་ཏོག་ཁ་རྒེད་འོག་གཉིས་ནང་འཁོར་ལམ་འདི་རྩི་ནག་བཏང་ནི་སྦེ་ལཱ་གི་རིན་བསྡུར་ཚུ་ཡང་འབད་ཡོདཔ་ཨིན་མས། ཨིན་རུང་མེ་ཏོག་ཁ་རྒཔོ་གིས་འབད་བ་ཅིན་ལཱ་འདི་གི་དོན་ལུ་ཁག་འབག་ལེ་ཤ་ཅིག་ར་ཡོད་དེ་འབད་རུང་མེ་ཏོག་ཆུ་ལུམ་ལས་མེ་ཏོག་ཁ་རྒེད་འོག་ལྟེ་བ་ཚུན་གྱི་འཁོར་ལམ་གྱི་ལཱ་ཚུ་རྐྱངམ་ཅིག་ལེགས་ཤོམ་སྦེ་མཇུག་བསྡུ་ཡོདཔ་སྦེ་བཤད་ཅི། ང་བཅས་ཀྱིས་སྒང་ལས་ཕར་དུང་མེ་ཏོག་ཁ་གི་ལམ་འདི་རྩི་ནག་བཏང་ཡི་ལགས། མཐར་འཁྱོལ་མ་ཚུགས་ལགས། འདི་ང་བཅས་ར་གིས་ནཱ་ཏེ་སྦེ་བལྟ་བ་ཅིན་ཁག་འབག་གི་འཐུས་ཤོར་ནུག་ཟེར་ཞུ་ནི། ཨ་ནི་འབདཝ་ད་ལུ་གཞུང་གིས་མ་དངུལ་མ་གནངམ་མེན་པས། གནང་ནུག། ཁག་འབག་གི་འཐུས་ཤོར་ནུག། ཁག་འབག་ག་ཅི་སྦེ་འཐུས་ཤོར་ནུག། ལམ་ལུགས་ཀྱིས་འགྱོ་མ་བཏུབ་པས་སྨོ། ཨ་ནི་འབདཝ་ད་ལུ་དུམ་གྲ་ཅིག་ང་བཅས་ར་སྲིད་བྱུས་སོར་དགོཔ་འདུག་ཟེར། འཐུས་འདི་ག་ལས་ཤོར་ནུག། ཁག་འབག་གི་འཐུས་ཤོར་སོང་ནུག། ཁག་འབག་ག་ཅི་སྦེ་འཐུས་ཤོར་ནུག། སྲིད་བྱུས་ཀྱིས་མ་བཏུབ་པས་ན། མི་སྟོབས་མེད་པས་ན། ཁག་འབག་ནང་ཨི་ཇི་པི་ནང་ཚུདཔ་ད་ལུ་ལམ་ལུགས་ལས་བརྟེན་ཏེ་འགྱོ་མ་བཏུབ་པས་ན་སེལ་དགོ་པས་ལགས། དེ་མ་ཚད་ད་ལྟོ་གཞུང་གིས་ར་འབད་རུང་འཁོར་ལམ་འདི་ཡར་དྲག་བཏང་སྟེ་རྩི་ནག་བཏང་ནི་སྦེ་ཁས་བླངས་འབད་ཡི་ཟེར་བཤད་ཅི། ད་རུང་རྒཔོ་གིས་འབད་བ་ཅིན་དངུལ་ཀྲམ་ས་ཡ་67དེ་ཅིག་བགོ་བཀྲམ་འབད་དེ་ཡོད་པའི་འཁོར་ལམ་འདི་གི་ལཱ་གོ་རིམ་དང་པའི་ནང་ན་ཧིང་སྤྱི་ཟླ་དང་པའི་ནང་ལས་འགོ་བཙུགས་ཡོདཔ་ད་དུས་ཅི་སྤྱི་ཟླ་5པའི་ནང་མཇུག་བསྡུ་དགོཔ་སྦེ་ཨིན་མས། ལེབ་ཊོབ་འདི་མི་ཊར་བལྟ་བ་ཅིན་15དང་20དེ་ཅིག་བཏང་ནུག་ལགས། ཏེ་འདི་ལམ་འདི་ ཁག་འབག་གི་ཁ་ཐུག་ལས་སྟབས་མ་བདེཝ་ང་ར་གིས་བལྟཝ་ད་འདི་མ་མཇལ་ཟེར། ག་ཅི་སྨོ་ཟེར་བ་ཅིན་ལོག་ཨིན་བྱུང་མས་པ། ལམ་གྱི་གནས་སྟངས་འབད་རུང་ཧའི་ཝེ་གི་སྦོ་ལོགས་ཁར་མས་པ། ཅ་ཆས་མཁོ་སྒྲུབ་འབད་རུང་འཇམ་ཏོང་ཏོ་འདུག། ལཱ་གི་གནས་སྟངས་འབདཝ་ད་ལུ་ཅིག་སྤྲོ་མི་ཆགས་པར་ང་བཅས་ལམ་འདི་མ་ལེགས་པར་འགྱོ་ནི་ཨིན་མས། ཁོ་གིས་དུས་ཚོད་ཁར་ལུ་མཇུག་བསྡུ་མ་ཚུགས་ནི་ལགས། ད་ལས་ཕར་ལུ་ག་དེ་སྦེ་མཇུག་བསྡུ་ནི་ཨིན་ན། ལྟ་རྟོག་ག་གིས་མཛད་ནི་ཨིན་ན་མ་གཞི་མཛད་དེ་འདུག། ཨིན་རུང་དུམ་གྲ་ཅིག་ད་ང་བཅས་ཨ་ནི་གི་ལམ་འདི་གཞུང་གིས་མ་དངུལ་འདི་གནམ་མེད་ས་མེད་གནང་སྟེ་ལགས། དེ་འབདཝ་ད་གྲུབ་འབྲས་ཅིག་ཐོན་ནི་མིན་འདུག་ཟེར། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལས་འགོ་དཔོན་ཚུ་གིས་བཤད་མི་ནང་གནམ་གཤིས་ལེགས་ཤོམ་སྦེ་མེད་མི་ལས་བརྟེན་ལཱ་ཚུ་དུས་ཚོད་ཁར་མཇུག་བསྡུ་མ་ཚུགས་ཟེར་ཨིན་མས། ཀོན་ཊེཀ་ཊར་གྱི་འདི་ཁ་ཐུག་ལས་འདི་ཏེ་མ་ཐིག་ཡང་མ་ཤོར། གཞུང་གི་ཁ་ཐུག་ལས་མ་དངུལ་འདི་ཡང་སྟབས་མ་བདེཝ་མ་ཐོན། ཏེ་ང་བཅས་ཁ་ཐུག་ལས་ལྟ་རྟོག་འབད་མི་འདི་ཚུ་ཡང་ད་ལྟོ་ཚུན་ཚོད་འདི་སྟབས་མ་བདེཝ་མ་ཐོན་ཟེར་ཞུ་ནི་ལགས། དེ་འབདཝ་ད་ལུ་ག་དེ་སྦེ་ཡར་སོང་སྨོ་ཟེར་བ་ཅིན་མར་ཆརཔ་ཉིནམ་གཅིག་རྐྱབ་པའི་སྒང་ལས་ནི་ཉིནམ་གཉིས་གསུམ་ཅིག་སྐམ་མི་བཏུབ་པས་ལགས། རློན་སྦེ་སྡོད་དོ་མས། ད་ཨིན་པས་ད་ཉིནམ་གཉིས་གསུམ་ཅིག་ད་སྐམ་དོ་མས་ཟེར་ཅིན་ད་རུང་ཆརཔ་ག་ཨ་ནི་སྦེ་ཆརཔ་རྐྱབ་མས་ལགས། ཁོ་གིས་ཏེ་དྭངས་ཤ་ཚར་གཅིག་རྐྱབ་གེ་སླབ་སྟེ་ལགས། ད་ཨ་ནི་ལཱ་འདི་འགོ་བཙུགས་གེ་ཟེར་ཏེ་ད་ཆརཔ་ནང་འདི་ཡང་མི་སེར་ལུ་ཕན་མ་ཐོགས། གཞུང་ལུ་ཕན་མ་ཐོགས། ཏེ་ང་བཅས་ག་ར་སྟབས་མ་བདེཝ་བཟོ་བས་ཟེར་ཏེ། ད་རུང་ཁོ་གིས་སླབ་མི་ནང་ལས་འགུལ་གྱི་ཞག་དུས་འདི་ཡང་དུས་ཅི་ལོ་མཇུག་ཁམས་ཚུན་ཕར་འགྱངས་འབད་དེ་ཡོདཔ་ད་ལཱ་ཚུ་ཡང་འཕྲོ་མཐུད་དེ་ར་འབད་ཚུགས་པའི་དམིགས་གཏད་བསྐྱེད་དོ་ཟེར་ཨིན་མས། ཏེ་གནད་དོན་འདི་གི་ཐད་ཁར་རྫོང་ཁག་ཚོགས་འདུ་གིས་ཕུན་ཚོགས་གླིང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་ཡི་གུ་ཅིག་བཙུགས་ནི་སྦེ་འདུག། ཕུལ་མི་འདི་གྲུབ་འབྲས་ཡོདཔ་ཅིག་ར་བཟོ་གེ་ཟེར་ལགས། དབྱེ་ཞིབ་འདི་མ་གཏོགས་ཏོག་ར་གནང་གེ། ང་བཅས་ར་ཆ་ཁྱབ་འདི་ཚུ་འདི་ནང་འཛུལ་ཏེ་དབྱེ་ཞིབ་གནང་གེ་ཟེར་ལགས། དེ་བཟུམ་སྦེ་རྫོང་ཁག་གི་ཁ་ཐུག་ལས་འབད་རུང་དུམ་གྲ་རེ་གསུང་གྲོས་གནང་ཟེར་འབད་བ་ཅིན་ང་བཅས་ཀྱིས་གསོལ་འདེབས་ཚུ་ཞུ་དོ་ཟེར་ཞུ་ནི་ལགས། གི་ནང་ལུ་ག་དེ་ཅིག་རྒྱབ་སྣོན་ཅིག་གནང་ཡ་ཟེར་མཛད་གནང་ཟེར་ལགས། དེ་ལས་ཡར་ལས་མར་བྱོན་མི་གི་འཐུས་མི་འདི་ཚུ་གིས་འབད་ནི་འདི་ཚུ་རེ་ཏེ་དེ་ནང་ལུ་ལྟ་རྟོག་འདི་དུམ་གྲ་རེ་མཛད་གནང་ཟེར་འབད་བ་ཅིན་འབད་བ་ཅིན། ཏེ་ད་རེས་ལམ་གྱི་གནས་སྟངས་འདི་ཅོག་འཐདཔ་སྦེ་ཡོད་ནི་འདི་གིས་མི་ཚུ་ལུ་གདོང་ལེན་བྱུངམ་བྱུང་ས་ར་འདུག། བདུན་ཕྲག་ལས་གཅིག་འདི་གིས་སྦེ་ང་བཅས་ནཱ་ལས་ཕར་ཡར་དང་མར་འགྱོ་ནི་ལུ་དཀའ་ངལ་ཐོན་ཐོན་ས་ར་ཡོད་ཟེར་ཞུ་ནི་ལགས། དེ་ལས་འདི་གིས་མ་དོ་བར་ད་རུང་ང་བཅས་ར་ནཝ་ཚཝ་རེ་སྦེ་གནམ་མེད་ས་མེད་དཀའ་ངལ་ནང་སྡོད་དགོ་པས་ཟེར་ཞུ་ནི་ལགས། དེ་ལས་འདི་གིས་མ་དོ་བར་ཏེ་ང་བཅས་ར་ཕམ་རྒན་ཤོས་འདི་ཚུ་ཨིན་མས་ལགས། ད་རེས་ནངས་པ་ཏེ་གནས་སྟངས་ཨ་ནི་བཟུམ་ཅིག་ནང་འབད་བ་ཅིན་གནམ་མེད་ས་མེད་དཀའ་ངལ་ནང་སྡོད་དགོ་པས་ཟེར་ཞུ་ནི་ལགས། ཏེ་ད་སྤྲོ་བ་ཨིན་པས་ལགས། ག་རི་གཉིས་གསུམ་དེ་ཅིག་འགྱོ་ཚར་ཏེ་འདི་གི་ཤུལ་མ་ང་བཅས་ཀྲིག་ཀྲི་ང་བཅས་ལྷོད་འབདཝ་ད་ལུ་ཏེ་ང་བཅས་ར་ལམ་བསུབ། དེ་ལས་ང་བཅས་མི་བཞི་ལྔ་ཅིག་ཆ་རྡོ་སྒྲིལ་མ་ཚུགས་པར་གནམ་མེད་ས་མེད་དཀའ་ངལ་ནང་སྦེ་ཨ་ནི་སྦེ་དཀའཝ་ཅིག་འདི་ར་ཐོན་ནུག་ཨིན་ཟེར་ཞུ་ནི། ཏེ་ལམ་འདི་གིས་གདོང་སྣ་དང་མེ་ཏོག་ཁ་རྒེད་འོག་གི་མི་ཚུ་ལུ་རྐྱངམ་ཅིག་མེན་པར་ཕུན་ཚོགས་གླིང་དང་ལོག་ཅི་སྣ་དང་དགེ་གླིང་རྒེད་འོག་གི་གཡུས་ཚན་དག་པ་ཅིག་གི་དོན་ལུ་ཡང་ཕན་ཐོགས་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཡུན་བརྟན་རྩེད་རིགས་ཀྱི་མ་དངུལ་བཟོ་ནི་གི་དོན་ལུ་ཁ་ཙ་ཐིམ་ཕུག་ལུ་ཏེ་འབྲུག་ཨོ་ལིམ་པིག་ཚོགས་པའི་ཚོང་འབྲེལ་གྱི་ཡན་ལག་ཅིག་སྦེ་འབྲུག་རྩེད་རིགས་ཚོང་འབྲེལ་ཟེར་མི་ཅིག་སྒོ་འབྱེད་འབད་ནུག། ཏེ་Beyond the Peak New Heights New Ecosystem ཟེར་མི་ལས་རིམ་འདི་ནང་འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་པོའི་སྲས་འཇུ་རྒྱལ་ཧུ་རྒྱལ་དབང་ཕྱུག་བྱོན་ཡོདཔ་ཨིན་མས། འབྲུག་རྩེད་རིགས་ཚོང་འབྲེལ་འདི་རྒྱལ་ཁབ་ནང་རྩེད་རིགས་གོང་འཕེལ་དང་ཡུན་བརྟན་སྦེ་བཞག་ནི་གི་དོན་ལུ་ཚོང་འབྲེལ་འཐབ་མི་མི་མང་ལས་སྡེ་ཅིག་སྦེ་གཞི་བཙུགས་འབད་ནུག། འབྲུག་ཨོ་ལིམ་པིག་ཚོགས་པ་དང་འཁྲིལ་བ་ཅིན་ལས་རིམ་འདི་གིས་འཐབ་ཇུས་མཉམ་འབྲེལ་དང་མ་དངུལ་རྒྱབ་སྐྱོར་ཟླ་སྒྲིལ་གྱི་ཐོབ་དབང་དང་རྩེད་རིགས་ཀྱི་ལས་རིམ་དེ་བཟུམ་སྦེ་མ་རྩ་བཙུགས་ནི་ལུ་དམིགས་ཏེ་འགོ་བཙུགས་ཡོདཔ་ཨིན་མས། ཏེ་འབྲུག་ཨོ་ལིམ་པིག་ཚོགས་པའི་ཡོངས་ཁྱབ་དྲུང་ཆེན་བསོད་ནམས་ཀརྨ་ཚེ་རིང་གིས་སླབ་མིའི་ནང་འབྲུག་གི་རྩེད་རིགས་ལས་སྡེ་འདི་གོང་འཕེལ་གྱི་འགྱུར་བ་དང་བསྟུན་ཡར་རྒྱས་གཏང་དགོཔ་ཡོད་ཟེར་ཨིན་མས། ད་རུང་ཁོ་གིས་ལས་རིམ་འདི་གི་ཐོག་ལས་མ་འོངས་པའི་ནང་རྩེད་རིགས་གོང་འཕེལ་གཏང་ནི་གི་དོན་ལུ་ཚོང་འབྲེལ་འཐབ་མི་ཚུ་དང་ཡུན་བརྟན་གྱི་མཉམ་འབྲེལ་འབད་ཚུགས་ཟེར་བཤད་ཅི། དེ་དང་གཅིག་ཁར་འབྲུག་རྩེད་རིགས་ཚོང་འབྲེལ་གྱི་སྐྱེད་ཚོགས་འཐུས་མི་དང་གནས་སྐབས་ཀྱི་སྐྱེད་ཁྱབ་གཙོ་འཛིན་འགོ་དཔོན་ཡང་ཨིན་མི་བསོད་ནམས་སྟོབས་རྒྱས་ཀྱིས་སླབ་མིའི་ནང་ལས་རིམ་འདི་མི་དབང་རྒྱལ་པོའི་སྲས་འཇུ་རྒྱལ་ཨོ་རྒྱན་དབང་ཕྱུག་མཆོག་གིས་དབུ་ཁྲིད་མཛད་དེ་གཞི་བཙུགས་འབད་ཡི་ཟེར་ཨིན་མས། ང་བཅས་ར་ད་ལྟོ་ཚུན་ཚོད་འབྲུག་རྒྱལ་ཁབ་ནང་གནམ་མེད་ས་མེད་རྩེད་རིགས་འདི་ག་དེམ་ཅིག་ར་དར་ཁྱབ་འགྱོ་སྟེ་འབད་རུང་རྩེད་རིགས་ལས་བརྟེན་ཏེ་ལྟོ་མ་ཐོབ་ལས་བརྟེན་ང་བཅས་ར་གི་འདི་རྩེད་རིགས་ལས་བརྟེན་ཏེ་ང་བཅས་ར་གི་ན་གཞོན་འདི་ཚུ་ཡང་ག་ར་ལཱ་གཡོག་ལས་འགོ་བཟུང་ག་ར་ཐོབ་ཚུགས་འོང་ཟེར་མནོ་སྟེ་དེ་གི་དམིགས་འདུན་འདི་གུ་སྦེ་གཞི་བཞག་སྟེ་སྦེ་འབྲུག་ཨོ་ལིམ་པིག་ཚོགས་པ་གི་འོག་ལུ་སྦེ་ང་བཅས་ར་གི་Bhutan Sports Ventures ཟེར་དེ་Commercial Arm of Bhutan Olympic Committee ཟེར་ང་བཅས་ཀྱིས་དེ་གཞི་བཙུགས་དགོ་མི་གི་དོན་དག་ངོ་མ་དེ་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་ལས་སྡེ་འདི་གིས་རྒྱལ་ཁབ་ནང་གི་རྩེད་རིགས་ཚུ་འཛིན་སྐྱོང་འཐབ་ནིའི་དོན་ལུ་མེན་པར་སྒེར་སྡེ་ཚུ་གིས་རྩེད་རིགས་ཀྱི་མ་དངུལ་བཟོ་ནི་ནང་གྲལ་ཁར་གཏོགས་བཅུག་ནི་གི་དོན་ལུ་ཨིན་ཟེར་བཤད་ཅི། རྒྱལ་ཁབ་ནང་ལུ་རྩེད་རིགས་མ་འདྲཝ་ག་ཅི་ར་ཡོད་དེ་འབད་རུང་དེ་ལས་བརྟེན་ཏེ་སྦེ་འོང་འབབ་འདི་ཚུ་ཐོན་ཁུངས་འདི་ཚུ་བཟོ་ནི་གི་འགན་ཁུར་འདི་ང་བཅས་ལུ་ཕོགཔ་ཨིན། དེ་འོང་འབབ་འདི་ཚུ་བཟོ་བའི་གི་མཐའ་མ་ལུ་ང་བཅས་ཀྱིས་དེ་འོང་འབབ་འདི་ཚུ་ག་ར་ཡང་ འབྲུག་ཨོ་ལིམ་པིག་ཚོགས་པ་ལུ་རྩིས་སྤྲོད་པའི་གི་ལམ་འདི་ལུ་འབྲུག་ཨོ་ལིམ་པིག་ཚོགས་པ་གིས་སྦེ་ང་བཅས་ར་གི་རྩེད་རིགས་པ་དང་ཀོ་ཆེསི་དང་ག་ར་ལུ་བདག་འཛིན་འབད་ནི་འདི་འོས་འབབ་གནམ་མེད་ས་མེད་སྦོམ་ཅིག་སྦེ་ད་ལས་ཕར་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འབྲུག་ཨོ་ལིམ་པིག་ཚོགས་པ་དང་འཁྲིལཝ་ད་འབྲུག་རྩེད་རིགས་ཚོང་འབྲེལ་གྱི་ལཱ་འདི་དཔལ་འབྱོར་བཅུད་འཐབ་དང་རྒྱལ་ཡོངས་རྩེད་རིགས་ཀྱི་ཐབས་ཇུས་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་དོན་ཚུ་དང་འཁྲིལ་ཏེ་ཡོད་ཟེར་ཨིན་མས། ད་རུང་ལས་རིམ་འདི་གི་འོག་ལུ་སྤྱི་ལོ་2026གི་ཀ་ཝ་བིཆ་ཊུར་དང་དུས་ཅི་སྤྱི་ཟླ་8པ་མཇུག་བསྡུ་ཁམས་ཅིག་ཁར་འགོ་འདྲེན་འཐབ་ནི་ཨིན་མི་སྐྱེས་ལོ་21འོག་མཇུག་གི་AFC་རྐང་རྩེད་འགྲན་བསྡུར་འདི་མོ་བཏབ་ཀྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་ཨིན་མས། ཏེ་སྐྱེས་ལོ་21འོག་མཇུག་གི་AFC་རྐང་རྩེད་འགྲན་བསྡུར་འདི་ནང་ལུང་ཕྱོགས་རྒྱལ་ཁབ་ཚུ་ནང་ལས་རྐང་རྩེདཔ་དང་རྐང་རྩེད་ཀྱི་འགོ་དཔོན་ཚུ་འབྲུག་ལུ་འོང་ནི་སྦེ་ཨིན་མས། དེ་དང་གཅིག་ཁར་ཀ་ཝ་བིཆ་ཊུར་འདི་འབྲུག་ལུ་འགོ་འདྲེན་འཐབ་ནི་ཨིནམ་ལས་འབྲུག་ལུ་རྒྱལ་སྤྱི་གི་རྩེད་རིགས་འགོ་འདྲེན་འཐབ་སའི་ས་གནས་ཅིག་དང་རྩེད་རིགས་དང་འབྲེལ་བའི་ལྟ་བཤལ་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཀྲོང་གསར་དང་རྩི་རང་དེ་ལས་གཞལམ་སྒང་དང་ཏེ་གསར་སྤང་རྫོང་ཁག་ཚུ་གི་དོན་ལས་གནམ་གཤིས་དང་མཐུན་པའི་སོ་ནམ་མཐུན་འགྱུར་གྱི་འཆར་གཞི་ཅིག་བརྩམས་ནུག། ཧཱ་ཏེ་གོ་ལ་ལུ་ཏེ་ཨ་ཅོ་གདོང་དཀར་གྱི་གྱངས་ཁ་ལེ་ཤ་ཡོད་པའི་ས་གནས་འདི་ཉམས་སྲུང་འབད་དེ་ཡོད་པའི་ཏེ་སྐྱེ་ལྡན་ལྟ་བཤལ་གྱི་ས་གནས་ཅིག་སྦེ་བཟོ་ནི་ཨིན་པས། འབྲུག་ཨོ་ལིམ་པིག་ཚོགས་པ་གིས་རྒྱལ་ཁབ་ནང་ལུ་རྩེད་རིགས་འདི་ཡུན་བརྟན་སྦེ་བཞག་ནི་གི་དོན་ལུ་ཏེ་ཐིམ་ཕུག་ལུ་འབྲུག་རྩེད་རིགས་ཚོང་འབྲེལ་ཟེར་མི་ཅིག་སྒོ་འབྱེད་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ར་ས་གནས་ཁག་ཚུ་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་6པའི་22 གཟའ་ཕུརཔ་ལུ་ཏེ་དྲོ་པ་ཆུ་ཚོད་7དང་སྐར་མ་13ལས་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ས་ཐག་རིང་ས་ལམ་འགྲུལ་འབད་ནི་དང་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དྲག་པོའི་གི་ལཱ་གི་རིགས་དང་ཏེ་ཁྱིམ་གསར་པའི་ནང་ལུ་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་འདི་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་23 གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་དེ་ལས་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་1དང་སྐར་མ་37ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་ཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་8པའི་སྤྱི་ཚེས་7ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝཱལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་77765208དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་གལ་སྲིད་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱུང་ཟེར་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2གི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་བཙོང་སྤྲོད་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་ཡོངས་ཁྱབ་ནང་བཞུགས་སྦེ་ར་སའི་ཁུངས་གསལ་གྱི་ལས་རིམ་ནང་ལུ་དྲི་ལན་གྱི་གོ་སྐབས་ཞུ་ཞུ་སྦེ་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར། ད་ད་ཅི་གནས་ཚུལ་གྱི་ཧེ་མ་གཟིགས་མི་ཚུ་གིས་ལེགས་ཤོམ་སྦེ་ར་མཁྱེན། ད་དུས་ཡུན་འདྲཝ་ཅིག་འབད་བ་ཅིན་དེ་གི་འཕྲོ་མཐུད་ཨིན་ཟེར་ཞུ་ནི་ལགས། ད་ཅི་ལོ་ལྟར་རྩིས་ཞིབ་སྙན་ཞུ་ཅིག་བཏོན། ལོ་ལྟར་རྩིས་ཞིབ་སྙན་ཞུ་གི་བཅུད་དོན་ཚུ་ཏེ་རོགས་སྤྱི་ཚོགས་ཀྱི་དམངས་སྲིད་ཚོགས་ཆུང་གིས་སྦེ་སྤྱི་ཚོགས་ནང་ལུ་ཚུར་གསུང་གྲོས་གནང་སྦེ་སྦེ་འབད་ནི་ཡོདཔ་ལགས། ང་བཅས་ལེགས་ཤོམ་སྦེ་ར་བལྟ་དོ་ཟེར། ཅི་རོགས་སྤྱི་ཚོགས་ཀྱི་འཐུས་མི་ཚུ་གིས་གསུང་གྲོས་གནང་འབདཝ་ད་ལུ་ཏེ་ཨ་ནི་རྩོད་རྙོག་གི་རིམ་པ་ཚུ་ཐང་ཐིག་ཅིག་སྦེ་ཡོད་ནི་དེ་གིས་ལོ་ལྟར་གྱི་རིམ་གྲོ་ཨིན་ཟེར་སྐྱོན་བརྗོད་ཅིག་འབདཝ་མས་ཟེར། ང་བཅས་ར་གིས་བལྟཝ་ད་འདི་རིམ་གྲོ་ར་འདི་མེན་པས། འགན་ཁུར་དང་འགན་འཁྲི་དམ་དམ་སྦེ་བཀལ་བའི་གི་ཏེ་རྟགས་མཚན་སྦོམ་ཅིག་ཨིན་པས། ཨ་ནི་སྦེ་མཇལ་དོ་ཟེར། ཨིན་རུང་དྲི་བ་འདི་ཏེ་སྤྱི་ཚོགས་ནང་ལུ་གསུང་གྲོས་གནང་མི་ལས་བརྟེན་ཏེ་གིས་སྦེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་མི་མང་གི་གཙུག་སྡེ་ཁག་ལས་སྡེ་ཁག་ནང་ལས་ཕར་འགན་ཁུར་དང་འགན་འཁྲི་བཀལ་ནི་ནང་ལུ་ཕན་ཅིག་ཐེབས་སྦེ་ཐོགས་དོ་ག་ཟེར་ཏེ་ཏེ་དོགས་པ་རེ་ཆགསཔ་མས་ཟེར། ཕན་ཅིག་ཐོགས་དོ་ག་ཟེར། ད་ཕན་ཐེབས་སྦེ་ཐོགས་དགོ། རྒྱལ་གཞུང་རྩིས་ཞིབ་དབང་འཛིན་གྱི་ཞིབ་རྟོག་བྱུང་མི་དང་འཁྲིལ་ཏེ་གིས་སྦེ་གྲོས་འདེབས་བཀོདཔ་མས། གྲོས་འདེབས་ཚུ་བསྟར་སྤྱོད་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦེ་མཇལ་དོ་ཟེར། ཨ་ནི་འབདཝ་ད་སྤྱི་ཚོགས་ནང་གསུང་གྲོས་གནང་མི་ལས་བརྟེན་ཏེ་གིས་སྦེ་ཨ་ནི་བསྟར་སྤྱོད་འབད་ནི་ནང་ཕན་ཅིག་ཐོགས་དོ་ག་ཟེར། ཕན་མ་ཐོགསཔ་འདྲཝ་ཅིག་འབད་བ་ཅིན་སྤྱི་ཚོགས་ཀྱི་ནང་ལས་ཕར་ཐེབས་ཅིག་རྩིས་ཞིབ་ལུ་ཏེ་ལྷན་ཐབས་འབད་རུང་རྩིས་ཞིབ་ལུ་རྒྱབ་སྐྱོར་འབད་རུང་ག་ཅི་མཛད་དགོཔ་འདུག་ག་ཟེར་མི་ཅིག་མནོ་བསམ་བཏང་དོ་ཟེར་ལགས། ཨ་ནི་ནི། ལགས་སོ། བཀའ་དྲིན་ཆེ་ཕུན་ཚོགས། ད་རྩིས་ཞིབ་སྙན་ཞུ་སྤྱི་ཚོགས་ནང་ལུ་གསུང་གྲོས་གནངམ་ད་ལུ་འདི་གིས་ཧེ་མ་ར་རྟགས་མཚན་འདི་ག་ཅི་སྟོནམ་ཨིན་ན་ང་བཅས་ཧ་གོ་འདི་གལ་ཆེ་ཟེར་མནོཝ་མས། གཅིག་འདི་རྩིས་ཞིབ་དབང་འཛིན་གྱི་སྙན་ཞུ་ལོ་ལྟར་སྙན་ཞུ་ཡར་ལུ་གསུང་གྲོས་གནང་འབདཝ་ད་ལུ་Constitutional Significance རྩ་ཆེན་གྱི་དོན་ཆེན་དང་རྩ་ཁྲིམས་ཆེན་མོ་གི་དོན་ཆེན་དང་རྩ་ཆེན་གྱི་རྟགས་མཚན་ཅིག་སྟོནམ་ཨིན་ཟེར་ཞུ་ནི། གཅིག། ཏེ་རྟགས་མཚན་གཅིག་འདི་སྤྱི་ཚོགས་དང་རྒྱལ་གཞུང་རྩིས་ཞིབ་དབང་འཛིན་གཉིས་མཉམ་རུབ་ཀྱི་ཐོག་ཁ་ལས་གཞུང་སྐྱོང་ལེགས་ལྡན་དང་གཞུང་སྐྱོང་ལེགས་བཅོས་འབད་དགོ་པའི་གི་རྟགས་མཚན་ཅིག་སྟོནམ་ཨིན་ཟེར་ཞུ་ནི་ལགས། རྟགས་མཚན་འདི་སྨོ་ཤིག་ལགས། ད་འདི་གི་དམིགས་པ་ངོ་མ་ར་ད་ང་བཅས་ཀྱི་འཆར་གཞི་གི་མ་དངུལ་འབད་དེ་འབད་རུང་འདྲ། རྩིས་ལོ་གི་མ་དངུལ་འབད་དེ་འབད་རུང་འདྲ། ཆ་འཇོག་མཛད་གནང་མི་འདི་སྤྱི་ཚོགས་ཨིན་མས་པ། ད་ཆ་འཇོག་མཛད་ཞིནམ་ལས་མི་མང་ཐོན་སྐྱེད་ཀྱི་ཐོན་ཁུངས་འདི་ཚུ་སྤྱོདཔ་ད་ལུ་ལག་ལེན་འཐབ་ད་ལུ་འཛིན་སྐྱོང་ལྷན་སྡེ་ཨིན་མས་ལག་ལེན་འཐབ་མི། དྲང་ཁྲིམས་ཀྱི་ནང་ལས་ཨིན་མས། ང་བཅས་རང་དབང་ཅན་གྱི་གཙུག་སྡེ་འདི་ཚུ་ཡང་ཨིན་མས། ད་ལོ་ཤུལ་མམ་གྱི་ནང་ལུ་ཧེ་མ་ཆ་འཇོག་མཛད་གནང་མི་འདི་ཁྲིམས་བསྟུན་དང་ལག་ལེན་འཐབ་ཅི་ག་མ་འཐབ་ག་སྙན་ཞུ་ཅིག་དགོ་པས་ལགས་ཡར་ལུ། ཨ་ནི་སྙན་ཞུ་འདི་རང་དབང་ཅན་གཙུག་སྡེ་གིས་སྦེ་འབད་དགོཔ་སྦེ་ཨིན་མས། རྩ་ཁྲིམས་དང་འཁྲིལཝ་ད་ལུ། ཨ་ནི་རང་དབང་ཅན་གྱི་གཙུག་སྡེ་འདི་རྒྱལ་གཞུང་རྩིས་ཞིབ་དབང་འཛིན་ཨིན་ཟེར་ཞུ་ནི། ཨ་ནི་སྙན་ཞུ་གིས་སྦེ་འབདཝ་ད་ལུ་སྤྱི་ཚོགས་ཀྱི་འཐུས་མི་སྤྱི་ཚོགས་ཀྱི་འཐུས་མི་ནང་ལུ་གཞུང་སྐྱོང་གི་བློན་པོ་ག་ར་ཡོད་པ་སྨོ་ལགས། ཨ་ནི་འདི་ཚུ་མཁྱེན་ཐབས་ཀྱི་དོན་ལས་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི། ད་ཕན་རླབས་འདི་ག་དེ་སྦེ་ཡོད་ག་ཟེར་མི་དྲི་བ་འདི་ཏེ་ཕན་རླབས་འདི་རྒྱ་ཆེཝ་སྦེ་ར་ཡོད་ཟེར་ཞུ་ནི་ལགས། དང་པ་ར་ང་བཅས་ཀྱི་རྩོད་རྙོག་འདི་ཚུ་སེལ་ནི་ལུ་གནམ་མེད་ས་མེད་ཕན་ཐབས་ཡོད། འདི་ནང་ལུ་ད་ལྷན་ཁག་ལས་སྡེ་འདི་ཚུ་གིས་ཡར་ལོ་ལྟར་རྩིས་ཞིབ་སྙན་ཞུ་ནང་ལུ་ཚུད་པས་ཟེརཝ་ད་ལུ་འདི་ནང་ལུ་རྩོད་རྙོག་སེལ་ནི་གི་དང་འདོད་འདི་མ་འདྲཝ་ཅིག་སྦེ་ར་སྐྱེཝ་མས་ཟེར་ཞུ་ནི། ཏེ་གཅིག་འདི་ཡར་སྤྱི་ཚོགས་ནང་ལུ་གསུང་གྲོས་གནང་འབདཝ་ད་ལུ་ལམ་ལུགས་བསྒྱུར་བཅོས་འབད་དགོཔ་ལེགས་བསྒྱུར་འབད་དགོཔ་ང་བཅས་ཀྱི་གྲོས་འདེབས་ནང་ལུ་ཕུལ་འོང་མས་ལགས། ཨ་ནི་འདི་ཚུ་ལུ་ལེགས་བསྒྱུར་དང་འགྱུར་བ་འདི་ཚུ་མངམ་འོང་ནི་ལུ་ཕན་རླབས་ཆེ་ཟེར་ཞུ་ནི་ལགས། ཨ་ནཱ་ལུ་ཏེ་གཅིག་འདི་ད་རྩིས་ཞིབ་ཀྱི་སྙན་ཞུ་ཡར་ལུ་གསུང་གྲོས་གནང་མི་ཟེརཝ་ད་ལུ་དྭངས་གསལ་དང་འགན་འཁྲི་འདི་ཚུ་གནམ་མེད་ས་མེད་ཡར་དྲག་འགྱོ་ནི་གི་ས་གོ་ཅིག་མས་པ། ཨ་ནི་གིས་གནམ་མེད་ས་མེད་ཡར་དྲག་བཏང་ནི་གི་དོན་ལུ་ཕན་རླབས་འདི་ཆེ་ཟེར་ཞུ་ནི། ད་ད་རིས་ནངས་པ་འབད་བ་ཅིན་ད་སྤྱི་ཚོགས་ཀྱི་འཐུས་མི་བཟུམ་ཅིག་སྦེ་ང་བཅས་ར་གི་རྩིས་ཞིབ་དབང་འཛིན་གྱི་འཐུས་མི་བཟུམ་ཅིག་གིས་སྦེ་དམངས་རྩིས་ཚོགས་ཆུང་ཡོད་སྨོ་ཤིག་ལགས། དམངས་རྩིས་ཚོགས་ཆུང་གིས་འབད་དེ་ར་འབད་རུང་རྩོད་རྙོག་ཡོད་མི་འདི་ཚུ་ཨིན་འཇམ་སྦེ་ཡོད་མི་འདི་ཚུ་ གི་འབྲེལ་བ་ཡོད་མི་ལྷན་ཁག་ལས་སྡེ་རྫོང་ཁག་འདི་ཚུ་ནང་ལུ་ཁོང་ར་གིས་འཇོན་སྦེ་ཏེ་དེ་སྦེ་ཞབས་བརྡ་མི་བཏུབ་ཟེར་གོ་བ་བརྡ་སྤྲོད་ལེགས་ཤོམ་སྦེ་འབད་ཞིནམ་ལས་ང་བཅས་ཀྱི་རྩོད་རྙོག་སེལ་ནི་འདི་ལུ་ཕན་རླབས་འདི་རྒྱ་ཆེཝ་སྦེ་ར་ཡོད་ཟེར་ཞུ་ནི་ལགས། ལགས། ལགས། ཕན་ར་ཐོགས་ནི་འབད་བ་ཅིན་ཉམས་མྱོང་ག་ནི་མིན་འདུག་ཟེར། བཀའ་དྲིན་ཆེ་ཟེར་ལགས། ད་ཅི་ད་རེས་དུས་ཚོད་དང་བསྟུན་འབདཝ་ད་བཤདཔ་མཐོངམ་ཚུ་འབད་རུང་འདྲ་ཡིག་ཚང་གི་འགོ་དཔོན་ཚུ་འབད་རུང་འདྲ་གཞོན་སྐྱེས་ཚུ་ལུ་འབད་རུང་ཁོང་ར་གི་ནང་དུ་འབད་རུང་བསྟུན་གྲོས་ག་ཅི་བྱུངམ་མས་ཟེར་བ་ཅིན་ད་དུས་ཚོད་དང་འཁྲིལཝ་ད་ལུ་གནམ་མེད་ས་མེད་ལམ་ལུགས་དང་འཁྲིལ་སྡོད་པ་ཡང་མི་བཏུབ། ཨ་ཙི་རེ་ཉེན་ཁ་འབག་སྟེ་འབད་དགོ་ཟེར་བཀའ་ཨ་ནི་སྦེ་གནངམ་མས་པ་ལགས། ཏེ་ལོགས་ཅིག་ཁ་ལས་ཁོང་ར་གིས་ར་སླབ་ཨིན་པས། ད་ཨ་ནི་སྦེ་ཉེན་ཁ་འབག་སྟེ་འབད་བ་ཏེ་ལོ་མཇུག་བསྡུཝ་ད་ལུ་རྩིས་བདའ་བཏང་མི་ལེ་ཤ་ཡོད་ཟེར། ཏེ་སྐབས་ང་བཅས་ར་གིས་འབད་མི་འདི་ཚུལ་དང་མཐུན་ཏོག་ཏོ་སྦེ་མ་འགྱོ་བ་ཅིན་ཉེན་ཁ་འབག་སྟེ་འབད་ནུག་ཟེར་མི་གི་དགའ་ཚོར་སྐྱེ་མི་འདི་ག་ཡང་མེད་ཟེར། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏི་རུ་གི་ལག་ལེན་མ་བཏུབ་པས་ཟེར་རྩིས་བདའ་བཏང་འོང་ཟེར། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་དབང་ལུ་ཐལ་སོ་ནུག་ཟེར་རྩིས་བདའ་བཏང་སྟེ་གི་སྦེ་དགའཝ་སྐྱིདཔ་མེདཔ་བཟོ་ད་ཟེར། ཨ་ནི་འབདཝ་ད་ཡུདཔ་ཅིག་ཁ་ལས་ལཱ་ཕར་ས་གོ་ངོ་མ་ནང་འདི་ལཱ་ག་དེ་སྦེ་འབད་དོ་ག་མི་ཤེས་པས། ཏེ་མཐའ་མཇུག་ལུ་འདི་ཁ་ཉེས་ཅིག་ཕར་རྒྱལ་གཞུང་རྩིས་ཞིབ་དབང་འཛིན་ཅིག་ངན་ལྷད་བཀག་སྡོམ་ལྷན་ཚོགས་ལུ་བཀལ་འབདཝ་ད་ནཱ་གཙུག་སྡེ་གཉིས་ཆ་ར་ནཱ་ཕྱག་ཞུ་མི་ཅིག་འབདཝ་ད་དོགས་སེལ་གནང་ནི་གི་གོ་སྐབས་ཅིག་ནཱ་ལུ་ཕུལ་དགོ་འདྲས་ཟེར། ནེ་སེམས་ཟེར་ར་ཡང་ངན་ལྷད་བཀག་སྡོམ་ལྷན་ཚོགས་དང་རྩིས་ཞིབ་དབང་འཛིན་གྱིས་མཛད་དོ་ག་ཟེར། ལམ་ལུགས་དང་འཁྲིལ་མ་འབད་བ་ཅིན་གཅིག་དང་མ་འབདན་གཅིག་ར་བསྡམ་ད་གཉིས་མ་འབདན་གཉིས་ར་རྩིས་བདའ་བཏང་སྦེ་མཛད་ནི་ཡོད་ག་ཟེར། མཛད་དགོ་ག་ཟེར། ཏེ་ཨ་ནི་གི་གནས་སྟངས་ཅིག་མི་གིས་མཁྱེན་དགོཔ་ཁག་ཆེ་ཟེར། ལགས་སོ། ཨ་ནི་གི་ལན་ལུ་ང་ར་གིས་མནོ་བསམ་བཏང་མི་ཞུ་བ་ཅིན་ལགས། མ་པ་ང་ར་ཡང་ད་ཞལ་འཛོམས་འདི་ཚུ་ནང་ལས་ཕར་འགྱོ་འགོ་ཁྲིདཔ་འདི་ཚུ་ལུ་ཕྱད་སྦེ་འབདཝ་ད་ལུ་ཁོང་གིས་ཡང་ང་ལུ་སླབ་ཨིན་མས་ལགས། ད་དེ་ཚུན་ཚོད་ས་ཁྲ་ར་མ་འབད་ཟེར། ང་བཅས་ར་གི་རིག་པ་གསརཔ་འདི་ཚུ་གཡོག་བཀོལ་ནི་གི་ས་གོ་ཅིག་གནང་ཟེར་ཨིན་མས་ལགས། འདི་ས་གོ་ཅིག་མེད་པ་ཅིན་ད་ཞབས་ཏོག་ལུ་ཐོ་ཕོགཔ་མས་ཟེར། ཏེ་ང་གིས་ང་རའི་མནོ་བསམ་བཏང་སྟེ་ར་འབད་དེ་ར་འབད་རུང་སྨོ་ལགས། མི་སེར་ལུ་ཞབས་ཏོག་ལེགས་ཤོམ་སྦེ་ཕུལ་དགོ་ལགས། ད་རེས་དེང་སང་གི་འགྱུར་བ་དང་བསྟུན་འབད་དགོ་ལགས་སྨོ་ཤིག་ལགས། ཏེ་ལ་ལུ་གིས་སླབ་ཨིན་མས། ད་རྩིས་ཞིབ་དབང་འཛིན་དང་ངན་ལྷད་བཀག་སྡོམ་གྱིས་སྦེ་ཞབས་ཏོག་བྱིན་མི་འགོ་ཁྲིདཔ་ཚུ་གིས་གྲོས་ཐག་བཅད་མི་ནང་ལུ་བཅའ་མར་གཏོགས་མི་བཏུབ་པས་ཟེར། ད་འདི་ལུ་ཨ་ཙི་ཅིག་སེལ་དགོཔ་ཅིག་འདུག། ས་གོ་ཅིག་གནང་དགོཔ་ཅིག་འདུག་མེན་ན་ཟེར་ཁོང་གིས་སླབ་ཨིན་མས། ཏེ་ང་ར་གིས་མནོ་བསམ་བཏང་འབདཝ་ད་ལུ་ཨིན་མས། དེང་སང་གི་ནང་ལུ་འགྱུར་བ་འདི་འབག་འོང་དགོ་པས། ཌི་ཇི་ཊལ་སོ་ལུ་ཤཱན་ཟེར་མི་འདི་ཚུ་རིག་པ་གསརཔ་གི་ཐོག་ཁ་ལས་སྦེ་ཞབས་ཏོག་ཕུལ་ནི་གི་ཡར་རྒྱས་གོང་འཕེལ་བཏང་ནི་གི་འདི་དགོ་པས། ཨིན་དེ་ར་འབད་རུང་འདི་ལུ་ཁྲིམས་ཀྱི་གཞི་བཀོད་ལི་གཱལ་ཕེ་རེམ་ཝརཀ་ཅིག་མི་དགོ་པས་ག་ཟེར་ཞུ་ཡི་ལགས་ཁོང་ཚུ་ལུ། ད་སྤྱི་ཚོགས་ནང་ལས་འཆར་དངུལ་འདི་ཚུ་ཡར་ལུ་གསུང་གྲོས་བྱུང་གྲོས་ཐག་ཆོད་སྦེ་འོང་མི་ནང་ལུ་འདི་དེ་སྦེ་ཁྱོད་ར་གིས་ཨི་ནོ་ཝེཊ་འབད་ནི་གི་ཨི་ནི་ཤི་ཊིབ་འབད་ནི་གི་ས་གོ་ཅིག་གནང་གནངམ་མིན་ནུག་ཟེར། ང་བཅས་རྩིས་ཞིབ་དབང་འཛིན་འདི་ཁྲིམས་བསྟུན་ཁྲིམས་དང་འཁྲིལ་འཁྲིལཝ་གི་ལག་ལེན་འཐབ་མ་འཐབ་བལྟ་མི་ཅིག་མས། ཨིན་ནི་འབད་ནི་འདི་གིས་ང་བཅས་ཀྱིས་འདི་ནང་ལུ་ལཱ་ཁག་བཏངམ་མས་ཟེར། ག་དེམ་ཅིག་སྦེ་ང་བཅས་ཡང་རྩིས་བདའ་རེ་བཏང་མི་ཡོད་པ་ཅིན་ང་བཅས་ཀྱིས་ལན་ག་ཅི་ཞུ་ནི་སྨོ་ཟེར། ང་བཅས་ཀྱིས་ཨ་ནི་ད་ག་དེམ་ཅིག་སྦེ་ཨ་ནི་ས་གོ་འདི་ཤོར་སོཔ་འབད་བ་ཅིན་འདི་ནང་ལུ་འགན་འཁྲི་མི་འོང་ལགས། ཨེ་ཀའུན་ཊེ་བི་ལི་ཊི་ཟེར་མི་འདི་མི་འོང་། Accountability without ཨ་ནི་ཨི་ནོ་ཝེ་ཤཱན་ཝི་དའུཊ་ཨེ་ཀའུན་ཨ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ཨི་ནོ་ཝེ་ཤཱན་ཡང་དགོ། ཨེ་ཀའུན་ཊེ་བི་ལི་ཊི་ཡང་དགོ། དེ་འབདཝ་ད་ལུ་འདི་ནང་ལུ་ཕུ་གཉིས་ཆ་ར་དགོ་ལགས། དེ་འབདཝ་ད་ལུ་ཁྲིམས་ཀྱི་གཞི་བཀོད་ཅིག་འདི་ཐད་རི་བ་རི་དགོ་ཟེར། ད་ངེ་གི་ཉམས་མྱོང་དང་འཁྲིལ་གཞན་རྒྱལ་ཁབ་དང་འཁྲིལ་འབདཝ་ད་ལུ་མཐར་སྐྱེལ་ཅན་གྱི་གཞུང་སྐྱོང་འདི་ག་བཟུམ་ཅིག་སྦེ་མཇལ་ཡི་ག་ཟེར་བ་ཅིན་ལགས། རྒྱལ་ཁབ་མཐར་སྐྱེལ་ཅན་ཨ་ནི་འཛིན་སྐྱོང་གཞུང་གི་དཔོན་ཁག་འདི་ཚུ་གིས་ཕྱག་ལཱ་གནངམ་ད་ལུ་མིག་ཏོ་བཙུམ་སྦེ་ཕྱག་ལཱ་གནང་མི་ཡང་མེན། ཨ་ནི་བཅའ་ཁྲིམས་འདི་ཚུ་མིག་ཏོ་བཙུམ་སྦེ་ལག་ལེན་འཐབ་མི་འདི་ཚུ་ཡང་མེན་པས་མཐར་སྐྱེལ་ཅན། དེ་ལས་གྲུབ་འབྲས་མགྱོགས་པ་མགྱོགས་པ་དགོ་པས་ཟེར་ནི་ཁྲིམས་དང་མ་འཁྲིལ་བར་འབད་མི་ཡང་མེན་པས། གཉིས་ཆ་ར་མེན་པས། ལགས། མཐར་སྐྱེལ་ཅན་གཞུང་འདི་ག་བཟུམ་ཨིན་མས་ཟེར་བ་ཅིན་བཅའ་ཁྲིམས་འདི་འགྱོ་བཏུབ་པ་ཅིན་ལག་ལེན་འཐབ། འགྱོ་མ་བཏུབ་པ་ཅིན་དུས་ཐོག་ལས་ར་བསྐྱར་ཞིབ་འབད་འཕྲི་སྣོན་འབད་ འབད་ཞིནམ་ལས་དེ་ལས་ལམ་ལུགས་གསརཔ་འདི་ཚུ་བཙུགས་སྦེ་འབད་མི་འདི་ཚུ་འདི་མཐར་འཁྱོལ་ཅན་གྱི་གཞུང་བཟུམ་སྦེ་ར་མཇལ་ཡི། ད་དཔེ་སྦེ་ང་གིས་འབད་བ་ཅིན་སིང་ག་པུར་བཟུམ་ཅིག་སྦེ་ཨེསི་ཏོ་ནི་ཡ་བྲ་ཟིལ་འདི་ཚུ་གི་མཛད་ཐངས་འདི་དེ་སྦེ་ཨིན་མས། ང་བཅས་ནཱ་འབད་རུང་དེ་སྦེ་མཛད་པ་ཅིན་འདི་ང་གིས་འདི་འདི་ནང་ལུ་དཀའ་ངལ་ག་ཅི་ཡང་མི་མཇལ་ཟེར་ཞུ་ནི་ལགས། ལགས། དུས་ཚོད་དང་བསྟུནམ་ད་ལུ་རིག་པ་གསརཔ་གནས་སྐབས་གསརཔ་ཐབས་ཤེས་གནས་སྐབས་བསྟུན་ཏེ་གིས་སྦེ་ལཱ་འབད་དགོཔ་འདི་ཁག་ཆེ་ཟེར། ཏེ་ད་གཅིག་ཁར་ལུ་འགན་འཁྲི་གི་ལམ་ལུགས་འདི་དགོ། འགན་འཁྲི་གི་ལམ་ལུགས་ཀྱི་དོན་ལུ་ཁྲིམས་ཀྱི་གཞི་བཀོད་འདི་མེད་པ་ཅིན་འདི་མི་བཏུབ་ཟེར། ཁྲིམས་ཀྱི་གཞི་བཀོད་འདི་ར་འོང་པ་ཅིན་འདི་ཚུ་འདི་ལག་ལེན་འཐབ་ཚུགས་ནི་མས་ཟེར། བཅུད་འདི་ཨ་ནི་ཨིན་པས། ཨིན། ལགས་ལགས། ད་ཅི་ག་ར་གིས་རྒྱལ་གཞུང་རྩིས་ཞིབ་དབང་འཛིན་གྱི་རྩིས་ཞིབ་ཡོངས་ཁྱབ་ནང་ཞུ་ཡི་ཟེརཝ་ད་མི་སྡེ་ནང་དར་ཁྱབ་ནད་སེལ་སུ་འགྱོ་རུང་དྲི་བ་ཞུ་ནི་མིན་འདུག་ཟེར་གྱི་ཐུགས་བཞེད་གནང་མི་རེ་ཐོན་འོང་ཟེར། ཅི་ཨ་ནི་རྩིས་ཞིབ་རྙོག་མེད་ལག་ཁྱེར་གྱི་ཉམས་མྱོང་ཅིག་ན་ཧིང་ཤིང་ཡང་དེ་ར་ཐོན་ཡི་ཟེར། ད་ནཱ་ལས་ཕར་ཡང་ཐོན་ནི་མས། ད་རེས་འཕྲལ་ཁམས་ཅིག་ཁར་ཡང་ཐོན་ཡི་ཟེར། ད་ང་ར་གི་དྲི་བ་འདི་མི་མང་གི་ཐོན་ཁུངས་ཚུ་ལག་ལེན་འཐབ་ད་ལུ་མི་མང་ཏི་རུ་རྒྱལ་ཁབ་ཀྱི་བང་མཛོད་ནང་ལས་ཏི་རུ་ཤི་གི་ཅིག་ར་བཏང་སྟེ་གིས་སྦེ་ལག་ལེན་ཚུལ་དང་མཐུན་ཏོག་ཏོ་སྦེ་མ་འཐབ་པ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཞིབ་རྟོག་ནང་ལུ་ཐོན་འབདཝ་ད་པ་ལགས། ཏེ་ཐོན་འབདཝ་ད་ལུ་ཨ་ནི་གུ་འགན་འཁྲི་བཀལ་ནི་གི་དབང་ཚད་ཁ་ཕར་ལྷོད་པ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་ལུ་ཡང་ཡོད་པ་ལགས། རྩིས་ཞིབ་རྙོག་མེད་ཀྱི་ལག་ཁྱེར་མ་གནང་པར་བཞག། ལ་ལུ་མ་གནང་པར་ཡང་བཞག་ཅི། ལ་ལུ་བཞག་ནི་སྦེ་དཔའ་ཡང་བཅམ་ཅི་ཟེར། ད་ང་ར་གི་དྲི་བ་འདི་ད་ཧེ་མ་བཞག་མི་ཚུ་ལུ་ད་འགན་འཁྲི་བཀལ་ད་ཡི་ཟེར་མནོ་བསམ་ཨ་ནི་སྦེ་བཏངམ་མས་པ་ལགས། ད་འབདཝ་ད་ནཱ་ལས་ཕར་ཡང་ཆེ་འབྲིང་ཆུང་གསུམ་མེདཔ་གི་ཏེ་རྩིས་རྙོག་ཚུ་ཨ་ནི་སྦེ་ཐོན། རྩོད་རྙོག་ཚུ་སེལ་མ་ཚུགས་པའི་གི་གནས་སྟངས་རེ་ཤར་འབད་བ་ཅིན་གོ་ས་གོ་གནས་ཟེར་འབད་ནི་མིན་འདུག། ཆེ་འབྲིང་ཆུང་གསུམ་ཟེར་འབད་ནི་མིན་འདུག། རྒན་གཞོན་བར་གསུམ་རིམ་པ་གི་དབྱེ་བ་ཕར་དང་ཚུར་མ་ཕྱེ་བར་སྦེ་ཅོག་ར་འཐདཔ་སྦེ་འགན་འཁྲི་འདི་ཅོག་ར་འཐདཔ་སྦེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་བཀལ་འོང་ག་མས་ཟེར་གྱི་མནོ་བསམ་རེ་བཏང་ཡི་ཟེར། གཅིག་རྒྱལ་གཞུང་རྩིས་ཞིབ་དབང་འཛིན་གྱིས་སྤྱི་ཚོགས་ཀྱི་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་བྱུང་། ཚོགས་ཁང་གིས་བཀའ་གནང་མི་དང་འཁྲིལ་ཏེ་གིས་སྦེ་དམིགས་བསལ་རྩིས་ཞིབ་ཅིག་གནང་ཡི་པ་ལགས། གནང་མི་གི་གྲུབ་འབྲས་ཐོན། ད་རེས་རྩིས་ཞིབ་སྙན་ཞུ་ཚུ་ཡང་ཏེ་མི་སྡེ་ནང་ལས་ཕར་གནས་ཚུལ་སྦེ་ཡང་དར་ཁྱབ་འགྱོ་བའི་བསྒང་ཡོད་ཟེར། ཨ་ནི་འབདཝ་ད་ཨ་ནི་འབྲུག་གི་གཅིག་སྒྲིལ་ཁྲལ་གྱི་རིམ་ལུགས་ནང་ལུ་བིཌ་ནང་ལུ་ཨིན་པ་ཅིན་ཏེ་འཐུས་ཤོར་ཏེ་གིས་སྦེ་འགན་འཁྲི་འབག་དགོ་པའི་གི་གཙུག་སྡེ་མི་ངོམ་ཚུ་ཡང་ལེ་ཤ་ཅིག་ར་གསལ་སྟོན་འབད་དེ་གིས་སྦེ་འདུག་ཟེར། ད་ཨ་ནི་ཚུ་ལུ་ཡང་འགན་འཁྲི་བཀལ་ཚུགསཔ་ཅིག་རྒྱལ་གཞུང་རྩིས་ཞིབ་དབང་འཛིན་གྱིས་མཛད་འོང་ག་ཟེར་མི་ཅིག་མནོ་བསམ་བཏང་དོ་ཟེར། ཨ་ནི་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ཟེར། ལགས། ད་ལྟོ་ཁྱོད་དང་ང་དྲི་བ་དྲིས་ལན་གྱི་ལས་རིམ་ནང་ཨིན་སྨོ། ད་ཕུན་ཚོགས་ཀྱིས་བལྟ་བ་ཅིན་རྩིས་ཞིབ་ཡོངས་ཁྱབ་ཀྱི་ཁ་དང་གདོང་འདི་གཅིག་སྦེ་མཐོངམ་མས་གཉིས་སྦེ་མཐོངམ་མས་ད་ལྟོ། ལགས། ང་གིས་འབད་བ་ཅིན་གཅིག་སྦེ་ར་མཛད་འོང་མེན་ན་ཟེར་གྱི་བློ་གཏད་ཡིད་ཆེས་ཡོད་ལགས། ད་ལྟོ་བཟུམ་ཅིག་འབད་བ་ཅིན། ད་ཨ་ནི་རྩིས་ཞིབ་རྙོག་མེད་ལག་ཁྱེར་གྱི་དུམ་གྲ་ཨ་ཙི་ཅིག་སེལ་དགོཔ་འདུག་ལགས། ལགས། ཨ་ནི་འདི་མ་པ་རྩིས་ཞིབ་རྙོག་མེད་ལག་ཁྱེར་འདི་གཞན་རྒྱལ་ཁབ་ག་ཏེ་ཡང་མེད་ལགས། ང་བཅས་ཀྱི་ལམ་ལུགས་མ་འདྲཝ་ཅིག་ཨིན། ག་ར་གིས་སྦེ་ཡིད་ཆེས་དང་ངལ་རངས་ཀྱི་ཨ་ནི་ཐབས་ལམ་ཅིག་ཨིན་ལགས། ཨ་ནི་ང་བཅས་ལུ་ད་ལྟོ་རྩིས་ཞིབ་རྙོག་མེད་ལག་ཁྱེར་གྱི་གསུང་གྲོས་གནངམ་ད་ལུ་མི་མང་ཤོས་ཀྱིས་ག་ཅི་བཟུམ་རྩིས་ཞིབ་རྙོག་མེད་ལག་ཁྱེར་འདི་ག་ཅི་ཨིན་ན་ཟེར་མནོ་བསམ་བཏང་མི་ག་ཟེར་ཞུ་བ་ཅིན་གཅིག་འདི་བདག་སྐྱོང་གི་སྒྲིག་རིམ་བཟུམ་ཅིག་སྦེ་ཨེཌ་མི་ནིས་ཊེ་ཊིབ་ཕོར་མ་ལི་ཊི། ཏེ་ལ་ལུ་གིས་མནོཝ་མས་པོརོ་སི་ཇུ་རལ་རི་ཀོ་ཡར་མེནཊ། དགོས་མཁོ་བཟུམ་ཅིག་སྦེ་ད་གོ་གནས་ཡར་སེང་དགོངསམ་ཞུ་ད་གི་བཙག་འཐུ་གི་འདི་ཚུ་གི་ཇསཊ་པོརོ་སི་ཇུ་རལ་རི་ཀོ་ཡར་མེནཊ་བཟུམ་ཅིག་སྦེ། ཏེ་ལ་ལུ་རྩིས་རྙོག་ཁོ་མ་སེལ་བར་ཡོད་མི་འདི་ཚུ་གི་མི་ཐོ་ཕོག་པ་ཏེ་སྨོ་ཤིག་ལགས། ང་བཅས་ཀྱིས་འཇམ་ཏོང་ཏོ་སྦེ་རེ་མི་སྟེར། ཨ་ནི་ཚུ་གིས་འབད་བ་ཅིན་ཉེས་བྱ་བཟུམ་ཅིག་སྦེ། ཕྱི་ལས་བལྟ་བ་ཅིན་ཨ་ནེ་སྦེ་ཨིན། ནང་ན་ལས་བལྟ་བ་ཅིན་རྩིས་ཞིབ་རྙོག་མེད་ལག་ཁྱེར་འདི་ད་ཨིང་ལིཤ་ནང་སྦེ་ར་ཞུ་དགོ་པས། རྫོང་ཁ་ནང་ལེགས་ཤོམ་སྦེ་དོན་དག་ཞུ་མི་ཚུགས་པས། Public Assurance Mechanism ཟེར། མི་མང་ལུ་ཨ་ནི་ལག་ཁྱེར་ཡོད་མི་འདི་ལུ་མི་མང་གིས་ཁས་ལེན་ཡིད་ཆེས་བློ་གཏད་བཟུམ་ཅིག་གི་ཐབས་ལམ་ཨིན་ལགས། Public Assurance Mechanism། ཨ་ནི་མི་ངོམ་འདི་གིས་ལག་ཁྱེར་སྟོནམ་ད་ལུ་ག་ར་གིས་བློ་གཏད་ཚུགསཔ་ཅིག་སྨོ་ཤིག་ལགས། ཡིད་ཆེས་འདྲོངས་ཚུགསཔ་ཅིག་གི་ཨིན་ལགས། ཨ་ནི་འདི་ད་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ཀྱི་རྩིས་ཞིབ་དབང་འཛིན་ནང་ལུ་ཚད་གཞི་འབད་རུང་འདྲ་གནས་ཚད་འབད་དེ་འབད་རུང་འདྲ་གཅིག་ར་ཨིན་ལགས། ཨ་ནི་གཉིས་སྦེ་མེད་པ་ལགས། བཅའ་ཁྲིམས་འབད་དེ་འབད་རུང་གཅིག་ར་ཨིན་པས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་རྩིས་རྙོག་འདི་ང་བཅས་ར་ཡོད་མི་ནང་ལུ་དབང་ཚད་ང་བཅས་ར་ཡོད་མི་ནང་ལུ་རྩིས་རྙོག་མ་སེལ་བ་ཅིན་ང་བཅས་ཀྱིས་འདི་ལུ་རྙོག་མེད་ལག་ཁྱེར་བྱིན་ཐབས་མེད་ལགས། ད་གཅིག་འདི་ད་ཅི་ཞུ་དོ་བཟུམ་སྦེ་ཨིན། རྩིས་ཞིབ་སྙན་ཞུ་ཡར་སྤྱི་ཚོགས་ནང་ལུ་གསུང་གྲོས་གནང་ལོ་གཅིག་གི་རྒྱབ་ཁ་ལས་འདི་རྩིས་སྒྲུབ་མ་འགྱོ་བ་ཅིན་ཁྲིམས་ཁང་ནང་ལུ་བསྐྱལ་དགོ་པས། ཨ་ནི་ཁྲིམས་ཁང་ནང་ལུ་བསྐྱལ་ཞིནམ་ལས་འདི་གི་འཁྲུན་ཆོད་དང་འཁྲིལ་ཏེ་བསྟར་སྤྱོད་མཛད་དགོ་ཟེར་འདུག་པ་ལགས། ངེའི་བཅའ་ཁྲིམས་ནང་ལུ་ང་བཅས་ཀྱི་བཅའ་ཁྲིམས་ནང་ལུ་ཨ་ནི་འཁྲུན་ཆོད་ནང་ལུ་ག་ཅི་གསུངམ་མས་ག། འཁྲུན་ཆོད་ནང་ལུ་བཀའ་ག་ཅི་གནངམ་མས་ག། ཡང་གནང་ཐབས་ཅིག་འབད་སོང་ཡང་གནང་ཐབས་མེདཔ་འབད་སོང་། འདི་དང་འཁྲིལ་ཏེ་ལག་ལེན་འབད་ནི་མ་གཏོགས་ང་བཅས་ཁ་ཐུག་ལས་རྩིས་རྙོག་མ་སེལ་བར་བྱིན་ནི་ཟེར་གི་འདི་ང་བཅས་ཀྱི་མནོ་བསམ་ཡང་མེད། དེ་སྦེ་འབད་ཡང་མི་འབད་ཟེར་ཞུ་ནི། ལགས། ཅིག་ཨ་ནི་རྩོད་རྙོག་སེལ་མ་ཚུགས་པར་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་འབདཝ་ད་ལུ་ཐོན་སོངམ་འབད་བ་ཅིན་ཁྲིམས་ཀྱི་རིམ་པ་བརྒྱུད་དེ་གིས་སྦེ་འཁྲུན་ཆོད་མ་ཐོན་ཚུན་ཚོད་ར་ཨ་ནི་མི་འདི་ལུ་ཉེས་བྱ་བཀལ་ནི་ལུ་སྒུག་དགོ་ག་ཟེར། ཉེས་བྱ་ཟེར་མེན་པར་ནཱ་ལས་གསུངས་དོ་བཟུམ་སྦེ་མི་འདི་གི་དྲང་སྤྱོད་འདི་ཕར་གསལ་སྟོན་འབདཝ་མས་པ་ལགས། ཨ་ནི་དྲང་སྤྱོད་ཡོད་མི་གི་མི་ཅིག་ཨིན། ཐ་དམ་ཟེར་སྟོན་ཆ་བཞུགས་མི་ཅིག་ཨིན་ཟེར། ཨ་ནི་རྩིས་ཞིབ་རྙོག་མེད་བྱིནམ་དང་མ་བྱིནམ་གྱི་ཐད་ཁར་ཡོདཔ་ད། ཨ་ནི་འབདཝ་ད་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏེ་རྩིས་ཞིབ་སྙན་ཞུ་ནང་ལུ་ཞིབ་རྟོག་ནང་ལུ་ཧིང་སངས་ས་སྦེ་ཐོན་པ་ཅིན་ཏེ་དེ་ལས་ར་རྩིས་ཞིབ་རྙོག་མེད་འདི་མ་གནང་པར་སྦེ་བཀག་རྐྱབ་བཞག་འོང་ག། ཡང་ཅིན་ནཱ་ལས་ཕར་ཁྲིམས་ཀྱི་རིམ་པ་བརྒྱུད་དེ་གིས་སྦེ་འཁྲུན་ཆོད་མ་ཐོན་ཚུན་ཚོད་བཞག་པའི་ཤུལ་འཁྲུན་ཆོད་ཐོནམ་ད་རྐྱངམ་ཅིག་རྩིས་ཞིབ་རྙོག་མེད་འདི་མ་བྱིན་པར་སྦེ་བཞག་འོང་ག་ཟེར། ཨ་ནི་ད་ནི་ད་ཁྲིམས་ཁང་ནང་མ་འགྱོ་ཚུན་ཚོད་ཀྱི་ལོ་རྒྱུས་ཅིག་སྦེ་ཞུ་བ་ཅིན་ད་ང་བཅས་ཀྱི་སྙན་ཞུ་ནང་ལུ་ག་ཅི་མཛད་དགོཔ་ཡོདཔ་ཨིན་ན་སྨོ་ཤིག་ལགས། གཅིག་འདི་མ་དངུལ་ལོག་སྤྱོད་འབད་བ་ཅིན་ལོག་གཞུང་ལུ་བཙུགས་དགོ་པས། སྐད་དང་སྦྲགས་ཏེ་གིས་སྦེ། དེ་ལས་གཅིག་འདི་ལམ་ལུགས་འདི་ཚུ་གསོ་དགོ་པས། བསྒྱུར་བཅོས་འབད་དགོ། ལེགས་བཅོས་འབད་དགོ་པས། དེ་ལས་གཅིག་འདི་ད་ལྟ་རྟོག་འདི་ཚུ་གི་ཨིན་མས་པ་ཏེ་སྨོ་ཤིག་ལགས། ཨ་ནི་འདི་ཚུ་གཞུང་ལུ་ཕུལ། དེ་ལས་ལྟ་རྟོག་འདི་ཚུ་གི་ལེགས་བཅོས་འབད་འབད་བ་ཅིན་འདི་ཁྲིམས་ཁང་ནང་ར་འགྱོ་མི་དགོ་ཟེར། ཨ་ནི་འབད་ཚར་བའི་མཐའ་མ་ལུ་ང་བཅས་རྩིས་ཞིབ་རྙོག་མེད་ལག་ཁྱེར་འདི་ཨ་ནི་སྒང་ལུ་ཕུལ་ནི་ཨིན་ཟེར། ད་ད་ལྟོ་གཅིག་འདི་ད་ཁྲིམས་ཁང་ནང་ལུ་བསྐྱལ་དགོ་པས། ཨ་ནི་འདི་ཚུ་གི་ཨོ་ཌིཊ་ཕའིན་ཌིང་ཤེས་རྟོགས་འདི་ཚུ་འབད་བ་ཅིན་ཁྲིམས་ཁང་ནང་ལས་འཁྲུན་ཆོད་མ་གནངམ་ཚུན་ཚོད་ང་བཅས་ཁ་ཐུག་ལས་འདི་ཕུལ་ཐབས་མིན་ནུག་ཟེར། ག་ཅི་སྨོ་ཟེར་བ་ཅིན་འདི་ཕུལ་དགོ་པས་འབད་བ་ཅིན་ང་བཅས་བཅའ་ཁྲིམས་ཀྱིས་ར་བཀའ་གནང་དགོ་པས་ལགས། དབང་ཚད་ཅིག་འདི་ང་བཅས་རྩིས་ཞིབ་ཀྱི་བཅའ་ཁྲིམས། ལགས། ཨ་ནི་བཅའ་ཁྲིམས་ནང་ལུ་ར་དབང་ཚད་གནང་གནངམ་མེད་ནི་འདི་གིས་ང་བཅས་ཀྱིས་འདི་ལུ་རྩིས་ཞིབ་རྙོག་མེད་ལག་ཁྱེར་མི་ངོམ་ག་འབད་དེ་ར་འབད་རུང་ཕུལ་ཐངས་འདི་མིན་ནུག་ཟེར་ཞུ་ནི་ཨིན། ལགས། ཅིག་ཨ་ནི་ཅིག་དོགས་སེལ་མཛད་གནང་ཟེར་ལགས། ད་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ད་རེས་རྩོད་རྙོག་སེལ་མ་ཚུགསཔ་ལས་བརྟེན་ཏེ་གིས་སྦེ་རྩིས་ཞིབ་རྙོག་མེད་ལག་ཁྱེར་འདི་མ་གནང་པར་བཞག་ཅི་མས་ལགས། ད་རྩིས་ཞིབ་རྙོག་མེད་ལག་ཁྱེར་འདི་ད་རེས་འདི་མ་གནང་། ཏེ་ག་དེམ་ཅིག་སྦེ་ཨ་ནི་རྩིས་ཞིབ་རྙོག་མེད་རྩིས་ཞིབ་ཀྱི་རྩོད་རྙོག་འདི་སེལ་ཚར་བ་ཅིན་རྩིས་ཞིབ་རྙོག་མེད་འདི་གནང་འོང་ག་ཟེར། འདི་དེ་སྦེ་ར་ཨིན། ད་ཁྲིམས་ཀྱི་རིམ་གྱིས་ཕར་ཁྲིད་དེ་འབད་རུང་ཁྲིམས་དང་འཁྲིལ་ཏེ་ར་འབད་རུང་ད་རྩོད་རྙོག་འདི་ཚང་སྒྲིག་ད་རྩིས་འབད་བ་ཅིན་རྩིས་སྒྲིག་འབད་ཚར་ནུག་པ། ལམ་ལུགས་འབད་བ་ཅིན་གསོ་དགོཔ་གསོ་ཚར་ནུག། ལེགས་བཅོས་འབད་དགོཔ་འབད་ཚར་ནུག། ཨ་ནི་འབད་བ་ཅིན་མི་འདི་ལུ་ཉེས་བྱ་བཟུམ་ཅིག་སྦེ་བཀལ་ཡི་ར་བཞག་དགོཔ་འདི་མིན་ནུག་པ་ལགས་ནཱ་ལུ། ལགས། ཨ་ནི་མི་གིས་དཔེ་འབད་བ་ཅིན་ད་རེས་རྩིས་ཞིབ་རྙོག་མེད་འདི་ང་ནངས་པ་དགོ་ནི་ཨིན་པས། དེ་འབདཝ་ད་ངེ་གི་རྩོད་རྙོག་འདི་ང་ནངས་པ་འདི་སེལ་མི་ཚུགས་པས་ལགས། ཟླཝ་གསུམ་གྱི་རྒྱབ་ཁ་ལས་ང་རྩོད་རྙོག་འདི་སེལ་གེ་ཟེར་གྱི་ཁས་ལེན་འདི་ངེ་གི་ཁ་ཐུག་ལས་ཡོད་པ་ཅིན་ཏེ་ཨ་ནི་རྙོག་མེད་ཀྱི་ལག་ཁྱེར་འདི་གནང་འོང་ག་ཟེར། ད་ང་རྩིས་ཞིབ་ཡོངས་ཁྱབ་བསྐོ་བཞག་མ་འབད་བའི་གི་ནམ་དུས་ལུ་འདི་མནོ་བསམ་ལེགས་ཤོམ་བཏང་སྦེ་རྩིས་ཞིབ་དབང་འཛིན་གྱིས་འདི་ཕེ་སི་ལི་ཊེཊ་ཅིག་འདི་འབད་ནུག། ལགས། ད་ཨིང་ལིཤ་ནང་འབད་བ་ཅིན་ཨན་ཌར་ཊེ་ཀིང་ཅིག་མེན་པ་རྫོང་ཁ་ནང་ག་ཅི་སྨོ། འགན་ལེན། འགན་ལེན་ཅིག། ཨ་ནི་ཅིག་ལེན་སྦེ་འབད་ནུག། ད་ད་རིས་ནངས་པ་རྩོད་རྙོག་འདི་ཚུ་མ་སེལ་བར་ཡུན་འགྱངས་སྦེ་ལུས་མི་གྱངས་ཁ་ལེ་ཤ་ཡོད་མི་འདི་ཨ་ནི་ལས་བརྟེན་ཏེ་ཨིན་མས་པ། རྩིས་ཞིབ་དབང་འཛིན་གྱིས་མནོ་བསམ་ལེགས་ཤོམ་སྦེ་བཏང་སྦེ་དེ་གི་སྦེ་ཞབས་ཏོག་ང་བཅས་སྦེ་མི་ཚུ་ལུ་ཕུལ་ནུག་སྨོ། ཨ་ནི་ཚུ་གི་དྲང་བདེན་གྱི་ཐོག་ཁ་ལས་ཡར་ལུ་ག་དེ་སྦེ་ཁས་ལེན་འབད་ཡི་ག་དེ་དང་འཁྲིལ་ཏེ་གིས་སྦེ་མ་སེལ་བས་ལགས། ཨ་ནི་འབད་ནི་དེ་གིས་ད་ལྟོ་རྩོད་རྙོག་ལེ་ཤ་ཡོད་མི་འདི་ཨ་ནེ་སྦེ་ཨིན་མས། ད་ད་ལས་ཕར་འབད་བ་ཅིན་ཨ་ནེ་སྦེ་འདི་གོ་སྐབས་མེད་ཟེར་ཞུ་ནི་ལགས། ལགས། མཐའ་གཅིག་ཏུ་སྦེ་ར་མེན་མེན་མེན་ལགས། ལགས། འདི་མི་མང་ལུ་ཁྱབ་བསྒྲགས་ཡང་འབད་ལག་ལེན་ཡང་དེ་སྦེ་ར་འཐབ་དོ་ཟེར་ཞུ་ནི། དེ་སྦེ་མེན་པ་ཅིན་ད་ཞབས་ཀྱི་མི་དབང་ཁ་ཐུག་ལས་འབད་རུང་རུལ་ཨོཕ་ལོ་ཁྲིམས་ཀྱི་རིང་ལུགས་ལུ་འདི་ག་དེ་དྲག་དྲག་གུས་ཞབས་དང་བརྩི་བཀུར་འབད་དགོ་པའི་གི་མས། ཨ་ནི་འདི་ང་བཅས་ཀྱི་རྩིས་ཞིབ་དབང་འཛིན་གྱིས་འབད་བ་ཅིན་ཨ་ནི་གི་སྒྲུབ་ཐབས་ཀྱི་ང་བཅས་ར་གི་དབང་ཚད་ཨིན་མི་གི་སྒྲུབ་ཐབས་ཀྱི་དོན་ལས་སྦེ་ད་ལས་ཕར་འདི་མེན་མེད་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ ད་རྩོད་རྙོག་སེལ་མ་ཚུགས་པར་སྟབས་མ་བདེཝ་ཐོན་ཞིབ་རྟོག་ནང་ལུ་ཐོན་འབད་མི་མི་ངོམ་རེ་རེ་གཉིས་གཉིས་ཀྱིས་ང་བཅས་ལུ་བསམ་འཆར་སྦེ་བཀོདཔ་མས་པ་ལགས། ད་ཨ་ནི་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཨ་ནི་རྩིས་ཞིབ་ཉོག་མེད་ཀྱི་ཐད་ཁར་ལྷོདཔ་ད་ལུ་འདི་ཁོང་ར་གིས་ག་མནོ་དོ་བཟུམ་སྦེ་ཐག་བཅད་ནི་མེན་པར་ཞིན་ན་ཨ་ནི་ལཱ་འབདཝ་ད་ལུ་དམིགས་ཡུལ་ག་ཅི་འདུག་ག། ལཱ་འབདཝ་ད་ལུ་ཏེ་རྒྱལ་ཁབ་ལུ་ཕན་པའི་གི་དམིགས་ཡུལ་རེ་ཡོད། ཏེ་དམིགས་ཡུལ་འདི་སྒྲུབ་ནི་གི་དོན་ལུ་ཐང་ཏེ་དུམ་གྲ་རེ་ཤོར་མི་ཚུ་ལུ་འདི་དུམ་གྲ་རེ་ཡངས་ཆག་གནང་ད་རུང་ཁྱད་མིན་འདུག་ཟེར་བའི་གི་རེ་བ་རེ་ཆེ་བསྐྱེད་མི་ལེ་ཤ་འདུག། བསམ་འཆར་ཡང་ལེ་ཤ་བཤདཔ་མས་ཟེར། ཨ་ནི་ཚུ་གུ་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཨ་ནི་ད་ཅི་ཁྱེད་ཀྱི་དྲི་བ་གསུམ་པམ་ཨིན་ན་བཞི་པམ་ནང་ལུ་ངེ་གི་བསམ་འཆར་འདི་འདི་བཟུམ་སྦེ་ར་ཨིན། མ་པ་ལེགས་ཤོམ་ཨིན་མས། ད་ལྟོ་ལོག་སྟེ་ར་དྲི་བ་འདི། ད་རུང་དབུ་ཁྲིདཔ་དང་འགོ་ཁྲིདཔ་ཚུ་གིས་ང་ལུ་ག་ཅི་གསུངམ་མས་ཟེར་བ་ཅིན་ཨིང་ལིཤ་ནང་སྦེ་རྫོང་ཁ་ནང་ཞུ་མི་ཤེས་པས། Loose on process, tight on outcome ཟེར་མས་པ། ཨ་ནི་ད་ལྟོ་ནཱ་གིས་ཕར་ཞུ་དོ་བཟུམ་སྦེ་ཨ་ནི་རིམ་པ་ཨ་ནི་འདི་ཚུ་འདི་གནམ་མེད་ས་མེད་རྩིས་བདའ་མ་བཏང་ཟེར། མཇུག་གི་གྲུབ་འབྲས་འདི་ལུ་རྩིས་བདའ་བཏང་ཟེར་མས་པ། འདི་ང་བཅས་ར་གི་དཔེ་སྦེ་ཞུ་བ་ཅིན་བཟའ་ཚང་གི་མ་དངུལ་བཅད་པ་ཅིན་བཟའ་ཚང་གི་འོག་ལས་ལཱ་འབད་མི་འབད་བ་ཅིན་ནི་བཏུབ། སྒེར་སྡེ་ནང་ལུ་བཏུབ། ག་ཅི་སྨོ་ཟེར་བ་ཅིན་སྒེར་སྡེ་གི་མ་དངུལ་འདི་མི་མང་ཐོན་ཁུངས་ཀྱི་མེན་མས་པ། པབ་ལིཀ་རི་སོར་སེསི་མེན་མས་པ། ད་ཨ་ནི་ད་ལྟོ་ནཱ་གི་དྲི་བ་གི་ལན་བཟུམ་ཅིག་སྦེ་ཨ་ནི་སྦེ་འབདཝ་ད་ལུ་ཧེ་མ་ར་ཁྲིམས་དང་བསྟུན་ཏེ་ཨིན་ན་མེན་ན། ང་བཅས་ར་ཕྱག་ཞུ་མི་གི་ཀུན་སྤྱོད་རྣམ་གཞག་དང་འཁྲིལ་ཏེ་ཨིན་ན་མེན་ན། དྲང་སེལ་གྱི་ཐོག་ཁ་ལས་ཨིན་ན་མེན་ན། ཨ་ནི་སྦེ་འབདཝ་ད་ལུ་འགན་འཁྲི་འདི་ཡར་དྲག་བཏངམ་ཨིན་ན་མ་བཏངམ་ཨིན་ན། ཨ་ནི་དྲི་བ་འདི་ག་ར་རང་གི་སྐད་ཆའི་ནང་ལས་ཕྱག་ལཱ་གནང་པ་ཅིན་འདི་ནི་གིས་ར་ང་བལྟ་བ་ཅིན་འདི་ལན་འདི་ཐོབ་པས་ཟེར་མནོཝ་མས་ལགས། ལགས་སོ་ལགས། བྱ་སྒོའི་རིམ་པ་ཡང་ཧིང་སངས་ས་ར་དགོ་ཟེར་སྨོ་ལགས། གྲུབ་འབྲས་རྐྱངམ་ཅིག་མེན་པར། བཀའ་དྲིན་ཆེ་ཟེར། ད་ད་རིས་ནཱ་བྱོན་གནང་སྦེ་སྦེ་ང་ར་གི་ཁ་ཐུག་ལས་ཞུ་དགོཔ་ཚུ་འདི་ཧ་ལམ་ཞུ་ད་ཡི་ཟེར་མནོཝ་མས་ལགས། ཨིན་རུང་མཇུག་གི་རེ་བ་རེ་ཆེ་ཅིག་ག་ཅི་སྨོ་ཟེར་བ་ཅིན་ད་ནི་རྒྱལ་གཞུང་རྩིས་ཞིབ་དབང་འཛིན་ཟེརཝ་ད་ལུ་ཏེ་ནི་ཚུལ་དང་མཐུན་ཏོག་ཏོ་སྦེ་མ་འབད་མི་ཚུ་རྩིས་བདའ་བཏང་སྟེ་གིས་མི་མང་གིས་དགའ་ར་དགའ་ཡི་པ་ལགས། ང་བཅས་ར་བརྡ་བརྒྱུདཔ་བཟུམ་ཅིག་འབད་རུང་བློ་གཏད་ཡིད་ཆེས་གནམ་མེད་ས་མེད་ཕུལ་ཚུགས་པའི་གི་གཙུག་སྡེ་ཅིག་ར་ཨིན་ཟེར། དམིགས་བསལ་ང་ར་གིས་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ཚུ་ར་ལྷག་སྟེ་གིས་སྦེ་ལཱ་འབད་དོ་ཟེར་ལགས། ཏེ་ཨ་ནི་འབདཝ་ད་བློ་གཏད་དང་ཡིད་ཆེས་ཐེབས་སྦེ་ར་བྱུང་དོ་ཟེར། ཨིན་རུང་ད་རྒྱལ་གཞུང་རྩིས་ཞིབ་དབང་འཛིན་ནང་ལུ་ནཱ་ལས་ཕར་ཡང་འཕྲོ་མཐུད་དེ་གིས་སྦེ་ལོ་བཞི་ལྷགཔ་ཅིག་ཕྱག་ཞུ་ནི་གི་གོ་སྐབས་འདུག་ཟེར། ཨ་ནི་འབདཝ་ད་ང་བཅས་ར་མི་མང་གི་ཐོན་ཁུངས་ལག་ལེན་འཐབ་མི་གི་གཙུག་སྡེ་ཚུ་ལུ་ལས་སྡེ་ཚུ་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཕྱག་ལཱ་ལགཔ་གཅིག་ཁར་མཐུད་དེ་གིས་སྦེ་གཞུང་སྐྱོང་ལེགས་ལྡན་འདི་ཨ་ནི་སྦེ་ཡོདཔ་སྦེ་བཟོ་གེ་ཟེར་གྱི་གསོལ་འདེབས་ག་ཅི་ར་ཞུ་གསུང་ནི་ཡོད་རུང་ཅིག་ཨ་ནི་ཕུལ་དགོ་ནི་མས་ཟེར། ཅིག་ང་བཅས་ར་ལས་རིམ་གཟིགས་མི་གི་མི་མང་ཟེར་འབད་ནི་མིན་འདུག། ང་ར་ལས་འགོ་བཙུགས་ཏེ་གིས་སྦེ་ར་རྒྱལ་གཞུང་རྩིས་ཞིབ་དབང་འཛིན་ལུ་ལྷན་ཐབས་ཅིག་འབད་དགོ། ང་བཅས་ར་གི་མནོ་ཐངས་བྱ་ཐངས་ཅིག་ག་ཅི་བསྒྱུར་བཅོས་འབད་དགོཔ་སྦེ་གཟིགསཔ་མས་ལགས། ཨ་ནི་གཉིས་ཀྱིས་སྦེ་མཇུག་བསྡུ་གནང་ཟེར་ལགས། ད་མ་པ་འདི་ཚུ་ག་ར་ཁྱེད་ཀྱི་དྲི་བ་དྲིས་ལན་མང་ཤོས་ནང་ལུ་བཅུད་བསྡུ་སྟེ་སྦེ་ང་བལྟ་བ་ཅིན་ཚང་ཚངམ་བཟུམ་ཅིག་ར་སྦེ་ཨིན། དེ་ར་འབད་རུང་ད་ལྟོ་ཅིག་འདི་ད་རྩིས་ཞིབ་དབང་འཛིན་གྱི་ཏེ་གནས་སྐབས་གསརཔ་འདི་ཚུ་བཅད་ནི་གི་དོན་ལུ་གོ་སྐབས་གནང་ཟེར་མི་འདི་ཡང་ད་ཐུགས་རྗེ་ཅིག་གནང་སྦེ་ད་ལྟོ་མ་པ་ག་དེམ་ཅིག་གསལ་ཚུགས་ཚུགསཔ་འདི་ཞུ་ཡི། ཏེ་ཁྲིམས་དང་མ་བསྟུན་པ་ཅིན་ཁྲིམས་འདི་ར་སོང་གནང་ཟེར། ག་ཅི་སྨོ་ཟེར་བ་ཅིན་ཁྲིམས་ཀྱིས་ཅིག་སྦེ་གསུངས། ཏེ་རྩིས་ཞིབ་དབང་འཛིན་གྱིས་སོ་སོ་འབདཝ་ད་ལུ་དེ་ནི་ཁྲིམས་ཀྱི་འགལ་བ་འདི་རྩིས་ཞིབ་དབང་འཛིན་འགྱོཝ་མས་པ། ཨ་ནི་འབད་ཐབས་མེདཔ་ཅིག་སྦེ་ད་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ཨི་ནོ་བེ་ཤཱན་ཟེར་མི་འདི་ཡང་དགོ་སྨོ་ལགས། འདི་དང་འཁྲིལ་འགན་འཁྲི་ཡང་དགོ། ནི་གིས་ཧིང་སངས་ས་ཅིག་བཟོ་གནང་པ་ཅིན་གཅིག་གིས་གཅིག་ལགཔ་གིས་མཛུབ་མོ་སྤར་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ངེའི་ཁ་ཐུག་ལས་གཞན་འདི་ངེའི་ཁ་ཐུག་ལས་ཞུ་དགོཔ་གནམ་མེད་ས་མེད་ར་མིན་ནུག། ག་ར་དྲི་བ་དྲིས་ལན་ནང་ར་ཡིབ་ཅིག་ཚང་ཚང་བཟུམ་ཅིག་ར་འབད་ཡི་ཟེར་ཞུ་ནི། བཀའ་དྲིན་ཆེ། རིག་པ་གསརཔ་གནས་སྐབས་གསརཔ་བཏོན་ཏེ་གིས་སྦེ་ཕྱག་ལཱ་གནང་ད་པ་རྒྱལ་གཞུང་རྩིས་ཞིབ་དབང་འཛིན་མ་དགའཝ་མེད་ཟེར་སྨོ་ལགས། ད་འབདཝ་ད་འདི་དང་གཅིག་ཁར་འགན་འཁྲི་ཁག་ཆེ། འགན་འཁྲི་གི་ལམ་ལུགས་སྒྲིང་སྒྲིང་བཟོ་ནི་གི་དོན་ལུ་ཁྲིམས་ཀྱི་གཞི་བཀོད་ཅིག་བཟོ་བའི་ཤུལ་ལག་ལེན་འཐབ་པ་ཅིན་དེ་གིས་ར་འཐུས་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་བཏོན་བྱོན་གནང་པ་གིས་མ་ཚད་ང་བཅས་མི་མང་ལུ་ཕན་པའི་གི་གཙུག་སྡེ་ཁག་ལུ་དྲན་གསོ་བསྐྱེད་ཚུགས་པའི་གི་གཏམ་ལོ་རྒྱུས་ལེ་ཤ་གསུངས་གནང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ཟེར། དེ་ནཱ་ལས་ཕར་ཡང་འཕྲལ་འཕྲལ་ར་ཏེ་རྩིས་ཞིབ་དང་འབྲེལ་བའི་གི་གནད་དོན་ཚུ་ཐོན་འབད་བ་ཅིན་གོ་སྐབས་ཞུ་དགོཔ་ཐོན་འོང་ཟེར། དེ་སྒང་ཡང་བཀའ་དྲིན་བསྐྱང་གནང་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་ཚུ་ལུ་ཡང་ཏེ་ད་རེས་རྩིས་ཞིབ་ཡོངས་ཁྱབ་ནང་ཞུ་སྟེ་གིས་སྦེ་རྩིས་ཞིབ་དང་འབྲེལ་བའི་གི་གནད་དོན་ཚུ་ཨ་ནི་སྦེ་འབདཝ་ད་ང་བཅས་ར་གི་ མི་སྡེའི་ནང་ལུ་དེ་གི་ནང་དོན་ནི་ལས་མི་མང་གི་གཙུག་སྡེ་ཁག་དང་ལས་སྡེ་ཁག་ནང་ལས་ཕར་ཏེ་ནི་མི་མང་གི་ཐོན་ཁུངས་ཚུ་ལག་ལེན་འཐབ་ད་ལུ་འགན་ཁུར་དང་འགན་འཁྲི་འདི་ཁག་ག་དེམ་ཅིག་ཆེཝ་ཨིན་ན་གི་རྟགས་མཚན་སྟོན་ཚུགས་སོང་མནོ་བའི་གི་རེ་བ་དང་རེ་ཆེ་ཡོད་ཟེར་ཞུ་ནི། ད་ཅི་ཁར་དམིགས་བསལ་དུ་ལོག་སྟེ་ར་ནཱ་ད་ང་བཅས་ར་ནི་གཙུག་སྡེ་ཁག་ནང་ལས་ཕར་སྲིད་བྱུས་བཟངམ་ཅིག་གིས་མི་བཏུབ་པས་ལགས། མི་མང་གི་བློ་གཏད་དང་ཡིད་ཆེས་འདྲོངས་དགོ་པ་ཅིན་ཕྱག་ཞུཝ་ད་ལུ་དྭངས་གསལ་ཅན་འགན་ཁུར་ཅན་འགན་འཁྲི་ཅན་སྦེ་ཕྱག་ཞུ་དགོཔ་འདི་ཁག་ཆེ་ཟེར། ད་ཨ་ནི་འབདཝ་ད་ནཱ་གི་དབུ་ཁྲིད་དང་ལམ་སྟོན་གྱི་འོག་ལུ་ནཱ་ལས་ཕར་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཕྱག་ལཱ་གནང་ཐངས་ལས་བརྟེན་ང་བཅས་ར་ལས་སྡེ་ཁག་མི་སྡེ་ནང་ལས་ཕར་འགན་ཁུར་དང་འགན་འཁྲི་དྭངས་གསལ་དང་དྲང་སྤྱོད་ཚུ་གོང་ལས་གོང་དུ་འཕེལ་བའི་གི་རེ་བ་དང་སྨོན་ལམ་ཡོད་ཟེར། ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་77765220དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱུང་ཟེར་ཨིན་མས། གཅིག་གཉིས་གསུམ། ཨེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཕྱོགས་མཐའམ་ཆགས་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་8པའི་སྤྱི་ཚེས་7ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གོ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600་དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo la, this is the English news segment of the BBS. I'm Pupke. Our main stories tonight. Three decades of climate and land data to guide farming in 37 gewogs. Conservation to stay priority as Thegula opens to responsible tourism. And new venture launched to put national sports development on sustainable financial footing. The three-day Drukyul's Literature and Arts Festival concluded yesterday evening. Speaking at the closing ceremony, Her Majesty Queen Mother Dorji Wangmo Wangchuck thanked everyone who contributed to the festival's success. The ceremony also featured the launch of Made in Nepal, the business memoir of Nepal's first billionaire, Binod Chaudhary. This year's festival brought together 81 speakers from 16 countries who shared diverse ideas and fresh perspectives on what it means to be human. Climate change is making farming less predictable. Erratic rainfall, rising temperatures, and more frequent extreme weather are forcing farmers to rethink what they grow. To help them make better decisions, the World Food Programme and the Ministry of Agriculture and Livestock have developed an agriculture resilience plan for 37 gewogs in Trongsa, Tsirang, Zhemgang and Sarpang. Using three decades of climate and land data, the plan identifies the crops and livestock best suited to different locations and will guide agricultural planning over the next 5 years. For generations, many farmers have relied on experience to decide what to grow. But as the climate changes, experience alone is no longer enough. Officials say changing rainfall patterns, rising temperatures, and other climate-related challenges are making farming increasingly uncertain. They believe scientific evidence can help farmers make better decisions and improve productivity. The Agriculture Resilience Plan combines 30 years of climate records with soil conditions, land characteristics, market opportunities, and crop suitability to identify the best farming options for different areas. The findings sometimes challenge conventional thinking. In Zhemgang, for example, the plan shows that dairy farming suits the district's climate and landscape. But when market demand, processing opportunities, and income potential are factored in, spices offer greater financial returns. In other words, dairy may be easier to produce, but spices could earn farmers more. As a result, the plan identifies spices, dairy, and coffee as Zhemgang's three priority commodities. The plan identifies poultry, vegetables, and mushrooms as the priority commodities for Sarpang. In Trongsa, dairy, vegetables and mushrooms emerge as the top priorities, while in Tsirang, the recommended commodities are vegetables, dairy and piggery. I know there's people who would say, "Yes, you know, my three generations have been farming on this land, so what is new?" The whole idea is to get scientific evidence, in this case, the climate and other things, and to say this would suit better here. Now, agriculture is one component of developing that whole area. So the farmers are able to use evidence, which the technical team and the experts and the science tells them, and then they can decide what is better in terms of improving their financial security as well as food security. An interactive mapping tool has also been developed to help farmers, planners, and policymakers explore the findings. Users can search by crop, district, and location to identify the most suitable farming options for specific areas. To make these insights accessible to everyone, WFP has developed a simple interactive visualizations tools to view and know what grows where. The tools has an options to select crop type, dzongkhag, to zoom to specific locations alongside generating a pie chart showing different percentage of different suitable categories. Officials say the plan gives farmers scientific evidence to support their decisions rather than replacing their experience. By matching crops and livestock with local conditions and market demand, they hope to increase farm incomes, diversify livelihoods, and encourage more young people to take up commercial agriculture. The plan will also help government agencies and development partners target investments where they can have the greatest impact. WFP says expanding the Agriculture Resilience Plan to other districts will depend on the Ministry of Agriculture and Livestock's decision. As climate change continues to reshape agriculture, officials believe better information will help farmers reduce risks, improve their incomes, and strengthen Bhutan's food security. Samten Dolkar, BBS News. In 2021, a training to help caregivers manage stress, build confidence, and strengthen relationships with children was held in three districts. 5 years down the line, it seems the caregivers are reaping the benefits. An ECCD facilitator is on her way to meet children in Rangthangling Gewog in Tsirang. It may seem like an ordinary journey, but it is a meaningful step towards a healthier future for children. And here, they not only meet the children, but also their parents. They also visit homes and provide counseling. ཁོང་ར་གི་སེམས་ཁམས་ཀྱི་གནས་སྟངས་ལུ་ཨ་ནི་ཚུ་འདི་ག We have seen some difference. Before the program, the parents were not able to understand their emotions. Now they understand their feelings better. ད་ལུ་འདི་ད་ཁོང་ར་གི་སེམས་ཁམས་ཀྱི་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན། འགོ་བཙུགས་ཞིནམ་ལས་དེ་ལས་འདི་ད་ཁོང་ར་གི་ཆ་རོགས་འདི་ཚུ་གཅིག་ཁར་འབྲེལ་བ་འཐབ། After we started the program, the children interact with their friends and also the parents. They have improved significantly in talking, playing, and even something as simple as eating. དེ་ར་འགོ་བཙུགས་ཏེ་ཏེ་གནམ་མེད་ས་མེད་ཀྱི་ཡར་རྒྱས་འགྱོ་ཡི་ཟེར་ཞུ་ནི་ལགས། An evaluation of the pilot program found decreased feelings of depression and anxiety and improved self-esteem in caregivers. When they ask about my troubles and listen to me, I can open up more. What they share helps me understand better, see things from a wider perspective, and feel a little better. Madam आएर म्याडमकोबाट मात्रै सिक्ने होइन, किनभने When the facilitator comes, we do not just learn during her visits. We carry those lessons home. Even while cooking or doing other chores, we now know how to better care for and engage with our child. नानीहरूलाई हामीले सबै त्यहाँबाट पनि सिकाउन सक्दैछ। गाडी छैन आफ्नो हो। I don't have a vehicle, and taking my child to the center takes a lot of time. I have to stay with my child there while I also have responsibilities at home. That is why home visits makes a big difference for us. महिनामा एकखेप आएको, यही नै फाइदा छ हामीलाई। According to a psychiatrist with the National Referral Hospital, children, especially those under 2 years old, develop attachments that can influence their mental health. Therefore, it remains crucial that carers' mental health is addressed and that they are not burned out. If the mother, say, for example, is suffering from depression, she's not able to take care of herself, let alone the child, and because of the behavioral or psychological issues related to her mental illness, this can actually influence the attachment between the children, where it'll not be a secure, it'll be an insecure attachment, and this child will not be able to mentally, you know, build that resilience. 75 ECCD facilitators and district education officers in Tsirang, Trashigang and Punakha were trained to provide the support. UNICEF and the Education Ministry started the program, covering over 500 children and caregivers in three districts. It complements Bhutan's National Parenting Education Program. For caregivers, sometimes having someone to listen to can make a difference. And for children, that support can mean growing up with a caregiver who is more confident, emotionally supported, and better prepared to respond to their needs. With additional information from Pema Tshewang, this is Singye Dema, BBS News. Terkula in Haa, home to Bhutan's largest recorded population of red pandas, is set to become a model for conservation-led ecotourism. The initiative aims to protect one of the country's most important red panda habitats while creating sustainable livelihood opportunities for local communities. Officials say conservation will remain a priority as visitors are given a chance to experience the elusive animal in its natural environment. At the heart of the initiative is a 4.4-kilometer natural trail winding through red panda habitat. Scheduled to open in September next year on the International Red Panda Day, the trail is designed to offer visitors a rare opportunity to experience the forest while minimizing disturbance to wildlife. With support from the International Climate Initiative through the Living Landscapes, WWF Bhutan and the Jigme Khesar Strict Nature Reserve have launched the Red Panda Ecotourism Initiative at Terkula in Haa. Situated at over 3,000 meters above sea level, with cool alpine forests and abundant bamboo, Terkula provides ideal habitat for red pandas. During a nationwide red panda survey, researchers recorded 42 red pandas in the area, the highest number documented anywhere in Bhutan. The finding has reinforced the area's importance for conservation and inspired plans to develop it as a destination for responsible ecotourism, environmental education, and research. Until recently, Terkula was known mainly as a mountain pass connecting Haa town with the remote gewogs of Gakiling and Sambe. Through the initiative, the area is expected to evolve into a destination where visitors can experience Bhutan's natural heritage while learning about one of its most iconic and elusive species. Unlike conventional tourism projects, the initiative deliberately avoids large-scale infrastructure. Instead, it focuses on guided nature walks, environmental interpretation, responsible waste management, and strict visitor guidelines, ensuring the forest remains as undisturbed as possible. Beyond conservation, the program is expected to create opportunities for local communities through homestays, guiding services, local products, and other small nature-based enterprises. With regular wildlife monitoring and strong community participation, Jigme Khesar Strict Nature Reserve and WWF Bhutan hope Terkula will become a model for conservation-led ecotourism, demonstrating how responsible tourism can protect biodiversity while delivering lasting benefits to the people living alongside it. For Karma Samten Wangda in Haa, Devika Pradhan, BBS News. It has been more than a decade since residents of Dungna and Metakha Gewogs in Chukha were promised a fully black-topped road. But even to date, the road remains in poor condition, forcing residents to endure hardship. Metakha Gup raised the issue during the recent Dzongkhag Tshogdu, citing repeated failures of road improvement projects. The road to the two gewogs of Dungna and Metekha was once all set to be fully blacktopped during the second government's tenure in 2014, with works tendered. However, Metekha Gup said several contractors were involved and only the contractor working on the stretch from Metechulum to the Metekha Gewog Center completed the work properly, resulting in a loss of huge amounts of public funds. ང་བཅས་ཀྱིས་སྒང་ལས་ཕར་ལས་གདུང་མེ་ཏ་ཁ་གི་ལམ་འདི་རྩི་ནི་བཏང་ཡི་ལགས། The blacktopping of the road from Ganglakha to Dungna started but was unsuccessful. When we look at it, it is the contractors who failed. It is not that the government did not spend money, but it is the contractors who failed, and they failed due to systemic lapses. So we should also look at revising those. We have to really look at who failed and why. ཁག་འབག་ནང་ཨི་ཇི་པི་ནང་ཚུ་ལམ་ལུགས་ལས་བརྟེན་ཏེ་འགྱོ་མ་བཏུབ་ཨིན་ན་སེལ་དགོ་པས་ལགས། The present government has again committed to improving and blacktopping the road. The Gup said the first phase of the work started in January 2025, with a completion date set for May this year, allocating over 67 million ngultrum. བླེག་ཊོབ་འདི་མི་ཊར་ལྟ་བ་ཅིན་ If you look at the road now, only over 15 meters have been blacktopped. I don't see any issues for the contractor not to complete the work because it has been long and the road stretch is just next to the highway, making it more convenient to transport raw materials. Traffic can also be diverted from Phuentsholing. However, he could not complete it on time. Now, how will he complete the work? And who is going to monitor? We are worried because the government has already spent a lot of money on this road. དེ་འབདཝ་ད་གྲུབ་འབྲས་ཅིག་ཐོན་ནི་མིན་འདུག་ཟེར། Officials from the Department of Surface Transport said the contractor could not continue the work due to weather conditions and the early onset of monsoon. ཀོན་ཊེཀ་ཊར་གྱི་ཏེ་ཁ་ཐུག་ལས་འདི་ཏེ་མ་ཐི་ཡང་མ་ཤོར། གཞུང་གི་ཁ་ཐུག་ལས་མ་དངུལ་འདི་ཡང་སྟབས་མ་བདེཝ་མ་བརྟེན་ཏེ་ང་བཅས་ Neither did the contractor fail, nor were there budget issues from the government. There were also no monitoring issues. It is because of the weather conditions. It rains and takes a few days for the area to dry up. Then it rains again. At one point, the contractor wanted to proceed with the work, but we advised against it as it would compromise the quality. ཆརཔ་ནང་འདི་ཡང་མི་སེར་ལུ་ཕན་མ་ཐོགས། གཞུང་ལུ་ཕན་མ་ཐོགས། ཏེ་ང་བཅས་ག་ར་སྟབས་མ་བདེཝ་བཟོ་བས་ཟེར། He said the project duration has been extended until the end of this year, and the remaining work is expected to be carried out once the weather improves. Meanwhile, the Dzongkhag Tshogdu has decided to write to the Department of Surface Transport in Phuentsholing. We will write to the regional office in Phuentsholing to make sure the project is successfully completed. We will also collaborate and work together in identifying the lapses. We want to request the district to also help identify the issues. We also want to seek guidance from the MPs here. The road today remains in poor condition, with frequent roadblocks affecting people's livelihoods. བདུན་ཕྲག་ལས་གཅིག་འདི་གིས་སྦེ་ང་བཅས་ནཱ་ལས་ཕར་ཡར་དང་མར་འགྱོ་ནི་ལུ་དཀའ་ངལ་ཐོན་ཐོན་ས་ར་ཡོད་ཟེར་ཞུ་ནི་ལགས། དེ་ལས་འདི་གིས་མ་དོ་བར་ད་རུང་ང་བཅས་ We are facing many difficulties. Sometimes we cannot travel for weeks. It becomes extremely challenging during emergencies when people fall sick. Elderly people are also having a very difficult time. Just this morning, the road was blocked and we had to clear the road ourselves by removing large boulders. ཏེ་ང་བཅས་ར་ལམ་བསུབ། དེ་ལས་ང་བཅས་མི་བཞི་ལྔ་ཅིག་ཆ་རྡོ་སྒྲིལ་མ་ཚུགས་པར་གནམ་མེད་ས་མེད་དཀའ་ངལ་ནང་སྦེ་ཨ་ནི་སྦེ་དཀའཝ་ཅིག་འདི་ར་ཐོན་ནུག་ཨིན་ཟེར་ཞུ་ནི། The road not only serves the people of Dungna and Metekha, but is also a vital lifeline for several villages in Phuentsholing, Lokchina and Gelling gewogs. For Kinley Dem in Phuentsholing, this is Deki Lhazom for BBS News. Bhutan has taken a major step towards building a sustainable sports economy with the launch of Bhutan Sports Ventures, the commercial arm of the Bhutan Olympic Committee, BOC, in Thimphu yesterday. The president of the BOC, His Royal Highness Prince Jigyel Ugyen Wangchuck, graced the event themed Beyond the Peak, New Heights, New Ecosystem. Bhutan Sports Ventures, or BSV, has been established as a wholly owned public limited company to generate commercial opportunities in sports and put national sports development on a sustainable financial footing. According to the BOC, it will pursue strategic partnerships, sponsorships, media rights, sporting events, merchandising and investment, all aimed at drawing the private sector into a space that has long depended on the state and external funding. The BOC's Secretary General, Sonam Karma Tshering, said Bhutan's sports sector must evolve alongside the country's broader transformation. Through the initiative, businesses are invited to become long-term partners in building the future of sports rather than merely sponsoring events. The BSV's board member and interim chief executive officer, Sonam Tobgay, said the initiative was established under the leadership of His Royal Highness Prince Jigyel Ugyen Wangchuck to complement the BOC's non-profit mandate. The Bhutan Sports Ventures has been established with two main mandates. Number one, to be the commercial engine for the Bhutan Olympic Committee, and number two, most importantly, to enabling the private sectors to build the sporting ecosystem in Bhutan. He clarified that the entity is not intended to monopolize sports in the country, but to act as an enabler for private sector participation in the sports economy. The revenues generated from this will go directly to the Bhutan Olympic Committee, who will in turn use it for the welfare and development of the athletes and coaches. Its establishment also sits within a wider national picture. According to the BOC, BSV's work is aligned with 10X Economic Vision, the National Sports Strategy, and the Gelephu Mindfulness City Initiative. The launch also unveiled BSV's first flagship initiative, the Kawa Beach Tour Bhutan 2026. The tournament will be organized in collaboration with the Bhutan Volleyball Federation and held alongside the AFC Under-20 Asian Cup qualifiers, which Bhutan will host from 31st August to 6th September 2026. The AFC Under-20 Asian Cup qualifiers will bring teams from across the region to Bhutan, while the Kawa Beach Tour is expected to strengthen Bhutan's profile as a venue for international sporting events and sports tourism. Officials say the establishment of Bhutan Sports Ventures marks the beginning of a new chapter for sports in Bhutan by bringing together government agencies, businesses, sports federations, and communities to create long-term opportunities for athletes and the generations to follow. For Karma Wangdi, this is Kezang Chopel for BBS News. A recap of our main stories. Three decades of climate and land data to guide farming in 37 gewogs. Conservation to stay priority as Tergola opens to responsible tourism. And new venture launch to put national sports development on a sustainable financial footing. In the weather forecast from the National Centre for Hydrology and Meteorology, the skies will stay cloudy across the country tomorrow with light to moderate rainfall. In the south, the rain turns heavier with isolated pockets of the region expected to receive heavy showers. Looking ahead to Thursday and Friday, the wet spell eases a little. Expect mostly cloudy to cloudy skies nationwide with light rainfall through the two days. Isolated places in the south are likely to experience moderate rainfall during the period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Druk Air, Royal Bhutan Airlines, announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. Need unlimited data for a quick binge, download or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading, or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eToro banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. The Trasa Lhentshog Secretariat notifies all concerned that the guest house accommodation at the Royal Bhutan Monastery Bodh Gaya Guest House will not be available with immediate effect until further notice due to extensive renovation and construction works currently being carried out. Therefore, all pilgrims, monks, nuns, and members of the public planning to visit Bodh Gaya are kindly requested to make alternative accommodation arrangements during this period. For any inquiry, you may contact Trasa Lhentshog Secretariat at 77890522. The Chhukha Dzongkhag Administration, under the Phuentsholing Thromde Enhancement Program, cordially invites the travel agents, licensed guides, and tour operators to attend the sensitization meeting scheduled on 7th August 2026 at Phuentsholing. The meeting is being convened as an immediate preparation to operationalize the SOP for the regulatory sandbox strategy for PTEP in connection with the extension of tourism destinations to Milarepa Lhakhang and the Pachhu Ecotourism Harvest Festival under 24 hours SDF waiver. Your presence and active participation will be highly appreciated as we work together to ensure smooth implementation of this initiative. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samrup Dzongkhar. Tender documents must be submitted within 10th August 2026 before 12:30 PM, and it will be opened on the same day at 2:30 PM at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. The Bhutan Agro Industries Limited, Wangchutaba, informs the general public and apple growers that starting August 15th, 2026, they will begin the procurement of apples for the current season. Interested individuals are encouraged to register in advance by contacting at 17679254 or 77765208 or 17961144. The registration is carried out to schedule apple intake at their facility. Please kindly note that priority will be given to registered individuals, and unregistered individuals may be accommodated only after registered participants have been served. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། Kuzuzangpo and welcome to Current Affairs. I'm Samten Dolkar. Bhutan's agriculture stands at a crossroads. Climate change, fragmented land holdings, labor shortages, and limited market access continue to challenge farmers across the country. Yet, agriculture remains the backbone of rural livelihoods and a key pillar of Bhutan's economy. So, how do we move from subsistence farming to a resilient, commercial, and profitable agricultural sector? Can better data, scientific planning, and targeted investments make that transformation possible? To answer these questions, the World Food Programme, in partnership with the Ministry of Agriculture and Livestock, has developed the Agriculture Resilience Plan, an evidence-based roadmap designed to guide agricultural investments over the next 5 years. Tonight, we explore what this plan means for farmers, planners, investors, and ultimately Bhutan's food security. And we are joined by Sir Peter Rodrigues, Country Director of WFP Bhutan, and Sir Binay Lama, Program Policy Officer with the WFP Bhutan. Welcome and thank you to both of you for joining us in this program. Now, agricultural resilience has become, you know, a frequently used term in recent years. So before we even discuss the plan itself, could you explain what resilience means in the context of Bhutan's agriculture? Like you said, Bhutan is at crossroads, and with more than 50% of the population engaged in agriculture, with a minimum return to the GDP of the country, the five-year plan of the government decided that we need to focus a lot on agriculture, from subsistence farming to a commercial level. The bottom line is food secure Bhutan. At the same time, the farmers increase their income. So there's an interconnectivity on that one. So resilience is building up systems in place so that the farmers stay where they are, grow better, and increase their income, taking it forward. Right. Now, Binay sir, maybe we move on to the next question on what the plan really is, ARP, Agricultural Resilience Plan. Would you please elaborate on this plan? Thank you very much. Agriculture Resilience Plan, as the name suggests, is a concrete plan which will talk about resilience, which will talk about the various work that has gone into this plan. And before describing the resilience plan, why is this needed? So the Agriculture Resilience Plan is basically a plan which is, you know, made for the farmers to respond to the, you know, respond and recover from climate, environmental and economic shocks while maintaining productivity, incomes and food security. And this plan is basically a integrated roadmap based on scientific evidence that connects climate resilience, production potential, market opportunities and investment planning. Yes. Now, while working on this plan, Agriculture Resilience Plan, what were the biggest gaps in planning that this document, you know, seeks to address now? You know, GPS is a word which I think we use often for navigation and everything. So I just wanted to use those acronyms to explain what it is, you know. It's the government, it's the people, from farmers to decision makers and all in between, and the scientific information which is behind that. So that would be an easy acronym to remember how this all starts and how this addresses the issues. It cannot be done in isolation. So these three got together and decided, okay, what is best to take this forward. Now, what happens is, if you do not have scientific evidence, if you do not have scientific knowledge, everybody will do what, and the experimental period is much, much longer. I know there's people who would say, "Yes, you know, my three generations have been farming on this land, so what is new?" The whole idea is to get scientific evidence, in this case, the climate and other things, and to say this would suit better here. Now, agriculture is one component of developing that whole area. So the farmers are able to use evidence, which the technical team and the experts and the science tells them, and then they can decide what is better in terms of improving their financial security as well as food security in that area. So to address this gap is why we have worked with all the GPS, if I may use that word, to identify what suits better under these agroecological conditions which the farmers are. Very often they don't know. They experiment 1 year, 2 year, rain fails, they go, and they have to go back to basics and start. So these gaps, based on what is suitable, what has market, what has access, what access is better, and what will give them a better return for income. So this is the gap we are trying to address for the farmers, which is 50% of the population of Bhutan right now, who's engaged in farming. If you may also, Binay sir, talk a little briefly about, you know, what the findings were in this plan. Right la. So, continuing from the gaps, actually, until now, there has been many different studies undertaken, but there is not much of a single type of framework which would answer, you know, what type of commodities can be produced and where can it be produced on a large scale better, and which commodities offer the best opportunities in terms of economic opportunities, and where should the investments be prioritized la. So these are some of the answers that this plan is seeking to answer and support. And the data and research that this ARP uses are basically agroecological zone study. And then there is a very strong component on crop suitability. So you have high probability area, you know, where the crops are best suited, best suitability, middle suitability level, and also marginal suitability. So this uses those type of principles, you know, in developing this ARP. If you would also elaborate on, you know, four dzongkhags that were identified through this planning and how, you know, certain crops suitability all came in the picture in these four districts, maybe. Okay, I think, like, we've used almost 30 years of data back going, including from NCHM and even external sources, bringing in all the expertise we could to map those areas first. You know, Bhutan, because of its status as a, you know, negative carbon emitting country, also has, you know, very strict rules on what you can do, where you can do, and how much. So there are areas which are, so we've used that kind of a data to say, okay, what is suitable at what altitude? And while people have grown things in a very, very different, if I may say, haphazardly way, it has continued. But the thing is, it is difficult to sustain a certain quality and quantity to be able to meet the needs of the market, the buyer's market, internally as well as for exports. If you're not able to maintain a certain type, if you're growing, for example, ginger, or you're growing turmeric, or you're growing mushrooms, if the quality changes, your market reduces. So, and to ensure that we have things, we have all these things which are being put together to be able to do it. And the approach we are using, and the government is in the lead, is the food systems approach. Now, food systems, the agriculture are very small. It's from seeds to the plate and beyond. See what I mean? So everybody involved in this from a food systems approach is what is looking at it. It includes the farmer, it includes the supplier of the seeds, includes the buyer, it includes the transporter, storage, markets, everything. So it's a full value chain which is taken into account to then come back to the people and say, "All right, this is your business case. This is where you're able to, you know, have better value for money or better returns for your investment of time and money." And then it's across the board. It's not one person who's benefiting from that one. There are so many people involved when it comes to farming, you know, government, farmers, investors, traders. Now, especially with regard to farmers, how do you plan to, you know, make them use these data? During the study, while making this agriculture resilience plan, all sorts of stakeholders were consulted first, because the farmers are already growing crops in their farms, and they are already, you know, utilizing it commercially as well. So the farmers are at the center of this plan, and then the study has been made taking into consideration what the farmers want to grow, what they are growing, and what can be grown in the future la. So with this social study, the scientific part has also come in. For example, the agroecological planning, where we identify the high probability crops, the, you know, moderate and the low suitability areas. Then we bring in the climate aspect, we bring in a value chain study also. So when we bring the value chain study, we know exactly which products or which commodities are in demand and which can be perhaps exported even to other countries besides internal markets. So all these will triangulate, this information will triangulate, and then through the ARP, four crops at least per district has been identified, combined, chosen by all the stakeholders la, keeping the farmers' interest, what can be grown, where, location, and what are the investment opportunities that can be created for these items. So ultimately, the idea is to make sure that agriculture production goes from only subsistence based to a commercial, and within the given farm area, a particular farmer has more capacity or more knowledge base to grow more commodities, profitable commodities in the future. Now, like both of you said, this plan is built on, you know, scientific evidence and climate assessments. But, you know, climate change is constantly evolving. A gewog that's suitable for, you know, a particular crop today, for example, we have abundance of vegetables in Tsirang, but it may not be suitable for, you know, for maybe Tsirang to have those vegetables, specific vegetable from, you know, 5 to 10 years from now. So how long do you expect this data to remain valid, you know? Will the agricultural resilience plan be regularly updated to reflect changing climate condition and emerging risks? Yes. I mean, you know, the science is evolving. The earth is probably going, you know, bad to worse in certain circumstances. And we will have to keep adapting it. This is based on last 30 years data and also prediction. I think NCHM has data for the next till 2050, you know, predictions. So we've used all kind of simulations to be able to say, you know, what impact it will have. The other flip to that is not only the impact. For example, you know, I was reading the other day, you know, three glaciers have disappeared in the last 3 years. There was an article, I think, 2 weeks ago, which I read. Now, those kind of things need to be monitored as well, what impact it has on the availability of the water and, you know, the change of rainfall. If there's a typhoon in Bay of Bengal, it affects here. So, like this year is also talking about the El Niño effect. Now, those things will keep coming in. So we will have to keep adjusting. But this is based on the data which is available and the predictions thing. So every couple of years, we'll have to look if there are major shifts in the overall climatic conditions. Weather changes, but the climatic change conditions take a much, much longer to time to work. Now, what all this also does is, you know, given the data from behind, from the last 30 years and what we've looked into, they are able to say, "Okay, you will have a minimum change." You know, they're looking at 1 degree, 1.5 degree change in the climate over the next couple of decades. Now, it may not have or may have immediate impact on certain areas, especially, you know, with the global changes of the El Niño or the typhoons which keep coming with more frequency. That is likely to have an impact on that. But overall, I think the whole idea of the ARP is to be able to guide what could be best on that one. And it's a bottoms-up approach, you know. When we tell them, there may be a lot of objection to what they're saying. You know, "I've done three generations, what are you telling me now?" But I think it's also a process of educating them or, you know, putting the facts, putting them in a very simple language so they can understand what could be better. And they will, half of them will try, half of them will not try. But the whole idea is again to be able to see, you know, show them by example on how we are going to take this forward and all that. So they will see for themselves based on data. We have simulations. We've done a lot of data with us in the last few months, and scientists who are renowned over the world have been working on it. So there is proof. So the challenge would be also to, you know, put it in simple language for the people to be able to understand what impact it has. We're talking about 50% of the population, and that is huge. You know, right. Of course, we are not working with it, but I think the lessons learned from here can also be used elsewhere. But I will limit it to that one. So there is evidence, and if it reaches to the people, I think they will be able to make a better choice. Okay, so we're talking about 50%, but we only have four districts covered. Yes. So I'll come back to that question later. Now, Binay sir, you spoke about how Bhutan has always spoken about how we are going to go from subsistence farming to commercial farming. So how does this ARP make the transition more realistic? And also in the introduction earlier, I also spoke about fragmented land holdings. So, and then, you know, many Bhutanese farmers, in fact, cultivate only small plots of land because they have very limited lands. So what practical benefits can they expect from the implementation of this plan? Yes, thank you. Yes, agriculture has certain challenges in a terrain like Bhutan. We have only mostly smallholders, farmers, and then there is, like you said, fragmentation and lot of a host of other issues that is facing agriculture production, marketing, as well as processing and investment. So through the use of ARP, this ARP is, like I said earlier, made in such a way that, you know, all along the agricultural value chain, right from production till marketing and investments, it is seeking to solve certain issues. So I think it is reasonable to say that, you know, in the next 5 years or so, ARP success can be measured in terms of, you know, production. For example, okay, how many crops have been prioritized through this process, and how many, you know, more acres or more people have been engaged in this production of priority commodities, including livestock. And then comes the resilience part. Is there a increased adoption of climate smart practices, for example, right? And then is there, you know, results or indicators of reduced climate related stresses? And then on the economic front, we also will look at, you know, what has been the income increase on the farmer side, from the livelihood angle as well as from the economic side. What has been the growth in terms of agribusiness and enterprise, and then also what has been the investments la. So these are all steps taken to make sure that, you know, there is a proper aggregation of commodities. So there will be aggregation of commodities. There will be, you know, investments, which will mean that more farmer groups and cooperatives can also participate and then benefit from it. There will be better market access. There will be better and stronger farmer organizations. There will be better diversified livelihoods, better data-driven decision making and planning la. And also, value chain development is one of the central character of this, which will have, you know, the distinct advantage of investing in a particular commodity in a particular area, given the market attraction, given the market demand and the export potential. So these are the various reasons or the various factors that would add to the, you know, betterment of the farmers' livelihood and, of course, their income la. Yes. Now we come back to the 50%, you know, farmers, but only four districts. I wanted to ask this specific question to the country director himself. So, you know, I mean, this plan just focuses on four districts as of now. Are there any plans from WFP to go beyond these four districts and, you know, come up with such data for other districts? I think we have set an example now. We are a small part of the bigger picture. The Minister of Agriculture, the Royal Government of Bhutan is clearly in the lead, and the next comes the people, you know, who are affected or who want to benefit, from a farmer to trader to, you know, a marketing person on that one. So it is a request and a demand-driven process. There was a need in these four areas, so we moved in as a technical support. But clearly, is the government here at the central level in Thimphu, at the Dzongkha level, they are the ones who drive this whole engine forward. It's their interest, it's their hard work which takes us forward. From a WFP point of view, it is the technical assistance on bringing evidence to the table based on our experience and expertise within the country and from outside to be able to then put it on front. So it depends on the need, and the government is capable of doing it. It's just that sometimes you need some extra support, and that's what we are giving here. There are programs, there are projects in other parts of the world where the ministries, in my opinion, is working very hard to give direction. You have research centers, there are a lot of things which are going on in other districts. It's not that they're not doing anything. So they're doing a lot of work on their own. So it's a question of seeing what added value this study brings and if they can use that or similar data for the other areas, other dzongkhags as well, taking this forward. But would you suggest that, coming up with data for other districts? Yes. I mean, I'm not saying they don't have. What I'm trying to say is they do have a lot of data, but it's a question of how they are able to put it together along with what the research centers are producing, what the NCHM is giving out. So putting that together for different dzongkhags is what is important, and if whatever help is required in sharing this data, which we have already done, clearly, like, I just want to repeat that the government is in the lead here, you know, and the people who are involved. Now to you, Binay sir. You said something about how, for example, production is going to test the success of this plan. Now, production alone doesn't guarantee, you know, higher incomes. How does the plan also, you know, strengthen market access and value chains so farmers can actually earn more? That's a very interesting question. As I said earlier, the agriculture resilience plan also integrates the value chain studies la. So when we did the crop suitability, the climate assessment, and the various, you know, the suitability and social, taking social factors into consideration, there was also a robust value chain study conducted. So, for example, in Chirang, vegetables has been selected through this study and by all stakeholders as number one priority. And that was the outcome of a proper study. Besides the crop suitability, there is also this value chain study. So, which means now when vegetable is selected, it means that vegetable has the strongest potential in terms of production, in terms of the capacity to connect to better markets, and in terms of even attracting investments. So that is how this ARP is going to give a very holistic sort of support la. Similarly, we have other commodities in other districts of this BRECSAD project la. So just wanted to also come back to the four districts, if I may. These four districts, Trongsa, Zhemgang, Sarpang and Chirang, this particular project is called the Building Resilient Commercial Smallholder Agriculture, BRECSA project, and it is funded by the GAFSP, the Global Agriculture Food Security Program, and co-funded by IFAD. And IFAD and WFP are the supervising entities or the implementing partners to the royal government. So this ARP is part of the project activity, and like our country director explained, this is the first sort of trial within the project area, and then if other projects or programs find value in this, there is a very, very good chance of upscaling this la. Right. Thank you. I'll stay with you. Yes. Now, agriculture often struggles to, you know, attract younger people. When we talk about 50% of people here, it's mostly farmers who has been doing agriculture for their, you know, entire life. Now, does the ARP also offer new opportunities for, you know, youth entrepreneurship and agribusinesses? Yes, absolutely, absolutely. Because the BRECSA project itself prioritizes women and young people. So we are actually targeting at least 30% of young people within these four districts to engage in the BRECSA project activities and in the agriculture food system sector in general. Young people are mostly attracted when there is a profit, good profit in any industry, and when it is modern, when there is a lot of technological or innovation, you know, with the program, and also entrepreneurial in nature. So, since this is a very robust scientific based plan with lot of investment potentials, lot of market exposure, and technology driven, we believe that, you know, young people especially would be very much attracted to, you know, operate or to, you know, go into agriculture business enterprises la. And this ARP also identifies certain interesting crops like coffee, green tea, mushroom, even, you know, other high value livestock products, dairy. So we believe that, you know, there is plenty of pull factor for the young people to be attracted into this smallholder enterprises. Last one to wrap up. If there's one message both of you would like to give out to every policy maker, investors, farmers, you know, watching tonight to take away from this plan, what would it be? This is your moment to use the scientific evidence, use the different investment forums the government is inviting people. We had BATIF, we have a COFSA at the end of August. So these are the points where you should use to be able to develop yourself, your community, and the country as such. So there is evidence, there is proof, and then this is up to you to make use, the best use of it. Right. From our local expert. Yes. I think for the farmers and the agencies and many different parties associated with supporting farmers, I think it is important to realize that we need to produce the right commodity in the right place to reduce risk and to attract investments and also increase income at the end of the day. Right. Now, thank you so much. I also believe that scientific data is, you know, the foundation of effective planning, and this plan provides, you know, valuable evidence and insights to, you know, guide better decisions in agriculture. So to both of you, thank you so much. And for our viewers, we hope this discussion has provided a better understanding of how agriculture planning is evolving and why resilience matters for our food security and future generations. If you are involved in agriculture planning, investment, or farming activities in the four districts covered by the ARP, we encourage you to make use of this valuable data and resource to guide informed decisions and build a more resilient agriculture sector. Thank you for joining us in this program. The Bhutan Telecom Limited invites e-tenders from small class contractors for the revamping of Paro Town Counter under Paro PC. Interested bidders are requested to submit their tenders online by 13th of August 2026 before 12 noon, and it will be opened on the same day at 2:30 PM at the Chubachu Headquarters Civil Office, Thimphu. For details, please log on to www.tender.bt or call 17728180. The Bhutan Broadcasting Service will be auctioning electric car and OB van on 5th of August 2026 from 10 AM onwards. Interested and qualified bidders are requested to participate in the bidding, and for more details, please call 02322600 during office hours. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. The Bhutan Telecom Limited invites e-tenders for the customer counter revamp and customer toilet construction at Mongar PC. Interested bidders are requested to submit their tenders online by August 7, 2026 before 12 noon. The tenders will be opened on the same day at 2:30 PM at the Civil Office, Thimphu. For details, please visit www.tender.bt or call 17123370. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware, be vigilant. Kuzuzangpo la, this is the English news segment of the BBS. I'm Pupke. Our main stories tonight. Three decades of climate and land data to guide farming in 37 gewogs. Conservation to stay priority as Thegula opens to responsible tourism. And new venture launched to put national sports development on sustainable financial footing. The three-day Druk Hills Literature and Arts Festival concluded yesterday evening. Speaking at the closing ceremony, Her Majesty Queen Mother Dorji Wangmo Wangchuck thanked everyone who contributed to the festival's success. The ceremony also featured the launch of Made in Nepal, the business memoir of Nepal's first billionaire, Binod Chaudhary. This year's festival brought together 81 speakers from 16 countries who shared diverse ideas and fresh perspectives on what it means to be human. Climate change is making farming less predictable. Erratic rainfall, rising temperatures, and more frequent extreme weather are forcing farmers to rethink what they grow. To help them make better decisions, the World Food Programme and the Ministry of Agriculture and Livestock have developed an agriculture resilience plan for 37 gewogs in Trongsa, Tsirang, Zhemgang and Sarpang. Using three decades of climate and land data, the plan identifies the crops and livestock best suited to different locations and will guide agricultural planning over the next 5 years. For generations, many farmers have relied on experience to decide what to grow. But as the climate changes, experience alone is no longer enough. Officials say changing rainfall patterns, rising temperatures, and other climate-related challenges are making farming increasingly uncertain. They believe scientific evidence can help farmers make better decisions and improve productivity. The Agriculture Resilience Plan combines 30 years of climate records with soil conditions, land characteristics, market opportunities, and crop suitability to identify the best farming options for different areas. The findings sometimes challenge conventional thinking. In Zhemgang, for example, the plan shows that dairy farming suits the district's climate and landscape. But when market demand, processing opportunities, and income potential are factored in, spices offer greater financial returns. In other words, dairy may be easier to produce, but spices could earn farmers more. As a result, the plan identifies spices, dairy, and coffee as Zhemgang's three priority commodities. The plan identifies poultry, vegetables, and mushrooms as the priority commodities for Sarpang. In Trongsa, dairy, vegetables, and mushrooms emerge as the top priorities, while in Tsirang, the recommended commodities are vegetables, dairy, and piggery. I know there's people who would say, "Yes, you know, my three generations have been farming on this land, so what is new?" The whole idea is to get scientific evidence, in this case, the climate and other things, and to say this would suit better here. Now, agriculture is one component of developing that whole area. So the farmers are able to use evidence, which the technical team and the experts and the science tells them, and then they can decide what is better in terms of improving their financial security as well as food security. An interactive mapping tool has also been developed to help farmers, planners, and policymakers explore the findings. Users can search by crop, district, and location to identify the most suitable farming options for specific areas. To make these insights accessible to everyone, WFP has developed a simple interactive visualizations tools to view and know what grows where. The tools has an options to select crop type, Dzongkhag, to zoom to specific locations alongside generating a pie chart showing different percentage of different suitable categories. Officials say the plan gives farmers scientific evidence to support their decisions rather than replacing their experience. By matching crops and livestock with local conditions and market demand, they hope to increase farm incomes, diversify livelihoods, and encourage more young people to take up commercial agriculture. The plan will also help government agencies and development partners target investments where they can have the greatest impact. WFP says expanding the Agriculture Resilience Plan to other districts will depend on the Ministry of Agriculture and Livestock's decision. As climate change continues to reshape agriculture, officials believe better information will help farmers reduce risks, improve their incomes, and strengthen Bhutan's food security. Samten Dolkar, BBS News. In 2021, a training to help caregivers manage stress, build confidence, and strengthen relationships with children was held in three districts. 5 years down the line, it seems the caregivers are reaping the benefits. An ECCD facilitator is on her way to meet children in Rangthangling Gewog in Tsirang. It may seem like an ordinary journey, but it is a meaningful step towards a healthier future for children. And here, they not only meet the children, but also their parents. They also visit homes and provide counseling. ཁོང་ར་གི་སེམས་ཁམས་ཀྱི་གནས་སྟངས་ལུ་ཨ་ནི་ཚུ་འདི་ག We have seen some difference. Before the program, the parents were not able to understand their emotions. Now they understand their feelings better. ད་ལུ་འདི་ད་ཁོང་ར་གི་སེམས་ཁམས་ཀྱི་གནས་སྟངས་འདི་ག་དེམ་ཅིག་ཁག་ཆེ་བས་ན། འགོ་བཙུགས་ཞིནམ་ལས་དེ་ལས་འདི་ད་ཁོང་ར་གི་ཆ་རོགས་འདི་ཚུ་གཅིག་ཁར་འབྲེལ་བ་འཐབ། After we started the program, the children interact with their friends and also the parents. They have improved significantly in talking, playing, and even something as simple as eating. དེ་ར་འགོ་བཙུགས་ཏེ་ད་གནམ་མེད་ས་མེད་ཀྱི་ཡར་རྒྱས་འགྱོ་ཡི་ཟེར་ཞུ་ནི་ལགས། An evaluation of the pilot program found decreased feelings of depression and anxiety and improved self-esteem in caregivers. जागा problem जिम्ने रुकी। When they ask about my troubles and listen to me, I can open up more. What they share helps me understand better, see things from a wider perspective, and feel a little better. Madam आएर म्याडमकोबाट मात्रै सिक्ने होइन, किनभने When the facilitator comes, we do not just learn during her visits. We carry those lessons home. Even while cooking or doing other chores, we now know how to better care for and engage with our child. नानीहरूलाई हामीले सबै त्यहाँबाट पनि सिकाउन सक्दैछ। गाडी छैन आफ्नो हो। I don't have a vehicle, and taking my child to the center takes a lot of time. I have to stay with my child there while I also have responsibilities at home. That is why home visits makes a big difference for us. महिनामा एकखेप आएको यही नै फाइदा छ हामीलाई। According to a psychiatrist with the National Referral Hospital, children, especially those under 2 years old, develop attachments that can influence their mental health. Therefore, it remains crucial that carers' mental health is addressed and that they are not burned out. If the mother, say, for example, is suffering from depression, she's not able to take care of herself, let alone the child, and because of the behavioral or psychological issues related to her mental illness, this can actually influence the attachment la, between the children, where it'll not be a secure, it'll be an insecure attachment, and this child will not be able to mentally, you know, build that resilience. 75 ECCD facilitators and district education officers in Tsirang, Trashigang and Punakha were trained to provide the support. UNICEF and the Education Ministry started the program, covering over 500 children and caregivers in three districts. It complements Bhutan's national parenting education program. For caregivers, sometimes having someone to listen to can make a difference. And for children, that support can mean growing up with a caregiver who is more confident, emotionally supported, and better prepared to respond to their needs. With additional information from Pema Tshewang, this is Singye Dema, BBS News. Terkula in Haa, home to Bhutan's largest recorded population of red pandas, is set to become a model for conservation-led ecotourism. The initiative aims to protect one of the country's most important red panda habitats while creating sustainable livelihood opportunities for local communities. Officials say conservation will remain a priority as visitors are given a chance to experience the elusive animal in its natural environment. At the heart of the initiative is a 4.4-kilometer natural trail winding through red panda habitat. Scheduled to open in September next year on the International Red Panda Day, the trail is designed to offer visitors a rare opportunity to experience the forest while minimizing disturbance to wildlife. With support from the International Climate Initiative through the Living Landscapes, WWF Bhutan and the Jigme Khesar Strict Nature Reserve have launched the Red Panda Ecotourism Initiative at Terkula in Haa. Situated at over 3,000 meters above sea level, with cool alpine forests and abundant bamboo, Terkula provides ideal habitat for red pandas. During a nationwide red panda survey, researchers recorded 42 red pandas in the area, the highest number documented anywhere in Bhutan. The finding has reinforced the area's importance for conservation and inspired plans to develop it as a destination for responsible ecotourism, environmental education, and research. Until recently, Terkula was known mainly as a mountain pass connecting Haa town with the remote gewogs of Gakiling and Sambe. Through the initiative, the area is expected to evolve into a destination where visitors can experience Bhutan's natural heritage while learning about one of its most iconic and elusive species. Unlike conventional tourism projects, the initiative deliberately avoids large-scale infrastructure. Instead, it focuses on guided nature walks, environmental interpretation, responsible waste management, and strict visitor guidelines, ensuring the forest remains as undisturbed as possible. Beyond conservation, the program is expected to create opportunities for local communities through homestays, guiding services, local products, and other small nature-based enterprises. With regular wildlife monitoring and strong community participation, Jigme Khesar Strict Nature Reserve and WWF Bhutan hope Tergola will become a model for conservation-led ecotourism, demonstrating how responsible tourism can protect biodiversity while delivering lasting benefits to the people living alongside it. For Karma Samten Wangda in Haa, Devika Pradhan, BBS News. It has been more than a decade since residents of Dungna and Metakha Gewogs in Chukha were promised a fully blacktopped road. But even to date, the road remains in poor condition, forcing residents to endure hardship. Metakha Gup raised the issue during the recent Dzongkhag Tshogdu, citing repeated failures of road improvement projects. The road to the two gewogs of Dungna and Metakha was once all set to be fully blacktopped during the second government's tenure in 2014, with works tendered. However, Metakha Gup said several contractors were involved and only the contractor working on the stretch from Mete Chulum to the Metakha Gewog Center completed the work properly, resulting in a loss of huge amounts of public funds. ང་བཅས་ཀྱིས་སྒང་ལས་ཕར་ལས་གདུང་མེ་ཏ་ཁ་གི་ལམ་འདི་རྩི་ནི་བཏང་ཡི་ལགས། The blacktopping of the road from Ganglakha to Dungna started but was unsuccessful. When we look at it, it is the contractors who failed. It is not that the government did not spend money, but it is the contractors who failed, and they failed due to systemic lapses. So we should also look at revising those. We have to really look at who failed and why. The present government has again committed to improving and blacktopping the road. The Gup said the first phase of the work started in January 2025, with a completion date set for May this year, allocating over 67 million ngultrum. If you look at the road now, only over 15 meters have been blacktopped. I don't see any issues for the contractor not to complete the work because it has been long and the road stretch is just next to the highway, making it more convenient to transport raw materials. Traffic can also be diverted from Phuentsholing. However, he could not complete it on time. Now, how will he complete the work? And who is going to monitor? We are worried because the government has already spent a lot of money on this road. Officials from the Department of Surface Transport said the contractor could not continue the work due to weather conditions and the early onset of monsoon. ཀོན་ཊེག་ཊར་གྱི་ཏེ་ཁ་ཐུག་ལས་འདི་ཏེ་མ་ཐི་ཡ་མ་ཤོ་གཞུང་གི་ཁ་ཐུག་ལས་མ་དངུལ་འདི་ཡང་ད་མ་བསྡུ་མ་བཏིང་ཏེ་ང་བཅས་ Neither did the contractor fail, nor were there budget issues from the government. There were also no monitoring issues. It is because of the weather conditions. It rains and takes a few days for the area to dry up. Then it rains again. At one point, the contractor wanted to proceed with the work, but we advised against it as it would compromise the quality. ཁྱབ་ན་འདི་ཡང་མི་སེར་ལུ་ཕན་མ་ཐོགས་གཞུང་ལུ་ཕན་མ་ཐོགས་ཏེ་ང་བཅས་ག་ར་སྟབས་མ་བདེ་བཟོ་བས་ཟེར། He said the project duration has been extended until the end of this year, and the remaining work is expected to be carried out once the weather improves. Meanwhile, the Dzongkhag Tshogdu has decided to write to the Department of Surface Transport in Phuentsholing. We will write to the regional office in Phuentsholing to make sure the project is successfully completed. We will also collaborate and work together in identifying the lapses. We want to request the district to also help identify the issues. We also want to seek guidance from the MPs here. The road today remains in poor condition, with frequent roadblocks affecting people's livelihoods. བདུན་ཕྲག་ལས་གཅིག་འདི་གིས་སྦེ་ང་བཅས་ནཱ་ལས་ཕར་ཡར་དང་མར་འགྱོ་ནི་ལུ་དཀའ་ངལ་ཐོན་ཐོན་ས་ར་ཡོད་ཟེར་ཞུ་ནི་ལགས། དེ་ལས་འདི་གིས་མ་དོ་བར་ད་རུང་ང་བཅས་ We are facing many difficulties. Sometimes we cannot travel for weeks. It becomes extremely challenging during emergencies when people fall sick. Elderly people are also having a very difficult time. Just this morning, the road was blocked and we had to clear the road ourselves by removing large boulders. ཏེ་ང་བཅས་ར་ལམ་བསུབ། དེ་ལས་ང་བཅས་མི་བཞི་ལྔ་ཅིག་ཆ་རྡོ་སྒྲིལ་མ་ཚུགས་པར་གནམ་མེད་ས་མེད་དཀའ་ངལ་ནང་སྦེ་ཨ་ནི་སྦེ་དཀའཝ་ཅིག་འདི་ར་ཐོན་ནུག་ཨིན་ཟེར་ཞུ་ནི། The road not only serves the people of Dungna and Metekha, but is also a vital lifeline for several villages in Phuentsholing, Lokchina and Geling gewogs. For Kinley Dam in Phuentsholing, this is Deki Lhazom for BBS News. Bhutan has taken a major step towards building a sustainable sports economy with the launch of Bhutan Sports Ventures, the commercial arm of the Bhutan Olympic Committee, BOC, in Thimphu yesterday. The president of the BOC, His Royal Highness Prince Jigyel Ugyen Wangchuck, graced the event themed Beyond the Peak, New Heights, New Ecosystem. Bhutan Sports Ventures, or BSV, has been established as a wholly owned public limited company to generate commercial opportunities in sports and put national sports development on a sustainable financial footing. According to the BOC, it will pursue strategic partnerships, sponsorships, media rights, sporting events, merchandising and investment, all aimed at drawing the private sector into a space that has long depended on the state and external funding. The BOC's Secretary General, Sonam Karma Tshering, said Bhutan's sports sector must evolve alongside the country's broader transformation. Through the initiative, businesses are invited to become long-term partners in building the future of sports rather than merely sponsoring events. The BSV's board member and interim chief executive officer, Sonam Tobgay, said the initiative was established under the leadership of His Royal Highness Prince Jigyel Ugyen Wangchuck to complement the BOC's non-profit mandate. The Bhutan Sports Ventures has been established with two main mandates. Number one, to be the commercial engine for the Bhutan Olympic Committee, and number two, most importantly, to enabling the private sectors to build the sporting ecosystem in Bhutan. He clarified that the entity is not intended to monopolize sports in the country, but to act as an enabler for private sector participation in the sports economy. The revenues generated from this will go directly to the Bhutan Olympic Committee, who will in turn use it for the welfare and development of the athletes and coaches. Its establishment also sits within a wider national picture. According to the BOC, BSV's work is aligned with 10X Economic Vision, the National Sports Strategy, and the Gelephu Mindfulness City Initiative. The launch also unveiled BSV's first flagship initiative, the Kawa Beach Tour Bhutan 2026. The tournament will be organized in collaboration with the Bhutan Volleyball Federation and held alongside the AFC Under-20 Asian Cup qualifiers, which Bhutan will host from 31st August to 6th September 2026. The AFC Under-20 Asian Cup qualifiers will bring teams from across the region to Bhutan, while the Kawa Beach Tour is expected to strengthen Bhutan's profile as a venue for international sporting events and sports tourism. Officials say the establishment of Bhutan Sports Ventures marks the beginning of a new chapter for sports in Bhutan by bringing together government agencies, businesses, sports federations, and communities to create long-term opportunities for athletes and the generations to follow. For Karma Wangdi, this is Kezang Chopel for BBS News. A recap of our main stories. Three decades of climate and land data to guide farming in 37 gewogs. Conservation to stay priority as Tergola opens to responsible tourism. And new venture launch to put national sports development on a sustainable financial footing. In the weather forecast from the National Centre for Hydrology and Meteorology, the skies will stay cloudy across the country tomorrow with light to moderate rainfall. In the south, the rain turns heavier with isolated pockets of the region expected to receive heavy showers. Looking ahead to Thursday and Friday, the wet spell eases a little. Expect mostly cloudy to cloudy skies nationwide with light rainfall through the two days. Isolated places in the south are likely to experience moderate rainfall during the period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Druk Air, Royal Bhutan Airlines announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. Need unlimited data for a quick binge, download or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eThrough banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. The Drasa Lhentshog Secretariat notifies all concerned that the guest house accommodation at the Royal Bhutan Monastery Bodh Gaya Guest House will not be available with immediate effect until further notice due to extensive renovation and construction works currently being carried out. Therefore, all pilgrims, monks, nuns, and members of the public planning to visit Bodh Gaya are kindly requested to make alternative accommodation arrangements during this period. For any inquiry, you may contact Drasa Lhentshog Secretariat at 77890522. The Chhukha Dzongkhag Administration, under the Phuentsholing Thromde Enhancement Program, cordially invites the travel agents, licensed guides, and tour operators to attend the sensitization meeting scheduled on 7th August 2026 at Phuentsholing. The meeting is being convened as an immediate preparation to operationalize the SOP for the regulatory sandbox strategy for PTEP in connection with the extension of tourism destinations to Milarepa Lhakhang and the Pachhu Ecotourism Harvest Festival under 24 hours SDF waiver. Your presence and active participation will be highly appreciated as we work together to ensure smooth implementation of this initiative. Testing Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samrup Dzongkhar. Tender documents must be submitted within 10th August 2026 before 12:30 p.m. and it will be opened on the same day at 2:30 p.m. at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. The Bhutan Agro Industries Limited, Wangchutaba, informs the general public and apple growers that starting August 15th, 2026, they will begin the procurement of apples for the current season. Interested individuals are encouraged to register in advance by contacting at 17679254 or 77765208 or 17961144. The registration is carried out to schedule apple intake at their facility. Please kindly note that priority will be given to registered individuals and unregistered individuals may be accommodated only after registered participants have been served. གཅིག་གཉིས་གསུམ། ཧེ། ཨ་ལུ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལུ་གསུམ་པ་སྐྱེ་མི་དང་དེ་བ་ལྷག་སྦེ་སྐྱེ་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལུ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། Kuzuzangpo and welcome to Current Affairs. I'm Samten Dolkar. Bhutan's agriculture stands at a crossroads. Climate change, fragmented land holdings, labor shortages, and limited market access continue to challenge farmers across the country. Yet, agriculture remains the backbone of rural livelihoods and a key pillar of Bhutan's economy. So, how do we move from subsistence farming to a resilient, commercial, and profitable agricultural sector? Can better data, scientific planning, and targeted investments make that transformation possible? To answer these questions, the World Food Programme, in partnership with the Ministry of Agriculture and Livestock, has developed the Agriculture Resilience Plan, an evidence-based roadmap designed to guide agricultural investments over the next 5 years. Tonight, we explore what this plan means for farmers, planners, investors, and ultimately Bhutan's food security. And we are joined by Sir Peter Rodrigues, Country Director of WFP Bhutan, and Sir Binay Lama, Program Policy Officer with the WFP Bhutan. Welcome and thank you to both of you for joining us in this program. Now, agricultural resilience has become, you know, a frequently used term in recent years. So before we even discuss the plan itself, could you explain what resilience means in the context of Bhutan's agriculture? Like you said, Bhutan is at crossroads, and with more than 50% of the population engaged in agriculture, with a minimum return to the GDP of the country, the five-year plan of the government decided that we need to focus a lot on agriculture from subsistence farming to a commercial level. The bottom line is food secure Bhutan. At the same time, the farmers increase their income. So there's an interconnectivity on that one. So resilience is building up systems in place so that the farmers stay where they are, grow better, and increase their income, taking it forward. Right. Now, Binay sir, maybe we move on to the next question on what the plan really is, ARP, Agriculture Resilience Plan. Would you please elaborate on this plan? Thank you very much. Agriculture Resilience Plan, as the name suggests, is a concrete plan which will talk about resilience, which will talk about the various work that has gone into this plan. And before describing the resilience plan, why is this needed? So the Agriculture Resilience Plan is basically a plan which is, you know, made for the farmers to respond to the, you know, respond and recover from climate, environmental and economic shocks while maintaining productivity, incomes and food security. And this plan is basically a integrated roadmap based on scientific evidence that connects climate resilience, production potential, market opportunities and investment planning. Yes. Now, while working on this plan, Agriculture Resilience Plan, what were the biggest gaps in planning that this document, you know, seeks to address now? You know, GPS is a word which I think we use often for navigation and everything. So I just wanted to use those acronyms to explain what it is, you know. It's the government, It's the people, from farmers to decision makers and all in between, and the scientific information which is behind that. So that would be an easy acronym to remember how this all starts and how this addresses the issues. It cannot be done in isolation. So these three got together and decided, okay, what is best to take this forward? Now, what happens is, if you do not have scientific evidence, if you do not have scientific knowledge, everybody will do what, and the experimental period is much, much longer. I know there's people who would say, "Yes, you know, my three generations have been farming on this land, so what is new?" The whole idea is to get scientific evidence, in this case, the climate and other things, and to say this would suit better here. Now, agriculture is one component of developing that whole area. So the farmers are able to use evidence, which the technical team and the experts and the science tells them, and then they can decide what is better in terms of improving their financial security as well as food security in that area. So to address this gap is why we have worked with all the GPS, if I may use that word, to identify what suits better under these agroecological conditions which the farmers are. Very often they don't know. They experiment 1 year, 2 year, rain fails, they go, and they have to go back to basics and start. So these gaps, based on what is suitable, what has market, what has access, what access is better, and what will give them a better return for income. So this is the gap we are trying to address for the farmers, which is 50% of the population of Bhutan right now, who's engaged in farming. If you may also, Binay sir, talk a little briefly about, you know, what the findings were in this plan. Right la. So, continuing from the gaps, actually, until now, there has been many different studies undertaken, but there is not much of a single type of framework which would answer, you know, what type of commodities can be produced and where can it be produced on a large scale better, and which commodities offer the best opportunities in terms of economic opportunities, and where should the investments be prioritized la. So these are some of the answers that this plan is seeking to answer and support. And the data and research that this ARP uses are basically agroecological zone study. And then there is a very strong component on crop suitability. So you have high probability area, you know, where the crops are best suited, best suitability, middle suitability level, and also marginal suitability. So this uses those type of principles, you know, in developing this ARP. If you would also elaborate on, you know, four dzongkhags that were identified through this planning and how, you know, certain crops suitability all came in the picture in these four districts, maybe. Okay, I think, like, we've used almost 30 years of data back going, including from NCHM and even external sources, bringing in all the expertise we could to map those areas first. You know, Bhutan, because of its status as a, you know, negative carbon emitting country, also has, you know, very strict rules on what you can do, where you can do, and how much. So there are areas which are, so we've used that kind of a data to say, okay, what is suitable at what altitude? And while people have grown things in a very, very different, if I may say, haphazardly way, it has continued. But the thing is, it is difficult to sustain a certain quality and quantity to be able to meet the needs of the market, the buyer's market, internally as well as for exports. If you're not able to maintain a certain, if you're growing, for example, ginger, or you're growing turmeric, or you're growing mushrooms, if the quality changes, your market reduces. So, and to ensure that we have things, we have all these things which are being put together to be able to do it. And the approach we are using, and the government is in the lead, is the food systems approach. Now, food systems, the agriculture are very small. It's from seeds to the plate and beyond. See what I mean? So everybody involved in this from a food systems approach is what is looking at it. It includes the farmer, it includes the supplier of the seeds, includes the buyer, it includes the transporter, storage, markets, everything. So it's a full value chain which is taken into account to then come back to the people and say, "All right, this is your business case. This is where you're able to, you know, have better value for money or better returns for your investment of time and money." And then it's across the board. It's not one person who's benefiting from that one. There are so many people involved when it comes to farming, you know, government, farmers, investors, traders. Now, especially with regard to farmers, how do you plan to, you know, make them use these data? During the study, while making this agriculture resilience plan, all sorts of stakeholders were consulted first, because the farmers are already growing crops in their farms, and they are already, you know, utilizing it commercially as well. So the farmers are at the center of this plan, and then the study has been made taking into consideration what the farmers want to grow, what they are growing, and what can be grown in the future. So with this social study, the scientific part has also come in. For example, the agroecological planning, where we identify the high probability crops, the, you know, moderate and the low suitability areas. Then we bring in the climate aspect, we bring in a value chain study also. So when we bring the value chain study, we know exactly which products or which commodities are in demand and which can be perhaps exported even to other countries besides internal markets. So all these will triangulate, this information will triangulate, and then through the ARP, four crops at least per district has been identified, combined, chosen by all the stakeholders, keeping the farmers' interest, what can be grown, where, location, and what are the investment opportunities that can be created for these items. So ultimately, the idea is to make sure that agriculture production goes from only subsistence based to a commercial, and within the given farm area, a particular farmer has more capacity or more knowledge base to grow more commodities, profitable commodities in the future. Now, like both of you said, this plan is built on, you know, scientific evidence and climate assessments. But, you know, climate change is constantly evolving. A gewog that's suitable for, you know, a particular crop today, for example, we have abundance of vegetables in Tsirang, but it may not be suitable for, you know, for maybe Tsirang to have those vegetables, specific vegetable from, you know, 5 to 10 years from now. So how long do you expect this data to remain valid, you know? Will the agriculture resilience plan be regularly updated to reflect changing climate condition and emerging risks? Yes. I mean, you know, the science is evolving. The earth is probably going, you know, bad to worse in certain circumstances, and we will have to keep adapting it. This is based on last 30 years data and also prediction. I think NCHM has data for the next till 2050, you know, prediction. So we've used all kind of simulations to be able to say, you know, what impact it will have. The other flip to that is not only the impact. For example, you know, I was reading the other day, you know, three glaciers have disappeared in the last 3 years. There was an article, I think, 2 weeks ago, which I read. Now, those kind of things need to be monitored as well, what impact it has on the availability of the water and, you know, the change of rainfall. If there's a typhoon in Bay of Bengal, it affects here. So, like this year is also talking about the El Niño effect. Now, those things will keep coming in. So we will have to keep adjusting. But this is based on the data which is available and the predictions thing. So every couple of years, we'll have to look if there are major shifts in the overall climatic conditions. Weather changes, but the climatic change conditions take a much, much longer to time to work. Now, what all this also does is, you know, given the data from behind, from the last 30 years and what we've looked into, they are able to say, "Okay, you will have a minimum change." You know, they're looking at 1 degree, 1.5 degree change in the climate over the next couple of decades. Now, it may not have or may have immediate impact on certain areas, especially, you know, with the global changes of the El Niño or the typhoons which keep coming with more frequency. That is likely to have an impact on that. But overall, I think the whole idea of the ARP is to be able to guide what could be best on that one. And it's a bottoms-up approach, you know. When we tell them, there may be a lot of objection to what they're saying. You know, "I've done three generations, what are you telling me now?" But I think it's also a process of educating them or, you know, putting the facts, putting them in a very simple language so they can understand what could be better. And they will, half of them will try, half of them will not try. But the whole idea is again to be able to see, you know, show them by example on how we are going to take this forward and all that. So they will see for themselves based on data. We have simulations. We've done a lot of data with us in the last few months, and scientists who are renowned over the world have been working on it. So there is proof. So the challenge would be also to, you know, put it in simple language for the people to be able to understand what impact it has. We're talking about 50% of the population, and that is huge, you know. Right. Of course, we are not working with it, but I think the lessons learned from here can also be used elsewhere, but I will limit it to that one. So there is evidence, and if it reaches to the people, I think they will be able to make a better choice. Okay, so we're talking about 50%, but we only have four districts covered. Yes. So I'll come back to that question later. Now, Binay sir, you spoke about how Bhutan has always spoken about how we are going to go from subsistence farming to commercial farming. So how does this ARP make the transition more realistic? And also in the introduction earlier, I also spoke about fragmented land holdings. So, and then, you know, many Bhutanese farmers, in fact, cultivate only small plots of land because they have very limited lands. So what practical benefits can they expect from the implementation of this plan? Yes, thank you. Yes, agriculture has certain challenges in a terrain like Bhutan. We have only mostly smallholders, farmers, and then there is, like you said, fragmentation and lot of a host of other issues that is facing agriculture production, marketing, as well as processing and investment. So through the use of ARP, this ARP is, like I said earlier, made in such a way that, you know, all along the agricultural value chain, right, from production till marketing and investments, it is seeking to solve certain issues. So I think it is reasonable to say that, you know, in the next 5 years or so, ARP success can be measured in terms of, you know, production. For example, okay, how many crops have been prioritized through this process, and how many, you know, more acres or more people have been engaged in this production of priority commodities, including livestock. And then comes the resilience part. Is there a increased adoption of climate smart practices, for example, right? And then is there, you know, results or indicators of reduced climate related stresses? And then on the economic front, we also will look at, you know, what has been the income increase on the farmer side, from the livelihood angle, as well as from the economic side. What has been the growth in terms of agribusiness and enterprise? And then also, what has been the investments la? So these are all taken, these are all steps taken to make sure that, you know, there is a proper aggregation of commodities. So there will be aggregation of commodities. There will be, you know, investments, which will mean that more farmer groups and cooperatives can also participate and then benefit from it. There will be better market access. There will be better and stronger farmer organizations. There will be better diversified livelihoods, better data-driven decision making and planning la. And also, value chain development is one of the central character of this, which will have, you know, the distinct advantage of investing in a particular commodity in a particular area, given the market attraction, given the market demand and the export potential. So these are the various reasons or the various factors that would add to the, you know, betterment of the farmers' livelihood and, of course, their income la. Yes. Now we come back to the 50%, you know, farmers, but only four districts. I wanted to ask this specific question to the country director himself. So, you know, I mean, this plan just focuses on four districts as of now. Are there any plans from WFP to go beyond these four districts and, you know, come up with such data for other districts? I think we have set an example now. We are a small part of the bigger picture. The Ministry of Agriculture, the Royal Government of Bhutan is clearly in the lead. and the next comes the people, you know, who are affected or who want to benefit, from a farmer to trader to, you know, a marketing person on that one. So it is a request and a demand-driven process. There was a need in these four areas, so we moved in as a technical support. But clearly, is the government here at the central level in Thimphu, at the Dzongkha level, they are the ones who drive this whole engine forward. It's their interest, it's their hard work which takes us forward. From a WFP point of view, it is the technical assistance on bringing evidence to the table based on our experience and expertise within the country and from outside to be able to then put it on front. So it depends on the need, and the government is capable of doing it. It's just that sometimes you need some extra support, and that's what we are giving here. There are programs, there are projects in other parts of the world where the ministries, in my opinion, is working very hard to give direction. You have research centers, there are a lot of things which are going on in other districts. It's not that they're not doing anything. So they're doing a lot of work on their own. So it's a question of seeing what added value this study brings and if they can use that or similar data for the other areas, other Dzongkhags as well, taking this forward. But would you suggest that, coming up with data for other districts? Yes. I mean, I'm not saying they don't have. What I'm trying to say is they do have a lot of data, but it's a question of how they are able to put it together along with what the research centers are producing, what the NCHM is giving out. So putting that together for different Dzongkhags is what is important, and if whatever help is required in sharing this data, which we have already done, clearly, like, I just want to repeat that the government is in the lead here, you know, and the people who are involved. Now to you, Binay sir. You said something about how, for example, production is going to test the success of this plan. Now, production alone doesn't guarantee, you know, higher incomes. How does the plan also, you know, strengthen market access and value chains so farmers can actually earn more? That's a very interesting question. As I said earlier, the agriculture resilience plan also integrates the value chain studies la. So when we did the crop suitability, the climate assessment, and the various, you know, suitability and social, taking social factors into consideration, there was also a robust value chain study conducted. So, for example, in Chirang, vegetables has been selected through this study and by all stakeholders as number one priority. And that was the outcome of a proper study. Besides the crop suitability, there is also this value chain study. So, which means now when vegetable is selected, it means that vegetable has the strongest potential in terms of production, in terms of the capacity to connect to better markets, and in terms of even attracting investments. So that is how this ARP is going to give a very holistic sort of support la. Similarly, we have other commodities in other districts of this BRECSAD project la. So just wanted to also come back to the four districts, if I may. These four districts, Trongsa, Zhemgang, Sarpang and Chirang, this particular project is called the Building Resilient Commercial Smallholder Agriculture, BRECSA project, and it is funded by the GAFSP, the Global Agriculture Food Security Program, and co-funded by IFAD. And IFAD and WFP are the supervising entities or the implementing partners to the royal government. So this ARP is part of the project activity, and like our country director explained, this is the first sort of trial within the project area, and then if other projects or programs find value in this, there is a very, very good chance of upscaling this la. Right. Thank you. I'll stay with you. Yes. Now, agriculture often struggles to, you know, attract younger people. When we talk about 50% of people here, it's mostly farmers who has been doing agriculture for their, you know, entire life. Now, does the ARP also offer new opportunities for, you know, youth entrepreneurship and agribusinesses? Yes, absolutely, absolutely. Because the BRECSA project itself prioritizes women and young people. So we are actually targeting at least 30% of young people within these four districts to engage in the BRECSA project activities and in the agriculture food system sector in general. Young people are mostly attracted when there is a profit, good profit in any industry, and when it is modern, when there is a lot of technological or innovation, you know, with the program, and also entrepreneurial in nature. So, since this is a very robust scientific based plan with lot of investment potentials, lot of market exposure, and technology driven, we believe that, you know, young people especially would be very much attracted to, you know, operate or to, you know, go into agriculture business enterprises la. And this ARP also identifies certain interesting crops like coffee, green tea, mushroom, even, you know, other high value livestock products, dairy. So we believe that, you know, there is plenty of pull factor for the young people to be attracted into this smallholder enterprises la. Last one to wrap up. If there's one message both of you would like to give out to every policy maker, investors, farmers, you know, watching tonight to take away from this plan, what would it be? This is your moment to use the scientific evidence, use the different investment forums. The government is inviting people. We had BATIF, we have a COFSA at the end of August. So these are the points where you should use to be able to develop yourself, your community, and the country as such. So there is evidence, there is proof, and then this is up to you to make the best use of it. Right. From our local expert. Yes. I think for the farmers and the agencies and many different parties associated with supporting farmers, I think it is important to realize that we need to produce the right commodity in the right place to reduce risk and to attract investments and also increase income at the end of the day. Right. Thank you so much. I also believe that scientific data is, you know, the foundation of effective planning, and this plan provides, you know, valuable evidence and insights to, you know, guide better decisions in agriculture. So to both of you, thank you so much. And for our viewers, we hope this discussion has provided a better understanding of how agriculture planning is evolving and why resilience matters for our food security and future generations. If you are involved in agriculture planning, investment, or farming activities in the four districts covered by the ARP, we encourage you to make use of this valuable data and resource to guide informed decisions and build a more resilient agriculture sector. Thank you for joining us in this program. The Bhutan Telecom Limited invites e-tenders from small class contractors for the revamping of Paro Town Counter under Paro PC. Interested bidders are requested to submit their tenders online by 13th of August 2026 before 12 noon, and it will be opened on the same day at 2:30 PM at the Chubachu Headquarters Civil Office, Thimphu. For details, please log on to www.tender.bt or call 17728180. The Bhutan Broadcasting Service will be auctioning electric car and OB van on 5th of August 2026 from 10 AM onwards. Interested and qualified bidders are requested to participate in the bidding, and for more details, please call 02322600 during office hours. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. The Bhutan Telecom Limited invites e-tenders for the customer counter revamp and customer toilet construction at Mongar PC. Interested bidders are requested to submit their tenders online by August 7, 2026, before 12 noon. The tenders will be opened on the same day at 2:30 PM at the Civil Office, Thimphu. For details, please visit www.tender.bt or call 17123370. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. བཏུལ་བའི་མཐུས་སྒྲ་གང་གིས་ནམ་མཁའ་གཡོ་བར་བྱེད་པ་རྣམས་པ་དེ་ལྟ་བུ་དེ་ལ་མཚོན་ཆ་རྣམས་བླངས་ཏེ་ནམ་མཁའ་ལ་རྒྱུ་བ་ནམ་མཁའ་ལ་སྐམ་ས་ལ་རྒྱུ་བ་ནི་སྐམ་ས་ལ་རིའི་རྩེ་མོ་ལ་རྒྱུ་བ་ནི་རིའི་རྩེ་མོ་ལ་ཀུན་ཏུ་དགའ་ལ་ཤིང་ཚལ་དང་ནགས་ཚལ་དང་དེ་བཞིན་རྩེ་མོ་དང་དེ་ལྔ་